སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་དང་པ་ར་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ནཱ་ལས་མར་ཏེ་རེས་གཟའ་ཟླཝ་གི་ཏེ་ང་བཅས་ཆུ་ཚོད་6་གི་གནས་ཚུལ་བཅུད་དོན་དེ་ལས་འདི་རྟིང་བདའ་སྟེ་སྦེ་གནམ་གཤིས་ཀྱི་གནས་སྟངས་དང་དེ་བཟུམ་སྦེ་ར་ཏེ་ང་བཅས་གཟའ་སྐར་འཕྲོད་སྦྱོར་འདི་ཚུ་ཞུ་ནི། དེ་ཚུ་གི་ཧེ་མ་ཏེ་དང་པ་ར་ང་བཅས་ནཱ་ལས་མར་གནས་ཚུལ་བཅུད་དོན་ཚུ་ཞུ་གེ། ད་ནཱ་ལས་མར་གནས་ཚུལ་བཅུད་དོན་འདི་ཚུ་ཞུ་གེ། ཁ་ཙ་ནུབ་ཕྱེད་ལས་ཏེ་རྒྱལ་ཁབ་ནང་ལུ་ས་སྣུམ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་16་གིས་མར་ཕབ་འབད་དེ་ཡོད་རུང་པེ་ཊོལ་གྱི་གོང་ཚད་འདི་དེམ་ཅིག་སྦེ་ར་ཡོདཔ་ཨིན་མས། དེ་ཡང་གཞུང་གི་ཁ་ཐུག་ལས་ཁ་ཙ་རྒྱལ་ཡོངས་ས་སྣུམ་གྱི་གོང་ཚད་སྙོམས་ཏོག་ཏོ་བཟོ་ནི་གི་གཞི་བཀོད་ཅིག་འགོ་བཙུགས་མི་དང་བསྟུན་བསྐྱར་ཞིབ་འབད་ནུག། ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ་གིས་གོང་ཚད་བསྐྱར་ཞིབ་འབད་དགོ་མི་འདི་ཡང་ཌི་ཟེལ་གྱི་གོང་ཡར་སེང་འགྱོ་མི་འདི་ཚད་འཛིན་འབད་ནི་དང་དཔལ་འབྱོར་ལུ་ཐོ་མ་ཕོགཔ་སྦེ་བཟོ་ནི་གི་དོན་ལུ་ཨིན་ཟེར་གསུངས་ཡི། བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་གསུངས་མི་ནང་ས་སྣུམ་གྱི་གོང་འཛེགས་མི་དེ་གིས་སྐྱེལ་འདྲེན་གྱི་གླ་ཆ་ཡར་སེང་འགྱོ་སྟེ་དེ་གིས་རྒྱལ་ཁབ་ནང་འཁོད་ལུ་ཅ་ཆས་དང་ཞབས་ཏོག་དེ་ལས་ཚོང་གི་གོང་ཚུ་ཡར་སེང་འགྱོ་ནི་ཨིནམ་ལས་དཔལ་འབྱོར་ལུ་ཐོ་ཕོག་འོང་ཟེར་ཨིན་མས། ཏེ་ད་རིས་ཀྱི་ཟླཝ་འགོ་བཙུགསཔ་ད་ཐིམ་ཕུག་ལུ་ས་སྣུམ་ཌི་ཟེལ་ལི་ཊར་རེ་ལུ་གོང་དངུལ་ཀྲམ་108་དང་པེ་ཊོལ་ལི་ཊར་རེ་ལུ་85་ལུ་ཡར་སེང་སོང་ནུག། དེ་དང་གཅིག་ཁར་གཞུང་གིས་འཕྲལ་ཁམས་ཅིག་ཁར་ཚར་གཅིག་གུ་ས་སྣུམ་གྱི་གོང་མཐོ་སུ་སྦེ་འཛེགས་མི་དེ་ལོ་ངོ་བཅུ་ཕྲག་གཉིས་ལྷགཔ་ཅིག་ནང་མཐོ་ཤོས་ཅིག་ཨིནམ་སྦེ་བཀོད་ནུག། ས་གནམ་ལས་ཕར་པའུ་ཊི་ལར་ལས་འགོ་བཙུགས་ཏེ་གཡུས་སྒོ་ནང་ལས་ཕར་བོ་ལེ་རོ་བཟུམ་ཅིག་འབད་རུང་ལགས། དེ་བཟུམ་སྦེ་བཟོ་སྐྲུན་ད་རེས་ནངས་པ་ལམ་སེལ་གྱི་དེ་ལས་སློབ་གྲྭ་གི་བཟོ་སྐྲུན་མི་མང་གི་སྤྱིར་བཏང་གི་ནང་ལུ་འཕྲུལ་ཆས་ག་ར་ཏེ་ཌི་ཟེལ་འདི་ལག་ལེན་འཐབ་དགོ་ལགས། ད་ཌི་ཟེལ་འདི་ང་བཅས་ར་དཔལ་འབྱོར་གྱི་ཏེ་ད་ནུས་ཤུགས་ཀྱི་ཏེ་ད་མ་བཟུམ་ཅིག་ཨིན་པས་ལགས། གཞུང་ལུ་ཚ་གྱང་སྦོམ་སྦེ་ཡོད་པ་ལས་བརྟེན་ཏེ་གིས་འདས་པའི་གི་བདུན་ཕྲག་གཅིག་ལགས་གོང་ཚད་ཡར་འཛེགས་ནཱ་ལས་ཕར་གྱི་གནས་སྟངས་འདི་ག་དེ་སྦེ་འགྱོ་ནི་མས་ག་ལེགས་ཤོམ་སྦེ་དབྱེ་བ་ཕྱེ་ཞིནམ་ལས་གནམ་མེད་ས་མེད་ཚ་གྱང་འབག་སྟེ་ཞིབ་འཚོལ་ཚུ་མཐིལ་ཕྱིན་སྦེ་འབད་དེ་ཏེ་ད་རིས་ཚུན་ཚོད་ང་བཅས་ཀྱིས་ཆ་འཇོག་མ་ཚུགས་ཚུན་ཚོད་ང་བཅས་ཀྱིས་ག་ར་རྩིས་ཁྲ་དང་སྒྲུབ་བྱེད་གུ་བཀལ་ཏེ་གིས་སྦེ་ཏེ་ཨ་ནི་སྦེ་བར་འཛིན་གྱི་ཐབས་བྱུས་འདི་བཏོན་བཏོནམ་ཨིན་ཟེར་ལགས། ད་རུང་བློན་པོ་གིས་གསུངས་མི་ནང་ད་ལྟོ་པེ་ཊོལ་གྱི་གོང་ཚད་དེ་གནས་ཚད་ལས་དམའ་སུ་ཡོདཔ་ལས་གོང་ཚད་མར་ཕབ་འབད་ནི་གི་ཐབས་ལམ་ཚུ་དགོཔ་མིན་འདུག་ཟེར་གསུངས་ཡི། དེ་བཟུམ་སྦེ་གཞུང་གི་ཁ་ཐུག་ལས་འབད་རུང་མི་ཚུ་གིས་ད་རིས་ནངས་པའི་གནས་སྟངས་ལུ་བལྟ་སྟེ་ས་སྣུམ་མར་ཕབ་འབད་ནི་ནང་འགན་ཁུར་ཚུ་འབག་དགོ་པའི་ཞུ་བ་འབདཝ་ཨིན་མས། རྒྱལ་ཁབ་ཀྱི་ཏེ་ད་ནཱ་ལས་ཕར་གྱི་ཡུན་བརྟན་སྲིད་བྱུས་ཀྱི་དངུལ་འབྲེལ་གྱི་ཐད་ལས་འབད་རུང་ང་བཅས་ར་གི་ནང་ལུ་ས་སྣུམ་འབད་རུང་ག་ར་ནང་འདྲེན་འབད་དགོ་ལགས། ཏེ་ད་རེས་དུས་ཚོད་ལཱ་ཁག་ཡོད་པའི་ཏེ་ཨ་ནི་བཟུམ་མའི་གི་གནས་སྟངས་ཁར་ལུ་མི་མང་གིས་རང་གི་ཁ་ཐུག་ལས་དུམ་གྲ་ཅིག་ཏེ་ད་བཟོད་སེམས་བསྐྱེད་དེ་གིས་སྦེ་ཏེ་ད་སྤྱོད་ནི་འདི་མར་ཕབ་ཚུགས་ཚུགསཔ་ཅིག་ཕབ་དགོཔ་འདི་ཏེ་ད་ཁག་ཆེ་ཟེར་ཞུ། ཏེ་བློན་པོ་གིས་གསུངས་མི་ནང་གཞུང་གིས་ས་སྣུམ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་16་གོང་ཚད་ཕབ་ཆག་འབད་མི་དེ་གིས་ཟླཝ་རེ་ནང་གཞུང་ལུ་དངུལ་ཀྲམ་ས་ཡ་500་དེ་ཅིག་གནས་ནི་མས་ཟེར་ཨིན་མས། རྒྱལ་ཡོངས་ས་སྣུམ་གྱི་གོང་ཚད་སྙོམས་ཏོག་ཏོ་བཟོ་ནི་གི་གཞི་བཀོད་དེ་གིས་ས་སྣུམ་བཀྲམ་སྤེལ་ལུ་སྟབས་མ་བདེཝ་རེ་ཐོན་པ་ཅིན་དེ་གིས་ས་སྣུམ་བསགས་བཞག་མི་ཚུ་ལེགས་ཤོམ་སྦེ་སྤྱོད་ནི་ལུ་ཕན་ཐོགས་ཚུགས་ཟེར་ཨིན་མས། དེ་བཟུམ་སྦེ་མེ་རླུང་འཇའ་ཟེར་གྱི་སྟབས་མ་བདེཝ་ཐོན་རུང་ད་ལྟོ་མེ་རླུང་བསགས་བཞག་མི་དེ་གིས་ཟླཝ་གཅིག་ལང་ཚུགསཔ་སྦེ་ཡོད་ཟེར་བཤད་ཅི། ཏེ་གཞི་བཀོད་དེ་གི་འོག་ལུ་གཞུང་གིས་ས་སྣུམ་གྱི་གོང་ཚད་ཡར་སེང་དང་མར་ཕབ་ཀྱི་ཐད་ཁར་བདུན་ཕྲག་གཉིས་ཀྱི་བར་ན་བསྐྱར་ཞིབ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གིས་ཝེཊ་ནམ་ལུ་སྨོན་ལམ་ཆེན་མོ་ཐེངས་དྲུག་པ་དབུ་བཞུགས་གནང་མི་འདི་ད་རེས་མགོན་པོ་འོད་དཔག་མེད་ཀྱི་བཀའ་དབང་དང་བཅས་པའི་གྲོལ་གནང་ནུག། ཏེ་སྨོན་ལམ་ཆེན་མོ་འདི་ཡང་ཝེཊ་ནམ་གྱི་མངའ་སྡེ་གསུམ་ནང་ཚོགས་ཡོདཔ་ད་སྨོན་ལམ་ཚོགས་གནང་ས་ལུ་ས་གནས་ཀྱི་མི་སེར་ཁྲི་ཕྲག་ལས་བཅད་དེ་སྦེ་འཛོམས་ཡོདཔ་ཨིན་པས། ཏེ་ཝེཊ་ནམ་ལུ་སྨོན་ལམ་ཆེན་མོ་ཚོགས་དགོ་མི་འདི་ཡང་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་དམག་འཁྲུག་ཚུ་ཞི་ནི་གི་དོན་ལུ་ཨིན་མས། དེ་མ་ཚད་ཆོས་ཕྱོགས་ཀྱི་མཛད་རིམ་འདི་ལས་བརྟེན་ཏེ་གིས་སྦེ་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་རྩ་བརྟན་དང་ཆོས་དང་འབྲེལ་བའི་གི་ལམ་སྲོལ་བརྗེ་སོར་འབད་ནི་ལུ་ཡང་ལྷན་ཐབས་འབྱུང་བའི་གི་རེ་བ་འདུག། ད་རེས་འཛམ་གླིང་ཆུ་ཡི་ཉིནམ་བརྩི་སྲུང་གི་སྐབས་ལུ་བློན་ཆེན་གྱིས་ཆུ་ཚུ་ཡུན་བརྟན་སྦེ་སྤྱོད་ནི་གི་དོན་ལུ་ཉེན་སྲུང་འབད་དགོཔ་ཁག་ཆེ་བའི་སྐོར་ལས་གསུངས་ནུག། དེ་བཟུམ་སྦེ་རྒྱལ་ཡོངས་གཙང་ཆུ་ཕྱགས་བདའ་གི་ལས་རིམ་གྱིས་ཟླཝ་གཅིག་དང་གཉིས་ཀྱི་རྒྱབ་ལས་གཙང་ཆུ་དང་རོང་ཆུ་ཚུ་ས་གནས་གཞུང་ཚུ་ལུ་རྩིས་སྤྲོད་ནི་ཨིནམ་སྦེ་གསལ་བསྒྲགས་འབདཝ་ཨིན། ཏེ་ལས་རིམ་འདི་ན་ཧིང་ལས་འགོ་བཙུགས་ཡོདཔ་ད་དེ་ཡང་རྒྱལ་ཡོངས་ཀྱི་འཆར་གཞི་བརྒྱུད་དེ་སྦེ་ཆུ་ཚུ་གཙང་ཏོག་ཏོ་སྦེ་བཞག་ནི་གི་དོན་ལུ་ཨིན་མས། ང་བཅས་ཀྱི་ཏེ་ད་ཆུ་གི་ཐིམ་ཕུག་གི་ཏེ་ང་བཅས་ཀྱི་རོང་ཆུ་དྲུག་དེ་ཅིག་ ཏེ་ད་ཧིང་སངས་ས་སྦེ་བཟོ་ཞིནམ་ད་ཏེ་ད་ད་རེས་མར་དྲག་ཤོས་ཁྲོམ་དཔོན་ལུ་ཏེ་ད་སོ་དྲོ་པ་གི་ཏེ་ང་བཅས་འཛམ་གླིང་ཆུ་ཡི་ཉིནམ་དང་བསྟུན་ཏེ་གིས་སྦེ་ཏེ་རྩིས་སྤྲོད་ཅི་ཟེར་ཞུ་ནི་སྦེ་ཨིན་ལགས། སྤྲོད་དགོ་མི་ནི་ག་ཅི་སྨོ་ཟེར་བ་ཅིན་ཏེ་རྩ་བ་ར་ས་གོ་འདི་རོགས་ཁྲོམ་སྡེ་ནང་འཛུལ་ལུ་ཚུད་ནི་འདི་གིས་ཏེ་ནི་ནང་ལུ་ཉམས་བཅོས་འབད་ག་ཅི་ནང་ར་འབད་ནི་འབད་ས་ཅིག་རུང་ཏེ་རོགས་ཁྲོམ་སྡེ་གི་འགན་ཁུར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་ཁྲོམ་སྡེ་གིས་རྩིས་ལེན་ཚར་ཞིནམ་ལས་དེ་ལས་ང་བཅས་ནཱ་སྦེ་བདག་མེད་སྦེ་བཀོ་སྟེ་ཏེ་མི་བཞག། ཏེ་ག་ཅི་སྨོ་ཟེར་བ་ཅིན་ཁོང་གིས་སྟབས་མ་བདེཝ་ག་ཏེ་གོ་ཏེ་ཨ་ཙི་རེ་སྟབས་མ་བདེཝ་ཐོནམ་འདྲཝ་ཅིག་འབད་ཏེ་ང་བཅས་ཁོང་གི་ཆ་རོགས་ད་ཨིང་སྐད་ནང་འབདཝ་འདྲཝ་ཅིག་འབད་ཊེཀ་ནི་ཀཱལ་ས་པོརཊ་ཟེར་སླབ་ཨིན་པས། ཏེ་ཨ་ནི་ཚུ་ག་དེམ་ཅིག་ཨ་ནི་ཚུ་ནེམ་སྦེ་ཏེ་ནི་ནང་དོན་ནང་རེ་ཅིག་ཏེ་ང་བཅས་མི་རློབས་ལེ་ཤ་ཅིག་ར་ཨ་ནི་ཀི་ལི་ནིང་ཀེམ་པེན་ཟེར་ཨ་ནི་ཚུ་ཁོང་གིས་འབད་ས་ཅིག་རུང་ཏེ་ང་བཅས་ཁོང་གི་རྒྱབ་སྐྱོར་ཕུལ་ཞིནམ་ད་སྦེ་ཏེ་ང་བཅས་ཀྱིས་ཏེ་ཧིང་སངས་ས་སྦེ་ག་ཡོད་རུང་ཏེ་ང་བཅས་ར་སྡོད་སའི་ས་གོ་འདི་ཧིང་སངས་ས་སྦེ་བཟོ་ནི་གི་ལས་རིམ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ད་རུང་ད་རེས་ཏེ་འཛམ་གླིང་ཆུའི་ཉིནམ་དང་འབྲེལ་ཆུ་འབྲེལ་ལས་ཁུངས་དང་ཏེ་རྒྱལ་སྤྱིའི་ཨ་ལུ་མ་དངུལ་གྱིས་འབྲུག་ལུ་ཆུ་དང་འབྲེལ་བའི་གི་མཐུན་རྐྱེན་ཡར་དྲག་གཏང་ནི་གི་ཐབས་བྱུས་ལམ་སྟོན་ཅིག་སྒོ་འབྱེད་འབད་ནུག། ཏེ་ཐབས་བྱུས་ལམ་སྟོན་འདི་ལས་བརྟེན་ཏེ་གིས་སྦེ་རྒྱལ་ཁབ་ནང་ལུ་ལོ་ལྔ་འཆར་གཞི་13པའི་གི་ནང་འཁོད་གཙང་སྦྲ་ཡོད་པའི་གི་ཆུ་བཏོན་ནི་དང་ཡུན་བརྟན་སྦེ་བཞག་ནི་ལུ་ཕན་ཐོགས་ནི་ཨིན་མས། ཐབས་བྱུས་ལམ་སྟོན་འདི་ལས་བརྟེན་ཆུ་དང་འབྲེལ་བའི་སྲིད་བྱུས་ཚུ་སྒྲིང་སྒྲིང་བཟོ་ནི་དང་གནད་དོན་ཚུ་བསྡུ་སྒྲིག་འབད་ནི་དེ་ལས་ལཱ་ཚུ་ལྟ་རྟོག་འབད་ནི་དང་ལས་འགུལ་ཚུ་གི་དོན་ལུ་མ་དངུལ་རྒྱབ་སྐྱོར་འཚོལ་ནི་ནང་ཕན་ཐོགས་ནི་ཨིན་མས། ཏེ་སྤྱི་ལོ་2025ཡི་རྒྱལ་ཡོངས་ཆུ་འབྲེལ་དང་གཙང་སྦྲ་སྙན་ཞུ་དང་འཁྲིལཝ་ད་འབྲུག་ལུ་ཁྱིམ་གུང་པ་69%དེ་ཅིག་ར་ཆུ་དང་འབྲེལ་བའི་ལས་འགུལ་ཚུ་ལས་བརྟེན་ཕན་ཐོགས་ཏེ་ཡོདཔ་སྦེ་བཀོད་ནུག། ཨིན་རུང་ཆུ་འབྲེལ་ལས་ཁུངས་དང་འཁྲིལཝ་ད་གནམ་གཤིས་འགྱུར་བ་དང་ནགས་ཚལ་གྱི་ས་ཆ་ཉམས་འགྱོ་མི་ལུ་བརྟེན་ཆུའི་རྐ་ཚུ་སྐམ་འགྱོ་དོ་ཡོདཔ་ལས་དང་ལེན་གྱི་འཆར་གཞི་ཅིག་དགོཔ་སྦེ་ཨིན་མས། ཆུ་འདི་ག་གིས་ཡང་ལག་ལེན་འཐབ་ནི་འདི་གིས་ཏེ་ང་བཅས་ག་ར་གཅིག་བསྡོམས་སྦེ་ཏེ་ཨ་ནི་མཱསི་ཊར་པི་ལེན་བཟོ་བ་ཅིན་ཏེ་ག་ཅི་ལོ་ཆུ་འདི་ཡུན་བརྟན་སྦེ་བཞག་ཚུགས་ཟེར་མནོ་བའི་རེ་བ་བསྐྱེད་དེ་གིས་སྦེ་ཏེ་མཱསི་ཊར་པི་ལེན་འདི་བཟོ་དོ་ཟེར་ཞུ་ནི་ཨིན་ལགས། ད་རུང་མོ་གིས་སླབ་མི་ནང་ད་རེས་ལས་ཁུངས་ཀྱིས་མགར་ས་དང་རྩི་རང་དེ་ལས་སྤུ་ན་ཁ་རྫོང་ཁག་ཚུ་ནང་ཆུ་དང་འབྲེལ་བའི་འཆར་གཞི་གོང་འཕེལ་གྱི་ལཱ་ཚུ་འབད་དོ་ཟེར་བཤད་ཅི། ས་གནས་གཞུང་དེ་ལས་རྒྱལ་ཡོངས་ག་ར་ཆུ་ལག་ལེན་འཐབ་མི་འདི་ཚུ་ཏེ་ག་ར་ཚ་ནང་ལུ་བཀོ་མ་བཞག་པར་ཏེ་ག་ར་གིས་མནོ་བསམ་བཏང་ཐངས་དང་དེ་ལས་ལཱ་འབད་ཐངས་འདི་ཚུ་ག་དེ་སྦེ་ང་བཅས་གཅིག་ཁར་སྦེ་འབག་འོང་ཚུགས་པའི་གི་རེ་བ་བསྐྱེད་དེ་སྦེ་ཏེ་དེ་ནང་ལུ་འབག་མཱསི་ཊར་པི་ལེན་ནང་ལུ་ཚུད་ཚུགས་ཟེར་མནོ་སྟེ་གིས་སྦེ་ཏེ་ང་བཅས་གའི་ཌིང་ཊུལ་འདི་བཟོ་ཡི་ཟེར་ཞུ་ནི་སྦེ་ཨིན་ལགས། Kindly join me in applauding this significant milestone. ཏེ་ད་རེས་འཛམ་གླིང་ཆུ་ཡི་ཉིནམ་དང་འབྲེལ་ཆུ་དང་འབྲེལ་བའི་ཞིབ་འཇུག་དང་སྙན་ཞུ་ཁག་གསུམ་གསར་བཏོན་འབད་ཡོདཔ་ཨིན་མས། སྙན་ཞུ་ཚུ་ལས་བརྟེན་རྒྱལ་ཁབ་ནང་ཆུ་འཛིན་སྐྱོང་འཐབ་ནི་དང་འཆར་གཞི་བརྩམ་ནི་དེ་ལས་མི་མང་གི་གསོ་བའི་འཕྲོད་བསྟེན་ལུ་ཕན་ཐོགས་ནི་ཨིནམ་མ་ཚད་གནམ་གཤིས་འགྱུར་བ་གི་གནོད་པ་ཡང་མར་ཕབ་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ད་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་བཅུད་བསྡུས་ཚུ་དེ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་བྱང་ཕྱོགས་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གིས་སྦེ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་མ་ཚད་བྱང་ཕྱོགས་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས་བཤདཔ་ཨིན་མས། དེ་དང་གཅིག་ཁར་ལུ་ཏེ་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་ནཱ་ལས་མར་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་གཉིས་པའི་གི་ཚེས་5གཟའ་མིག་དམར་ལུ་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསརཔ་བཀལ་ནི་ཏེ་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཏེ་ཞིང་ཁར་སོན་བཏབ་ནི་དེ་ལས་སྐྱེ་ཤིང་མེ་ཏོག་བཙུགས་ནི་དང་དར་འཕྱར་ནི་ཚུ་ལེགས་ཤོམ་འདུག་ཟེར་ཞུ་ནི། ཨིན་རུང་ར་ཏེ་ཀླུ་མཆོད་ནི་དང་གཉེན་རྐྱབ་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་གཉིས་པའི་གི་ཚེས་6གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་9དང་སྐར་མ་13ལས་བཟངམ་ལས་གོ་གནས་གསརཔ་བཀལ་ནི་དང་དགའ་སྟོན་རྟེན་འབྲེལ་བརྩི་ནི་གཉེན་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དེ་ལས་ལེགས་པའི་གི་བསྟུན་གྲོས་འབད་ནི་དང་རྩེད་རིགས་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ར་ཏེ་ཁང་བཟང་རབ་གནས་འབད་ནི་དེ་བཟུམ་སྦེ་ར་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ས་གཞི་དང་འབྲུ་ནོར་ཏེ་ཚོང་འབྲེལ་འཐབ་ནི་དེ་བཟུམ་སྦེ་ཏེ་ཁྱིམ་གསར་པའི་ནང་འཛུལ་ནི་ཚུ་མི་བཏུབ་པས་ཟེར་ཞུ་ནི། མཁའ་འགྲོ་གི་རྒྱུ་ལམ་འདི་ཏེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་ཆུ་ཚོད་4དང་སྐར་མ་1ལས་ཏེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་ལས་གནམ་གཤིས་གནས་སྟངས་ཀྱི་སྐོར་ལས་དེ་བཟུམ་སྦེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་དེ་ཅིག་སྦེ་ཞུ་ཚར་ཞུ་ནི། ཏེ་ནཱ་ལས་མར་ཏེ་རྫོང་ཁག་ཁལ་གཅིག་གི་གནམ་གཤིས་ཀྱི་གནས་སྟངས་དང་དེ་བཟུམ་སྦེ་ར་ཏེ་མི་མང་གསལ་བསྒྲགས་དང་ཏེ་ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་ཡེ་སེ་སྤང་ལུ་སེམས་ཅན་གྱི་འདྲ་པར་བཟོ་ནི་གི་འཕྲུལ་ཆས་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་3པའི་སྤྱི་ཚེས་30གི་ཉིན་མ་ཆུ་ཚོད་1གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་ཞུན་དག་པ་གཉིས་དང་ཡོངས་འབྲེལ་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་4པའི་གི་སྤྱི་ཚེས་3གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་ཡེ་སེ་སྤང་དང་དབང་འདུས་ཕོ་བྲང་བ་འཇོ་གི་ས་ཁོངས་གཉིས་ནང་ལུ་སི་ཊྲསི་དང་ཀེ་བ་ཐོན་སྐྱེད་ལས་རིམ་གྱི་དོན་ལུ་ལག་ཆས་དང་མཁོ་ཆས་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བཞི་པའི་སྤྱི་ཚེས་6གི་ཉི་མ་ཆུ་ཚོད་1གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་17795763ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་དངུལ་རྩིས་དང་དངུལ་འབྲེལ་གྱི་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་སྔོ་ལྗང་ཚུ་གིས་རྒྱལ་ཡོངས་འོ་ཕྱེ་གོང་འཕེལ་ལྟེ་བའི་ནང་འཕྲུལ་རིག་ཞབས་ཏོག་སྤྲོད་ནི་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་གསུམ་པའི་སྤྱི་ཚེས་30ཉི་མ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་sherabg@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྲལ་བཏབ་ཅི་ལགས་དུས་ཅི་གི་ལགས། དུས་ཅི་གི་མ་བཏབ་ལགས། མ་བཏབ་ཡ་ལགས། མ་བཏབ་ལགས། བཏབ་ད་བཏབ་ད། ང་ཡང་ཨོན་ལའིན་སྦེ་བཏབ་ད། བེ་ཊར་ཨེཔ་ནང་ལས་བཏབ་ད། ཁྲལ་བཏབ་འོང་ཡི་ཟེར་ལགས། ཚོང་གི་ཁྲལ་བཏབ་པ། ཁྲལ་བཏབ་མ་ཚུགས་པར་ཏེ་ལཱ་ཁག་རྐྱབ་ཅི་ལགས། ལཱ་གིས་མ་ཐོབ་ད་རུང་ཚོང་འགོ་དང་པ་སྦེ་འབད་ནི་དེ་གིས་ཏེ་ཚོང་ག་དེ་སྦེ་ཁྲལ་ག་དེ་སྦེ་བཏབ་ནི་ན་མ་ཤེས་པར་འགོ་དང་པ་འབད་ནི་དེ་གིས་ཏེ་ནཱ་ཆ་རོགས་ཅིག་གིས་སླབ་དེས་པ་ལགས། ནཱ་བི་སི་སི་ཨའི་གི་ཡིག་ཚང་ནང་ལུ་ནཱ་ཆ་རོགས་འབད་ནི་དེ་ཟེར་སྒེར་གྱི་ཡིག་ཚང་ཅིག་བཙུགས་ནུག་པ་ལགས། ཨ་ནི་འབད་ནི་དེ་གིས་ད་རེས་ནཱ་འོང་སོང་པ་ཨིན་པས་རོགས། ག་ར་མ་ཐུབ་ཐུབ་སྦེ་ག་རོགས་ང་བཅས་བཟུམ་ཚོང་ལཱ་འབད་མི་ཚོང་ཁྲལ་བཏབ་མ་ཤེས་མི་ཚུ་གིས་དེ་ལས་གནམ་མེད་ས་མེད་ཕན་ཐོགས་པས་ཞུ་ནི་ལགས། ཨིན་ནི་ཊེན་འབད་ཡི་པ་ལགས། ཌི་ཨར་སི་ནང་ལས་ཊེན་འབད་སྦེ་སར་ཊི་ཕའིཌ་འབད་སྦེ་ཊེགསི་ཨིན་ཊར་མི་ཌི་ཨེ་རི་ཟེར་སླབ་སྦེ། On behalf of taxpayer, VAT, small དང་ཀོ་ཊེཇ་དེ་ཚུ་གི་དོན་ལས་བེ་ཊར་ཕའི་ལིང་ཟེར་བ་ལགས། ང་བཅས་ཨེཔས་ཅིག་ཨ་ནཱ་ནང་ལས་ཕའིལ་འབད་སྦེ་བྱིན་དོ། ང་བཅས་ཕྱི་རུ་ཆ་རོགས་ང་བཅས་མ་ཤེས་མི་ཚུ་ཆ་རོགས་འབད་བྱིན་མི། དེ་ལས་ཅིག་ཨ་ནི་ཅིག་ཨ་ནི་ཅིག་ཕོག་མི་ལོ་ཅིག་ནང་ཟེར་ལགས། ཁ་གསལ་སྦེ་གསུངས་འདུག། ཌེ་ནང་ག་དེམ་ཅིག་སེལ་འགྱོ་མི། དེ་ལས་མནཐ་ནང་ག་དེམ་ཅིག་ཨིམ་པོརཊ་འབད་འོང་ག་མེད་པས་ག་ཨ་ནི་ཚུ་ག་ར་ཨ་ནི་ཌི་ཊེལ་འབག་འགྱོ་ཡི། དེ་ལས་ཨ་ནི་ཨོན་ལའིན་འབད་སྦེ། This year གི་ཨ་ནི་མཱརཆ་མནཐ་ནང་ལུ་བཏབ་དགོ་ཟེར་ཨ་ནི་སྦེ་གོ་ཡི་པ་ལགས། ད་ཨ་ནི་འབད་ནི་དེ་གིས་ང་ད་རིས་ཕའིནཌ་ཨའུཊ་ཅིག་འབད་སྦེ་ཏེ་ཨ་ནི་གི་ཊེགསི་དེ་ག་དེམ་ཅིག་ཕོག་མི་ག་བལྟ་འོང་ཡི་ཟེར་ལགས། ཏེ་བེ་ཊར་ཌའུན་ལོཌ་འབད་སྦེ་བེ་ཊར་ནང་བཙུགས་སྦེ་དེ་ལས་ཨ་ནི་འབག་སྦེ་ཏེ་ཡར་རེ་བི་ནིའུ་ནང་འགྱོཝ་ད་ཏེ་ཏིག་ཏིག་སྦེ་བཏབ་བཏུབ་པས་ལགས། བེ་ཊར་ནང་ཐོནམ་ད་ཏེ་རོགས་ཁྲལ་ཨ་ནེམ་ཅིག་ཕོག་པས་ཟེར་ཨ་ནི་སྦེ་གསུངས་ཏེ་ལགས། ཏེ་ཨ་ནི་སྦེ་བཏབ། མཱརཆ་31ནང་འཁོད་ནང་བཏབ་དགོ་ཟེར་ཧེ་མ་ལས་ར་ཨ་ནི་སྦེ་ལོ་རྒྱུས་གོ་ཡི་པ་ལགས་ཨ་ནི། གལ་སྲིད་ནཱ་གིས་སྤྱི་ལོ་2025ལུ་ཚོང་ལཱ་གསརཔ་ཐོ་བཀོད་འབད་དེ་ཐོ་བཀོད་ལག་ཁྱེར་གསརཔ་ཨིན་རུང་ཡང་སྤྱི་ལོ་2025ཡི་འོང་འབབ་རྩིས་ཐོ་ཁྲལ་གྱི་རིམ་ལུགས་ཐོག་སྙན་ཞུ་འབད་དགོཔ་ལས་ག་ར་གིས་ཐུགས་ཁར་བསྣམས་ཏེ་སྙན་ཞུ་འབད་གནང་། འབྲུག་མེ་ཏོག་ལྟ་བཤལ་གྱི་གནམ་གྲུ་གི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་15ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་100045་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་Thai Airways དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོག་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་Thai Airways དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་100044སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུ་དང་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་High Quality Enterprise དེ་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་དེ་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལ་ནི་ཨིན། སྤུས་ཚད་ཅན་གྱི་ཚོང་ལས་དེ་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ལས་རོགསཔ་གཉིས་དང་པར་རྟེན་ཞུན་དག་པ་གཉིས་པར་བཏབ་མི་གཅིག་སྒྲ་བཟུང་མི་གཅིག་དེ་ལས་པར་རིས་བཟོ་བཀོད་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་3པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་གྱི་དོན་ལུ་322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགས་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བདེ་སྐྱིད་ལྷ་འཛོམས་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་ལེགས་པའི་ཚེ་རིང་དབངམོ་གིས་སྐུ་གཟུགས་བཟང་པོ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་རྒྱལ་བཙུན་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཀུ་རུ་ཀུ་ལེ་ལྟེ་བ་བཞེངས་ནི་གི་ས་བླང་རྟེན་འབྲེལ་ནང་དབུ་བཞུགས་ཏེ་གནང་ནུག། ཡུ་ཨེསི་དང་ཨིས་ར་ཨེལ་གྱིས་ཨི་རན་རྒྱལ་ཁབ་ནང་དམག་འཁྲུག་ལང་མི་དེ་གིས་འཛམ་གླིང་ནང་ས་སྣུམ་གྱི་གོང་ཚད་ཡར་འཛེགས་དོ་ཡོད་མི་དང་བསྟུན་འབྲུག་ལུ་ས་སྣུམ་དེ་ཅིག་ར་ལག་ལེན་འཐབ་མ་དགོ་པའི་ཐབས་ལམ་ཚུ་བཏོན་ནི་འབད་འདུག། ལམ་ཡིག་བཟོ་ནི་གི་ཡོངས་འབྲེལ་རིམ་ལུགས་དང་གཅིག་ཁར་རྒྱལ་ཡོངས་ཨང་ཅན་ངོ་རྟགས་དང་eKYC ཟེར་མི་ཞབས་ཏོག་རིམ་ལུགས་གཉིས་དེ་མཉམ་སྡེབ་འབད་ཡོདཔ་ལས་ཞབས་ཏོག་སྤྱོད་མི་ཚུ་ལུ་ཕན་ཐོགས་ནི་ཨིན་མས། མི་དབང་རྒྱལ་བཙུན་མཆོག་གིས་སྤྱི་ཟླ་འདི་གི་སྤྱི་ཚེས་13གྱི་ཚེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཀུ་རུ་ཀུ་ལེ་ལྟེ་བ་བཞེངས་ནི་གི་དོན་ལས་ས་བླང་རྟེན་འབྲེལ་ནང་དབུ་བཞུགས་ཏེ་གནང་ནུག། ཀུར་ཀུ་ལི་ལྟེ་བ་བཞེངས་ནི་གི་ས་བླང་རྟེན་འབྲེལ་འདི་སྒང་སྟེང་སྤྲུལ་སྐུ་གིས་དབུ་བཞུགས་གནང་ཡོདཔ་ད་ལྟེ་བ་འདི་ཐོག་ཚད་ལྔ་དེ་ཅིག་འབད་མི་ལྷ་ཁང་སྦེ་བཞེངས་ནི་ཨིནམ་ད་འདི་ཡང་རྗེ་བཙུན་ཀུར་ཀུ་ལི་ལུ་གུས་བཏུད་ཞུ་ནི་གི་དོན་ལུ་ཨིན་མས། ད་རུང་ལྟེ་བ་འདི་དཀྱིལ་འཁོར་གྱི་བཟོ་བཀོད་བཟུམ་སྦེ་འདི་ནང་ཆོས་གནང་ས་དང་སྒོམ་རྐྱབ་ས་དེ་ལས་རང་ལུགས་ཀྱི་མ་ཎི་ལག་འཁོར་ཚུ་བཙུགས་ནི་ཨིན་མས། ཏེ་ལྟེ་བ་འདི་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཆོས་དང་ལམ་སྲོལ་གྱི་རྟེན་ལེ་ཤ་ར་བཞེངས་དོ་ཡོད་པའི་གྲལ་ཁ་ལས་གཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་གིས་གསེར་གཞོང་རྒེད་འོག་བཀྲ་ཤིས་ཕུག་གཡུས་ཚན་ནང་ཇོ་བོ་བྱམས་པ་གི་ལྷ་ཁང་བཞེངས་ནི་གི་དོན་ལུ་ས་བླང་རྟེན་འབྲེལ་བརྩི་ས་ལུ་དབུ་བཞུགས་གནང་ནུག། ཏེ་ས་བླང་རྟེན་འབྲེལ་འདི་ཡང་ཆུ་ཚོད་11དང་སྐར་མ་11ཀྲིག་ཀྲི་ལུ་བརྩིས་ཡོདཔ་ད་དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་ལུ་གུས་བཏུད་ཞུ་ནི་གི་དོན་ལུ་ཨིན་མས། དགེ་ལེགས་ཕུག་ལུ་མ་འོངས་པའི་སངས་རྒྱས་ཇོ་བོ་བྱམས་པའི་ལྷ་ཁང་འདི་སྙིང་རྗེ་དང་ཞི་བདེ་འབྱུང་བའི་བརྡ་མཚོན་དང་གཅིག་ཁར་ག་ནི་བ་རྩ་ཅན་ཅིག་སྦེ་འོང་ནི་ཨིན་མས། ཏེ་ལྷ་ཁང་འདི་བཞེངས་ཚར་བའི་ཤུལ་ལུ་ནང་པའི་ཤེས་ཡོན་སྦྱང་ས་དང་སྒོམ་ཉམས་ལེན་འབད་སའི་ས་གོ་ཅིག་སྦེ་བཟོ་ནིའི་རེ་བ་འདུག། ལས་འགུལ་འདི་སྤྲུལ་སྐུ་ཀུན་དགའ་བསྟན་འཛིན་གྱིས་འགོ་འདྲེན་འཐབ་དོ་ཡོདཔ་ད་འདི་ཡང་སྤྲུལ་སྐུ་གིས་ཧེ་མ་ལས་ར་སངས་རྒྱས་ཀྱི་བསྟན་པ་དར་ནིའི་དོན་ལུ་མ་འོངས་སངས་རྒྱས་ཀྱི་ལྷ་ཁང་བཞེངས་ནི་གི་རེ་འདོད་ཡོདཔ་ཨིན་མས། ལྷ་ཁང་འདི་ནང་ཇོ་བོ་བྱམས་པ་གི་སྐུ་འདྲ་ཐོག་གཉིས་འབད་མི་ཅིག་བཞེངས་ནི་ཨིནམ་ད་དེ་གི་མཐའ་བསྐོར་ཏེ་ཇོ་བོ་བྱམས་པ་གི་སྐུ་འདྲ་ཆུང་ཀུ་1000མ་ལངམ་ཅིག་བཙུགས་ནི་ཨིནམ་སྦེ་བཤད་ཅི། ད་རུང་ལྷ་ཁང་འདི་ནང་ཚེ་ལྷ་རྣམ་གསུམ་གྱི་ལྷ་ཁང་དང་ཛམ་བྷ་ལ་གི་ལྷ་ཁང་དེ་ལས་ཚེ་དཔག་མེད་ཀྱི་ལྷ་ཁང་ཡང་འོང་ནི་ཨིན་མས། འདི་དང་གཅིག་ཁར་སྒོམ་རྐྱབ་སའི་ཁང་མིག་དང་གྲྭ་ཤག་དེ་ལས་མགྲོན་ཁྱིམ་དང་ནང་པའི་ཆོས་ཀྱི་དཔེ་མཛོད་ཁང་ཚུ་ཡང་རྐྱབ་ནི་ཨིན་མས། ལས་འགུལ་འདི་ས་ཆ་ཨེ་ཀར་20ལྷགཔ་ཅིག་ནང་རྐྱབ་ནི་ཨིནམ་ད་སྤྱི་ལོ་2029ལུ་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་དང་པ་སངས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཕྱི་རྒྱལ་ལུ་ལཱ་འབད་མི་འབྲུགཔ་ཚུ་གིས་རྒྱལ་ཁབ་ནང་ཏི་རུ་མང་སུ་བཏང་དོ་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་དང་འཁྲིལ་བ་ཅིན་ན་ཧིང་ཕྱི་རྒྱལ་ལུ་སྡོད་མི་ཚུ་གིས་ཡུ་ཨེསི་ཌོ་ལར་ས་ཡ་343མ་ལངམ་ཅིག་བཏང་ནུག་ཟེར་ཨིནམ་ད་དེ་ཡང་གཞེས་ཧིང་ཌོ་ལར་ས་ཡ་164བཏང་མི་དང་ཕྱདཔ་ད་ལོག་ཐབས་ཀྱི་རྩིས་ཨིན་མས། ད་རེས་ཕྱི་རྒྱལ་ལུ་དཔེ་ཆ་ལྟ་ལཱ་འབད་དེ་སྡོད་མི་འབྲུགཔ་ཁྲི་ཕྲག་ལས་བཅད་དེ་ཡོདཔ་ད་ཁོང་ཆ་ཁྱབ་ཀྱིས་ལཱ་ཚུ་འབད་དེ་འབབ་ཁུངས་བཟོ་མི་ལས་ལ་ལུ་ཅིག་རྒྱལ་ཁབ་ནང་ཁོང་རའི་ཕམ་སྤུན་ཆ་ཚུ་ལུ་ཆ་རོགས་འབད་ནིའི་དོན་ལས་བཏང་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ཏི་རུ་མཐོ་ཤོས་ར་ཨོསི་ཊྲེ་ལི་ཡ་ལུ་སྡོད་མི་ཚུ་གིས་བཏང་ཡོདཔ་ད་དེ་ཡང་ན་ཧིང་ཁོང་ཆ་ཁྱབ་ཀྱིས་ཡུ་ཨེསི་ཌོ་ལར་ས་ཡ་253ལྷགཔ་ཅིག་བཏང་ནུག། དེ་གི་འོག་ལས་ར་ཡུ་ནའི་ཊེཌ་སི་ཊེཊསི་ལུ་སྡོད་མི་ཚུ་གིས་ཡུ་ཨེསི་ཌོ་ལར་ས་ཡ་23དང་འབུམ་ལྔ། དེ་ལས་ཀུ་ཝེཊ་ལུ་སྡོད་མི་ཚུ་གིས་ཡུ་ཨེསི་ཌོ་ལར་ས་ཡ་19དང་འབུམ་གསུམ་བཏང་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་དེ་སྦེ་ཏི་རུ་བཏང་མི་ཡར་སེང་འགྱོ་མི་དེ་འབྲུགཔ་ཕྱི་རྒྱལ་ལུ་ལཱ་འབད་མི་གི་གྱངས་ཁ་ཡར་སེང་འགྱོ་མི་གིས་མ་དོ་བར་གཞན་ཡང་དངུལ་འབྲེལ་གྱི་ཞབས་ཏོག་ཚུ་ཡར་དྲག་འགྱོ་སྟེ་ཏི་རུ་ཚུ་བཏངམ་འཇམ་ནི་དེ་གིས་ཨིན་ཟེར་བཀོད་ནུག། ཏེ་རྒྱལ་ཁབ་ནང་བཟའ་ཚང་ལེ་ཤ་ཅིག་ར་ཉིན་ལྟར་གྱི་བཟའ་འཐུང་དང་སྡོད་ཁྱིམ་ལས་འགོ་བཙུགས་ཤེས་ཡོན་གྱི་ཟད་འགྲོ་ཚུ་ཁོང་རའི་ཕྱི་རྒྱལ་ལུ་ཡོད་མི་ཚུ་གིས་ཏི་རུ་བཏང་མི་ལས་བཏང་དོ་ཡོདཔ་མ་ཚད་དེ་ལས་བརྟེན་རྒྱལ་ཡོངས་ཀྱི་གནས་ཚད་ལུ་ཡང་ཁེ་ཕན་འབྱུང་དོ་ཡོདཔ་སྦེ་ཨིན་མས། དེ་ཡང་དཔལ་འབྱོར་མཁས་པ་ཚུ་གིས་བཤད་མི་ནང་ཕྱི་རྒྱལ་ལས་ཏི་རུ་བཏང་མི་ཚུ་རྒྱལ་ཁབ་ནང་ཕྱིའི་དངུལ་གསོག་འཇོག་གི་འབྱུང་ཁུངས་ཁག་ཆེ་ཤོས་ཅིག་འབདཝ་ལས་དེ་གིས་འབྲུག་གི་ཚོང་འབྲེལ་གྱི་རྩིས་ཆད་གུ་ཡང་བྱེམ་མར་ཕབ་འབད་ནི་ལུ་ཕན་ཐོགས་ཟེར་ཨིན་མས། འབྲུགཔ་ཕྱི་རྒྱལ་ལུ་སྡོད་མི་ཚུ་གིས་རྒྱལ་ཁབ་ནང་ཏི་རུ་མང་སུ་སྦེ་བཏང་མི་ལུ་བརྟེན་རྩིས་ལོ་2024ལས་2025གི་བར་ན་འབྲུག་གི་རྩིས་ཆད་དེ་ཡང་བརྒྱ་ཆ་17 དང་ཕྱེད་མ་ལངམ་ཅིག་ལུ་མར་ཕབ་འབད་ཚུགས་ནུག། ཏེ་ད་རུང་ར་ཕྱི་རྒྱལ་ལུ་གོ་སྐབས་འཚོལ་མི་འབྲུགཔ་མང་སུ་མང་སུ་ཐོན་མི་དང་བསྟུན་ཁོང་ཆ་ཁྱབ་ཀྱིས་རྒྱལ་ཁབ་ནང་ཏི་རུ་བཏང་མི་དེ་གིས་ཁོང་རའི་བཟའ་ཚང་དང་ཕམ་སྤུན་ཆ་ཚུའི་འཚོ་བའི་གནས་ཚད་སྒྲིང་སྒྲི་བཟོ་ཚུགསཔ་མ་ཚད་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་ཕན་ཐོགས་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། ཡུ་ཨེསི་དང་ཨིས་ར་ཨེལ་གྱིས་ཨི་རན་རྒྱལ་ཁབ་ནང་དམག་འཁྲུག་ལང་མི་དེ་འཛམ་གླིང་ནང་ས་སྣུམ་གྱི་གོང་ཚད་ཡར་འཛེགས་དོ་ཡོད་མི་དང་བསྟུན་འབྲུག་ལུ་ས་སྣུམ་དེ་ཅིག་ར་ལག་ལེན་འཐབ་མ་དགོ་པའི་ཐབས་ལམ་ཚུ་བཏོན་ནི་སྦེ་འདུག། དེ་ཡང་སྣུམ་འཁོར་བདའ་སྟེ་ཡིག་ཚང་ནང་འགྱོ་མ་དགོ་པར་ལཱ་ཚུ་ཁྱིམ་ནང་ལས་སྦེ་འབད་ནི་ཚུ་ཨིན་མས། ཏེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་བཀོད་མི་ནང་གནས་སྟངས་དེ་ཧེང་སྐལ་ར་སྐྱོ་སུ་ཐལ་བ་ཅིན་གཞུང་གིས་གཞན་མི་ཐབས་ལམ་ཚུ་ཡང་བཏོན་འོང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་བཀོད་མི་ནང་ད་རེས་རྒྱལ་ཁབ་ནང་གློ་བུར་གནས་སྟངས་སྐབས་ལུ་ལང་ཚུགས་པའི་ས་སྣུམ་བསགས་བཞག་སྟེ་ཡོད་ཟེར་ཨིན་མས། དེ་དང་གཅིག་ཁར་གནས་སྟངས་དེ་ཧེང་སྐལ་ར་སྐྱོ་དྲགས་ཐལ་བ་ཅིན་ས་སྣུམ་བསགས་བཞག་ནི་གི་ཐབས་ལམ་ཚུ་བཏོན་འོང་ཟེར་བཤད་ཅི། ཏེ་ད་རེས་ཁྱིམ་ཚང་རྒྱལ་ཁབ་ཚུ་ནང་ས་སྣུམ་ལག་ལེན་མར་ཕབ་ཀྱི་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། དེ་ཡང་ཤྲི་ལང་ཀ་ལུ་འབད་བ་ཅིན་ད་རེས་བདུན་ཕྲག་གཅིག་ནང་ཉིནམ་བཞི་རྐྱངམ་ཅིག་ལཱ་འབད་ནི་སྦེ་ལམ་ལུགས་བཟོ་ཡོདཔ་ཨིན་མས། ལམ་ལུགས་འདི་ལུ་སློབ་གྲྭ་དང་མཐོ་རིམ་སློབ་གྲྭ་དེ་ལས་ཤེས་རིག་གཙུག་སྡེ་ཚུ་གིས་ཡང་གནས་དགོཔ་སྦེ་བཟོ་སྟེ་འདུག། ཨིན་རུང་གསོ་བ་དང་འབྲུག་དང་འབྲེལ་བའི་ལཱ་དེ་ལས་གཞན་གློ་བུར་གྱི་ལཱ་ཚུ་ཨ་རྟག་ག་ཨིནམ་སྦེ་ར་འབད་སྡོད་ནི་ཨིན་མས། དེ་དང་གཅིག་ཁར་སྣུམ་འཁོར་བཏང་མི་ཚུ་གིས་རྒྱལ་ཡོངས་ས་སྣུམ་གྱི་ཆོག་ཐམ་ལམ་ལུགས་ནང་ཐོ་བཀོད་འབད་དགོཔ་ཨིནམ་ད་སྒེར་གྱི་སྣུམ་འཁོར་ཚུ་ལུ་ས་སྣུམ་ལི་ཊར་15དང་བའིཀ་བཏང་མི་ཚུ་ལུ་ལི་ཊར་5ལས་བརྒལ་མ་ཐོབ་པར་བཟོ་སྟེ་འདུག། དེ་བཟུམ་སྦེ་ཕི་ལི་པིནས་ལུ་འབད་བ་ཅིན་གཞུང་གི་ཡིག་ཚང་ག་ར་ནང་བདུན་ཕྲག་རེ་ལུ་ཉིནམ་བཞི་རྐྱངམ་ཅིག་ལཱ་འབད་ནི་སྦེ་བཟོ་ཡོདཔ་ཨིན་མས། དེ་དང་གཅིག་ཁར་ཐའི་ལེནཌ་དང་ཝེཊ་ནམ་རྒྱལ་ཁབ་ནང་འགོ་དཔོན་ཚུ་གིས་ཡིག་ཚང་གི་ལཱ་ཚུ་ཁྱིམ་ནང་ལས་འབད་དགོཔ་དང་འགྲོ་འགྲུལ་མར་ཕབ་འབད་དགོཔ་སྦེ་བཤད་དོ་ཡོདཔ་ཨིན་མས། དེ་ལས་པ་ཀི་སི་ཐན་གྱི་བློན་ཆེན་གྱིས་གཟའ་མིག་དམར་ལུ་མི་མང་ལས་སྡེ་ཚུ་གིས་བདུན་ཕྲག་གཅིག་ནང་ཉིནམ་བཞི་རྐྱངམ་ཅིག་ལཱ་འབད་ནི་དང་སློབ་གྲྭ་ཚུ་བདུན་ཕྲག་གཉིས་ཀྱི་རིང་སྒོ་བསྡམས་བཞག་དགོཔ་སྦེ་གསལ་བསྒྲགས་འབད་ནུག། ཏེ་དམག་ཐོན་མི་ལས་བརྟེན་མི་ཌལ་ཨིསཊ་རྒྱལ་ཁབ་ཀྱི་ས་གོ་དག་པ་ཅིག་ནང་ལས་ས་སྣུམ་བཀྲམ་སྤེལ་དང་འབྲེལ་བའི་ལཱ་ཚུ་ཨ་རྟག་ག་ཨིནམ་སྦེ་འབད་ནི་ལུ་ཐོ་ཕོག་སྟེ་ཡོདཔ་ལས་ས་སྣུམ་གྱི་གོང་འདི་ཡར་འཛེགས་དོ་ཡོདཔ་ཨིན་མས། དེ་དང་གཅིག་ཁར་འཛམ་གླིང་ནང་ས་སྣུམ་བཀྲམ་སྤེལ་བརྒྱ་ཆ་20དེ་ཅིག་འབད་སའི་ས་གོ་སི་ཊེཊ་ཨོཕ་ཧོར་མུཛ་ཟེར་མི་ནང་ལུ་ཡང་ཐོ་ཕོག་སྟེ་ཡོདཔ་ལས་དཀའ་ངལ་འདི་འཇམ་ཏོང་ཏོ་སྦེ་སེལ་མི་ཚུགས་ནི་མས་ཟེར་བའི་ཚ་གྱང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འཛམ་གླིང་ནང་ཁྲིམས་འགལ་གྱི་སྒོ་ལས་རི་དྭགས་སེམས་ཅན་གྱི་ཚོང་འབྲེལ་འདི་མཐའ་འཁོར་དང་འབྲེལ་བའི་ཁེབ་ས་ཅན་གྱི་བྱ་ངན་ཅིག་སྦེ་བརྩི་དོ་ཡོདཔ་ཨིན་མས། ཏེ་འབྲུག་ལུ་ཉམས་སྲུང་གི་གནས་ཚད་འདི་སྒྲིང་སྒྲི་སྦེ་ར་ཡོད་རུང་གདོང་ལེན་ཚུ་བྱུང་སྟེ་ར་ཡོདཔ་ཨིན་མས། ད་རེས་འབྲུག་ལུ་རབས་ཆད་ནི་གི་ཉེན་ཁ་ཡོད་པའི་སྐྱེ་ལྡན་རིགས་སྣ་ལེ་ཤ་ཡོདཔ་མ་ཚད་འཛམ་གླིང་ནང་སྐྱེ་ལྡན་རིགས་སྣ་གི་ལྟེ་བ་ཅིག་སྦེ་ཡོངས་གྲགས་ཐོན་ཏེ་ཡོད་རུང་རི་དྭགས་སེམས་ཅན་གྱི་ཆ་ཤས་ཚུ་མཁོ་འདོད་བསྐྱེད་མི་འདི་ཡར་སེང་འགྱོ་མི་དང་བསྟུན་ཤ་བདའ་མི་གི་ཉེན་ཁ་ཚུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་དབང་འཛིན་ཚུ་དང་འཁྲིལཝ་ད་འབྲུག་ལུ་ལྟ་རྟོག་དང་བརྟག་དཔྱད་ཚུ་དམ་དམ་སྦེ་ར་འབད་དོ་ཡོད་རུང་རི་དྭགས་ཀྱི་ཐོན་སྐྱེད་ཚུ་གནས་གོང་མཐོ་སུ་ཡོདཔ་ལས་གདོང་ལེན་སྦོམ་སྦེ་བྱུངམ་མས་ཟེར་བཤད་ཅི། འཛམ་གླིང་ནང་གླ་ལྕུམ་དང་དོམ་དེ་ལས་སྟག་ཚུ་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་ཅིག་སྦེ་ངོས་འཛིན་འབད་དེ་ཡོད་རུང་འབྲུག་ལུ་ཤ་བདའ་མི་འདི་ཚུ་གིས་སེམས་ཅན་འདི་ཚུ་བསད་ནི་གི་དཔའ་བཅམ་དོ་ཡོདཔ་ཨིན་མས། ཏེ་ནགས་ཚལ་འགོ་དཔོན་ཚུ་དང་འཁྲིལཝ་ད་གླ་ལྕུམ་འདི་ནང་པའི་སྨན་ཚུ་ནང་ལག་ལེན་འཐབ་དོ་ཡོད་མི་གླ་རྩི་གི་དོན་ལས་བསདཔ་ཨིན་མས་ཟེར་བཤད་ཅི། དེ་བཟུམ་སྦེ་གཅན་གཟན་སྟག་འདི་ཡུདཔ་ཅིག་གཟུགས་ཀྱི་ཆ་ཤས་ག་རའི་དོན་ལུ་དང་དོམ་ཚུ་འབད་བ་ཅིན་མཁྲིསཔ་དང་པགས་ཀོ་དེ་ལས་ཤ་གི་དོན་ལུ་བསད་དོ་ཡོདཔ་སྦེ་ཨིན་མས། ཏེ་རི་དྭགས་ཁྱད་ཆོས་ཚུ་དང་འཁྲིལཝ་ད་སེམས་ཅན་གྱི་ཆ་ཤས་ཚུ་གནས་གོང་མཐོ་སུ་ཅིག་ཡོདཔ་ལས་ཤ་བདའ་མི་མང་སུ་ཅིག་ཐོནམ་མས་ཟེར་བཤད་ཅི། དཔེར་ན་ང་བཅས་ཀྱི་དོམ་མཁྲིས་བཟུམ་ཅིག་འབད་རུང་འདྲ་ཡི། དེ་མེན་པ་ཅིན་ང་བཅས་ཀྱི་གླ་ལྕུམ་བཟུམ་ཅིག་གླ་རྩི་བཟུམ་ཅིག་འབད་རུང་འདྲ་ཡི་ལགས། དེ་ཚུ་ག་ར་ནག་ཚོང་སྦེ་ཕྱི་ཁར་འགྱོ་བའི་གི་སྲོལ་དང་དེ་ལས་ནང་ན་ལུ་ལག་ལེན་འཐབ་སྟེ་ཡོད་ག་མེད་ག་ཟེར་བ་ཅིན་ཏེ་ཨ་ནི་དེ་ཚུ་གི་མནོ་བསམ་གྱི་ཐད་ཁར་སྦེ་བཏང་པ་ཅིན་ཚ་གྱང་འདི་ཡོད་ཟེར་ར་ཞུ་གེ། ནགས་ཚལ་གྱི་སྙན་ཞུ་དང་འཁྲིལཝ་ད་སྤྱི་ལོ་2024ལུ་ཤ་བདའ་མི་གི་གནད་དོན་20ཐོ་བཀོད་འབད་དེ་ཡོདཔ་སྦེ་ཨིན་མས། ཏེ་འགོ་དཔོན་ཚུ་གིས་བཤད་མི་ནང་གནད་དོན་འདི་ཧེ་མའི་ལོ་དང་ཕྱདཔ་ད་དུམ་གྲ་ཅིག་གིས་མར་ཕབ་སོང་སྟེ་ཡོད་རུང་ཤ་བདའ་མི་གི་གནད་དོན་ཅིག་གིས་ར་འབྲུག་གི་སྐྱེ་ལྡན་རིམ་ལུགས་ལུ་གནོད་པ་སྦོམ་འབྱུང་འོང་ཟེར་ཨིན་མས། དེ་བཟུམ་སྦེ་སྤྱི་ལོ་2024ལུ་དབང་འཛིན་ཚུ་གིས་ཁྲིམས་འགལ་གྱི་སྒོ་ལས་ཉ་བཟུང་མི་དང་ཤིང་ཆས་བཏོན་མི་དེ་ལས་ས་ཆ་གི་བྱ་ངན་ཚུ་བརྩིས་ཏེ་ནགས་ཚལ་དང་འབྲེལ་བའི་ཉེས་འགེལ་ཁག་1600ལྷགཔ་ཅིག་ཐོ་བཀོད་འབད་དེ་འདུག། མ་གཞི་འབྲུག་ལུ་རི་དྭགས་སྲུང་སྐྱོབ་ཀྱི་ཁྲིམས་ལུགས་ཚུ་དམ་དམ་སྦེ་ར་ཡོད་རུང་དེ་བཟུམ་གྱི་ཉེས་འགེལ་འབད་མི་ཚུ་ཐོན་ཏེ་ར་ཡོདཔ་ཨིན་མས། ཏེ་གླ་རྩི་བྱང་མི་གི་ཐད་ཁར་ཉེས་བྱ་དངུལ་ཀྲམ་100000བཏབ་དགོ་ནི་ཨིན་མས། དེ་བཟུམ་སྦེ་སྟག་གི་ཆ་ཤས་ཚུ་ལུ་ཡང་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཁྲིམས་དང་འཁྲིལ་ཏེ་ཉེས་བྱ་སྦོམ་སྦེ་བཀལ་ནི་ཨིནམ་མ་ཚད་བཙོན་ཁྲིམས་ཡང་ཕོག་ནི་ཨིན་མས། དེ་གིས་སྦེ་རི་དྭགས་དང་འབྲེལ་བའི་བྱ་ངན་ཚུ་ལུ་གདོང་ལེན་འབད་ནི་གི་དོན་ལས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་སྤྱི་ལོ་2023ལུ་མ་པ་ལས་ར་ཤ་བདའ་མ་ཆོག་པའི་ཐབས་བྱུས་ཅིག་སྒོ་འབྱེད་འབད་ནུག། མི་སེར་ལུ་ཞབས་ཏོག་ཕུལ་བའི་སྐབས་འདི་ཡང་ཞོར་ཁར་སྦེ་ཏེ་ཞག་དང་ཞོར་ཁར་སྦེ་ཡང་ང་བཅས་ཀྱིས་མོ་ནི་ཊ་རིང་འབད་ནི་ཡོད་ལགས། ཏེ་ཨ་ནི་ཚུ་འབདཝ་ད་ལུ་ང་བཅས་ཀྱིས་ཛི་རོ་པོ་ཆིང་གི་ང་བཅས་ཀྱི་དམིགས་ཡུལ་དང་ལྟ་སྟངས་འདི་གིས་སྦེ་ཏེ་ང་བཅས་ཀྱི་ལས་ཁུངས་ཀྱི་འོག་ལས་ཡིག་ཚང་ཐེམ་ཐེ་ཁ་ལས་ཕར་ཏེ་ང་བཅས་ཀྱིས་པི་ལེན་པེ་ཊོལ་འབད་དེ་གིས་སྦེ་ཨ་ནི་སྦེ་རྐྱབ་སྟེ་ཡོད་ཟེར་ཞུ་ནི། ད་རུང་དབང་འཛིན་ཚུ་གིས་ནགས་ཚལ་ཚུ་ནང་ལེགས་ཤོམ་སྦེ་ར་ལྟ་རྟོག་འབད་ནི་གི་དོན་ལས་འཕྲུལ་རིག་གསརཔ་གི་ཐབས་ལམ་ཚུ་བལྟ་བའི་བསྒང་ར་འདུག། དེ་ཡང་AIའཕྲུལ་རིག་ལུ་བརྟེན་པའི་ལྟ་རྟོག་པར་ཆས་ཚུ་གིས་བྱ་ངན་འབད་མི་ཚུ་བདའ་ཟུན་ཏེ་གླིང་འཛིན་འགོ་དཔོན་ཚུ་ལུ་དེ་འཕྲོ་ལས་ར་བརྡ་དོན་ཐོབ་ཚུགས་ནི་ནང་ཕན་ཐོགས་པའི་རེ་བ་འདུག། ཀེམ་ར་ཁོ་ར་གིས་ང་བཅས་ར་གི་ཕོན་ནང་ལུ་སྦེ་SMSལྷོད་ནི་གི་ཡོད་རུང་བརྡ་སྤྲོད་ནི་གི་ཡོད་རུང་ཨ་ནི་ཨ་ལརཊ་སིསི་ཊེམ་སྦེ་འདུག་ལགས། ཏེ་མི་འོང་པ་ཅིན་ཡང་ཨ་ནི་ས་གོ་ནང་ལུ་མི་འགྱོ་དེས་སྨ་རེ་ཟེར། མི་དཀྲོག་སྟེ་འབག་སྟེ་ཡོད་པ་ཅིན་པོ་ཅར་ཟེར། བསད་མི་སེམས་ཅན་བསད་མི་ཡང་ཨ་ནི་ཨིན་པས་ཟེར་བཟོ་བཏུབ་པས་ལགས། ཨ་ནི་ཀེམ་ར་གི་ནང་ལུ། སོ་ཨ་ནི་སྦེ་ད་ཨ་ནི་ཀེམ་ར་འདི་ཚུ་གིས་ཡང་ད་ང་བཅས་ར་གི་ཌི་པཱརཊ་མེནཊ་གི་ས་གོ་ཚབས་ཆེ་སུ་ཅིག་ཡོད་ས་སེམས་ཅན་མངམ་བསད་ས་གི་ས་གོ་ནང་ལུ་མར་ད་བཙུགས་ནི་གི་འཆར་གཞི་འདི་ཚུ་བརྩམ་དོ་ཟེར་ཞུ་གེ་ལགས། འགོ་དཔོན་ཚུ་གིས་སླབ་མིའི་ནང་ཉེན་སྲུང་ལྟ་སྐོར་དང་ལྟ་རྟོག་དམ་དམ་འབད་མི་དེ་ལས་འཕྲུལ་རིག་གསརཔ་ཚུ་ལས་བརྟེན་རྒྱལ་ཁབ་ནང་འཁོད་ལུ་རི་དྭགས་ཉམས་སྲུང་འབད་ནི་འདི་ཡར་སོང་སྟེ་ཡོད་ཟེར་ཨིན་མས། ཨིན་རུང་རི་དྭགས་སེམས་ཅན་གྱི་ཆ་ཤས་ཚུ་མཁོ་འདོད་བསྐྱེད་མི་འདི་ཡར་སེང་འགྱོ་མི་དང་བསྟུན་གདོང་ལེན་ཚུ་བྱུང་སྟེ་འདུག། དེ་གིས་སྦེ་ཉམས་སྲུང་མཁས་མཆོག་ཚུ་གིས་འབྲུག་པའི་སྐྱེ་ལྡན་གནས་སྟངས་འདི་ཉམས་སྲུང་འབད་ནི་གི་དོན་ལས་ནགས་ཚལ་ཚུ་ནང་ལས་ཕར་ལྟ་རྟོག་འབད་ནི་རྐྱངམ་ཅིག་མེན་པར་མཉམ་འབྲེལ་སྒྲིང་སྒྲིང་འབད་དགོཔ་འདི་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་དང་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ད་རེས་མི་མང་སྐྱེལ་འདྲེན་བཱསི་ནང་འགྱོ་བའི་སྐབས་རྡོ་KG20ལས་བརྒལ་འབག་མ་ཆོགཔ་སྦེ་ཡོད་རུང་དུས་ཅི་སྤྱི་ཟླ་7པ་ལས་འགོ་བཙུགས་ཏེ་འགྲུལ་པ་ཚུ་གིས་རྡོ་KG30ཚུན་འབག་ཆོག་ནི་ཨིན་མས། ཨིན་རུང་སྒྲིག་གཞི་འདི་ནང་འཁོད་དང་རྫོང་ཁག་ཅིག་ནང་ལས་སོ་སོ་ཚུ་ནང་འགྱོ་མི་བཱསི་ཚུ་གི་དོན་ལུ་རྐྱངམ་ཅིག་མ་གཏོགས་ཁྲོམ་སྡེ་འགྲུལ་འཁོར་ཚུ་གི་དོན་ལུ་ལག་ལེན་མི་འཐབ་ནི་ཨིན་མས། ཏེ་ལམ་ལུགས་འདི་ཡང་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་སྒྲིག་གཞི་2026ཅན་མ་དང་འཁྲིལ་ཏེ་བསྒྱུར་བཅོས་འབད་ནུག། འགྲུལ་པ་ཚུ་གིས་བཱསི་ནང་ལུ་སྦེ་རྫོང་ཁག་ཅིག་ལས་སོ་སོ་ཚུ་ནང་འགྱོ་བའི་སྐབས་རྡོ་འབག་ནིའི་དོན་ལུ་འཐུས་ཐེབས་སྤྲོད་དགོཔ་ཨིན་མས། ཏེ་འགྲུལ་པ་ཚུ་གིས་སླབ་མིའི་ནང་ཁོང་ཆ་ཁྱབ་ལས་རྡོ་གི་འཐུས་རྣོ་རྣོ་ཅིག་ལེན་དོ་ཡོདཔ་སྦེ་བཤད་ཅི། ཀར་ཊུན་ཟེར་མི་ཐུར་ཆོ་ནི་བོ། ཤོག་སྒྲོམ་ཆུང་ཀུ་ཅིག་ལུ་ར་འཐུས་500དང་600སྦེ་ལེནམ་མས། ཤོག་སྒྲོམ་སྦོམ་ཚུ་ལུ་དེ་བ་མངམ་སྦེ་ལེནམ་མས། རྡོ་འདི་ཚུ་ཡང་ན་ལྗིད་ཚད་ཡང་འཇལ་ནི་མིན་འདུག། མཐའ་ག་ར་དེ་ཡོདཔ་གིས་བཅད་དེ་ང་བཅས་ལས་འཐུས་ལེནམ་མས། ཡ་ལོ་གི་KG20འབད་རུང་ཏེ་100ལེནམ་མས། ཡ་ལོ་གི་འདི་150ཏེ་ཨ་ནི་སྦེ་ལེནམ་མས་ལགས། ཅ་ལ་ཆུང་ཀུ་ཅིག་འབད་རུང་ཏེ་ཡ་ལོ་གི་འདི་ཨ་ཙི་སྦོམ་སུ་ཅིག་འབད་རུང་100རེ་རོགས་ཤ་ར་ར་ཨ་ནི་སྦེ་ལེནམ་མས་ལགས། ཨ་ནི་ཨ་ཙི་འདྲཝ་མ་འདྲཝ་འདུག་ལགས། ཏེ་འཇལ་ནི་གི་འདི་ག་ནི་ཡང་མིན་འདུག་ལགས། ཨ་ནི་རང་ས་ནི་སྤོམ་ཚེ་བལྟ་སྟེ་ཏེ་འགྱོཝ་མས་ལགས། ཁྱིམ་ནང་ལས་འོངམ་ད་ལུ་ག་ཅི་ལོ་ཆུམ་སྦོ་ར་སྦེ་འབག། རྡོག་མ་སྦོ་ར་སྦེ་འབག། ཏེ་དེ་ལས་ལ་ཕུག་ཀེ་བ་ཀེ་བ་གི་སྲན་ཨ་ནི་ཚུ་སྦོ་ར་འབག་འགྱོ་ནི་དེ་གིས་ཁོང་ར་ཕར་བཱསི་ནང་ལུ་བཙུགསཔ་ད་ལུ་ཕར་སྟབས་མི་བདེ་བས། ཏེ་སྟབས་མ་བདེཝ་ད་ཁོང་གིས་ཡར་ཐོག་ཁར་བཀལ་ནི་འདུག་པ། ཀེ་བིན་གྱི་ཐོག་ཁར། ཏེ་དེ་ལས་ཁོང་གིས་ཕར་བཱསི་ཌའི་ཝར་སླབ་འདུག་པ། ད་ཅ་ལ་འདི་ཨ་ནེམ་ཅིག་མངམ་འདུག། ད་མངམ་ཡོདཔ་ད་ལུ་ག་ཅི་ལོ་ད་ཁྱེད་ཀྱིས་ཏི་རུ་མངམ་ཕོག། ཅ་ཆས་མངམ་ཕོག་ཟེར། ཨིན་རུང་བཱསི་གི་དེད་གཡོགཔ་ཚུ་གིས་སླབ་མིའི་ནང་འགྲུལ་པ་ཚུ་གིས་སླབ་མི་ག་ར་མི་བདེན་ཟེར་ཨིན་མས། ཅིག་བཱསི་ནང་འགྱོཝ་ད་ལུ་མི་གཅིག་གིས་20KG ཕི་རི་ཐོབ་ཟེར་མས་པ་ལགས། ཏེ་20KG ཕི་རི་ཐོབ་སླབ་ད་ལུ་ཨ་ནི་ལ་གེཇ་བེག་རེ་རེ་ཕི་རི་ཨིན་མས་ལགས། ཏེ་ལ་ལུ་འདི་ལ་གེཇ་བེག་རེ་རེ་ནང་ལུ་ར་ཀེ་ཇི་ཧ་ལམ་20སླབ་ད་30KG ཨ་ནི་ནང་བཙུགས་དོ་མས། ལ་ལུ་གིས་ཆུམ་དང་ཆུམ་པེག་སྦེ་ར་ཨ་ནི་བེག་ནང་ན་བཙུགས་སྦེ། ཏེ་ཨ་ནི་འབདཝ་ད་ང་བཅས་ཀྱིས་ཨ་ནི་འདི་ལེན་ནི་མེད་ལགས། བེག་རེ་རེ་འདི། ཨ་ནི་ལས་ཨེགསི་ཊ་བེག་གཉིས་གསུམ་སྦེ་ཡོད་པ་ཅིན་འདི་ཨ་ནཱ་ཨ་ནི་དང་འཁྲིལ་ཏེ་ལེན་དོ་ལགས། ཏེ་ཉིནམ་གཅིག་གི་ས་ཁར་འབད་བ་ཅིན་200ལ་ལུ་250རོགས་ལ་ལུ་ཏའི་ཏའི་ལེན་ནི་འདུག་ལགས། ཏེ་ཉིནམ་གཉིས་འབད་བ་ཅིན་ཨིན་ཊུ་ཊུ་སྦེ་རྐྱབ་ནི་ཡོད་ལགས། ཏེ་ལམ་ལུགས་གསརཔ་འདི་ནང་རྡོ་KG30ལས་མངམ་ཡོད་པ་ཅིན་རྐྱངམ་ཅིག་དེད་གཡོགཔ་ཚུ་གིས་འཐུས་ལེན་ཆོག་ཟེར་བཀོད་ནུག། གལ་སྲིད་KG1ཐེབས་འཐོན་སོང་པ་ཅིན་ལམ་ཀི་ལོ་མི་ཊར་རེ་ལུ་འཐུས་དངུལ་ཀྲམ་ཀླད་ཀོར་དང་ཚག་གཅིག་ཕོག་ནི་ཨིན་མས། དཔེར་ན་མི་གཅིག་གིས་ཐིམ་ཕུག་ལས་ཕུན་ཚོགས་གླིང་ལུ་འགྱོ་བའི་སྐབས་རྡོ་KG31འབག་འགྱོ་བ་ཅིན་རྡོ་གི་ལྗིད་ཚད་འདི་ལམ་ལུགས་ལས་KG1གི་ཐེབས་འཐོནམ་ཨིན་མས། ཏེ་ཐིམ་ཕུག་དང་ཕུན་ཚོགས་གླིང་གི་བར་ན་ཀི་ལོ་མི་ཊར་149དེ་ཅིག་ཡོདཔ་ལས་KG1ཐེབས་སྦེ་འཐོན་མི་ལུ་འཐུས་དངུལ་ཀྲམ་14.9ཕོག་ནི་ཨིན་མས། དེ་བཟུམ་སྦེ་རྡོ་རྐྱངམ་ཅིག་བཀལ་བཏང་ནི་ཨིན་པ་ཅིན་བཱསི་ནང་ཤོངམ་ག་མི་ཤོངམ་བལྟ་སྟེ་འབག་ནི་ཨིན་མས། དེ་དང་གཅིག་ཁར་ཚོང་འབྲེལ་གྱི་ཅ་ལ་ཚུ་འགྲུལ་པ་གིས་བཱསི་ནང་ལུ་བཀལ་བཏང་མི་ཆོག་ནི་ཨིན་མས། དབང་འཛིན་དང་འཁྲིལཝ་ད་ད་ལས་ཕར་འཐུས་ཐེབས་ལེན་མི་གི་སྙན་ཞུ་ཚུ་དང་ལེན་འབད་ནི་གི་དོན་ལུ་ཧ་ཏོ་མ་ཞིབ་དཔྱད་ཚུ་འབད་འོང་ཟེར་ཨིན་མས། དེ་དང་གཅིག་ཁར་བཱས་བཞག་སའི་ས་གོ་ནང་ལྗིད་ཚད་འཇལ་ནི་གི་འཕྲུལ་ཆས་ཚུ་ཉམས་བཅོས་འབད་ནི་དང་ལ་ལུ་གསརཔ་ཚུ་བཙུགས་འོང་ཟེར་བཤད་ཅི། ཏེ་སྒྲིག་གཞི་གསརཔ་དེ་གི་སྐོར་ལས་གོ་བརྡའི་ལས་རིམ་ཚུ་ད་ལྟོ་ཚུན་རྫོང་ཁག་15་དང་དྲུང་ཁག་བཞི་ནང་འབད་ཚར་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ལམ་ཡིག་གི་དོན་ལུ་ཞུ་ཡིག་བཙུགས་མི་ཚུ་གིས་འབྲི་ཤོག་ཚུ་བཀང་ནི་དང་ཡིག་ཆ་ཚུ་བཟོ་སྟེ་བཙུགས་མི་དགོ་ནི་ཨིན་མས། དེ་ཡང་རྒྱལ་ཡོངས་ཨང་ཅན་ངོ་རྟགས་དང་eKYC་ཟེར་མི་ཞབས་ཏོག་རིམ་ལུགས་གཉིསཔོ་དེ་རྒྱལ་ཡོངས་ལམ་ཡིག་གི་ལམ་ལུགས་དང་གཅིག་ཁར་བསྡོམས་ཏེ་ལམ་ཡིག་བཟོ་ཚུགསཔ་སྦེ་བཟོ་ཡོད་མི་ལུ་བརྟེན་ཏེ་ཨིན་མས། ཏེ་eKYC་ཟེར་མི་ཞབས་ཏོག་རིམ་ལུགས་དེ་ཡང་སྤྱི་ཟླ་འདི་གི་སྤྱི་ཚེས་13་གྱི་ཚེ་ཐིམ་ཕུག་ལུ་སྒོ་འབྱེད་འབད་ནུག། དེ་དང་གཅིག་ཁར་ལས་ཚན་ཁག་ཚུ་གིས་མི་ཁུངས་ཀྱི་ཡིག་ཆ་དོན་གཅོད་དེ་ཡང་རྒྱལ་ཡོངས་ཨང་ཅན་ངོ་རྟགས་དེ་རྒྱལ་ཡོངས་ལམ་ཡིག་གི་ལམ་ལུགས་དང་གཅིག་ཁར་མཉམ་སྡེབ་འབད་མི་དེ་གིས་འབད་ཚུགས་ནི་ཨིན་མས། བྱ་རིམ་ནང་ལུ་འགྱུར་བ་སྦོམ་ཅིག་མེདཔ་ད་དེ་ཡང་ལམ་ཡིག་བཟོ་ནི་གི་དོན་ལུ་G2C་གི་ཡོངས་འབྲེལ་ནང་རྒྱལ་ཡོངས་ཨང་ཅན་ངོ་རྟགས་NDI་ནང་ལས་QR་སི་ཀེན་འབད་དགོཔ་ཨིན་མས། དེ་ལས་སྐར་ཆ་དག་པ་ཅིག་གི་ཤུལ་མི་ཚུ་གིས་ཁོང་རའི་པར་དང་ས་ཡིག་དང་གཅིག་ཁར་ཁ་གསལ་ཚུ་མཐོང་ཚུགས་ནི་ཨིན་མས། དེ་གི་སྐབས་ལམ་ཡིག་གི་བྱ་རིམ་འདི་གདམ་ཁ་རྐྱབ་སྟེ་སབ་མིཊ་ཟེར་མི་རྟགས་གུ་ཨེབ་དགོཔ་ཨིན་མས། ད་རུང་ལམ་ལུགས་དེ་ནང་ཉེན་སྲུང་ཉོག་མེད་ཡང་འབྲེལ་བ་ཡོདཔ་སྦེ་བཟོ་ནུག། མི་སེར་འདི་ཚུ་རང་གི་ཡིད་ཆེས་ཚུ་ཡང་སྤྲོད་ལེན་འབདཝ་ད་ལུ་དབང་ཆ་ཡོད་པའི་ལས་འཛིན་གྱིས་གློག་ཐོག་ལས་གློག་ཐོག་གི་ནང་ལས་སྤྲོད་ནི་སྤྲོད་འབད་ནི་དེ་གིས་ལགས། ང་བཅས་གཞུང་གི་ཞབས་ཏོག་ལེནམ་ད་ལུ་ཞབས་ཏོག་གི་ལས་སྡེ་འདི་ཚུ་ཏེ་ལོག་སྟེ་ར་དབྱེ་ཞིབ་འབད་མ་དགོ་ནི་དེ་གིས་ལགས། ཞབས་ཏོག་སྤྲོད་ལེན་འབདཝ་ད་ལུ་གནམ་མེད་ས་མེད་ཁེ་ཕན་སྦོམ་བྱུང་མི་ཟེར་ཞུ་ནི་ཨིན་ལགས། ཏེ་ད་རེས་ལམ་ཡིག་ཡིག་ཚང་གིས་ཉིནམ་རེ་ནང་ལམ་ཡིག་250་ལྷགཔ་རེ་བྱིན་དོ་ཡོདཔ་ཨིན་མས། དེ་དང་གཅིག་ཁར་ད་ལྟོ་ཚུན་ཚོད་མི་ཚུ་གིས་ལམ་ཡིག་གི་འབྲི་ཤོག་ཚུ་བཀང་སྟེ་སི་ཀེན་འབད་དེ་བཙུགས་དོ་ཡོད་རུང་འཕྲལ་འཕྲལ་ཆ་མེད་འགྱོ་དོ་ཡོདཔ་ཨིན་མས། ཕར་ཨེཔ་ལའི་འབད་མི་གི་ཨེཔ་ལི་ཀེནཊ་འདི་ཚུ་གི་དོན་ལས་ཨ་ཙི་ཅིག་པོརོ་སེསི་ཨ་ཙི་ཅིག་སིམ་པི་ལི་ཕའི་འབད་འབད་བཟོ་ཡི་པ་ལགས། So now passport through NDI ནང་པཱསི་པོརཊ་ཝ་ལེཊ་ནང་ཕོ་ཊོ་གརཱཕ་དང་སིག་ནེ་ཅར་ཨཔ་ལོཌ་འབད་འབད་with the standard specification ཨཔ་ལོཌ་འབད་འབད་ཌའི་རེཀཊ་ལི་ང་བཅས་ཨེཔ་ལི་ཀེ་ཤཱན་ལུ་པཱསི་པོརཊ་ཨེཔ་ལི་ཀེ་ཤཱན་ནང་ཨེཔ་ལའི་འབད་བ་ཅིན་ཏེ་ནམ་བར་ཨོཕ་རི་ཇེཀ་ཤཱན་ཡང་ལེསི་བྱུང་། ནཱ་ཧེ་མ་བཟུམ་སྦེ་པེ་པར་པི་རིནཊ་འབད་ཕོརམ་ཕིལ་ཨཔ་འབད་འབད་ལོག་སྟེ་ཨཔ་ལོཌ་འབད་མ་དགོ་པར་ཌའི་རེཀཊ་ཨ་ནི་པཱསི་པོརཊ་ཝ་ལེཊ་ལས་སྦེ་ཌའི་རེཀཊ་ལི་ཨེཔ་ལའི་འབད་ཞིནམ་ལས་ཨ་ནི་འགྱོ་བ་ཅིན་པེ་པར་ལེསི་བྱུང་། ནམ་བར་ཨོཕ་རི་ཇེཀ་ཤཱན་ཡང་ཨ་ཙི་ཅིག་མར་ཕབ་བྱུང་ནི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ལམ་ཡིག་གི་དོན་ལུ་ཧེ་མ་ལས་ར་དོན་གཅོད་འབད་ཡོད་པའི་ས་ཡིག་དང་པར་ཚུ་ཡོདཔ་ལས་eKYC་ཟེར་མི་ཞབས་ཏོག་འདི་གིས་ཡིག་ཆ་ཚུ་ཉེན་སྲུང་དང་ལྡནམ་སྦེ་དེ་འཕྲོ་ལས་དོན་གཅོད་འབད་ནི་ལུ་ཕན་ཐོགས་ཚུགས་པའི་དམིགས་གཏད་བསྐྱེདཔ་ཨིན་མས། ད་རུང་ད་རེས་མི་ཚུ་གིས་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་མ་འཐབ་པར་ཞུ་ཡིག་བཙུགས་ཚུགས་པའི་ཁར་ད་རུང་དངུལ་ཀྲམ་ས་ཡ་400་དེ་ཅིག་གནས་པའི་གློག་རིག་གི་ལས་རིམ་ཅིག་ཡང་ཡོདཔ་ཨིན་མས། ཏེ་ཧེ་མའི་ལོ་གཉིས་ཀྱི་ནང་འཁོད་ལུ་ལམ་ཡིག་64000་ལྷགཔ་ཅིག་བྱིན་ཡོདཔ་མ་ཚད་དུས་ཅི་སྤྱི་ཟླ་གསུམ་པ་ཚུན་ཡང་ལམ་ཡིག་8000་མ་ལངམ་ཅིག་བྱིན་ནུག། ལམ་ཡིག་གི་ཞུ་ཡིག་བཙུགས་མི་ཡར་སེང་འགྱོ་མི་དང་འབྲེལ་ད་རེས་ཀྱི་ཞབས་ཏོག་དེ་གིས་ལཱ་ཚུ་མགྱོགས་སུ་དང་སྟབས་བདེ་ཏོག་ཏོ་སྦེ་འགྱོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་རྐང་སྤར་རྒེད་འོག་པ་ས་ཕོ་གཡུས་ཚན་འདི་གཡུས་སྟོང་ལུ་འགྱུར་ནི་གི་ཉེན་ཁ་ཡོདཔ་ཨིན་མས། དེ་ཡང་ལོ་ལྟར་བཞིན་དུ་ར་ཁྱིམ་གུང་པ་གཅིག་དང་གཉིས་དེ་ཅིག་གིས་ཁོང་རའི་ཨ་ལུ་ཚུ་དང་ཉེ་ཚན་ཚུ་དང་གཅིག་ཁར་སྡོད་ནི་གི་དོན་ལས་གཡུས་ཚན་འདི་སྤང་སྟེ་འགྱོ་དོ་ཡོདཔ་ཨིན་མས། ཏེ་གཡུས་ཚན་འདི་ནང་ཁྱིམ་གུང་པ་57་ཡོད་ས་ལས་ད་རེས་ཁལ་གཅིག་འདི་གུང་སྟོང་ཐོན་ཏེ་ཡོདཔ་མ་ཚད་འདི་ནང་སྡོད་མི་མང་ཤོས་ཅིག་ར་རྒས་ཤོས་ཚུ་ཡོདཔ་ཨིན་མས། ད་རེས་པ་ས་ཕོ་གཡུས་ཚན་ནང་མི་རློབས་70་ལས་བརྒལ་མེདཔ་ད་ཁོང་མང་ཤོས་ཅིག་ར་སྐྱེས་ལོ་60་དང་80་གི་བར་ན་འབད་མི་ཚུ་ཨིན་མས། ཏེ་ཁྱིམ་ལེ་ཤ་ཅིག་ར་སྒོ་བསྡམས་ཏེ་ཡོདཔ་མ་ཚད་ས་གཞི་ཁར་ལཱ་འབད་ནི་གི་དོན་ལས་གཞོན་སྐྱེས་ཚུ་དེ་ཅིག་ར་མེདཔ་ལས་སམ་ས་གཞི་ཡང་སྤང་སྦེ་ལུས་ཏེ་འདུག། དེ་བཟུམ་སྦེ་པ་ས་ཕོ་སློབ་གྲྭ་ཆུང་བ་འདི་ཡང་སློབ་ཕྲུག་འཛུལ་ཞུགས་འབད་མི་ཉུང་སུ་ཅིག་ལས་བརྒལ་མེད་མི་ལུ་བརྟེན་སྤྱི་ལོ་2022་ལུ་སྒོ་བསྡམས་ཡོདཔ་ཨིན་མས། ཏེ་ས་གནས་ཀྱི་མི་ཚུ་གིས་བཤད་མི་ནང་ལོ་10་དེ་ཅིག་གི་ཧེ་མ་ལས་མི་ཚུ་ཤེས་ཡོན་ལྷབ་ཚར་བའི་ཤུལ་མ་གོ་སྐབས་ལེགས་ཤོམ་ཚུ་འཚོལ་ཏེ་ས་གོ་གཞན་ཁ་ལས་ཕར་འགྱོ་ནི་འགོ་བཙུགས་ཡི་ཟེར་ཨིན་མས། ད་རེས་གཡུས་ཚན་འདི་ནང་ལོ་ན་གཞོནམ་འབད་མི་ཚུ་དག་པ་ཅིག་ལས་བརྒལ་མེདཔ་ལས་གདོང་ལེན་སྦོམ་སྦེ་ར་བྱུང་སྟེ་འདུག། ནཱ་ལུ་མི་མང་ཤོས་ཅིག་ར་རྒན་རྒས་ཚུ་འབདཝ་ལས་གཞོན་ཤོས་ར་ང་ཨིན། ཏེ་ངེ་གི་ལོ་ཚད་ཁར་འབད་མི་གཉིས་དང་གསུམ་དེ་ཅིག་ལས་བརྒལ་མེད། ནཱ་ལུ་སྡོད་མི་འདི་ག་ཡང་མི་འོང་ནི་བཟུམ་ཅིག་མཐོངམ་མས། ང་ར་ཡང་ནཱ་ལུ་སྡོད་འོང་ག་མི་སྡོད་ག་ར་སླབ་མི་ཤེས་པས། ཏེ་ང་ར་འབད་རུང་གནས་སྤོ་འགྱོ་ནི་མནོ་བསམ་ཡོད་རུང་འགྱོ་སའི་ས་གོ་མེད་པར་ཡོད། མ་གཞི་ཧེ་མ་འབད་བ་ཅིན་ནཱ་ལུ་མི་ལེ་ཤ་ཡོད་རུང་ཐབ་ཚངཔ་བཟུམ་གྱི་ལཱ་གཡོག་ཆུང་ཀུ་ཚུ་འཚོལ་ཏེ་གཞན་མི་ས་གོ་ཚུ་ནང་འགྱོ་ཚར་ཡི། ཧེ་མ་འབད་བ་ཅིན་ནཱ་ལུ་མི་ལེ་ཤ་ཡོདཔ་ལས་སོ་ནམ་གྱི་ལཱ་ཚུ་འབད་བའི་སྐབས་ལཱ་འབད་མི་ཚུ་འཇམ་ཏོང་ཏོ་སྦེ་འཚོལ་ཐོབ། ཨིན་རུང་ད་རེས་གན་རྒྱ་ཙང་ཙ་འབདཝ་ལས་ལཱ་འབད་མི་ཚུ་འཚོལ་མི་ཐོབ་པས། ཏེ་ནཱ་ལུ་མི་དག་པ་ཅིག་ལས་བརྒལ་མེདཔ་ལས་རི་དྭགས་སེམས་ཅན་ཚུ་གིས་ཡང་ལོ་ཐོག་ཚུ་ལུ་གནོདཔ་བཀལཝ་མས། ལོ་ཨ་རྟག་ར་གུང་སྟོང་འདི་ཡར་སེང་འགྱོ་དོ་ཡོདཔ་ལས་ཚ་གྱང་ལང་སྟེ་ཡོད། ད་རེས་ང་ར་ནོར་ཚུ་བལྟ་སྟེ་སྡོདཔ་མ་གཏོགས་དུས་རྒྱུན་དུ་ར་སྨན་བཅོས་འབད་དགོཔ་ཡོདཔ་ལས་ཨ་ལོ་ཚུ་དང་གཅིག་ཁར་ར་སྡེ་པར་འགྱོ་ནི་གི་མནོ་བསམ་བཏང་དོ། ཏེ་ལོ་དག་པ་ཅིག་གི་རྒྱབ་ལས་ར་གཡུས་ཚན་འདི་སྟོངམ་ཐལ་ནི་བཟུམ་ཅིག་མཐོངམ་མས། ཞིང་གཡོགཔ་ཚུ་གིས་ཁྲོམ་ཁ་ལས་ཕར་ས་ཚུ་ཉོ་སྟེ་གཞིས་ཆགས་དོ་ཡོདཔ་ལས་ནཱ་ལུ་འོང་ནི་འདི་དཀོན་སུ་ཅིག་ཨིན་མས། ཏེ་རྒེད་འོག་བདག་སྐྱོང་གི་ཧོངས་ལས་མི་ཚུ་གནས་སྤོ་འགྱོ་ནི་ལས་བཀག་ནི་གི་དོན་ལུ་སོ་ནམ་ཞིང་ལམ་བཏོན་ནི་དང་གཞན་མི་གཞི་རྟེན་མཐུན་རྐྱེན་ཚུ་བཙུགས་ཏེ་ར་ཡོདཔ་ཨིན་མས། དེ་ཡང་ད་རེས་པ་ས་ཕུ་སྤེ་གདོང་སྤྱི་འོག་ནང་ས་གནས་ཀྱི་འཚོ་བའི་གནས་སྟངས་ལུ་རྒྱབ་སྐྱོར་འབད་ནི་གི་དོན་ལུ་འབག་གི་ཐོན་སྐྱེད་བཟོ་སའི་ལྟེ་བ་ཅིག་ཡོདཔ་ཨིན་མས། དེ་མ་ཚད་རྒེད་འོག་གི་ཁ་ཐུག་ལས་ཤུལ་མའི་རྩིས་ལོ་ནང་སོ་ནམ་ཞིང་ལམ་གྱི་གནས་སྟངས་འདི་ཡར་དྲག་གཏང་ནི་གི་འཆར་གཞི་ཡོདཔ་ལས་མི་སེར་ཚུ་ལུ་ཕན་ཐོགས་པའི་རེ་བ་འདུག། ཡང་ཅིན་གཞུང་གི་ཧོངས་ལས་སྲིད་བྱུས་ར་ལོགས་སུ་སྦེ་བརྩམ་མ་ཤེས་ལགས། ད་ང་བཅས་རྒེད་འོག་གི་ཧོངས་ལས་འདི་ཏེ་རེ་བར་ཡུན་བརྟན་གྱི་དོན་ལུ་ཐབས་ལམ་སྒྲིག་ཚུགས་ག་ཟེར་བ་ཅིན་འདི་ལཱ་ཁག་བཏང་འོང་ཟེར་ཞུ་ནི་ལགས། དེ་འབདཝ་ལས་ད་གཞུང་གི་ཧོངས་ལས་འབད་རུང་ལགས། ཏེ་གུང་སྟོང་གི་དོན་ལུ་མ་པ་ན་ཧིང་གཞེས་ཧིང་ལས་ནཱ་རོགས་སྤྱི་ཚོགས་ཀྱི་འཐུས་མི་ཚུ་ཡང་བྱོན་ཏེ་གིས་སྦེ་ཏེ་མ་བཏུབ་བཏུབ་སྦེ་རོགས་གྲོས་བསྟུན་ཡང་འབད་དེ་ལགས་མི་སེར་དང་ཅིག་ན་ཧིང་ཟེར་ཞུ་ནི། ཨ་ནི་སྒང་ལས་ཏེ་གྲོས་ཆོད་འདི་ག་དེ་སྦེ་ཐོན་ག་ང་བཅས་རྒེད་འོག་གིས་ག་ནི་ཡང་ཞུ་མི་ཤེས་པས་ཟེར་ཞུ། ཏེ་རྐང་སྤར་རྒེད་འོག་ནང་གུང་སྟོང་མཐོ་ཤོས་ར་པ་ས་ཕུ་སྤེ་གདོང་སྤྱི་འོག་ནང་ཡོདཔ་ཨིན་མས། དེ་ཡང་སྤྱི་འོག་འདི་ནང་ཁྱིམ་གུང་པ་110ཡོད་ས་ལས་37གུང་སྟོང་ཐོན་ཏེ་འདུག། ཏེ་མི་ཚུ་དང་འཁྲིལཝ་ད་ཐབས་ལམ་ཅིག་མ་བཏོན་པ་ཅིན་གུང་སྟོང་མང་སུ་སྦེ་ཐོན་མི་དང་བསྟུན་ནམ་ཅིག་གི་ཚེ་གཡུས་སྟོངམ་ར་ཐོན་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་སྔོ་ལྗང་ཚུ་གིས་རྒྱལ་ཡོངས་འོ་ཕྱེ་གོང་འཕེལ་ལྟེ་བའི་ནང་འཕྲུལ་རིག་ཞབས་ཏོག་སྤྲོད་ནི་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་གསུམ་པའི་སྤྱི་ཚེས་30ཉིནམ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་sherabg@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་10གི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྲལ་བཏབ་ཅི་ལགས་དུས་ཅི་གི་ལགས། དུས་ཅི་གི་མ་བཏབ་ལགས། མ་བཏབ་ཡ་ལགས། མ་བཏབ་ལགས། བཏབ་ད་བཏབ་ད་ང་ཡང་ཨོན་ལའིན་སྦེ་སྦེ་བཏབ་ད། བེ་ཊར་ཨེཔ་ནང་ལས་བཏབ་ད། ཁྲལ་བཏབ་འོང་ཡི་ཟེར་ལགས། ཚོང་གི་ཁྲལ་བཏབ་པ། ཁྲལ་བཏབ་མ་ཚུགས་པར་ཏེ་ལཱ་ཁག་རྐྱབ་ཅི་ལགས། ལཱ་གིས་མ་ཐོབ་ད་རུང་ཚོང་འགོ་དང་པ་སྦེ་འབད་ནི་དེ་གིས་ཏེ་ཚོང་ག་དེ་སྦེ་ཁྲལ་ག་དེ་སྦེ་བཏབ་ནི་ཨིན་ན་མ་ཤེས་པར་འགོ་དང་པ་འབད་ནི་དེ་གིས་ཏེ་ནཱ་ཆ་རོགས་ཅིག་གིས་སླབ་དེས་པ་ལགས། ནཱ་BCCI གི་ཡིག་ཚང་ནང་ལུ་ནཱ་ཆ་རོགས་འབད་ནི་དེ་ཟེར་སྒེར་གྱི་ཡིག་ཚང་ཅིག་བཙུགས་ནུག་པ་ལགས། ཨ་ནི་འབད་ནི་དེ་གིས་ད་རེས་ནཱ་འོང་སོང་པ་ཨིན་པས་རོགས། ག་ར་མ་ཐུབ་ཐུབ་སྦེ་ག་རོགས་ང་བཅས་བཟུམ་ཚོང་ ཚོང་ལཱ་འབད་མི་ཚོང་ཁྲལ་བཏབ་མ་ཤེས་མི་ཚུ་གི་དོན་ལས་གནམ་མེད་ས་མེད་ཕན་ཐོགས་པས་ཞུ་ནི་ཨིན་ལགས། ཨ་ནི་ཊེན་འབད་ཡི་པ་ལགས། DRC ནང་ལས་ཊེན་འབད་སྦེ་སར་ཊི་ཕའིཌ་འབད་སྦེ་ཊེགསི་ཨིན་ཊར་མི་ཌི་ཡེ་རི་ཟེར་སླབ་སྦེ་on behalf of taxpayer VAT small དང་ཀོ་ཊེཇ་འདི་ཚུ་གི་དོན་ལས་བེ་ཊར་ཕའི་ལིང་ཟེར་ཡི་པ་ལགས། ང་བཅས་ཨེཔསི་ཅིག་ཨ་ནཱ་ནང་ལས་ཕའིལ་འབད་སྦེ་བྱིན་དོ། ང་བཅས་ཀྱིས་རོགས་ཆ་རོགས་ང་བཅས་མ་ཤེས་མི་ཚུ་ཆ་རོགས་འབད་བྱིན་མས། དེ་ལས་ཅིག་ཨ་ནི་ཅིག་དང་ཅིག་ཕོག་མི་ལོ་ཅིག་ནང་ཟེར་ལགས། ཁ་གསལ་སྦེ་གསུངས་འདུག། ཏེ་ནཱ་ག་དེམ་ཅིག་སེལ་འགྱོཝ་མས། དེ་ལས་མནཐ་ནང་ག་དེམ་ཅིག་ཨིམ་པོརཊ་འབད་འོང་ག་མེད་པས་ག་ཨ་ནི་ཚུ་ག་ར་ཨ་ནི་ཌི་ཊེལ་འབག་འགྱོ་ཡི། དེ་ལས་ཨ་ནི་ཨོན་ལའིན་འབད་སྦེ། This year གི་ཨ་ནི་མཱརཆ་མནཐ་ནང་ལུ་བཏབ་དགོ་ཟེར་ཨ་ནི་སྦེ་གོ་ཡི་པ་ལགས། ད་ཨ་ནི་འབད་ནི་འདི་གིས་ང་ད་རིས་ཕའིནཌ་ཨའུཊ་ཅིག་འབད་སྦེ་ཏེ་ངེ་གི་ཊེགསི་དེ་ག་དེམ་ཅིག་ཕོགཔ་མས་ག་བལྟ་འོང་ཟེར་ལགས། ཏེ་བེ་ཊར་ཌའུན་ལོཌ་འབད་སྦེ་བེ་ཊར་ནང་བཙུགས་སྦེ་དེ་ལས་ཨ་ནི་འབག་སྦེ་ཏེ་ཡར་རེ་བི་ནིའུ་ནང་འགྱོཝ་ད་ཏེ་ཏིག་ཏིག་སྦེ་བཏབ་བཏུབ་པས་ལགས། བེ་ཊར་ནང་ཐོནམ་ད་ཏེ་རོགས་ཁྲལ་ཨ་ནེམ་ཅིག་ཕོག་པས་ཟེར་ཨ་ནི་སྦེ་གསུངས་ཏེ་ལགས། ཏེ་ཨ་ནི་སྦེ་བཏབ། མཱརཆ་31st ནང་འཁོད་ནང་བཏབ་དགོ་ཟེར་ཧེ་མ་ལས་ར་ཨ་ནི་སྦེ་ལོ་རྒྱུས་གོ་ཡི་པ་ལགས་ཨ་ནི། གལ་སྲིད་ནཱ་གིས་སྤྱི་ལོ་2025ལུ་ཚོང་ལཱ་གསརཔ་ཐོ་བཀོད་འབད་དེ་ཐོ་བཀོད་ལག་ཁྱེར་གསརཔ་ཨིན་རུང་ཡང་སྤྱི་ལོ་2025ཡི་འོང་འབབ་རྩིས་ཐོ་ཁྲལ་གྱི་རིམ་ལུགས་ཐོག་སྙན་ཞུ་འབད་དགོཔ་ལས་ག་ར་གིས་ཐུགས་ཁར་བསྣམས་ཏེ་སྙན་ཞུ་འབད་གནང་། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་15ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་44སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་དེ་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་དེ་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ལས་རོགསཔ་གཉིས་དང་པར་སྟོན་ཞུན་དག་པ་གཉིས་པར་བཏབ་མི་གཅིག་སྒྲ་བཟུང་མི་གཅིག་དེ་ལས་པར་རིས་བཟོ་བཀོད་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གསུམ་པའི་སྤྱི་ཚེས་31གི་ནང་འཁོད་དུ་བཙུགས་གནང་། ཁ་གསལ་གྱི་དོན་ལུ་322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བ་འགྱོ་ནི་སྦེ། ཨེ་ལྟ་བ། ཡར་ཚུར་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ནི་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅོག་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲུང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གི་ཁ་ཐུག་ལས་ཁ་ཙ་རྒྱལ་ཡོངས་ས་སྣུམ་གོང་ཚད་ཀྱི་གཞི་སྐྱེད་ཅིག་སྒོ་འབྱེད་འབད་བའི་གི་ཤུལ་ལས་ཁ་ཙ་ནུབ་ཕྱེད་ལས་རྒྱལ་ཁབ་ནང་ལུ་ས་སྣུམ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་16་གིས་མར་ཕབ་འབད་ནུག། སྙན་ཞུ་དང་འཁྲིལ་བ་ཅིན་ཁྲོམ་ཁ་ལུ་ཚོང་རྫུན་མ་དང་སྤུས་ཚད་མེད་མི་མང་སུ་ཐོན་དོ་ཡོདཔ་ལས་དེ་གིས་ཚོང་ཉོ་མི་ཚུ་གི་ཉེན་སྲུང་དང་ཚོང་འབྲེལ་འདྲ་མཉམ་དེ་ལས་དཔལ་འབྱོར་ལུ་ཐོ་ཕོག་ནི་གི་ཚ་གྱང་ཡོདཔ་ཨིན་མས། བལ་པོ་ལུ་སྦེ་འགོ་འདྲེན་འཐབ་མི་ཆུང་རིམ་གནས་ཚད་ཀྱི་ཇུ་ཌོ་འགྲན་བསྡུར་ནང་ལས་འབྲུག་པའི་གི་ལུས་རྩལཔ་ཚུ་གིས་རྟགས་མ་13་ཐོབ་ནུག། ད་ནཱ་ལས་མར་གནས་ཚུལ་ཁ་གསལ་ཏེ་སྦེ་ཞུ་གེ། ཁ་ཙ་ནུབ་ཕྱེད་ལས་རྒྱལ་ཁབ་ནང་ས་སྣུམ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་16་གིས་མར་ཕབ་འབད་དེ་ཡོད་རུང་པེ་ཊོལ་གྱི་གོང་ཚད་འདི་དེ་ཅིག་སྦེ་ར་ཡོདཔ་ཨིན་མས། དེ་ཡང་གཞུང་གི་ཁ་ཐུག་ལས་ཁ་ཙ་རྒྱལ་ཡོངས་ས་སྣུམ་གྱི་གོང་ཚད་སྙོམས་ཏོག་ཏོ་བཟོ་ནི་གི་གཞི་སྐྱེད་ཅིག་འགོ་བཙུགས་མི་དང་བསྟུན་ཏེ་སྦེ་བསྐྱར་ཞིབ་འབད་ནུག། ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ་གིས་གོང་ཚད་བསྐྱར་ཞིབ་འབད་དགོ་མི་འདི་ཡང་ཌི་ཟེལ་གྱི་གོང་ཡར་སེང་འགྱོ་མི་འདི་ཚད་འཛིན་འབད་ནི་དང་དཔལ་འབྱོར་ལུ་ཐོ་མ་ཕོགཔ་སྦེ་བཟོ་ནི་གི་དོན་ལུ་ཨིན་ཟེར་གསུངས་ཡི། བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་གསུངས་མི་ནང་ས་སྣུམ་གྱི་གོང་འཛེགས་མི་དེ་གིས་སྐྱེལ་འདྲེན་གྱི་གླ་ཆ་ཡར་སེང་འགྱོ་སྟེ་དེ་གིས་རྒྱལ་ཁབ་ནང་འཁོད་ལུ་ཅ་ཆས་དང་ཞབས་ཏོག་དེ་ལས་ཚོང་གི་གོང་ཚུ་ཡར་སེང་འགྱོ་ནི་ཨིནམ་ལས་དཔལ་འབྱོར་ལུ་ཐོ་ཕོག་འོང་ཟེར་ཨིན་མས། ཏེ་ད་རེས་ཀྱི་ཟླཝ་འགོ་བཙུགསཔ་ད་ཐིམ་ཕུག་ལུ་ས་སྣུམ་ཌི་ཟེལ་ལི་ཊར་རེ་ལུ་གོང་དངུལ་ཀྲམ་108་དང་པེ་ཊོལ་ལི་ཊར་རེ་ལུ་85་ལུ་ཡར་སེང་སོང་ནུག། དེ་དང་གཅིག་ཁར་གཞུང་གིས་འཕྲལ་ཁམས་ཅིག་ཁར་ཚར་གཅིག་གུ་ས་སྣུམ་གྱི་གོང་མཐོ་སུ་སྦེ་འཛེགས་མི་དེ་ལོ་ངོ་བཅུ་ཕྲག་གཉིས་ལྷགཔ་ཅིག་ནང་མཐོ་ཤོས་ཅིག་ཨིནམ་སྦེ་བཀོད་ནུག། ས་གནམ་ལས་ཕར་པའུ་ཊི་ལར་ལས་འགོ་བཙུགས་ཏེ་གཡུས་སྒོ་ནང་ལས་ཕར་བོ་ལེ་རོ་བཟུམ་ཅིག་འབད་རུང་ལགས། དེ་བཟུམ་སྦེ་བཟོ་སྐྲུན་ད་རེས་ནངས་པ་ལམ་སེལ་གྱི་དེ་ལས་སློབ་གྲྭ་གི་བཟོ་སྐྲུན་མི་མང་གི་སྤྱིར་བཏང་གི་ནང་ལུ་འཕྲུལ་ཆས་ག་ར་ཏེ་ཌི་ཟེལ་འདི་ལག་ལེན་འཐབ་དགོ་ལགས། ད་ཌི་ཟེལ་འདི་ང་བཅས་ར་དཔལ་འབྱོར་གྱི་ཏེ་ད་ནུས་ཤུགས་ཀྱི་ཏེ་ད་མ་བཟུམ་ཅིག་ཨིན་པས་ལགས། གཞུང་ལུ་ཚ་གྱང་སྦོམ་སྦེ་ཡོད་པ་ལས་བརྟེན་ཏེ་གིས་འདས་པའི་གི་བདུན་ཕྲག་གཅིག་ལགས་གོང་ཚད་ཡར་འཛེགས་ནཱ་ལས་ཕར་གྱི་གནས་སྟངས་འདི་ག་དེ་སྦེ་འགྱོ་ནི་མས་ག་ལེགས་ཤོམ་སྦེ་དབྱེ་བ་ཕྱེ་ཞིནམ་ལས་གནམ་མེད་ས་མེད་ཚ་གྱང་འབག་སྟེ་ཞིབ་འཚོལ་ཚུ་མཐིལ་ཕྱིན་སྦེ་འབད་དེ་ཏེ་ད་རེས་ཚུན་ཚོད་ང་བཅས་ཀྱིས་ཆ་འཇོག་མ་ཚུགས་ཚུན་ཚོད་ང་བཅས་ཀྱིས་ག་ར་རྩིས་ཁྲ་དང་སྒྲུབ་བྱེད་གུ་བཀལ་ཏེ་གིས་སྦེ་ཏེ་ཨ་ནི་སྦེ་བར་འཛིན་གྱི་ཐབས་བྱུས་འདི་བཏོན་བཏོནམ་ཨིན་ཟེར་ལགས། ད་རུང་བློན་པོ་གིས་གསུངས་མི་ནང་ད་ལྟོ་པེ་ཊོལ་གྱི་གོང་ཚད་དེ་གནས་ཚད་ལས་དམའ་སུ་ཡོདཔ་ལས་གོང་ཚད་མར་ཕབ་འབད་ནི་གི་ཐབས་ལམ་ཚུ་དགོཔ་མིན་འདུག་ཟེར་གསུངས་ཡི། དེ་བཟུམ་སྦེ་གཞུང་གི་ཁ་ཐུག་ལས་འབད་རུང་མི་ཚུ་གིས་ད་རེས་ནངས་པའི་གནས་སྟངས་ལུ་བལྟ་སྟེ་ས་སྣུམ་མར་ཕབ་འབད་ནི་ནང་འགན་ཁུར་ཚུ་འབག་དགོ་པའི་ཞུ་བ་འབདཝ་ཨིན་མས། རྒྱལ་ཁབ་ཀྱི་ཏེ་ད་ནཱ་ལས་ཕར་གྱི་ཡུན་བརྟན་སྲིད་བྱུས་ཀྱི་དངུལ་འབྲེལ་གྱི་ཐད་ལས་འབད་རུང་ང་བཅས་ར་གི་ནང་ལུ་ས་སྣུམ་འབད་རུང་ག་ར་ནང་འདྲེན་འབད་དགོ་ལགས། ཏེ་ད་རེས་དུས་ཚོད་ལཱ་ཁག་ཡོད་པའི་ཏེ་ཨ་ནི་བཟུམ་མའི་གི་གནས་སྟངས་ཁར་ལུ་མི་མང་གིས་རང་གི་ཁ་ཐུག་ལས་དུམ་གྲ་ཅིག་ཏེ་ད་འཛོལ་སེམས་བསྐྱེད་དེ་གིས་སྦེ་ཏེ་ད་སྤྱོད་ནི་འདི་མར་ཕབ་ཚུགས་ཚུགསཔ་ཅིག་ཕབ་དགོཔ་འདི་ཏེ་ད་ཁག་ཆེ་ཟེར་ཞུ། ཏེ་བློན་པོ་གིས་གསུངས་མི་ནང་གཞུང་གིས་ས་སྣུམ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་16་གོང་ཚད་ཕབ་ཆག་འབད་མི་དེ་གིས་ཟླཝ་རེ་ནང་གཞུང་ལུ་དངུལ་ཀྲམ་ས་ཡ་500་དེ་ཅིག་གནས་ནི་མས་ཟེར་ཨིན་མས། རྒྱལ་ཡོངས་ས་སྣུམ་གྱི་གོང་ཚད་སྙོམས་ཏོག་ཏོ་བཟོ་ནི་གི་གཞི་བཀོད་དེ་གིས་ས་སྣུམ་བཀྲམ་སྤེལ་ལུ་སྟབས་མ་བདེཝ་རེ་ཐོན་པ་ཅིན་དེ་གིས་ས་སྣུམ་བསགས་བཞག་མི་ཚུ་ལེགས་ཤོམ་སྦེ་སྤྱོད་ནི་ལུ་ཕན་ཐོགས་ཚུགས་ཟེར་ཨིན་མས། དེ་བཟུམ་སྦེ་མེ་རླུང་འཇའ་ཟེར་གྱི་སྟབས་མ་བདེཝ་ཐོན་རུང་ད་ལྟོ་མེ་རླུང་བསགས་བཞག་མི་དེ་གིས་ཟླཝ་གཅིག་ལང་ཚུགསཔ་སྦེ་ཡོད་ཟེར་བཤད་ཅི། ཏེ་གཞི་བཀོད་དེ་གི་འོག་ལུ་གཞུང་གིས་ས་སྣུམ་གྱི་གོང་ཚད་ཡར་སེང་དང་མར་ཕབ་ཀྱི་ཐད་ཁར་བདུན་ཕྲག་གཉིས་ཀྱི་བར་ན་བསྐྱར་ཞིབ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་ཝེཊ་ནམ་ལུ་སྨོན་ལམ་ཆེན་མོ་ཐེངས་དྲུག་པ་དབུ་བཞུགས་གནང་མི་དེ་གིས་ད་རེས་མགོན་པོ་འོད་དཔག་མེད་ཀྱི་བཀའ་དབང་དང་བཅས་པའི་གྲོལ་གནང་ནུག། ཏེ་སྨོན་ལམ་ཆེན་མོ་དེ་ཡང་ཝེཊ་ནམ་གྱི་མངའ་སྡེ་གསུམ་ནང་ལུ་ཚོགས་ཡོདཔ་ད་སྨོན་ལམ་ཚོགས་གནང་ས་ལུ་ས་གནས་ཀྱི་མི་སེར་ཁྲི་ཕྲག་ལས་བཅད་དེ་སྦེ་ཚོགས་མི་སྦེ་མས། ཏེ་ཝེཊ་ནམ་ལུ་སྨོན་ལམ་ཆེན་མོ་ཚོགས་དགོ་མི་དེ་ཡང་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་དམག་འཁྲུག་ཚུ་ཞི་ནི་གི་དོན་ལུ་ཨིན་མས། དེ་མ་ཚད་ཆོས་ཕྱོགས་ཀྱི་མཛད་རིམ་འདི་ལས་བརྟེན་ཏེ་གིས་སྦེ་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་རྩ་བརྟན་དང་ཆོས་དང་འབྲེལ་བའི་གི་ལམ་སྲོལ་བརྗེ་སོར་འབད་ནི་ལུ་ལྷན་ཐབས་འབྱུང་ནི་གི་རེ་བ་འདུག། ད་རེས་འཛམ་གླིང་ཆུ་ཡི་ཉིནམ་བརྩི་སྲུང་གི་སྐབས་ལུ་བློན་ཆེན་གྱིས་ཆུ་ཚུ་ཡུན་བརྟན་སྦེ་སྤྱོད་ནི་གི་དོན་དུ་ཉེན་སྲུང་འབད་དགོཔ་ཁག་ཆེ་བའི་གི་སྐོར་ལས་གསུངས་ནུག། དེ་བཟུམ་སྦེ་རྒྱལ་ཡོངས་གཙང་ཆུ་ཕྱགས་བདར་གྱི་ལས་རིམ་གྱི་ཏེ་ཟླཝ་གཅིག་དང་གཉིས་ཀྱི་རྒྱབ་ལས་གཙང་ཆུ་དང་རོང་ཆུ་ཚུ་ས་གནས་གཞུང་ཚུ་ལུ་རྩིས་སྤྲོད་ནི་ཨིན་པའི་བཤད་ཅི། ཏེ་གསལ་བསྒྲགས་རྩིས་སྤྲོད་ནི་ཨིན་པའི་གསལ་བསྒྲགས་འབད་ཡོདཔ་ཨིན་མས། ཏེ་ལས་རིམ་འདི་ན་ཧིང་ལས་འགོ་བཙུགས་ཡོདཔ་ད་ཏེ་འདི་ཡང་རྒྱལ་ཡོངས་ཀྱི་འཆར་གཞི་བརྒྱུད་དེ་གིས་སྦེ་ཆུ་ཚུ་གཙང་ཏོག་ཏོ་སྦེ་བཞག་ནི་གི་དོན་ལུ་སྦེ་ཨིན་མས། ང་བཅས་ཀྱི་ཏེ་ད་ཆུ་གི་ཐིམ་ཕུག་གི་ཏེ་ང་བཅས་ཀྱི་རོང་ཆུ་དྲུག་དེ་ཅིག་ཏེ་ད་ཧིང་སངས་ས་སྦེ་བཟོ་ཞིནམ་ད་ཏེ་ད་ད་རེས་མར་དྲག་ཁྲོམ་དཔོན་ལུ་ཏེ་ད་སོ་དྲོ་པ་གི་ཏེ་ང་བཅས་འཛམ་གླིང་ཆུ་ཡི་ཉིནམ་དང་བསྟུན་ཏེ་གིས་སྦེ་ཏེ་རྩིས་སྤྲོད་ཅི་ཟེར་ཞུ་ནི་སྦེ་ཨིན་ལགས། སྤྲོད་དགོ་མི་ནི་ག་ཅི་སྨོ་ཟེར་བ་ཅིན་ཏེ་རྩ་བ་ར་ས་གོ་འདི་རོགས་ཁྲོམ་སྡེ་ནང་འཛུལ་ལུ་ཚུད་ནི་འདི་གིས་ཏེ་ནི་ནང་ལུ་ཉམས་བཅོས་འབད་ག་ཅི་ནི་ར་འབད་ནི་འབད་ས་ཅིག་རུང་ཏེ་རོགས་ཁྲོམ་སྡེ་གི་འགན་ཁུར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་ཁྲོམ་སྡེ་གིས་རྩིས་ལེན་ཚར་ཞིནམ་ལས་དེ་ལས་ང་བཅས་ནཱ་སྦེ་བདག་མེད་སྦེ་བཀོ་སྟེ་ཏེ་མི་བཞག། ཏེ་ག་ཅི་སྨོ་ཟེར་བ་ཅིན་ཁོང་གིས་སྟབས་མ་བདེཝ་ག་ཏེ་གོ་ཏེ་ཨ་ཙི་རེ་སྟབས་མ་བདེཝ་ཐོནམ་འདྲཝ་ཅིག་འབད་ཏེ་ང་བཅས་ཁོང་གི་ཆ་རོགས་ད་ཨིང་སྐད་ནང་འབདཝ་འདྲཝ་ཅིག་འབད་ཊེཀ་ནི་ཀལ་ས་པོརཊ་ཟེར་སླབ་ཨིན་པས། ཏེ་ཨ་ནི་ཚུ་ག་དེམ་ཅིག་འདི་ཚུ་ནེམ་སྦེ་ཏེ་ནི་ནང་དེ་ནང་རེ་ཅིག་ཏེ་ང་བཅས་མི་རློབས་ལེ་ཤ་ཅིག་ར་ཨ་ནི་ཀི་ལི་ནིང་ཀེམ་པེན་ཟེར་འདི་ཚུ་ཁོང་གིས་འབད་ས་ཅིག་ར་ཏེ་ང་བཅས་ཁོང་གི་རྒྱབ་སྐྱོར་ཕུལ་ཞིནམ་ད་སྦེ་ཏེ་ང་བཅས་ཀྱིས་ཏེ་ཧིང་སངས་ས་སྦེ་ག་ཡོད་རུང་ཏེ་ང་བཅས་ར་སྡོད་སའི་ས་གོ་འདི་ཧིང་སངས་ས་སྦེ་བཟོ་ནི་གི་ལས་རིམ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ད་རུང་ད་རེས་ཏེ་འཛམ་གླིང་ཆུའི་ཉིནམ་དང་འབྲེལ་ཆུ་འབྲེལ་ལས་ཁུངས་དང་རྒྱལ་སྤྱིའི་ཨ་ལུ་གི་མ་དངུལ་གྱིས་ཏེ་འབྲུག་ལུ་ཆུ་དང་འབྲེལ་བའི་གི་མཐུན་རྐྱེན་ཡར་དྲག་གཏང་ནི་གི་ཐབས་བྱུས་ལམ་སྟོན་ཅིག་སྒོ་འབྱེད་འབད་ནུག། ཏེ་ཐབས་བྱུས་ལམ་སྟོན་འདི་ལས་བརྟེན་ཏེ་གིས་སྦེ་རྒྱལ་ཁབ་ནང་ལོ་ལྔའི་འཆར་གཞི་13པའི་གི་ནང་འཁོད་ར་ཏེ་གཙང་སྦྲ་ཡོད་པའི་གི་ཆུ་བཏོན་ནི་དང་ཡུན་བརྟན་སྦེ་བཞག་ནི་ལུ་ཕན་ཐོགས་ནི་མས། ཐབས་བྱུས་ལམ་སྟོན་འདི་ལས་བརྟེན་ཆུ་དང་འབྲེལ་བའི་སྲིད་བྱུས་ཚུ་སྒྲིང་སྒྲིང་བཟོ་ནི་དང་གནད་དོན་ཚུ་བསྡུ་སྒྲིག་འབད་ནི་དེ་ལས་ལཱ་ཚུ་ལྟ་རྟོག་འབད་ནི་དང་ ལས་འགུལ་ཚུ་གི་དོན་ལུ་མ་དངུལ་རྒྱབ་སྐྱོར་འཚོལ་ནི་ནང་ཕན་ཐོགས་ནི་ཨིན་མས། ཏེ་སྤྱི་ལོ་2025འི་རྒྱལ་ཡོངས་ཆུ་འབྲེལ་དང་གཙང་སྦྲ་སྙན་ཞུ་དང་འཁྲིལཝ་ད་འབྲུག་ལུ་ཁྱིམ་གུང་པ་བརྒྱ་ཆ་69དེ་ཅིག་ར་ཆུ་དང་འབྲེལ་བའི་ལས་འགུལ་ཚུ་ལས་བརྟེན་ཕན་ཐོགས་ཏེ་ཡོདཔ་སྦེ་བཀོད་ནུག། ཨིན་རུང་ཆུ་འབྲེལ་ལས་ཁུངས་དང་འཁྲིལཝ་ད་གནམ་གཤིས་འགྱུར་བ་དང་ནགས་ཚལ་གྱི་ས་ཆ་ཉམས་འགྱོ་མི་ལུ་བརྟེན་ཆུའི་རྐ་ཚུ་སྐམ་འགྱོ་དོ་ཡོདཔ་ལས་དང་ལེན་གྱི་འཆར་གཞི་ཅིག་དགོཔ་སྦེ་ཨིན་མས། ཆུ་འདི་ག་གིས་ཡང་ལག་ལེན་འཐབ་ནི་འདི་གིས་ཏེ་ང་བཅས་ག་ར་གཅིག་བསྡོམས་སྦེ་ཏེ་ཨ་ནི་མཱསི་ཊར་པི་ལེན་བཟོ་བ་ཅིན་ཏེ་ག་ཅི་ལོ་ཆུ་འདི་ཡུན་བརྟན་སྦེ་བཞག་ཚུགས་ཟེར་མནོ་བའི་རེ་བ་བསྐྱེད་དེ་གིས་སྦེ་ཏེ་མཱསི་ཊར་པི་ལེན་འདི་བཟོ་དོ་ཟེར་ཞུ་ནི་ཨིན་ལགས། ད་རུང་མོ་གིས་སླབ་མི་ནང་ད་རེས་ལས་ཁུངས་ཀྱིས་མགར་ས་དང་རྩི་རང་དེ་ལས་སྤུ་ན་ཁ་རྫོང་ཁག་ཚུ་ནང་ཆུ་དང་འབྲེལ་བའི་འཆར་གཞི་གོང་འཕེལ་གྱི་ལཱ་ཚུ་འབད་དོ་ཟེར་བཤད་ཅི། ས་གནས་གཞུང་དེ་ལས་རྒྱལ་ཡོངས་ག་ར་ཆུ་ལག་ལེན་འཐབ་མི་འདི་ཚུ་ཏེ་ག་ར་ཚ་ནང་ལུ་བཀོ་མ་བཞག་པར་ཏེ་ག་ར་གིས་མནོ་བསམ་བཏང་ཐངས་དང་དེ་ལས་ལཱ་འབད་ཐངས་འདི་ཚུ་ག་དེ་སྦེ་ང་བཅས་གཅིག་ཁར་སྦེ་འབག་འོང་ཚུགས་པའི་གི་རེ་བ་བསྐྱེད་དེ་སྦེ་ཏེ་དེ་ནང་ལུ་འབག་མཱསི་ཊར་པི་ལེན་ནང་ལུ་ཚུད་ཚུགས་ཟེར་མནོ་སྟེ་གིས་སྦེ་ཏེ་ང་བཅས་གའི་ཌིང་ཊུལ་འདི་བཟོ་ཡི་ཟེར་ཞུ་ནི་སྦེ་ཨིན་ལགས། Kindly join me in applauding this significant milestone. ཏེ་ད་རེས་འཛམ་གླིང་ཆུའི་ཉིནམ་དང་འབྲེལ་ཆུ་དང་འབྲེལ་བའི་ཞིབ་འཇུག་དང་སྙན་ཞུ་ཁག་གསུམ་གསར་བཏོན་འབད་ཡོདཔ་ཨིན་མས། སྙན་ཞུ་ཚུ་ལས་བརྟེན་རྒྱལ་ཁབ་ནང་ཆུ་འཛིན་སྐྱོང་འཐབ་ནི་དང་འཆར་གཞི་བརྩམ་ནི་དེ་ལས་མི་མང་གི་གསོ་བའི་འཕྲོད་བསྟེན་ལུ་ཕན་ཐོགས་ནི་ཨིནམ་མ་ཚད་གནམ་གཤིས་འགྱུར་བ་གི་གནོད་པ་ཡང་མར་ཕབ་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། འབྲུག་ལུ་གློག་བརྙན་ཚུ་ཁྲིམས་འགལ་གྱི་ཐོག་ལུ་སྒྲ་བཟུང་ནི་འདི་ཚ་གྱང་ཆེ་བའི་གི་གནད་དོན་ཅིག་སྦེ་ཐོན་ཏེ་འདུག། དེ་ཡང་འཕྲལ་ཁམས་ཅིག་ཁར་ལུ་འབྲུག་པའི་གློག་བརྙན་གསརཔ་ཅིག་གློག་བརྙན་ཁང་ཚུ་ནང་ལུ་སྟོན་པའི་སྐབས་གློག་བརྙན་ལྟ་བར་འོང་མི་ཚུ་གིས་སྒྲ་བཟུང་འབད་དོ་ཡོདཔ་སྦེ་ཨིན་མས། ཏེ་གློག་བརྙན་བཟོ་མི་ཚུ་གིས་སླབ་མི་ནང་ལུ་གནད་དོན་ཚུ་གི་སྐོར་ལས་གོ་བརྡ་སྤེལ་ནི་དང་སྒྲ་ཤུགས་དབང་ཆ་གི་སྒྲིག་གཞི་ཚུ་དམ་དམ་སྦེ་ལག་ལེན་འཐབ་དགོཔ་འདུག་ཟེར་བཤད་ཅི། གནད་དོན་འདི་ཧེ་མའི་བདུན་ཕྲག་ནང་ཐིམ་ཕུག་གི་གློག་བརྙན་ཁང་ཅིག་ནང་བྱུང་སྟེ་ཡོདཔ་ཨིན་མས། དེ་ཡང་གློག་བརྙན་པིན་ད་རི་ཀ་ཟེར་མི་འདི་སྟོན་སྡོད་པའི་སྐབས་ལུ་ཕོ་སྐྱེས་ཅིག་གིས་གློག་བརྙན་འདི་སྒྲ་བཟུང་སྟེ་སྡོད་ས་མཐོང་ཡོདཔ་ལས་སྒྲ་ཤུགས་དབང་ཆ་དང་འབྲེལ་བའི་སྟབས་མ་བདེཝ་ཐོན་ནུག། ཏེ་ཁོ་གིས་དེ་བཟུམ་འབད་ས་བདའ་ཟུན་པའི་སྒང་ལས་གློག་བརྙན་འདི་ཆུ་ཚོད་གཅིག་མ་ལངམ་ཅིག་སྒྲ་བཟུང་ཚར་ཏེ་ཡོདཔ་སྦེ་ཨིན་མས། ཕོ་སྐྱེས་འདི་གིས་སླབ་མི་ནང་དེ་བཟུམ་འབད་མ་ཆོག་པའི་སྐོར་ལས་མ་ཤེས་ཟེར་ཨིནམ་ལས་བཟོད་གསོལ་འབད་ཡོདཔ་ཨིན་མས། དེ་བཟུམ་སྦེ་སྤ་རོ་ལུ་གཟའ་སྤེནམ་གི་ཚེ་ལོ་ཚད་མ་ལང་མི་མི་ངོམ་ཅིག་གིས་ཡང་གློག་བརྙན་འདི་སྒྲ་བཟུང་ས་མཐོང་ནུག། ཏེ་མི་ངོམ་འདི་གིས་དེ་སྦེ་འབད་ས་བདའ་ཟུན་པའི་སྒང་ལས་གློག་བརྙན་ཆུ་ཚོད་གཅིག་མ་ལངམ་ཅིག་ར་སྒྲ་བཟུང་ཚར་ཏེ་ཡོདཔ་སྦེ་ཨིན་མས། གློག་བརྙན་བཟོ་མི་ཚུ་དང་འཁྲིལཝ་ད་དེ་བཟུམ་འབད་མི་དེ་གིས་ཁོང་གི་འོང་འབབ་ལུ་ཐོ་ཕོགཔ་མ་ཚད་ཤུལ་ལས་གློག་བརྙན་བཟོ་ནི་ནང་མ་རྩ་བཙུགས་ནི་གི་སེམས་ཤུགས་ཉམསམ་མས་ཟེར་བཤད་ཅི། ད་ཊི་ཀེཊ་འདི་བཏོག་སྟེ་གི་སྦེ་ཤོག་འཛིན་བཏོག་སྟེ་གི་སྦེ་བྱོན་མི་འདི་རང་རྐྱངམ་ཅིག་སྤྲོ་བ་སྟོན་ནི་དོན་ལུ་འབད་དོ་བ་ལགས། ཏེ་ཨ་མི་ནང་ལས་རང་སོའི་གི་ཕོན་ནང་ལུ་བཟུང་སྟེ་གི་སྦེ་འབག་མི་འདི་ཏེ་ཨ་ནི་ཁྲིམས་འགལ་ཨིན་ལགས། གནམ་མེད་ས་མེད་ཨི་ལི་གཱལ་ཨིན་འབད་དོ་བ་ལགས། ཏེ་ཨ་ནི་ཨི་ལི་གཱལ་ལཱ་འདི་ཏེ་ཁྲིམས་འགལ་གྱི་ལཱ་འབད་གི་ལས་རང་འགྱོ་སའི་གི་ས་གོ་སོ་སོ་ནང་ཨིན་སྨོ་ལགས། ཐི་ཨེ་ཊར་ནང་འོང་སྟེ་གི་སྦེ་མ་བལྟ་བ་ཅིན་ཏེ་ཕོན་ནང་རི་ཀོཌ་འབད་འབག་སྟེ་གི་སྦེ་གཅིག་གཅིག་ལུ་བཀྲམ་སྤེལ་འབད་དཔ་ད་ལུ་ཏེ་དེ་ལས་ཚོང་འབྲེལ་ལུ་ཐོ་སྦོམ་སྦེ་ཕོགཔ་མས་ཞུ་ནི་ལགས། ད་ཚོང་འབྲེལ་ལུ་ཐོ་ཕོགཔ་ད་ར་ཏེ་སྦྱིན་བདག་འདི་གློག་བརྙན་གྱི་སྦྱིན་བདག་གནམ་མེད་ས་མེད་མི་ཐོན་ལགས། གློག་བརྙན་གྱི་སྦྱིན་བདག་མ་ཐོནམ་ད་ར་ཏེ་གློག་བརྙན་བཟོ་མི་དང་རྩིས་མི་འདི་ཚུ་ལུ་ཏེ་དེ་ནང་ལུ་བཟོ་མི་དང་རྩིས་མི་རྐྱངམ་ཅིག་མེན་ལགས། རྒྱབ་ཁ་ལུ་ལཱ་འབད་མི་ཨ་ལུ་མ་ཧེ་བཟུམ་ཅིག་ཡོད་ལགས། ཏེ་ཨ་ནི་འདི་ཚུ་ལཱ་གཡོག་གི་གོ་སྐབས་འདི་ཚུ་བྱང་། ཏེ་ལཱ་གཡོག་གི་གོ་སྐབས་བྱང་མ་གིས་མ་ཚད་ཏེ་ང་བཅས་ར་གི་གློག་བརྙན་བཟོ་མི་གི་སྦྱིན་བདག་འདི་ཚུ་ཡང་ཏེ་གློག་བརྙན་བཟོ་ནི་འདྲོག་པས་ཟེར་ཞུ་ནི་ལགས། ད་ཅི་གསར་བཟོ་ལས་འབྲེལ་དང་གློག་རིག་འབྱུང་གནས་ལས་ཁུངས་དང་འཁྲིལཝ་ད་གནང་བ་མེད་པར་གློག་བརྙན་ཚུ་སྒྲ་བཟུང་ནི་འདི་འབྲུག་གི་སྒྲ་ཤུགས་དབང་ཆའི་བཅའ་ཁྲིམས་2001ཅན་མ་ལས་འགལ་བ་ཨིནམ་སྦེ་བཤད་ཅི། ཏེ་བཅའ་ཁྲིམས་ཀྱི་དོན་ཚན་བརྒྱད་པ་དང་འཁྲིལཝ་ད་དེ་བཟུམ་མའི་ཁྲིམས་འགལ་གྱི་ལཱ་འབད་མི་ཚུ་ལུ་ལོ་གཅིག་གི་བཙོན་ཁྲིམས་ཕོག་ནི་དང་ཉེས་བྱ་འཐུས་དངུལ་ཀྲམ་འབུམ་10ཚུན་ཕོག་ནི། ཡང་ཅིན་བཙོན་ཁྲིམས་དང་གཅིག་ཁར་ཉེས་བྱ་ཡང་བཏབ་དགོ་ཟེར་བཀོད་ནུག། ད་རུང་འགོ་དཔོན་ཚུ་གིས་སླབ་མི་ནང་ཤེས་ཅི་མཐོང་ཅི་ར་སྒྲ་བཟུང་ནི་དང་ཡང་ཅིན་ཁེབ་ས་བཟོ་ནིའི་དོན་ལུ་དེ་ལས་སྒྲ་བཟུང་དང་འབྲེལ་བའི་ཁྲིམས་འགལ་གྱི་ལཱ་འབད་དེ་ཚར་གཅིག་ལས་ལྷགཔ་སྦེ་བདའ་ཟུན་པ་ཅིན་ཉེས་ཆད་སྦོམ་སྦེ་ར་ཕོག་ཟེར་ཨིན་མས། ཏེ་གློག་བརྙན་བཟོ་མི་ཚུ་གིས་སླབ་མི་ནང་གནད་དོན་འདི་བཀག་མ་ཚུགས་པ་ཅིན་འབྲུག་པའི་གློག་བརྙན་ཚུ་ཡར་དྲག་འགྱོ་ནི་ནང་ཐོ་སྦོམ་སྦེ་ར་ཕོག་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་བཟོ་བཟོ་ནི་གི་སྨན་དང་ཅ་ཆས་དེ་ལས་གོ་ལ་ལས་འགོ་བཙུགས་འགྲུལ་འཕྲིན་གྱི་མཐུན་རྐྱེན་ཚུ་ཁེ་ཏོག་ཏོ་སྦེ་ཚོང་འབྲེལ་འཐབ་དོ་ཡོད་རུང་ར་དེ་དང་འབྲེལ་བའི་གི་ཉེན་ཁ་ཡང་འོང་ནི་ཨིན་མས། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱི་སྙན་ཞུ་གསརཔ་ཅིག་ནང་ལུ་ཁྲོམ་ཁ་ལུ་ཅ་ཆས་རྫུན་མ་དང་སྤུས་ཚད་མེད་མི་མང་སུ་ཐོན་དོ་ཡོདཔ་ལས་དེ་གིས་ཚོང་ཉོ་མི་ཚུ་གི་ཉེན་སྲུང་དང་ཚོང་འབྲེལ་དྲང་བདེན་སྦེ་རྐྱབ་མི་ཚུ་དེ་ལས་རྒྱལ་ཁབ་ཀྱི་ཡུན་བརྟན་དཔལ་འབྱོར་ལུ་ཐོ་ཕོག་ནི་གི་ཚ་གྱང་ཡོདཔ་སྦེ་གསལ་སྟོན་འབད་ནུག། སྙན་ཞུ་དང་འཁྲིལ་བ་ཅིན་མི་ཚུ་གིས་ཟླཝ་རེ་ནང་སྤྱིར་སྙོམས་ཀྱི་འོང་འབབ་དངུལ་ཀྲམ་25,000 ལྷགཔ་ཅིག་ཐོབ་དོ་ཡོད་ས་ལས་མང་ཤོས་ཅིག་བཟའ་འཐུང་གི་འགྲོ་སོང་དང་ཁྱིམ་གྱི་ཁང་གླ་སྤྲོད་དེ་དེ་གི་ལྷག་ལུས་དངུལ་ཀྲམ་4,000 དེ་ཅིག་ལས་བརྒལ་མི་ལུས་དོ་ཡོདཔ་སྦེ་ཨིན་མས། དེ་གིས་སྦེ་ཚོང་ཉོ་མི་མང་ཤོས་ཅིག་ར་ཐབས་ར་མེད་པར་ཚོང་གོང་ཁེ་ཏོག་ཏོ་སྤུས་ཚད་མེད་མི་ཚུ་གདམ་ཁ་རྐྱབ་སྟེ་ཉོ་དགོཔ་ཐོན་དོ་ཡོདཔ་སྦེ་ཨིན་མས། ཏེ་ཚོང་ཚུ་ཡང་ཉེན་སྲུང་གི་གནས་ཚད་དང་མ་འཁྲིལ་མི་དང་ཚོང་ཉོ་མི་ཚུ་ལེ་ཤ་འོང་བཅུག་ནི་གི་དོན་ལུ་ཡོངས་གྲགས་ཅན་གྱི་ཚོང་རྟགས་ཚུ་ལག་ལེན་འཐབ་དོ་ཡོདཔ་སྦེ་བཀོད་ནུག། ཨིན་རུང་མི་ཚུ་གིས་ཚོང་ཚུ་ཁོང་རའི་འོང་འབབ་བསྟུན་ཉོ་དོ་ཡོད་རུང་ལ་ལུ་ཅིག་གིས་ཅ་ཆས་གོང་སྦོམ་སྤྲོད་རུང་རྫུན་མ་ཚུ་ཐོནམ་མས་ཟེར་བཤད་ཅི། ཨིན་ཀམ་ཧའི་འབད་བ་ཅིན་ང་བཅས་ཀོ་ལི་ཊི་ནང་ར་འགྱོཝ་མས་པ་ལགས། དེ་འབདཝ་ད་ག་དེམ་ཅིག་ང་བཅས་མི་ཉམ་ཆུང་འདི་ཚུ་ཨིན་ཀམ་མེད་པའི་སྒང་ལས་འདི་གོང་ཚད་ཆུང་ཀུ་ནང་ར་འགྱོཝ་མས་པ་ལགས། ཨ་ནི་འབདཝ་ད་མ་པ་མ་གཞི་འདི་ཀོ་ལི་ཊི་ནང་ར་འགྱོ་བ་ཅིན་འདི་ང་བཅས་ལོང་ལཱསཊ་འབདཝ་མས་པ་ལགས། ཏེ་ཀོ་ལི་ཊི་ནང་མ་འགྱོ་ནི་ཡང་རི་ཛན་འདི་ག་ཅི་འདུག་ཟེར་བ་ཅིན་ད་ཨེ་ཕོརཌ་འབད་མ་ཚུགས་ལས་ཐབས་ར་མེད་པར་ཉོ་དགོ་པས་ཟེར་ཞུ་ནི་ལགས། བཙོང་མི་འདི་ཚུ་གིས་འདི་ཨོ་རི་ཇི་ནཱལ་ཨིན་ཟེར་ར་སླབ་མས། ཏེ་ཡུསི་འབད་བལྟཝ་ད་རེ་ཤེསི་འདི་ཚུ་ཐོན། ཨ་ནི་བཟུམ་ལེ་ཤ་འདྲཝ་མ་འདྲཝ་པིམ་པཱལ་འདི་ཚུ་ཐོན་ཨ་ནི་བཟུམ་འབད་ནི་འདུག་ལགས། དེ་རུང་ལ་ལུ་ཤེས་མི་ཤེས་པས། ཏེ་ང་བཅས་བཟུམ་ཅིག་འབད་བ་ཅིན་འདི་ཨ་ནི་ཨོ་རི་ཇི་ནཱལ་ཌུབ་ལི་ཀེཊ་ཡང་ཨོ་རི་ཇི་ནཱལ་ཨིན་ཟེར་མནོ་སྦེ་མནོ་འབདཝ་མས་ལགས། མི་ཤེས་པས། བཏུབ་བཏུབ། ཏེ་འབྲུག་ལུ་ཅ་ཆས་མང་ཤོས་ཅིག་ར་ནང་འདྲེན་ལུ་བརྟེན་དོ་ཡོདཔ་ལས་དབང་འཛིན་ཚུ་གིས་ཅ་ཆས་ག་ར་དབྱེ་ཞིབ་འབད་ཚུགས་པར་ལཱ་ཁག་བཏང་དོ་ཡོདཔ་ལས་དེ་གིས་སྤུས་ཚད་ཚུ་བལྟ་ནི་གི་ཐད་ཁར་གདོང་ལེན་འབྱུང་དོ་ཡོདཔ་ཨིན་མས། ད་རུང་སྙན་ཞུ་ནང་ལུ་ཚོང་ཉོ་མི་ཚུ་དང་ཕྱདཔ་ད་ཚོང་བཙོང་མི་ཚུ་གིས་ཚོང་གི་སྤུས་ཚད་ཚུ་ག་དེ་སྦེ་ཡོདཔ་ཨིན་ན་ཧ་གོ་སྟེ་འབད་རུང་ཚོང་གི་སྒམ་དང་ངོ་རྟགས་ཚུ་མ་བཏུབ་བཏུབ་སྦེ་ཡོདཔ་ལས་ཚོང་ཉོ་མི་ཚུ་ཅ་ཆས་རྫུན་མ་དང་ངོ་མ་དབྱེ་བ་ཕྱེ་མ་ཚུགས་དོ་ཡོདཔ་སྦེ་ཨིན་མས། ཨིན་རུང་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཅ་ཆས་གོང་དམའ་སུ་སྦེ་བཙོང་མི་དེ་ཁྲིམས་འགལ་མེན་རུང་ཚོང་པ་ཚུ་གིས་ཚོང་རྫུན་མ་ཚུ་ངོ་མ་ཨིནམ་སྦེ་སླབ་མི་དང་ཚོང་ཚུ་གིས་མི་མང་གསོ་བའི་འཕྲོད་བསྟེན་ལུ་གནོད་པ་བྱུང་པ་ཅིན་ཟེར་བའི་ཚ་གྱང་ཡོད་ཟེར་བཤད་ཅི། ཏེ་ཚོང་དེ་ཚུ་གིས་ཚོང་ཉོ་མི་ཁོང་ར་ལུ་ཉེན་ཁ་གིས་མ་དོ་བར་དཔལ་འབྱོར་ལུ་ཡང་ཐོ་ཕོག་ནི་ཨིནམ་མ་ཚད་ཚོང་རྫུན་མ་བཙོང་མི་ཚུ་གིས་སྦེ་ཚོང་ངོ་མ་བཙོང་སྟེ་སྡོད་མི་ཚུ་ཡུན་བརྟན་སྦེ་གནས་ཚུགས་པར་ལཱ་ཁག་བཏང་ནི་ཨིནམ་ལས་ཚོང་འབྲེལ་འདྲ་མཉམ་མེདཔ་སྦེ་ཨིན་མས། ད་རུང་སྙན་ཞུ་ནང་ལུ་ཁྲིམས་བསྟར་སྤྱོད་འབད་ནི་ལུ་གདོང་ལེན་བྱུང་དོ་ཡོདཔ་སྦེ་ཨིནམ་ད་དེ་ཡང་ཁྲིམས་ཀྱི་དང་ལེན་ཚུ་ཉོགས་བཤད་བཀོད་པའི་སྐབས་ལུ་ཞིབ་དཔྱད་འབད་དོ་ཡོདཔ་སྦེ་ཨིན་མས། ཏེ་དབང་འཛིན་ཚུ་གི་ཁ་ཐུག་ལས་འབད་རུང་ཚོང་ཆས་ཀྱི་དོགས་པ་རེ་ཆགས་པ་ཅིན་སྙན་ཞུ་འབད་དགོཔ་སྦེ་ཞུ་བ་འབདཝ་ཨིན་མས། ད་རུང་དབང་འཛིན་གྱིས་དཀའ་ངལ་འདི་སེལ་ནི་གི་དོན་ལུ་ལས་སྡེ་ཚུ་གི་བར་ན་མཉམ་འབྲེལ་དང་ཚོང་གི་གནས་ཚད་དང་ཚོང་རྟགས་ཀྱི་ལམ་ལུགས་ཚུ་ཨིན་ཅི་མིན་ཅི་དགོཔ་སྦེ་བཟོ་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། གཞུང་གི་ལས་སྡེ་ཚུ་ནང་ཁྲིམས་ཀྱི་བྱ་རིམ་ཚུ་ཅོག་གཅིགཔ་སྦེ་བཟོ་ནི་གི་དོན་ལུ་རྒྱལ་ཁབ་ནང་འཁོད་ལས་ཁྲིམས་ཀྱི་ལཱ་འབད་མི་ཚུ་གིས་རྩི་རང་ལུ་ཁྲིམས་དོན་ཞལ་འཛོམས་ཅིག་ནང་ལུ་གྲལ་ཁར་གཏོགས་ནུག། ད་རུང་ཞལ་འཛོམས་འདི་གིས་ཁོང་ཁྲིམས་ཀྱི་ལཱ་འབད་མི་ཚུ་གི་ནང་འཁོད་ལུ་ཉམས་མྱོང་བརྗེ་སོར་འབད་ནི་དང་ཏེ་བདག་སྐྱོང་དང་འབྲེལ་བའི་གི་སྟབས་མ་བདེཝ་ཚུ་ངོས་འཛིན་འབད་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། ཏེ་ཉིནམ་གསུམ་གྱི་ཁྲིམས་དོན་ཞལ་འཛོམས་འདི་ཁ་ཉིནམ་མཇུག་བསྡུ་ཡོདཔ་ད་ཏེ་ཞལ་འཛོམས་འདི་རྩོད་དཔོན་ཡོངས་ཁྱབ་ཡིག་ཚང་གིས་སྦེ་འགོ་འདྲེན་འཐབ་ནུག། ཞལ་འཛོམས་འདི་ནང་གཞུང་གི་ལས་སྡེ་ཁག་ལས་ཁྲིམས་དོན་འགོ་དཔོན་100 ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་དེ་སྒང་ཁོང་ཆ་ཁྱབ་ལུ་འབྲེལ་བ་དང་མཉམ་འབྲེལ་ཡར་དྲག་བཏང་ནི་གི་གོ་སྐབས་ཐོབ་ཡོདཔ་ལས་མི་མང་ལུ་ཞབས་ཏོག་ཚུ་ཕན་ཐོགས་སྦེ་བྱིན་ནི་ལུ་རྒྱབ་སྐྱོར་འབད་ཚུགས་ནི་ཨིན་མས། ད་རུང་ཞལ་འཛོམས་འདི་ནང་ཁོང་ཁྲིམས་དོན་འགོ་དཔོན་ཚུ་གིས་ཁོང་རའི་ལས་སྡེ་ནང་འཁོད་ལུ་ཞབས་ཏོག་བྱིན་པའི་སྐབས་གདོང་ལེན་བྱུང་མི་ཚུ་གི་སྐོར་ལས་ཡང་གྲོས་བསྡུར་འབད་ནུག། དེ་བཟུམ་སྦེ་ཁྲིམས་ཀྱི་སྟབས་མ་བདེ་བའི་གནད་དོན་ཚུ་ངོས་འཛིན་འབད་བའི་ཁར་ཁྲིམས་ཀྱི་ལམ་ལུགས་ཡར་དྲག་བཏང་ནི་གི་ཐབས་ལམ་ཚུ་ཡང་གྲོས་འཆར་བཀོད་ནུག། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཞལ་འཛོམས་འདི་ནང་ཅ་ཆས་དང་ཞབས་ཏོག་ཁྲལ་གྱི་བཅའ་ཁྲིམས་2025ཅན་མ་ལག་ལེན་འཐབ་ཐངས་ཚུ་གུ་ཡང་གཙོ་བོ་བཏོན་ཡོདཔ་ཨིན་མས། དེ་མ་ཚད་འབྲུག་མི་ག་ར་ལུ་དྲང་ཁྲིམས་ལམ་ལུགས་འདི་གིས་ཕན་ཐོགས་འབྱུང་ནི་གི་དོན་ལུ་ཁྲིམས་དོན་མཁས་མཆོག་ཚུ་གི་བར་ན་སྡེ་ཚན་སྦེ་ལཱ་འབད་ནི་དང་མཉམ་འབྲེལ་འབད་དགོཔ། དེ་ལས་ཤེས་ཡོན་བརྗེ་སོར་དང་གཅིག་གིས་གཅིག་ལུ་རྒྱབ་སྐྱོར་འབད་དགོཔ་ཁག་ཆེ་བའི་སྐོར་ལས་ཡང་བཤད་བྱིན་ནུག། ཏེ་དུས་བསྟུན་འབུལ་བ་ཙམ་ཅིག་གིས་མ་དོ་བར་དེ་ནང་ལུ་དེ་དང་བསྟུན་པའི་གི་ཏེ་ཐབས་ལམ་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ང་བཅས་ག་ར་ཏེ་བསྟུན་ཏེ་སྦོ་ལོགས་བཙུགས་ཏེ་གི་སྦེ་ཏེ་དམངས་ཁ་ལུ་ཏེ་ཞལ་འཛོམས་ཚོགས་ཏེ་གི་སྦེ་ཐབས་ལམ་ཚུ་སྒྲིག་སྟེ་གི་སྦེ་དེ་ནང་ལུ་དམིགས་གཏད་ཅིག་ཏེ་ཨ་ནི་བསྐྱེད་དེ་གི་སྦེ་ཏེ་ང་བཅས་ཀྱིས་ཏེ་གྲོས་འཛོམས་འདི་ཏེ་ཚོགས་ཏེ་གི་ཡོད་ཟེར་ཞུ་ནི་ལགས། དེ་བཟུམ་མའི་དེ་ནང་ལུ་ང་བཅས་ར་གི་ད་ལྟོ་གི་སྐབས་སུ་བབ་པའི་གི་ནང་ལུ་འབད་བ་ཅིན་མང་ཤོས་ཅིག་ར་ང་བཅས་ ཁྲིམས་དོན་འགོ་དཔོན་ཚུ་ག་ར་ཏེ་མཁས་མཆོག་ཏེ་ནང་ལས་བཅད་དེ་གིས་འབད་རུང་ཏེ་ད་ཏེ་དེ་ནང་ལུ་ཉམས་མྱོང་འདི་ཏེ་ད་གནམ་མེད་ས་མེད་མེད་ཟེར་ཞུ་ནི་ལགས། ཏེ་ང་བཅས་ག་ར་གསརཔ་འབད་ནི་དེ་གིས་ལགས། ད་ཨ་ནི་འབདཝ་ད་ལུ་ད་ཉམས་མྱོང་ཡོད་མི་ཚུ་ལས་ལགས་ཏེ་ཁོང་ར་ལས་ཏེ་ང་བཅས་ཀྱིས་ཡོན་ཏན་ལེན། ཏེ་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་འབད་རུང་སྦྱོང་བརྡར་འདི་ལས་བརྟེན་དམིགས་བསལ་གྱིས་ཁོང་ཁྲིམས་ཀྱི་ལཱ་འབད་མི་གཞོནམ་ཚུ་ལུ་ཤེས་ཡོན་ཡར་དྲག་གཏང་ནི་གི་གོ་སྐབས་ཐོབ་ཅི་ཟེར་ཨིན་མས། ང་བཅས་ར་ད་ལས་ཕར་ལཱ་འབད་བའི་གི་སྐབས་ལུ་ལཱ་འཇམ་ཧིང་ཅིག་དང་དེ་ལས་ང་བཅས་ར་ཚུ་གཅིག་གཅིག་ངོ་ཤེས་འདི་ཤེས་ཡོདཔ་ལས་བརྟེན་ཏེ་གིས་སྦེ་མ་ཤེས་པའི་གནས་སྐབས་ལུ་འདྲི་ས་ས་གོ་ཅིག། ཏེ་ལྷག་པར་དུ་ཁྲིམས་ཀྱི་ཐད་ཁར་ལྷོདཔ་ད་ལུ་མཁས་མཆོག་སོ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 ་ཡོདཔ་ལས་བརྟེན་ཏེ་གིས་སྦེ་མཁས་མཆོག་ག་ཨིན་ན་ངོས་འཛིན་འབད། ཏེ་ང་བཅས་ར་འདི་གི་སྐབས་ལུ་དཀའ་ངལ་བྱུང་བའི་སྐབས་ལུ་གནས་སྐབས་ལུ་ལགས་ད་དཀའ་ངལ་སེལ་ཐབས་འདི་ཚུ་ཡང་ཨ་ནཱ་ལས་ཕར་མཐུན་ལམ་གྱི་ཐོག་ལས་སྦེ་ལན་འདི་ཚུ་ཐོབ་ནི་གི་གོ་སྐབས་ཅིག་ད་རེས་ཞལ་འཛོམས་ཉིནམ་གསུམ་འདི་ནང་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཨ་ནི་བཟུམ་མའི་གི་གྲོས་འཛོམས་ཀྱི་ཐོག་ཁ་ལས་སྦེ་ང་བཅས་ར་གི་ལྷན་ཁག་དང་ལས་སྡེ་འདི་ཚུ་གི་ནང་ལུ་ཁྲིམས་དང་འབྲེལ་བའི་གི་དཀའ་ངལ་ལེ་ཤ་ཅིག་ར་ཡོད་ཟེར་ཞུ་ནི། ཨ་ནི་དཀའ་ངལ་དང་གདོང་ལེན་འཐབ་མི་ཚུ་ཏེ་རོགས་ད་རེས་ནཱ་རྩོད་དཔོན་ཡོངས་ཁྱབ་ཀྱི་ནང་ལས་ཏེ་ཁོང་ལྷན་ཁག་དང་ལས་སྡེ་སོ་སོ་གི་ནང་ལས་འགོ་དཔོན་ལེ་ཤ་ཅིག་ར་ནཱ་ལུ་འབོ་ནུག་པ་ལགས། ད་ཨ་ནི་ཁོང་དང་གཅིག་ཁར་ལུ་ང་བཅས་དྲི་བ་དྲིས་ལན་གྱི་ཐོག་ཁ་ལས་སྦེ་ད་ང་བཅས་མཉམ་འབྲེལ་གྱི་ཐོག་ཁ་ལས་སྦེ་ཨ་ནི་གདོང་ལེན་འདི་ཚུ་སེལ་ཐབས་ཀྱི་ཏེ་ཐབས་ལམ་འདི་ཚུ་ལེ་ཤ་ཅིག་ར་བཏོན་ཚུགས་ཅི་ཟེར་ཞུ་ནི་ལགས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ད་རེས་ཀྱི་ཞལ་འཛོམས་ནང་ལས་གྲོས་བསྡུར་དང་གནད་དོན་ཚུ་ལུ་གཞི་བཞག་སྟེ་དང་ལེན་འབད་བཏུབ་པའི་འཆར་གཞི་བརྩམ་ནི་དང་གྲོས་འདེབས་ཚུ་ལག་ལེན་འཐབ་ནི་གི་དོན་ལུ་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་འབྲེལ་བ་འཐབ་ནི་ཨིན་མས། དེ་བཟུམ་སྦེ་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་ཡང་དེ་བཟུམ་གྱི་ཞལ་འཛོམས་ལས་བརྟེན་འབྲུག་ལུ་དྲང་ཁྲིམས་ཀྱི་ལམ་ལུགས་འཇོན་ཐང་ཅན་བཟོ་ནི་ལུ་ཕན་ཐོགས་འབྱུང་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། བལ་པོ་ལུ་སྦེ་འགོ་འདྲེན་འཐབ་མི་ཆུང་རིམ་གནས་ཚད་ཀྱི་ཏེ་ཇུ་ཌོ་འགྲན་བསྡུར་ནང་ལས་འབྲུག་པའི་ལུས་རྩལཔ་ཚུ་གིས་རྟགས་མ་13ཐོབ་སྦེ་ཨིན་མས། དེ་ཡང་གསེར་གྱི་རྟགས་མ་བཞི་དང་དངུལ་གྱི་རྟགས་མ་གཉིས་དེ་ལས་ཟངས་ཀྱི་རྟགས་མ་བདུན་ཐོབ་སྦེ་ཨིན་མས། ཏེ་འགྲན་བསྡུར་འདི་ཁ་ཉིནམ་ལས་འགོ་བཙུགས་ཡོདཔ་ད་དེ་ནང་འབྲུག་པའི་ལུས་རྩལཔ་17གྱིས་དོ་འགྲན་འབད་ཡོདཔ་ཨིན་མས། དེ་དང་གཅིག་ཁར་ལུ་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་སྡེ་ཚན་ཚུ་ལུ་དངུལ་ཅན་གྱི་གསོལ་རས་ཚུ་ཡང་བྱིན་ནུག། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གལ་ཆེན་འདི་ཚུ་ལོག་ཚར་ཞུ་གེ། གཞུང་གི་ཁ་ཐུག་ལས་ཁ་ཙ་རྒྱལ་ཡོངས་ས་སྣུམ་གོང་ཚད་ཀྱི་གཞི་བཀོད་ཅིག་སྒོ་འབྱེད་འབད་བའི་གི་ཤུལ་ལས་ཁ་ཙ་ནུབ་ཕྱེད་ལས་རྒྱལ་ཁབ་ནང་ལུ་ས་སྣུམ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་16གི་མར་ཕབ་འབད་ནུག། སྙན་ཞུ་དང་འཁྲིལ་བ་ཅིན་ཁྲོམ་ཁ་ལུ་ཚོང་རྫུན་མ་དང་སྤུས་ཚད་མེད་མི་མང་སུ་ཐོན་དོ་ཡོདཔ་ལས་དེ་གིས་ཚོང་ཉོ་མི་ཚུ་གི་ཉེན་སྲུང་དང་ཚོང་འབྲེལ་འདྲ་མཉམ་དེ་ལས་དཔལ་འབྱོར་ལུ་ཐོ་ཕོག་ནི་གི་ཚ་གྱང་ཡོདཔ་ཨིན་མས། བལ་པོ་ལུ་སྦེ་འགོ་འདྲེན་འཐབ་མི་ཆུང་རིམ་གནས་ཚད་ཀྱི་ཇུ་ཌོ་འགྲན་བསྡུར་ནང་ལས་འབྲུག་པའི་གི་ལུས་རྩལཔ་ཚུ་གིས་རྟགས་མ་13ཐོབ་ནུག། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གསུམ་གྱི་ཏེ་གཟའ་སྐར་གྱི་སྐོར་ལས་གནམ་གཤིས་ཀྱི་སྐོར་ལས་ཞུ་གེ། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཏེ་ཆརཔ་ཟམ་ཟིམ་རེ་དང་བྱང་ཕྱོགས་དང་ས་ཁ་མཐོ་ས་ལས་ཕར་ཏེ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་ཏེ་རྒྱལ་ཁབ་ནང་ས་སྨུག་སྤུབས་ཏེ་གི་སྦེ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་མ་ཚད་བྱང་ཕྱོགས་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ལུ་ས་གནས་ཁག་ཚུ་ནང་ལས་ཕར་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་ལས་གནམ་གཤིས་ཀྱི་སྐོར་ལས་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་ཡེ་སེ་སྤང་ལུ་སེམས་ཅན་གྱི་འདྲ་པར་བཟོ་ནི་གི་འཕྲུལ་ཆས་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་3པའི་སྤྱི་ཚེས་30གི་ཉིནམ་ཆུ་ཚོད་1གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་ཞུན་དག་པ་གཉིས་དང་ཡོངས་འབྲེལ་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་4པའི་གི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་ཡེ་སེ་སྤང་དང་དབང་འདུས་ཕོ་བྲང་བ་འཇོ་གི་ས་ཁོངས་གཉིས་ནང་ལུ་སི་ཊྲསི་དང་ཀེ་བ་ཐོན་སྐྱེད་ལས་རིམ་གྱི་དོན་ལུ་ལག་ཆས་དང་མཁོ་ཆས་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བཞི་པའི་སྤྱི་ཚེས་6གི་ཉི་མ་ཆུ་ཚོད་1གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795763ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་དངུལ་རྩིས་དང་དངུལ་འབྲེལ་གྱི་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨ་ནི་འདི་རྒྱལ་ས་ལྟེ་བ་ཐིམ་ཕུག་ཁྲོམ་ཚུ་གི་གནས་སྟངས་ཨིན། ཁྲོམ་ཚུ་འདི་རྒྱལ་ཁབ་འདི་ནང་ཡར་རྒྱས་གོང་འཕེལ་མཐོ་ཤོས་ཅིག་འགྱོ་མི་ཨིནམ་ད་མི་རློབས་ལས་དཔྱད་དེ་འབད་རུང་མཐོ་ཤོས་ཅིག་ཨིན་པའི་ཁྲོམ་ཚུ་ཅིག་ལུ་འགྱུར་ཏེ་ཡོདཔ་ཨིན། ཨིན་རུང་ཐིམ་ཕུག་ཁྲོམ་ཚུ་ལས་ཀི་ལོ་མི་ཊར་30དེ་ཅིག་སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་ས་གནས་དགེ་ནི་ཁ་ཟེར་ས་ལུ་ལྷོད་དེ་ཡོདཔ་ཨིན། གཡུས་ཚན་འདི་ནང་ལྷོད་དེ་བལྟ་བའི་སྒང་ལས་ཁྲོམ་དང་གཡུས་ཁའི་གནས་སྟངས་ཚུ་གི་བར་ན་ཁྱད་པར་སྦོམ་སྦེ་ར་མཐོང་ནི་འདུག། ཏེ་གཡུས་ཚན་འདི་ནང་འབད་བ་ཅིན་ཁྲོམ་ཁ་བཟུམ་སྦེ་ཧར་འུར་གྱི་སྐད་གོ་ནི་མེད་པར་དགའ་ཏོག་ཏོ་གི་ཚོར་སྣང་ཅིག་བྱུང་ནི་འདུག། ཏེ་ད་རེས་ནངས་པ་འདི་གི་འཕོ་འགྱུར་དང་བསྟུན་ནི་བཟུམ་སྦེ་གཡུས་ཚན་ཚུ་ཡུདཔ་ཐེངས་ཅིག་ལུ་འགྱུར་བ་སོང་སྟེ་ཁ་རྗེན་གྱི་ལོ་རྒྱུས་རྐྱངམ་ཅིག་ལུ་འགྱུར་དོ་ཡོདཔ་ལས་མ་འོངས་པ་ལུ་ག་དེ་སྦེ་ར་ཡུན་བརྟན་སྦེ་གནས་ཚུགས་ག་སྨོ་ཟེར་བའི་གི་མནོ་བསམ་ཡང་བཏང་དགོཔ་བྱུངམ་ཨིན་མས། དགེ་བསྙེན་ཁ་ཟེར་མི་གཡུས་ཚན་འདི་ག་ནི་བ་དགའ་ཏོག་ཏོ་ཅིག་ནང་ཆགས་ཏེ་ཡོདཔ་མ་ཚད་གཡུས་ཚན་འདི་གི་ལྟག་ལུ་དགེ་བསྙེན་རྫོང་ཟེར་ཧེ་མ་རྫོང་སྦོམ་ཅིག་ཆགས་ཏེ་དགེ་བསྙེན་དྲུང་པ་ཟེར་ཅིག་ཡང་སྡོད་པའི་གི་ལོ་རྒྱུས་འདུག། ས་གནས་འདི་ནང་ལྷོད་དེ་བལྟ་བའི་སྒང་ལས་དང་ཕུ་གི་ལོ་རྒྱུས་ལེ་ཤ་གོཝ་མ་ཚད་ཧ་ལས་སི་སི་ཅིག་ཧེ་མ་དར་དཀར་ནའི་དཔོན་སློབ་རིམ་བྱོན་ཚུ་གིས་ས་གནས་འདི་ལས་བརྒྱུད་དེ་རྒྱུན་འགྲུལ་འཐབ་པའི་གི་ལོ་རྒྱུས་གོཝ་ཨིན་མས། ནི་བཟུམ་སྦེ་དར་དཀར་ལ་ལུ་མཚོ་108ཡོདཔ་མ་ཚད་རྫོང་དཔོན་ཨའུ་ཅུ་ཚེ་རིང་དང་དཔལ་བཟང་འབུམ་གཉིས་དགའཝ་མཐུན་སྦེ་སྡོད་པའི་གི་སྒང་དར་དཀར་ལ་མོའི་ལ་གཞས་ཟེར་བའི་གི་ཞབས་ཁྲ་ཚུ་ཡང་དེ་ཁ་ལས་བྱུང་བའི་གི་ལོ་རྒྱུས་གོཝ་ལས་ང་གིས་ཡང་དེ་ཁར་འགྲོ་འགྲུལ་འབད་བལྟ་ནི་གི་འཆར་གཞི་བརྩམས་ཅི། དེ་འབདཝ་ད་འདི་ཚུ་དང་ཕུ་གི་ལོ་རྒྱུས་ཨིནམ་ལས་ས་གནས་འདི་ནང་ད་རེས་ནངས་པ་གི་གནས་སྟངས་འདི་ག་དེ་སྦེ་འོང་ག་ཟེར་བའི་གི་ཚ་གྱང་ལང་དགོཔ་བྱུང་ཡི། ཨིན་རུང་ངེ་གི་འཆར་གཞི་འདི་དགེ་བསྙེན་ཁ་ལས་བརྒྱུད་དེ་གི་སྦེ་དར་དཀར་ལའི་མཚོ་འདི་ཚུ་མཇལ། དེ་ལས་དང་ཕུ་གི་གཞུང་ལམ་བརྒྱུད་དེ་ས་གནས་ཀྱི་ལོ་རྒྱུས་དང་གནས་སྟངས་ཚུ་བཤད་པ་རྐྱབ་ཅི་ར་དར་དཀར་ན་རྫོང་ཚུན་ཚོད་ལམ་འགྲུལ་འབད་དེ་འགྱོ་ནི་སྦེ་ཨིན། དང་ཕུ་གི་གཞུང་ལམ་འདི་དགེ་བསྙེན་ཁའི་གཡུས་ཚན་གྱི་མཇུག་ལས་ཡོདཔ་ལས་ ཨ་ནི་དགེ་བསྙེན་ཆུ་ལས་ཡོད་པའི་གི་སྤྲིན་ཟམ་ཅིག་ཡོད་ས་ལས་ངེ་གི་ལམ་འགྲུལ་འདི་འགོ་བཙུགས་ཅི། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལགས་ཆུ་རགས་ཟེར་མི་འདི་ཏེ་ཧེ་མ་རྒྱ་གར་གྱི་འཕྲུལ་ཆས་འདི་ཚུ་མ་ཐོན་པའི་གི་ནམ་དུས་ལུ་གནམ་མེད་ས་མེད་ཁག་ཆེ་དྲགས་སྦེ་ཏེ་ལག་ལེན་འཐབ་པའི་ལོ་རྒྱུས་ཨིན་མས་ལགས། ཟམ་པ་འདི་རྒེད་འོག་ཅིག་དང་ཕུ་ལས་ར་ཡོད་པའི་གི་ཆུ་རགས་ཀྱི་གྱང་ཁོག་ཅིག་ཆད་དོ་ཡོདཔ་ལས་གཞུང་ལམ་དང་དང་ཕུ་གི་ལོ་རྒྱུས་ཚུ་ལེ་ཤ་ཅིག་ར་ཆད་ཚུགས་པའི་གི་རེ་བ་བསྐྱེད་ཅི། ཏེ་ཡར་གྱང་ཁ་གི་ཨ་ཚུ་ཏེ་ང་བཅས་ཡར་ལཱ་ཁག་སྡོད་མི་ཆུ་ད་འབག་ནི་འོང་ཀ་ནང་ལས་ཟེར། ཏེ་ཆུ་འདི་ནང་ཐལ། གཞུང་ལམ་འདི་དང་ཕུ་དར་དཀར་དཔོན་སློབ་ཀྱི་སྐབས་ལུ་སྣུམ་འཁོར་ལམ་མེད་པའི་གི་དུས་ལུ་ལག་ལེན་འཐབ་ཡོདཔ་ཨིན་རུང་ད་རེས་ནངས་པ་གི་བར་ན་ཡང་དར་དཀར་ལ་ལས་ལྕམ་སྒང་ཁ་ཐུག་ལུ་ལྟ་བཤལཔ་ཚུ་འགྲོ་འགྲུལ་འབད་ནི་དེ་གིས་ལམ་འདི་ལེགས་ཤོམ་སྦེ་ར་འདུག། ཨིན་རུང་གཞུང་ལམ་འདི་ཚལ་མ་སྦོམ་ནང་ལས་སྦེ་ཡོདཔ་ལས་འདི་ནང་གཅན་གཟན་གྱི་རིགས་དང་གཞན་སེམས་ཅན་ལེ་ཤ་ཅིག་ར་འཁྱམ་ས་ཅིག་འབདཝ་ལས་འགྲོ་འགྲུལ་འབད་མི་ག་འབད་རུང་དྲན་པ་བསྟེན་ཏེ་འགྱོ་དགོ་པས། མི་རེ་རེ་གཉིས་འགྱོ་མ་ཚུགས་པའི་གི་ཏེ་ལོ་རྒྱུས་སླབ་མས་ས་ལགས། ཨ་ནི་འབདཝ་ད་ལུ་ད་རིས་ནཱ་ཏེ་ཨ་ནཱ་ཨ་མ་ལས་མར་ག་ཅི་འཚོལ་ན་མ་ཤེས་ལགས། དོམ་ཅིག། ད་ལྟོ་འབད་བ་ཅིན་ནཱ་ནོར་བུ་ལ་ཟེར་ས་ལུ་ལྷོད་དེ་ཨིན་མས་ལགས། ཏེ་མ་པ་མར་དགེ་བསྙེན་ཟམ་པ་བརྒལ་ཞིནམ་ལས་ཁ་ཡར་ད་ཏེ་ལམ་ཁ་ལུ་ཆུ་ཅིག་ཡང་ཆད་ནི་མིན་ནུག་ལགས། ལམ་འགྱོ་བའི་སྒང་བཞེས་སྒོ་སྦེ་བཟའ་ནི་གི་དུས་ཚོད་མེད་པར་སྐབས་ཅིག་གཉིད་དེ་བཟའཝ་ད་དང་ཕུ་ང་བཅས་རའི་ཕམ་ཚུ་གི་དུས་ལུ་སྐབས་ཅིག་འདི་བཞེས་སྒོ་ཚུ་གི་གྲས་ལས་བཅུད་ཅན་དང་ཞིམ་ཤོས་ཅིག་སྦེ་བརྩི་སྟེ་འདུག། ས་གནས་ནོར་ལ་ཟེར་མི་འདི་ཁར་དང་ཕུ་ལམ་འདི་ལས་འགྲོ་འགྲུལ་འབད་མི་ཚུ་གི་གནས་པའི་ཁྱིམ་ཟེར་རྒན་ཁྱིམ་ཅིག་གི་གྱང་ཁོག་ཅིག་ཡང་ཆད་ནི་འདུག། ཁྱིམ་འདི་སྦོམ་སྦེ་ར་རྐྱབ་ཡོད་པའི་གི་ཤུལ་ཡོདཔ་ད་དང་ཕུའི་དུས་ལུ་ལམ་འདི་ལས་མི་ལེ་ཤ་འགྲོ་འགྲུལ་འབདཝ་ཨིནམ་ང་བཅས་ཀྱིས་བལྟཝ་ད་ར་ཧ་གོ་ཚུགས་པས། ད་རེས་ནངས་པ་ར་འབད་རུང་ས་གནས་འདི་དགའ་ཏོག་ཏོ་ཅིག་ནང་ཆགས་ཏེ་ཡོདཔ་ལས་ལྟ་བཤལཔ་ལ་ལུ་གིས་ཞག་ས་གནས་འདི་ནང་སྡོད་ས་མཐོངམ་མས། གད་སྙིགས་ཁ་ལས་འགོ་བཙུགས་ཁ་ཡར་འཛེགས་ཅི་ར་འགྱོཝ་ད་ང་བཅས་བརྒལ་དགོ་པའི་གི་ལ་འདི་ག་ནི་བ་མཐོ་སྦེ་མཐོང་ནི་འདུག། ཨིན་རུང་ཉིནམ་གཅིག་རྩྭ་གྱེན་དེ་ར་འགྱོ་བའི་མཐའ་མ་ས་གནས་སྐེདཔ་ཅན་ཟེར་སར་ཞག་ཉལ་བར་ལྷོད་ཚུགས་ཅི། ལ་འདི་གི་ཏེ་མཐོ་ཚད་མི་ཊར་འབད་བ་ཅིན་རྒྱ་མཚོ་གི་མཐའ་མ་ལས་ཏེ་3645དེ་ཅིག་ཡོད་པའི་གི་ལོ་རྒྱུས་འདུག་ལགས། ས་གནས་སྐེདཔ་ཅན་ཟེར་མི་འདི་ལམ་འགྱོ་ཚུགས་མི་ཚུ་གི་ཉིན་ལམ་ཅིག་ཨིནམ་ལས་ལྟ་བཤལཔ་ལ་ལུ་གིས་ཞག་ཉལ་བར་འདི་ཁར་འོང་དོ་ཡོདཔ་ཨིན། Aber 1903 ist doch der erste, oder 1907 ist doch der erste König von ganz Untersachsen. དུས་ཚོད་ང་བཅས་འགྱོ་བའི་སྒང་ཨིན་པ་ཅིན་འཇར་མ་ནི་ཡི་རྒྱལ་ཁབ་ལས་འོང་མི་ལྟ་བཤལཔ་ཚུ་དང་ཕྱད་ཅི། If you are looking in Bhutan for plants, you have a choice of, I say now, about 4,000 different plants growing, if it's not more. I find it wonderful and it's a very interesting country. ཁོང་དང་ང་བཅས་ཕྱད་ས་འདི་ལ་ཁ་མཐོ་ས་ཅིག་ནང་ཨིན་རུང་དུས་ཡུན་ཐུང་ཀུ་ཅིག་གི་རིང་ལུ་གཅིག་ཁར་སྡོད་ནི་གི་དུས་ཚོད་ཐོབ་ལས་ང་བཅས་རའི་འབྲུག་པའི་ལམ་སྲོལ་ཟུར་ཙམ་ཅིག་ཁོང་ལུ་སྟོན་ཚུགས་ནི་འདི་གིས་ཁོང་ཡང་ཡིད་ཆེས་དང་ངལ་རངས་བྱུང་ཡི། And your time also shifts. རྡོ་རྗེ་དཀོན་མཆོག་ལ་ནི་ལྷ་ལུ་ཕྱག་ལྷ་ཡི་དབང་ དུས་ཚོད་དྲོ་པ་ས་གནས་འདི་ལས་བལྟ་བའི་སྐབས་གནམ་གཤིས་ཡང་ཧིང་སངས་ས་སྦེ་བཟང་སྟེ་ཡོདཔ་ལས་འབྲུག་གི་གངས་ཆེན་ཚུ་གི་མགུ་ཏོ་རེ་མཐོང་དོ་ཡོདཔ་མ་ཚད་གནས་ཆེན་གདོང་དཀར་ལ་ཡང་རི་གཅིག་གི་ཐོག་ཁར་ག་ནི་བ་མཛེས་ཏོག་ཏོ་སྦེ་མཇལ་ནི་འདུག། ཏེ་དམ་ཅིག་རུང་ནཱ་སྐེདཔ་ཅན་ཟེར་ས་ལུ་ལྷོད་དེ་གི་སྦེ་ནཱ་མགྱོན་ཁྱིམ་ཅིག་འདུག་ས་ལགས། ཨ་ནཱ་ལུ་དྲོ་ཏོག་ཏོ་སྦེ་ཏེ་ཉལ་ཚུགས་པའི་གི་ཁར་ལུ་ད་རུང་ལྟ་བཤལཔ་འདི་ཚུ་ཡང་འོང་། ཁོང་དང་གཅིག་ཁར་བློ་སླབ། ཏེ་ཕར་དང་ཚུར་ཏེ་ང་བཅས་དགོད་བྲ་རེ་འགྱོ་ལ་ལུ་གིས་ཞབས་བྲ་རེ་འཐེན་འབདཝ་ད་ལུ་གནམ་མེད་ས་མེད་སྤྲོ་བ་བྱུང་ཡི་ས་ལགས། མ་གཞི་དང་ཕུ་གི་ལམ་དང་འགྱོ་བ་ཅིན་དེ་ཁའི་ལོ་རྒྱུས་དང་ས་གནས་ཚུ་མཇལ་ནི་གི་གོ་སྐབས་མི་ཐོབ་ནི་ཨིནམ་ལས་དེ་ཚུ་བལྟ་ནི་གི་དོན་ལས་ལམ་སོ་སོ་ལས་འགྱོ་དགོཔ་ཐོནམ་ཨིན་མས། དེ་ལས་ཁ་ཡར་དང་དུས་ཡུན་དག་པ་ཅིག་འགྱོ་བའི་སྒང་ལས་དོ་ལུང་སྒོ་ཟེར་ས་ལྷོད་དོ་ཡོདཔ་ད་བྱ་ཕོ་སེང་གེ་དགོན་གསར་ཟེར་མི་གི་དགོན་པ་ཅིག་ཡང་མཇལ་ནི་འདུག། དགོན་པ་འདི་ཕ་གི་ལོགས་ལུ་ཡོད་པའི་རྟེན་འབྲེལ་ལ་ཡི་བཀོད་པ་ག་ནི་བ་གཟི་བརྗིད་ཆེ་ཏོག་ཏོ་སྦེ་མཇལཝ་ཨིནམ་ལས་གནས་འདི་དགོན་གཉེརཔ་དང་དར་རྒསཔ་ཚུ་གིས་རྩ་ཅན་ཅིག་སྦེ་བརྩི་སྟེ་འདུག། ལུང་པའི་མི་སེར་ཚུ་གིས་འབད་བ་ཅིན་བྱ་ཕོ་སེང་གེ་དགོན་གསར་ཟེར་སླབ་སྟེ་འབད་རུང་རྒྱལ་རབས་དང་ཡིག་ཆ་ལ་ལུ་ནང་བྱ་ཕོ་སེང་གེ་རྒྱལ་མཚན་ཟེར་བཀོད་དེ་ཡོདཔ་ཨིནམ་ད་གནས་འདི་གུ་རུ་རིན་པོ་ཆེ་གིས་ཕ་ཇོ་འབྲུག་སྒོམ་ཞིག་པོ་ལུ་གནང་བའི་བྲག་ཆེན་བཞི་གི་ཡ་གྱལ་ཅིག་ཨིན་མས། ས་གནས་འདི་ལས་བལྟཝ་ད་འབྲུག་གི་གངས་ཆེན་མང་རབས་ཅིག་མཐོང་མི་ལུ་བལྟ་བ་ཅིན་ང་བཅས་འགྱོ་དགོ་པའི་གི་ལམ་འདི་ལ་ཁ་མཐོ་ས་ལས་ཕར་ལྷོད་དོ་ཡོད་པའི་རྟགས་མཚན་ཨིན་མས། དཔལ་ལྡན་འབྲུག་པ་རྒྱལ་ལོ། རྒྱལ་ལོ། ད་ཨ་ནི་སྨན་ཆུ་ལབ་རྩ་ཟེར་མི་འདི་ཨ་ནི་ཨིན་སྨོ་ལགས། ཨ་ནི་ལགས། སྨན་ཆུ་ལབ་རྩ་ཟེར་མི་འདི་ལགས། དེ་ལས་སྨན་ཆུ་ལབ་རྩ་འདི་ཁར་ལྷོད་བལྟ་བའི་སྒང་ལས་གནམ་བྱཱར་གྱི་དུས་ལུ་དར་རྒསཔ་འདི་ཚུ་གིས་ལ་ནོར་བཞག་སའི་ཐང་དགའ་ཏོག་ཏོ་སྦེ་མཐོངམ་མ་ཚད་དར་རྒས་ལས་མཚོ་108ཟེར་རྒྱལ་ཁབ་ནང་ཡོངས་གྲགས་ཅན་ཅིག་སྦེ་བརྩི་སྟེ་ཡོདཔ་ལས་འདི་ཁར་ལྷོདཔ་ཅིག་མཚོ་མཇལ་ནི་གི་ས་ལང་སྟེ་ཅི། དར་རྒས་ལས་མཚོ་ཚུ་གི་གྲས་ལས་དང་པ་ར་སྤང་སེར་པོའི་མཚོ་ཟེར་མི་འདི་མཇལ་བར་སོང་ཡི། མཚོ་འདི་སྤང་དགའ་ཏོག་ཏོ་ཅིག་གི་སྦུག་ལུ་ར་ཆགས་ཏེ་ཡོདཔ་ལས་གནམ་དགུན་དུས་ཚོད་ཨ་ནེམ་ཅིག་ལུ་ཡང་མ་སྐམ་པར་སྦོམ་སྦེ་ར་འཁྱིལ་ཏེ་ཡོདཔ་ལས་ལ་ནོར་ཚུ་ས་གནས་འདི་ཁར་བཞག་པའི་གི་སྐབས་ལུ་འཐུང་ནི་གི་དོན་ལས་ཕན་ཐོགས་ཅན་ཅིག་ཨིནམ་བཟུམ་ཅིག་སྦེ་མཇལ་ཡི། དེ་ལས་ཨ་ནི་སྤང་སེར་པོའི་མཚོ་འདི་མཇལ་ཞིནམ་ལས་ཁ་ཡར་ད་དུམ་གྲ་ཅིག་འཛེགས་འོངམ་ད་སྐོམ་ཏེ་མཚོ་ཟེར་མི་ཅིག་མཇལ་ནི་འདུག། སྤང་སེར་པོའི་མཚོ་དང་ཕྱདཔ་ད་ཨ་ནི་མཚོ་འདི་ཨ་ཙི་ཆུང་ཀུ་ཅིག་སྦེ་མཇལཝ་ཨིན་རུང་ང་རའི་སེམས་ཁར་ཨ་ནི་མཚོ་གཉིསཔ་འདི་དར་རྒས་ལས་མཚོ་108མཇལ་ནི་གི་དོན་ལས་སྒོ་ར་ཁ་བཟུམ་ཅིག་ཨིནམ་འོང་ནི་མས་ཟེར་བའི་གི་མནོ་བསམ་ཡང་བཏང་དགོཔ་བྱུང་ཡི། དེ་ལས་ལ་བ་ཏ་མ་ཟེར་ས་ལྷོད་དོ་ཡོདཔ་ཨིནམ་ད་ས་གནས་འདི་དབང་འདུས་དང་ཐིམ་ཕུག་གི་བར་ན་ཕོགཔ་ཨིནམ་མ་ཚད་དར་རྒས་ལའི་ས་ཁོངས་ལས་བཅད་དེ་སླབ་པ་ཅིན་དར་རྒས་ལའི་རི་ཚུ་གི་བར་ན་ཕོགཔ་ཨིན་མས། གནམ་བྱཱར་ཟླཝ་དྲུག་པ་དང་བདུན་པ་དེ་ཅིག་ཁར་ཨིན་པ་ཅིན་སྤང་ག་ར་མེ་ཏོག་དཀར་སེར་དམར་ལྗང་ཚུ་གིས་གང་སྟེ་ས་གནས་འདི་ག་ནི་བ་མཛེས་ཏོག་ཏོ་སྦེ་སྡོད་པའི་གི་དུས་ཚོད་ཅིག་ཨིན་མས། ཨ་ནི་བཟུམ་སྦེ་ས་གནས་ག་ར་ལ་ནོར་ཚུ་གིས་གང་དོ་ཡོད་པའི་ཁར་ལ་ཁ་སྡོད་མི་མང་ཤོས་ཅིག་གིས་ར་དུས་ཚོད་སྟབས་གཅིག་ཁར་ས་གནས་འདི་ཁར་འཛོམས་པའི་དུས་ཚོད་ཅིག་འབདཝ་ལས་ག་ར་གི་དུས་ཚོད་དགའ་ཤོས་ཅིག་སྦེ་བརྩི་སྟེ་འདུག། ཏེ་ནཱ་གི་ས་ཁོངས་ནང་ལུ་བཟུམ་ཅིག་འབད་བ་ཅིན་མངམ་དེ་རུ་ཝང་དྲ་སྤྱི་འོག་གི་མི་སེར་འཛོམས་མི་ དེ་ལས་ང་བཅས་གུང་པ་གསུམ་དེ་ཅིག་ཏེ་དེ་ནང་ལུ་བཅའ་མར་གཏོགས་ཏེ་གི་སྦེ་ཟླཝ་དྲུག་པའི་གི་ཚེས་1ལུ་ཏེ་དེ་ནང་ལུ་འཛོམས་ཡི་ཟེར་ཞུ་ནི་ལགས། ཏེ་ཁོང་ཚུ་ས་གནས་འདི་ཁར་འཛོམས་ནི་གི་དུས་ཚོད་ཡང་ཟླཝ་དྲུག་པ་ཚེས་1ལས་ཟླཝ་བདུན་པ་ཚུན་ཚོད་ས་གནས་འདི་ཁར་སྡོད་པའི་ལོ་རྒྱུས་འདུག། ནི་བཟུམ་སྦེ་དགོན་རྙིངམ་གི་མི་སེར་ཚུ་གིས་ཡང་ལཱ་ཁག་མི་ཚུ་འགོ་ཐོག་དང་པ་ཆོདཔ་ད་ལེགས་ཆང་དང་བཟའ་འཐུང་གི་རིགས་ཚུ་འབག་སྟེ་མཆོད་པར་འོང་བའི་གི་ལོ་རྒྱུས་ཡོད་རུང་དེ་ཚུ་དང་ཕུ་གི་ལོ་རྒྱུས་མ་གཏོགས་ད་རེས་ནངས་པ་ལམ་སྲོལ་འདི་ཉམས་ཏེ་འདུག། ཨིན་རུང་གནམ་དགུན་དུས་ཚོད་ཨ་ནེམ་ཅིག་ལུ་འབད་བ་ཅིན་ལ་ནོར་ཚུ་ཁ་དམའ་ས་གཞིས་སྤོ་འགྱོ་བའི་སྒང་འབདཝ་ལས་དེ་ཁར་སྡོད་མི་དག་པ་ཅིག་ལས་མ་གཏོགས་གཞན་ག་ཡང་མེད་པར་སྟོང་ཧ་ཧ་སྦེ་མཐོང་ནི་འདུག། དེ་ལས་ས་གནས་རྟ་ཚེ་ཁ་ཟེར་མི་ཅིག་ཡོདཔ་ཨིནམ་ད་ས་གནས་འདི་དར་དཀརཔ་ཚུ་གིས་ཨམ་ཇོ་མོ་ལུ་གསོལ་ཁ་ཕུལ་བའི་ས་གནས་གཙོ་ཅིག་སྦེ་བརྩི་སྟེ་འདུག། ང་བཅས་ཀྱིས་བལྟ་བ་ཅིན་ས་གནས་འདི་ག་ནི་བ་སྤང་དགའ་ཏོག་ཏོ་ཅིག་འབདཝ་ལས་འདི་ཁར་ལྷོདཔ་ཅིག་སེམས་ར་དགའ་ཏོག་ཏོ་གི་ཚོར་སྣང་ཅིག་འབྱུང་ནི་འདུག། ཨིན་རུང་འདི་གི་གནས་སྟངས་དང་ལོ་རྒྱུས་ཚུ་གོ་བའི་སྒང་ལས་སེམས་སྐྱོ་སི་སི་གི་གནས་སྟངས་ཅིག་ཨིན་མས་ཟེར་ཞུ་ནི། དེ་ཡང་ལཱ་ཁག་སྡོད་མི་ཚུ་གིས་སྐོར་རྒྱབ་བཙུགས་ཏེ་ལོ་རེ་ལུ་གཡག་ཆུང་རེ་བསད་དེ་ཨམ་ཇོ་མོ་ལུ་གསོལ་ཁ་ཕུལ་སའི་ས་གནས་ཅིག་ཨིན་མས། བསད་སའི་གི་ས་གོ་འདི་མ་པ་གཡག་བདའ་འོང་བས། ད་བསད་སའི་ས་གོ་འདི་ཨ་ཕར་འབད་བ་ཅིན་ད་ཨ་ཕར་ཐང་འོང་ལགས། ཨ་ནཱ་ཐང་ནང་ལུ་བསད་མི་ཨིན་མས་ཟེར་ཞུ་ནི་ལགས། ལགས་སོ། ད་མར་ལས་ཐང་ནང་ལུ་བསད་སྦེ་འབད་ཞིནམ་ལས་ད་ཨ་ནཱ་ལས་ནཱ་ལས་ནཱ་ཨ་ནི་ཨ་ནཱ་ལུ་ང་བཅས་ནཱ་ཨ་ནཱ་ལུ་ཡོད་མི་གི་ཨ་ནི་གི་ཨིན་ནཱ་ལུ་འདི་ང་བཅས་ཀྱི་ད་ཕུལ་ས་འདི་ཨ་ནཱ་ཨིན་ན་ལགས། ད་ཕུལ་ས་འདི་ཨ་ནི་ལགས། ཨ་ནི་ མཆོད་བཤམས་བཟུམ་ཅིག་ཨིན་མས། ཨ་ནི་མཆོད་བཤམས་བཟུམ་སྦེ་བཟོ་སྦེ་འབད་ཞིནམ་ད་ད་ཨ་ནཱ་ལུ་རྡོ་ལེགས་ཤོམ་སྦེ་བཞེས་སྦེ་ཏེ་ང་བཅས་ཨ་ཕར་ཏེ་བསང་བཏང་ས་ཨིན་ལགས། ཨ་ཕར་ཏེ་བསང་བཏང་འོང་ལགས། ད་མཆོད་བཤམས་བཟུམ་ཅིག་བཟོ་ཨ་ནཱ་ལུ་རོགས་ཨམ་ཇོ་མོ་ར་གིས་གཏོརམ་ཅིག་བཟོ་ནི་ཡོད་པ་ལགས། གཏོརམ་ཅིག་བཞེངས་སྦེ་འབད་ཞིནམ་ལས་ཨ་ནཱ་ལུ་གཏོརམ་གསུམ་དེ་ཅིག་བཞེངས། ད་ཨ་ནི་གདོང་ཁ་ལུ་རོགས་ཏེ་ཨ་ནི་ཚོགས་དང་དེ་ཚུ་ཕུལ་སྦེ་ཏེ་ང་བཅས་ཨ་ནཱ་ལས་ཕྱག་འཚལ་ལོ་ཟེར་གཏོར་ནི་འདུག་ལགས། ཁོང་གིས་ཨ་ནི་བཟུམ་སྦེ། ཞིབ་འཚོལ་གྱི་སྙན་ཞུ་ནང་བཀོད་དོ་བཟུམ་འབད་བ་ཅིན་ཧེ་མ་ཨཔ་ཅིག་ལུ་གནམ་མེད་ས་མེད་གཅེས་གཅེས་ཕངས་ཕངས་སྦེ་བཞག་མི་གཡག་ཆུང་ཅིག་ཡོད་མི་འདི་ཇོ་མོ་མཆོད་ནི་གི་དོན་ལས་ཐབས་ར་མེད་པར་ཏེ་ཕུལཝ་ད་ལུ་སྡུག་བསྔལ་གྱི་བརྗེད་ངས་ཤོར་ཏེ་གཡག་ལས་སྦེ་ལྷ་དར་གཡག་ལས་སྦེ་ལྷ་དར་ཞོ་ལས་ས་གཡག་ལས་སྦེ་ལྷ་དར་ལྷ་བཅུ་འདི་གཡག་སྐྱེ་ཡུལ་འབྲོང་ཡུལ་བཤད་མི་དགོ་ཟེར་བའི་གི་ཞབས་ཁྲ་འདི་ཡང་ཏེ་འབྱུང་ཁུངས་འདི་ལས་བརྟེན་ཏེ་གིས་སྦེ་བྱུང་བའི་གི་ལོ་རྒྱུས་འདུག་ཟེར་ཞུ་ནི། དེ་ལས་ས་གནས་རྡོ་ལུང་ཟེར་མི་འདི་ལྟ་བཤལཔ་དང་འདི་ཁར་འགྲོ་འགྲུལ་འབད་མི་ཚུ་གི་ཞག་སྡོད་ས་ཅིག་ཨིན་མས། ཕྱག་གཡས་ཀྱི་མཉམ་འགྲོགས་གཞོན་ཚུ་ཐབས་མཁས་རྒྱ་གར་སོགས་པོ་འཆམ་གྱི་མཐུན་རྐྱེན་སོགས་མོ། ཐབས་མཁས་རྒྱ་གར་སེང་མཐོ་ཡི་ལབ་རྩ་དེ་ནི་འཆམ་གྱི་མཐུན་རྐྱེན་སེང་སྲིད་ཀྱི་ས་བཅུ་པ་ནི། ཡ་ཡ། ད་བེ། ཤིང་ནགས་ཤིང་བུ་གི་ཁ་ཤས་དེ་གཙོ་བོ་ར་ལས་སྐྱེས་ཟེར་ཕྲང་མི་ཕྲང་ཡ་རྩེ་མོ་ཧོད་ཅིག་གཡོ་ཅིག་འདུག་གཡོ་མེད་པའི་ཤིང་ཆ་རང་མི་འདུག་རང་དགོ་པའི་ཚན་དེ་གམ་དེ་ས་ག་ལས་ལྟ་རུང་གདོང་དགོ་མོ། ལེགས་ཤོམ་མེ་གོ་ཡི་ག། ཚ་ཅོ་ཅིག་ག་ནི། ཚ་ཅོ་ཅིག་ག་ནི། ད་རེས་འབདན་མཚོ་མཇལ་བར་འགྱོ་ནི་སྦེ་ཨིན། ཨ་ནི་རི་སྤོག་ཏོ་སྦེ་མཐོང་མི་འདི་ཨམ་ཇོ་མོའི་ཕོ་བྲང་ཨིནམ་ལས་མཚོ་མཇལ་བར་འགྱོ་བ་ཅིན་ས་ཁོངས་འདི་ནང་ལས་སྦེ་འགྱོ་དགོཔ་ཨིནམ་ལས་མར་ལས་བལྟཝ་ད་ར་འདྲོག་སི་སི་གི་ཚོར་སྣང་ཅིག་འབྱུང་ནི་འདུག། ཨིན་རུང་ང་བཅས་འགྱོ་ས་མཚོ་ལེ་ཤ་ར་ཆགས་ཏེ་འགྱོ་བའི་ལོ་རྒྱུས་གོཝ་ལས་ཧེ་མ་ར་ཨམ་ཇོ་མོའི་བླ་མཚོ་འདི་མཇལ་བར་འགྱོ་ནི་སྦེ་ཨིན། དེ་འབདཝ་ད་མཚོ་ཚུ་གི་གྲས་ལས་འདྲོག་སི་སི་ཅིག་དང་འཚུབ་ཅན་ཅིག་འབདཝ་ལས་ཐ་ན་ས་གནས་འདི་ནང་ལ་དོག་དང་གཅིག་ཁར་སྡོད་མི་ཚུ་གིས་ཡང་མཇལ་བར་འགྱོ་མ་ཚུགས་པའི་གི་སྐོར་ལས་སླབ་ནི་ཡོདཔ་ལས་སེམས་ཁར་ཚ་གྱང་སྦོམ་སྦེ་ར་ཕོག་ཅི། ཏེ་ང་ར་ནི་མ་པ་ལམ་ཏེ་དཔེ་དེ་ནང་ལས་མགྱོནམ་གི་ལམ་ཏེ་དཔེ་དེ་ཧ་ལམ་ཅིག་ཨིན་ལགས། ཨིན་དེ་ར་འབད་དེ་ར་འབད་ཅི་རུང་མགྱོནམ་ཟེར་སོ་སོ་འབད་དེ་འབདཝ་ད་ཏེ་ང་མར་ལས་ར་ལོག་འཁྱིད་འགྱོ་ཡི་ཟེར་ཞུ་ནི་ལགས། ཏེ་གཏེར་སྟོན་ཆེན་པོ་ཛོ་ར་ར་ཧེ་ལོ། ཏེ་ཕར་ཨཔ་ཆུང་དུ་ལོ། ཇག་པ་མེ་ལེན་ལོ། ཏེ་ནཱ་འབད་བ་ཅིན་ཨམ་ཇོ་མོ་ཏེ་མོ་ར་ཨིན་མས་ཟེར་ཞུ་ནི་ལགས། མ་འདྲཝ་ཅིག་འབད་དོ་ལགས། མེན་མེན་མེན། ག་ཞུ་ཞུ་ཞུ། ག་ནི་མེད་ག་ནི་མེད། ཨིན་ན་ལགས། ག་ནི་མེད། ཨ་ལགས་འདྲོག་སི་འདུག་མེན་ལགས། ང་འདི་མ་ཨ་ཏིན་འགྱོ་སོང་མེན་མེན་ལགས། སྲོག་གཅོད་འོང་ནི་འབད་བ་ཅིན་སྲོག་ཨ་ནི་ནམ་ར་འབད་རུང་འབད་ནི་མེད་པ་ནི་འདུག་པ་ལགས། ཨ་ལགས་ལགས། སྲོག་གཅོད་འོང་། འདྲོག་སི་ས་གོ་མེན་མེན་ལགས། ག་ནི་མེད་ག་ནི་མེད། ཨའོ། ད་མི་འདྲོག་ར་འདྲོག་ཡི་མེན་ལགས། སྲོག་གཅོད་ནི་ལཱ་ཨིན་མེན་ལགས། ཏེ་ག་ཨིན་ནི་འབད་ས་ཅིག་རུང་མ་པ་ནཱ་གི་ཨ་ནི་ས་ཁོངས་དང་འོང་སྦེ་ཏེ་ག་གིས་ཡང་པར་བཏབ་པའི་གི་ལོ་རྒྱུས་མིན་འདུག་ལགས། ཧེ་མ་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཚར་གཅིག་འོང་སྦེ་ པར་བཏབ་འབདཝ་ད་ལུ་པར་བཏབ་ནི་འབདཝ་ད་ལུ་ཆརཔ་རྐྱབ་ས་བུ་སྤུབ་ཨ་ནི་མ་བྱིན་པའི་གི་ཏེ་ཨ་ནི་སྦེ་ལོ་རྒྱུས་འདུག་སྨོ་ལགས། ཧེ་མ་འདི་ཨ་ནི་མེན་མས་ལགས། ཧེ་མ་རོགས་ཏེ་ཧེ་མ་ཅིག་ཁ་ལས་མེན་ཨིན་ནི་འདི་ལགས། ཨ་ནི་ང་བཅས་ཏེ་ཚོགས་པ་མ་སྦེ་ཧེ་མ་ལས་ཚར་གཅིག་འོང་དོ་པ་ལགས། ཨ་ནི་ག་ཡང་ཏེ་རོགས་མ་པ་ལས་པར་བཏབ་མ་སྟེར་བར་ཨ་ནི་ས་སྨུག་སྤུབ་དེ་ལས་ཆརཔ་ད་སུ་དེ་ཚུ་གནམ་མེད་ས་མེད་རོགས་སྦེ་རྐྱབ་སྟེ་ཨ་ནི་སྦེ་འབད་བའི་ལོ་རྒྱུས་མས་ལགས། དེ་ཁར་འདི་ཀེམ་ར་ཡར་ལས་མར་མར་ར་མར་མར་ཏེ་གི་ལོ་རྒྱུས་མས་པ་ལགས། པའོ། ཏེ་ད་རེས་འདི་ང་འདི་ཧ་ལམ་ཏེ་མགུ་ཏོ་ར་ཅ་ར་ཟིང་བཏང་སྟེ་ཨ་ནི་སྡུག་ཧེ་ར་སྡུག་སྡུག་ད་ད་ཏེ་མ་ཧ་མས། ཨ་ཙི་ཨ་ཙི་ཞུ་ཨ་ཙི་ཞུ། ལགས་སོ། ཨ་ཙི་ཞུ་མས། ཨ་ཙི་ཞུ་ག་ནི་མེད་མས། ལགས་སོ། ཨ་ནི་སྦེ་འབད་བ་ཅིན་སྲོག་གཅོད་འོང་ར་འདུག་ལགས། མཚོ་འདི་མཇལ་བའི་སྐབས་སྦོ་ལོགས་ཁར་འགྱོ་མ་ཚུགས་རུང་ཧ་ལམ་ཉེ་འདབས་ལས་མཇལཝ་ད་ག་ནི་བ་གཟི་བརྗིད་ཆེ་ཏོག་ཏོ་སྦེ་མཇལཝ་མ་ཚད་སྤྱིར་བཏང་མཚོ་གི་ཁ་དོག་ར་མ་འདྲཝ་སྦེ་མཇལ་ནི་འདུག། སྲོག་གཅོད་འདི་ལགས། ཨམ་ཇོ་མོའི་བླ་མཚོ་གི་འོག་ལུ་རྒྱ་རྒས་མཚོ་ཟེར་མི་ད་རུང་མཚོ་སྦོམ་ཅིག་མཇལ་ནི་འདུག། མཚོ་འདི་མཇལ་བའི་སྐབས་རྒྱ་རྒས་ནམ་མཁར་ལྡིང་ལྡིང་བཟུམ་མའི་གི་ཏེ་དབྱིབས་མཐོང་ནི་དེ་གིས་མིང་ཡང་རྒྱ་རྒས་མཚོ་ཟེར་བཏགས་ཏེ་འདུག། དར་དཀར་ལའི་མཚོ་ཚུ་གི་གྲས་ལས་ཨ་ནི་རྒྱ་རྒས་མཚོ་འདི་གཏིང་རིང་ཤོས་དང་རྒྱ་ཚད་སྦོམ་ཤོས་ཅིག་ཨིན་མས། མཚོ་འདི་གི་བར་ན་སྒྲུབ་ཁང་ཆུང་ཀུ་ཅིག་ཡང་མཇལ་ནི་ཡོདཔ་ད་དེ་གིས་རྩིགཔ་གྱང་ཚུ་ཧྲམ་སྟེ་གི་སྦེ་མཇལཝ་ཨིན་མས། དམ་པའི་ཆོས་སྒྲུབ་མི་ཚུ་ལུ་འབད་བ་ཅིན་གངས་ཁྲོད་རི་ཁྲོད་འགྲིམས་ཏེ་ནི་བཟུམ་མའི་གི་ས་འཚུབ་དྲགས་ཚུ་ནང་བཞུགས་ནི་ལུ་གདམ་ཁ་རྐྱབ་དོ་ཡོད་པའི་གི་ལོ་རྒྱུས་གོཝ་ཨིན། རྒྱ་རྒས་མཚོ་འདི་མཇལ་ཞིནམ་ལས་འདི་གི་འོག་ལུ་གསེར་མཚོ་ཟེར་མི་འདི་མཇལཝ་ཨིན་མས། མཚོ་འདི་ཡང་གནམ་མེད་ས་མེད་གཏིང་རིངམ་དང་རྒྱ་སྦོམ་སྦེ་མཇལཝ་མ་ཚད་དུས་ཚོད་ཨ་ནེམ་ཅིག་ལུ་འབད་བ་ཅིན་གནམ་གཤིས་ཧིང་སངས་ས་སྦེ་བཟང་དོ་ཡོདཔ་ལས་མཚོ་འདི་ཚུ་གཅིག་བ་གཅིག་ལེགས་ཤོམ་སྦེ་མཇལཝ་ཨིན་མས། དེ་ལས་གསེར་མཚོ་འདི་གི་ཉེ་འདབས་ལུ་མཚོ་ཆུང་ཀུ་ཅིག་མཇལ་ནི་ཡོད་མི་འདི་གསེར་མཚོའི་བུམོ་ཨིན་ཟེར་སླབ་ནི་ཨིན་རུང་ང་བཅས་ཀྱི་མཐོང་སྣང་ལུ་འབད་བ་ཅིན་གསེར་མཚོའི་རྐ་བཟུམ་སྦེ་ཡང་མཇལཝ་ཨིན་མས། དེ་ལས་གསེར་མཚོ་འདི་གི་འོག་ལུ་ར་ཡུམ་མཚོ་ཟེར་མི་འདི་ཆགས་ཏེ་ཡོདཔ་ལས་ཁ་རྒྱུན་གྱི་ཐོག་ལས་གོ་དོ་བཟུམ་འབད་བ་ཅིན་མཚོ་འདི་ནང་གཡུ་གི་གཏེར་ཡོདཔ་ལས་ཁ་དོག་ཡང་གཡུ་བཟུམ་སྦེ་མཇལཝ་ཨིན་ཟེར་སླབ་ནི་འདུག། ནི་བཟུམ་སྦེ་ཧེ་མ་སེང་ཏོག་ཁའི་རྫོང་དཔོན་ཨའུ་ཅུ་ཚེ་རིང་དང་དར་དཀར་ལའི་བུམོ་དཔལ་བཟང་བུ་ཁྲིད་ཟེར་མི་གཉིས་ལྟ་བའི་དམིགས་གཞི་མཐུན་ཏེ་དགའཝ་མཐུན་སྦེ་སྡོད་རུང་བུམོ་འདི་དེ་ཅིག་དེ་ཅིག་ར་མ་ཡི་དྲན་ཏེ་དར་དཀར་ལ་མོའི་ལ་གཞས་དུང་ལ་གསེར་གྱི་ནང་ལས་མ་མཐོང་ལ་གིས་བཅད་དེ་ཡིད་ལ་ཅང་དྲན་ཟེར་བའི་གི་ཞབས་ཁྲ་ཡང་ས་གནས་འདི་གི་ཆགས་ཚུལ་དང་ལོ་རྒྱུས་ཚུ་ལུ་གཞི་བཞག་སྟེ་གི་སྦེ་ཐོན་པའི་གི་ལོ་རྒྱུས་འདུག། དེ་ལས་ཚ་མཚོ་ཟེར་དང་ཕུ་གི་དུས་ལུ་མཚོ་འདི་ལས་ཚ་ཐོནམ་ཨིན་ཟེར་མིང་ཡང་ཚ་མཚོ་ཟེར་བཏགས་ཏེ་འདུག། ངེ་གི་སེམས་ཁར་མཚོ་འདི་ཚ་ཁུ་སྦེ་ཡོདཔ་འོང་ནི་མས་ཟེར་འགྱོ་ལ་བལྟ་བའི་སྒང་ལས་ང་བཅས་རའི་སྤྱིར་བཏང་གི་ཆུ་བཟུམ་སྦེ་ར་མཐོངམ་མ་གཏོགས་ཚ་བའི་འགྱོ་ལ་ག་ནི་ཡང་མིན་ནུག། ཨ་ནི་ཚ་མཚོ་གི་ལྟག་ལུ་སྦལ་མཚོ་ཟེར་མི་འདི་ཡང་རྒྱ་ཚད་སྦོམ་སྦེ་ར་མཇལ་དོ་ཡོདཔ་མ་ཚད་དང་ཕུ་འབད་བ་ཅིན་མཚོ་འདི་ལས་སྦལ་ཐོན་པའི་ལོ་རྒྱུས་ཡོདཔ་ལས་མིང་ཡང་སྦལ་མཚོ་ཟེར་བཏགས་ཏེ་འདུག། ད་རེས་ནངས་པ་ར་འབད་རུང་ཨ་ནི་སྦལ་མཚོ་འདི་མཇལ་བའི་སྐབས་ མཚོ་འདི་ནང་ཧེ་དུ་ལེ་ཤ་སྐྱེ་ས་མཐོངམ་ལས་ནི་བཟུམ་མཐོང་མི་འདི་ཨ་ནི་བེ་སུ་ནང་རྐྱངམ་ཅིག་ཨིན་མས། དེ་ལས་འདི་གི་ལྟག་ལུ་དར་གྱི་མཚོ་ཟེར་མི་ཅིག་ཡང་མཇལ་ནི་འདུག། མཚོ་འདི་གི་མིང་དར་གྱི་མཚོ་ཟེར་བཏགས་དགོ་པའི་གི་ཁུངས་ཡང་མདའ་ལམ་གཅིག་གི་རིང་ཚད་ཡོདཔ་ལས་མིང་ཡང་དར་གྱི་མཚོ་ཟེར་བཏགས་ཏེ་འདུག། ང་བཅས་ཀྱིས་མཐོང་དོ་བཟུམ་འབད་བ་ཅིན་མཚོ་འདི་མདའ་ལམ་གཅིག་གི་རིང་ཚད་མ་དོ་བར་ཧ་ལམ་མདའ་ལམ་གཉིས་ལས་ལྷག་ནི་བཟུམ་སྦེ་ཡང་མཇལཝ་ལས་མཚོ་ཚུ་གི་གྲས་ལས་རྒྱ་ཚད་རིང་ཤོས་ཅིག་སྦེ་མཐོང་ཅི། ཏེ་དར་དཀར་ལ་གི་ལུང་གཤོང་འདི་ནང་མཚོ་108དེ་ཅིག་ཡོདཔ་ཨིན་ཟེར་སླབ་སྲོལ་ཡོད་རུང་ལ་ལུ་གིས་མཚོ་སྟོང་ཕྲག་ལས་བཅད་དེ་ཆགས་ཏེ་ཡོད་པའི་གི་ལོ་རྒྱུས་སླབ་ནི་འདུག། ཨ་ནི་ལ་འདི་ཁར་འཛེགས་བལྟ་བ་ཅིན་དར་དཀར་ལའི་ལ་ཚུ་གི་གྲས་ལས་མཐོ་ཤོས་ཅིག་འབདཝ་ལས་འདི་ཁ་ལས་བལྟ་བའི་སྐབས་འབྲུག་གི་གངས་ཅན་རྗེ་བཅུ་དྲག་གི་དང་ཇོ་མོ་ལྷ་རི་ཚུ་ཡང་ག་ནི་བ་མཛེས་ཏོག་ཏོ་སྦེ་མཐོང་དོ་ཡོདཔ་མ་ཚད་ཁྱིམ་ཚང་རྒྱལ་ཁབ་ནང་གི་གངས་ཅན་ཀཱན་ཅུང་ཇང་ག་དང་འཛམ་གླིང་ནང་གི་གངས་ཅན་མཐོ་ཤོས་ཅིག་ཨིན་མི་མའུནཊ་ཨེ་ཝ་རེསཊ་ཚུ་ཡང་ག་ནི་བ་མཐོ་སྦེ་མཇལ་ནི་འདུག། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་སྔོ་ལྗང་ཚུ་གིས་རྒྱལ་ཡོངས་འོ་ཕྱེ་གོང་འཕེལ་ལྟེ་བའི་ནང་འཕྲུལ་རིག་ཞབས་ཏོག་སྤྲོད་ནི་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་3པའི་སྤྱི་ཚེས་30ཉིནམ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་sherabg@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྲལ་བཏབ་ཅི་ལགས་དུས་ཅི་གི་ལགས། དུས་ཅི་འདི་མ་བཏབ་ལགས། མ་བཏབ་ཡ་ལགས། མ་བཏབ་ལགས། བཏབ་ད་བཏབ་ད་ང་ཡང་ཨོན་ལའིན་སྦེ་བཏབ་ད། བེ་ཊར་ཨེཔ་ནང་ལས་བཏབ་ད། ཁྲལ་བཏབ་འོང་ཡི་ཟེར་ལགས། ཚོང་གི་ཁྲལ་བཏབ་པ། ཁྲལ་བཏབ་མ་ཚུགས་པར་ཏེ་ལཱ་ཁག་རྐྱབ་ཅི་ལགས། ལཱ་གིས་མ་ཐོབ་ད་རུང་ཚོང་འགོ་དང་པ་སྦེ་འབད་ནི་དེ་གིས་ཏེ་ཚོང་ག་དེ་སྦེ་ཁྲལ་ག་དེ་སྦེ་བཏབ་ནི་ན་མ་ཤེས་པར་འགོ་དང་པ་འབད་ནི་དེ་གིས་ཏེ་ནཱ་ཆ་རོགས་ཅིག་གིས་སླབ་དེས་པ་ལགས། ནཱ་BCCI གི་ཡིག་ཚང་ནང་ལུ་ནཱ་ཆ་རོགས་འབད་ནི་དེ་ཟེར་སྒེར་གྱི་ཡིག་ཚང་ཅིག་བཙུགས་ནུག་པ་ལགས། ཨ་ནི་འབད་ནི་དེ་གིས་ད་རེས་ནཱ་འོང་སོང་པ་ཨིན་པས་རོགས། ག་ར་མ་ཐུབ་ཐུབ་སྦེ་ག་རོགས་ང་བཅས་བཟུམ་ཚོང་ལཱ་འབད་མི་ཚོང་ཁྲལ་བཏབ་མ་ཤེས་མི་ཚུ་གིས་དེ་ལས་གནམ་མེད་ས་མེད་ཕན་ཐོགས་པས་ཞུ་ནི་ལགས། ཨིན་ར་ནི་ཊེན་འབད་ཡི་པ་ལགས། DRC ནང་ལས་ཊེན་འབད་སྦེ་སར་ཊི་ཕའིཌ་འབད་སྦེ་ཊེགསི་ཨིན་ཊར་མི་ཌི་ཨེ་རི་ཟེར་སླབ་སྦེ། On behalf of taxpayer, BIT, small དང་ཀོ་ཊེཇ་དེ་ཚུ་གི་དོན་ལས་བེ་ཊར་ཕའི་ལིང་ཟེར་བ་ལགས། ང་བཅས་ཨེཔསི་ཅིག་ཨ་ནཱ་ནང་ལས་ཕའིལ་འབད་སྦེ་བྱིན་དོ། ང་བཅས་ཀྱིས་རོགས་ཆ་རོགས་ང་བཅས་མ་ཤེས་མི་ཚུ་ཆ་རོགས་འབད་བྱིན་མི། དེ་ལས་ཅིག་ཨ་ནི་ཅིག་དང་ཅིག་ཕོག་མི་ལོ་ཅིག་ནང་ཟེར་ལགས། ཁ་གསལ་སྦེ་གསུངས་འདུག། ཏེ་ནཱ་ག་དེམ་ཅིག་སེལ་འགྱོ་མི། དེ་ལས་མནཐ་ནང་ག་དེམ་ཅིག་ཨིམ་པོརཊ་འབད་འོང་ག་མེད་པའི་ག་ཨ་ནི་ཚུ་ག་ར་ཨ་ནི་ཌི་ཊེལ་འབག་འགྱོ་ཡི། དེ་ལས་ཨ་ནི་ཨོན་ལའིན་འབད་སྦེ། This year གི་ཨ་ནི་མཱརཆ་མནཐ་ནང་ལུ་བཏབ་དགོ་ཟེར་ཨ་ནི་སྦེ་གོ་ཡི་པ་ལགས། ད་ཨ་ནི་འབད་ནི་དེ་གིས་ང་ད་རིས་ཕའིནཌ་ཨའུཊ་ཅིག་འབད་སྦེ་ཏེ་ནི་ཊེགསི་དེ་ག་དེམ་ཅིག་ཕོག་མི་ག་བལྟ་འོང་ཡི་ཟེར་ལགས། ཏེ་བེ་ཊར་ཌའུན་ལོཌ་འབད་སྦེ་བེ་ཊར་ནང་བཙུགས་སྦེ་དེ་ལས་ཨ་ནི་འབག་སྦེ་ཏེ་ཡར་རེ་ཝེ་ནིའུ་ནང་འགྱོཝ་ད་ཏེ་ཏིག་ཏིག་སྦེ་བཏབ་བཏུབ་པས་ལགས། བེ་ཊར་ནང་ཐོནམ་ད་ཏེ་རོགས་ཁྲལ་ཨ་ནེམ་ཅིག་ཕོག་པས་ཟེར་ཨ་ནི་སྦེ་གསུངས་ཏེ་ལགས། ཏེ་ཨ་ནི་སྦེ་བཏབ། མཱརཆ་31ནང་འཁོད་ནང་བཏབ་དགོ་ཟེར་ཧེ་མ་ལས་ར་ཨ་ནི་སྦེ་ལོ་རྒྱུས་གོ་ཡི་པ་ལགས་ཨ་ནི། གལ་སྲིད་ནཱ་གིས་སྤྱི་ལོ་2025ལུ་ཚོང་ལཱ་གསརཔ་ཐོ་བཀོད་འབད་དེ་ ཐོ་བཀོད་ལག་ཁྱེར་གསརཔ་ཨིན་རུང་ཡང་སྤྱི་ལོ་2025འི་འོང་འབབ་རྩིས་ཐོ་ཁྲལ་གྱི་རིམ་ལུགས་ཐོག་སྙན་ཞུ་འབད་དགོཔ་ལས་ག་ར་གིས་ཐུགས་ཁར་བསྣམས་ཏེ་སྙན་ཞུ་འབད་གནང་། འབྲུག་མེ་ཏོག་ལྟ་བཤལ་གྱི་གནམ་གྲུ་གི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་15ལས་ཉིན་གྲངས་21གི་རིང་འཐུས་དངུལ་ཀྲམ་100,045་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་འཐུས་དངུལ་ཀྲམ་100,044་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་High Quality Enterprise ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ་ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ལས་རོགསཔ་གཉིས་དང་པར་སྟོན་ཞུན་དག་པ་གཉིས་པར་བཏབ་མི་གཅིག་སྒྲ་བཟུང་མི་གཅིག་དེ་ལས་པར་རིས་བཟོ་བཀོད་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་3པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་གྱི་དོན་ལུ་322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མིག་གིས་མ་མཐོང་བའི་ཞ་ཚིལ་གྱི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་ཚིལ་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་ཚིལ་གྱི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་ཚིལ་གྱི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གི་ཁ་ཐུག་ལས་ཁ་ཙ་རྒྱལ་ཡོངས་ས་སྣུམ་གྱི་གོང་ཚད་གཞི་བཀོད་ཅིག་སྒོ་འབྱེད་འབད་བའི་གི་ཤུལ་ལས་ཁ་ཙ་ནུབ་ཕྱེད་ལས་རྒྱལ་ཁབ་ནང་ལུ་ས་སྣུམ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་16གི་མར་ཕབ་འབད་ནུག། སྙན་ཞུ་དང་འཁྲིལ་བ་ཅིན་ཁྲོམ་ཁ་ལུ་ཚོང་རྫུན་མ་དང་སྤུས་ཚད་མེད་མི་མང་སུ་ཐོན་དོ་ཡོདཔ་ལས་དེ་གིས་ ཚོང་ཉོ་མི་ཚུ་གི་ཉེན་སྲུང་དང་ཚོང་འབྲེལ་འདྲ་མཉམ་དེ་ལས་དཔལ་འབྱོར་ལུ་ཐོ་ཕོག་ནི་གི་ཚ་གྱང་ཡོདཔ་ཨིན་མས། བལ་པོ་ལུ་སྦེ་འགོ་འདྲེན་འཐབ་མི་ཆུང་རིམ་གནས་ཚད་ཀྱི་ཇུ་ཌོ་འགྲན་བསྡུར་ནང་ལས་འབྲུག་པའི་ལུས་རྩལཔ་ཚུ་གིས་རྟགས་མ་13ཐོབ་ནུག། ད་ནཱ་ལས་མར་གནས་ཚུལ་ཁ་གསལ་ཞུ་གེ། ཁ་ཙ་ནུབ་ཕྱེད་ལས་རྒྱལ་ཁབ་ནང་ལུ་ས་སྣུམ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་16གིས་མར་ཕབ་འབད་དེ་ཡོད་རུང་པེ་ཊོལ་གྱི་གོང་འདི་དེ་ཅིག་སྦེ་ར་བཞག་ཡོདཔ་ཨིན་མས། དེ་ཡང་གཞུང་གི་ཁ་ཐུག་ལས་ཁ་ཙ་རྒྱལ་ཡོངས་ས་སྣུམ་གྱི་གོང་ཚད་སྙོམས་ཏོག་ཏོ་བཟོ་ནི་གི་གཞི་བཀོད་ཅིག་འགོ་བཙུགས་མི་དང་བསྟུན་ཏེ་སྦེ་བསྐྱར་ཞིབ་འབད་ནུག། ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ་གིས་གོང་ཚད་བསྐྱར་ཞིབ་འབད་དགོ་མི་འདི་ཡང་ཌི་ཟེལ་གྱི་ཏེ་གོང་ཡར་སེང་འགྱོ་མི་འདི་ཚད་འཛིན་འབད་ནི་དང་དཔལ་འབྱོར་ལུ་ཐོ་མ་ཕོགཔ་སྦེ་བཟོ་ནི་གི་དོན་ལུ་ཨིན་ཟེར་གསུངས་ཡི། བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་གསུངས་མི་ནང་ས་སྣུམ་གྱི་གོང་འཛེགས་མི་དེ་གིས་སྐྱེལ་འདྲེན་གྱི་གླ་ཆ་ཡར་སེང་འགྱོ་སྟེ་དེ་གིས་རྒྱལ་ཁབ་ནང་འཁོད་ལུ་ཅ་ཆས་དང་ཞབས་ཏོག་དེ་ལས་ཚོང་གི་གོང་ཚུ་ཡར་སེང་འགྱོ་ནི་ཨིནམ་ལས་དཔལ་འབྱོར་ལུ་ཐོ་ཕོག་འོང་ཟེར་ཨིན་མས། ཏེ་ད་རེས་ཀྱི་ཟླཝ་འགོ་བཙུགསཔ་ད་ཐིམ་ཕུག་ལུ་ས་སྣུམ་ཌི་ཟེལ་ལི་ཊར་རེ་ལུ་གོང་དངུལ་ཀྲམ་108དང་པེ་ཊོལ་ལི་ཊར་རེ་ལུ་85ལུ་ཡར་སེང་སོང་ནུག། དེ་དང་གཅིག་ཁར་གཞུང་གིས་འཕྲལ་ཁམས་ཅིག་ཁར་ཚར་གཅིག་གུ་ས་སྣུམ་གྱི་གོང་མཐོ་སུ་སྦེ་འཛེགས་མི་དེ་ལོ་ངོ་བཅུ་ཕྲག་གཉིས་ལྷགཔ་ཅིག་ནང་མཐོ་ཤོས་ཅིག་ཨིནམ་སྦེ་བཀོད་ནུག། ས་སྣུམ་ལགས་ཕར་པའུ་ཊི་ལར་ལས་འགོ་བཙུགས་ཏེ་གཡུས་སྒོ་ནང་ལས་ཕར་བོ་ལེ་རོ་བཟུམ་ཅིག་འབད་རུང་ལགས་དེ་བཟུམ་སྦེ་བཟོ་སྐྲུན་ད་རེས་ནངས་པ་ལམ་སེལ་གྱི་དེ་ལས་སློབ་གྲྭ་གི་བཟོ་སྐྲུན་མི་མང་གི་སྤྱིར་བཏང་གི་ནང་ལུ་འཕྲུལ་ཆས་ག་ར་ཏེ་ཌི་ཟེལ་འདི་ལག་ལེན་འཐབ་དགོ་ལགས། ད་ཌི་ཟེལ་འདི་ང་བཅས་ར་དཔལ་འབྱོར་གྱི་ཏེ་ད་ནུས་ཤུགས་ཀྱི་ཏེ་ད་མ་བཟུམ་ཅིག་ཨིན་པས་ལགས། གཞུང་ལུ་ཚ་གྱང་སྦོམ་སྦེ་ཡོད་པ་ལས་བརྟེན་ཏེ་གིས་འདས་པའི་གི་བདུན་ཕྲག་གཅིག་ལགས་གོང་ཚད་ཡར་འཛེགས་ནཱ་ལས་ཕར་གྱི་གནས་སྟངས་འདི་ག་དེ་སྦེ་འགྱོ་ནི་མས་ག་ལེགས་ཤོམ་སྦེ་དབྱེ་བ་ཕྱེ་ཞིནམ་ལས་གནམ་མེད་ས་མེད་ཚ་གྱང་འབག་དོ་ཞིབ་འཚོལ་ཚུ་མཐིལ་ཕྱིན་སྦེ་འབད་དེ་ཏེ་ད་རེས་ཚུན་ཚོད་ང་བཅས་ཀྱིས་ཆ་འཇོག་མ་ཚུགས་ཚུན་ཚོད་ང་བཅས་ཀྱིས་ག་ར་རྩིས་ཁྲ་དང་སྒྲུབ་བྱེད་གུ་བཀལ་ཏེ་གིས་སྦེ་ཏེ་ཨ་ནི་སྦེ་བར་འཛིན་གྱི་ཐབས་བྱུས་འདི་བཏོན་བཏོནམ་ཨིན་ཟེར་ལགས། ད་རུང་བློན་པོ་གིས་གསུངས་མི་ནང་ད་ལྟོ་པེ་ཊོལ་གྱི་གོང་ཚད་དེ་གནས་ཚད་ལས་དམའ་སུ་ཡོདཔ་ལས་གོང་ཚད་མར་ཕབ་འབད་ནི་གི་ཐབས་ལམ་ཚུ་དགོཔ་མིན་འདུག་ཟེར་གསུངས་ཡི། དེ་བཟུམ་སྦེ་གཞུང་གི་ཁ་ཐུག་ལས་འབད་རུང་མི་ཚུ་གིས་ད་རེས་ནངས་པའི་གནས་སྟངས་ལུ་བལྟ་སྟེ་ས་སྣུམ་མར་ཕབ་འབད་ནི་ནང་འགན་ཁུར་ཚུ་འབག་དགོ་པའི་ཞུ་བ་འབདཝ་ཨིན་མས། རྒྱལ་ཁབ་ཀྱི་ཏེ་ད་ནཱ་ལས་ཕར་གྱི་ཡུན་བརྟན་སྲིད་བྱུས་ཀྱི་དངུལ་འབྲེལ་གྱི་ཐད་ལས་འབད་རུང་ང་བཅས་ར་གི་ནང་ལུ་ས་སྣུམ་འབད་རུང་ག་ར་ནང་འདྲེན་འབད་དགོ་ལགས། ཏེ་ད་རེས་དུས་ཚོད་ལཱ་ཁག་ཡོདཔ་སྦེ་ཏེ་ཨ་ནི་བཟུམ་མའི་གི་གནས་སྟངས་ཁར་ལུ་མི་མང་གིས་རང་གི་ཁ་ཐུག་ལས་དུམ་གྲ་ཅིག་ཏེ་ད་འཛོལ་སེམས་བསྐྱེད་དེ་གིས་སྦེ་ཏེ་ད་སྤྱོད་ནི་འདི་མར་ཕབ་ཚུགས་ཚུགསཔ་ཅིག་ཕབ་དགོཔ་འདི་ཏེ་ད་ཁག་ཆེ་ཟེར་ཞུ། ཏེ་བློན་པོ་གིས་གསུངས་མི་ནང་གཞུང་གིས་ས་སྣུམ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་16གོང་ཚད་ཕབ་ཆག་འབད་མི་དེ་གིས་ཟླཝ་རེ་ནང་གཞུང་ལུ་དངུལ་ཀྲམ་ས་ཡ་500དེ་ཅིག་གནས་ནི་མས་ཟེར་ཨིན་མས། རྒྱལ་ཡོངས་ས་སྣུམ་གྱི་གོང་ཚད་སྙོམས་ཏོག་ཏོ་བཟོ་ནི་གི་གཞི་བཀོད་དེ་གིས་ས་སྣུམ་བཀྲམ་སྤེལ་ལུ་སྟབས་མ་བདེཝ་རེ་ཐོན་པ་ཅིན་དེ་གིས་ས་སྣུམ་བསགས་བཞག་མི་ཚུ་ལེགས་ཤོམ་སྦེ་སྤྱོད་ནི་ལུ་ཕན་ཐོགས་ཚུགས་ཟེར་ཨིན་མས། དེ་བཟུམ་སྦེ་མེ་རླུང་འཇའ་ཟེར་གྱི་སྟབས་མ་བདེཝ་ཐོན་རུང་ད་ལྟོ་མེ་རླུང་བསགས་བཞག་མི་དེ་གིས་ཟླཝ་གཅིག་ལང་ཚུགསཔ་སྦེ་ཡོད་ཟེར་བཤད་ཅི། ཏེ་གཞི་བཀོད་དེ་གི་འོག་ལུ་གཞུང་གིས་ས་སྣུམ་གྱི་གོང་ཚད་ཡར་སེང་དང་མར་ཕབ་ཀྱི་ཐད་ཁར་བདུན་ཕྲག་གཉིས་ཀྱི་བར་ན་བསྐྱར་ཞིབ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་ཝེཏ་ནམ་ལུ་སྨོན་ལམ་ཆེན་པོ་ཐེངས་དྲུག་པ་དབུ་བཞུགས་གནང་མི་འདི་ད་རེས་མགོན་པོ་འོད་དཔག་མེད་ཀྱི་བཀའ་དབང་དང་བཅས་པའི་གྲོལ་གནང་ནུག། སྨོན་ལམ་ཆེན་མོ་འདི་ཡང་ཝེཏ་ནམ་གྱི་མངའ་སྡེ་གསུམ་ནང་ལུ་ཚུགས་ཡོདཔ་ད་སྨོན་ལམ་ཚོགས་གནང་ས་ས་གནས་ཀྱི་མི་སེར་ཁྲི་ཕྲག་ལས་བཅད་དེ་སྦེ་འཛོམས་ཡོདཔ་ཨིན་པས། ཏེ་ཝེཏ་ནམ་ལུ་སྨོན་ལམ་ཆེན་པོ་ཚོགས་དགོ་མི་འདི་ཡང་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་དམག་འཁྲུག་ཚུ་ཞི་ནི་གི་དོན་ལུ་ཨིནམ་མ་ཚད་ཆོས་ཕྱོགས་ཀྱི་མཛད་རིམ་འདི་ལས་བརྟེན་ཏེ་གིས་སྦེ་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་རྩ་བརྟན་དང་ཆོས་དང་འབྲེལ་བའི་གི་ལམ་སྲོལ་བརྗེ་སོར་འབད་ནི་ལུ་ཡང་ལྷན་ཐབས་བྱུང་བའི་གི་རེ་བ་འདུག། ད་རེས་འཛམ་གླིང་ཆུ་ཡི་ཉིནམ་བརྩི་སྲུང་གི་སྐབས་ལུ་བློན་ཆེན་གྱིས་ཆུ་ཚུ་ཡུན་བརྟན་སྦེ་སྤྱོད་ནི་གི་དོན་ལུ་ཉེན་སྲུང་འབད་དགོཔ་ཁག་ཆེ་བའི་གི་སྐོར་ལས་གསུངས་ནུག། དེ་བཟུམ་སྦེ་རྒྱལ་ཡོངས་གཙང་ཆུ་ཕྱགས་བདར་གྱི་ལས་རིམ་གྱིས་ཟླཝ་གཅིག་དང་གཉིས་ཀྱི་རྒྱབ་ལས་ཏེ་གཙང་ཆུ་དང་རོང་ཆུ་ཚུ་ས་གནས་གཞུང་ཚུ་ལུ་རྩིས་སྤྲོད་ནི་ཨིནམ་སྦེ་གསལ་བསྒྲགས་འབདཝ་ཨིན། ཏེ་ལས་རིམ་འདི་ན་ཧིང་ལས་འགོ་བཙུགས་ཡོདཔ་ད་དེ་ཡང་རྒྱལ་ཡོངས་ཀྱི་ཏེ་འཆར་གཞི་བརྒྱུད་དེ་གིས་སྦེ་ཆུ་ཚུ་གཙང་ཏོག་ཏོ་སྦེ་བཞག་ནི་གི་དོན་ལུ་སྦེ་ཨིན་མས། ང་བཅས་ཀྱི་ཏེ་ད་ཆུ་གི་ཐིམ་ཕུག་གི་ཏེ་ང་བཅས་ཀྱི་རོང་ཆུ་དྲུག་དེ་ཅིག་ཏེ་ད་ཧིང་སངས་ས་སྦེ་བཟོ་ཞིནམ་ད་ཏེ་ད་ད་རེས་མར་དྲག་ཁྲོམ་དཔོན་ལུ་ཏེ་ད་སོ་དྲོ་པ་གི་ཏེ་ང་བཅས་འཛམ་གླིང་ཆུ་ཡི་ཉིནམ་དང་བསྟུན་ཏེ་གིས་སྦེ་ཏེ་རྩིས་སྤྲོད་ཅི་ཟེར་ཞུ་ནི་སྦེ་ཨིན་ལགས། སྤྲོད་དགོ་མི་ནི་ག་ཅི་སྨོ་ཟེར་བ་ཅིན་ཏེ་རྩ་བ་ར་ས་གོ་འདི་རོགས་ཁྲོམ་སྡེ་ནང་འཛུལ་ལུ་ཚུད་ནི་འདི་གིས་ཏེ་ནི་ནང་ལུ་ཉམས་བཅོས་འབད་ག་ཅི་ནི་ར་འབད་ནི་འབད་ས་ཅིག་ར་ཏེ་རོགས་ཁྲོམ་སྡེ་གི་འགན་ཁུར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་ཁྲོམ་སྡེ་གིས་རྩིས་ལེན་ཚར་ཞིནམ་ལས་དེ་ལས་ང་བཅས་ནཱ་སྦེ་བདག་མེད་སྦེ་བཀོ་སྟེ་མི་བཞག། ཏེ་ག་ཅི་སྨོ་ཟེར་བ་ཅིན་ཁོང་གིས་སྟབས་མ་བདེཝ་ག་ཏེ་གོ་ཏེ་ཨ་ཙི་རེ་སྟབས་མ་བདེཝ་ཐོནམ་འདྲཝ་ཅིག་འབད་ཏེ་ང་བཅས་ཁོང་གི་ཆ་རོགས་ད་ཨིང་སྐད་ནང་འབདཝ་འདྲཝ་ཅིག་འབད་ཊེཀ་ནི་ཀལ་ས་པོརཊ་ཟེར་སླབ་ཨིན་པས། ཏེ་ཨ་ནི་ཚུ་ག་དེམ་ཅིག་ཨ་ནི་ཚུ་ནེམ་སྦེ་ཏེ་ཨ་ནི་ནང་དོན་ནང་རེ་ཅིག་ཏེ་ང་བཅས་མི་རློབས་ལེ་ཤ་ཅིག་ར་ཨ་ནི་ཀི་ལི་ནིང་ཀེམ་པེན་ཟེར་ཨ་ནི་ཚུ་ཁོང་གིས་འབད་ས་ཅིག་ར་ཏེ་ང་བཅས་ཁོང་གི་རྒྱབ་སྐྱོར་ཕུལ་ཞིནམ་ད་སྦེ་ཏེ་ང་བཅས་ཀྱིས་ཏེ་ཧིང་སངས་ས་སྦེ་ག་ར་ཏེ་ང་བཅས་ར་སྡོད་སའི་ས་གོ་འདི་ཧིང་སངས་ས་སྦེ་བཟོ་ནི་གི་ལས་རིམ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ད་རུང་ད་རེས་འཛམ་གླིང་ཆུའི་ཉིནམ་དང་འབྲེལ་ཆུ་འབྲེལ་ལས་ཁུངས་དང་རྒྱལ་སྤྱིའི་ཨ་ལུའི་མ་དངུལ་གྱིས་འབྲུག་ལུ་ཆུ་དང་འབྲེལ་བའི་གི་མཐུན་རྐྱེན་ཡར་དྲག་གཏང་ནི་གི་ཐབས་བྱུས་ལམ་སྟོན་ཅིག་སྒོ་འབྱེད་འབད་ནུག། ཏེ་ཐབས་བྱུས་ལམ་སྟོན་འདི་ལས་བརྟེན་ཏེ་རྒྱལ་ཁབ་ནང་ལུ་ལོ་5འི་འཆར་གཞི་13པའི་གི་ནང་འཁོད་གཙང་སྦྲ་ཡོད་པའི་གི་ཆུ་བཏོན་ནི་དང་ཡུན་བརྟན་སྦེ་བཞག་ནི་ལུ་ཕན་ཐོགས་ནི་ཨིན་མས། ཐབས་བྱུས་ལམ་སྟོན་འདི་ལས་བརྟེན་ཆུ་དང་འབྲེལ་བའི་སྲིད་བྱུས་ཚུ་སྒྲིང་སྒྲིང་བཟོ་ནི་དང་གནད་དོན་ཚུ་བསྡུ་སྒྲིག་འབད་ནི་དེ་ལས་ལཱ་ཚུ་ལྟ་རྟོག་འབད་ནི་དང་ལས་འགུལ་ཚུ་གི་དོན་ལུ་མ་དངུལ་རྒྱབ་སྐྱོར་འཚོལ་ནི་ནང་ཕན་ཐོགས་ནི་ཨིན་མས། ཏེ་སྤྱི་ལོ་2025འི་རྒྱལ་ཡོངས་ཆུ་འབྲེལ་དང་གཙང་སྦྲ་སྙན་ཞུ་དང་འཁྲིལཝ་ད་འབྲུག་ལུ་ཁྱིམ་གུང་པ་69%་དེ་ཅིག་ར་ཆུ་དང་འབྲེལ་བའི་ལས་འགུལ་ཚུ་ལས་བརྟེན་ཕན་ཐོགས་ཏེ་ཡོདཔ་སྦེ་བཀོད་ནུག། ཨིན་རུང་ཆུ་འབྲེལ་ལས་ཁུངས་དང་འཁྲིལཝ་ད་གནམ་གཤིས་འགྱུར་བ་དང་ནགས་ཚལ་གྱི་ས་ཆ་ཉམས་འགྱོ་མི་ལུ་བརྟེན་ཆུའི་རྐ་ཚུ་སྐམ་འགྱོ་དོ་ཡོདཔ་ལས་དང་ལེན་གྱི་འཆར་གཞི་ཅིག་དགོཔ་སྦེ་ཨིན་མས། ཆུ་འདི་ག་གིས་ཡང་ལག་ལེན་འཐབ་ནི་འདི་གིས་ཏེ་ང་བཅས་ག་ར་གཅིག་བསྡོམས་སྦེ་ཏེ་ཨ་ནི་མཱསི་ཊར་པི་ལེན་བཟོ་བ་ཅིན་ཏེ་ག་ཅི་ལོ་ཆུ་འདི་ཡུན་བརྟན་སྦེ་བཞག་ཚུགས་ཟེར་མནོ་བའི་རེ་བ་བསྐྱེད་དེ་གིས་སྦེ་ཏེ་མཱསི་ཊར་པི་ལེན་འདི་བཟོ་དོ་ཟེར་ཞུ་ནི་ཨིན་ལགས། ད་རུང་མོ་གིས་སླབ་མི་ནང་ད་རེས་ལས་ཁུངས་ཀྱིས་མགར་ས་དང་རྩི་རང་དེ་ལས་སྤུ་ན་ཁ་རྫོང་ཁག་ཚུ་ནང་ཆུ་དང་འབྲེལ་བའི་འཆར་གཞི་གོང་འཕེལ་གྱི་ལཱ་ཚུ་འབད་དོ་ཟེར་བཤད་ཅི། ས་གནས་གཞུང་དེ་ལས་རྒྱལ་ཡོངས་ག་ར་ཆུ་ལག་ལེན་འཐབ་མི་འདི་ཚུ་ཏེ་ག་ར་ཚ་ནང་ལུ་འབག་བཀོ་མ་བཞག་པར་ཏེ་ག་ར་གིས་མནོ་བསམ་བཏང་ཐངས་དང་དེ་ལས་ལཱ་འབད་ཐངས་འདི་ཚུ་ག་དེ་སྦེ་ང་བཅས་གཅིག་ཁར་སྦེ་འབག་འོང་ཚུགས་པའི་གི་རེ་བ་བསྐྱེད་དེ་སྦེ་ཏེ་དེ་ནང་ལུ་འབག་མཱསི་ཊར་པི་ལེན་ནང་ལུ་ཚུད་ཚུགསཔ་ཟེར་མནོ་སྟེ་གིས་སྦེ་ཏེ་ང་བཅས་གའི་ཌིང་ཊུལ་འདི་བཟོ་ཡི་ཟེར་ཞུ་ནི་སྦེ་ཨིན་ལགས། Kindly join me in applauding this significant milestone. ཏེ་ད་རེས་འཛམ་གླིང་ཆུའི་ཉིནམ་དང་འབྲེལ་ཆུ་དང་འབྲེལ་བའི་ཞིབ་འཇུག་དང་སྙན་ཞུ་ཁག་གསུམ་གསར་བཏོན་འབད་ཡོདཔ་ཨིན་མས། སྙན་ཞུ་ཚུ་ལས་བརྟེན་རྒྱལ་ཁབ་ནང་ཆུ་འཛིན་སྐྱོང་འཐབ་ནི་དང་འཆར་གཞི་བརྩམ་ནི་དེ་ལས་མི་མང་གི་གསོ་བའི་འཕྲོད་བསྟེན་ལུ་ཕན་ཐོགས་ནི་ཨིནམ་མ་ཚད་གནམ་གཤིས་འགྱུར་བ་གི་གནོད་པ་ཡང་མར་ཕབ་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། འབྲུག་ལུ་གློག་བརྙན་ཚུ་ཁྲིམས་འགལ་གྱི་ཐོག་ལུ་དགྲ་བཟུང་ནི་འདི་ཚ་གྱང་ཆེ་བའི་གི་གནད་དོན་ཅིག་སྦེ་ཐོན་ཏེ་འདུག། དེ་ཡང་འཕྲལ་ཁམས་ཅིག་ཁར་ལུ་འབྲུག་པའི་གློག་བརྙན་གསརཔ་ཅིག་གློག་བརྙན་ཁང་ཚུ་ནང་ལུ་སྟོན་པའི་གི་སྐབས་གློག་བརྙན་ལྟ་བར་འོང་མི་ཚུ་གིས་དགྲ་བཟུང་འབད་དོ་ཡོདཔ་ཨིན་མས། ཏེ་གློག་བརྙན་བཟོ་མི་ཚུ་གིས་སླབ་མི་ནང་ལུ་གནད་དོན་ཚུ་གི་སྐོར་ལས་གོ་བརྡ་སྤེལ་ནི་དང་དྲག་ཤུགས་དབང་ཆ་གི་སྒྲིག་གཞི་ཚུ་དམ་དམ་སྦེ་ལག་ལེན་འཐབ་དགོཔ་འདུག་ཟེར་བཤད་ཅི། གནད་དོན་འདི་ཧེ་མའི་བདུན་ཕྲག་ནང་ཐིམ་ཕུག་གི་གློག་བརྙན་ཁང་ཅིག་ནང་བྱུང་སྟེ་ཡོདཔ་ཨིན་མས། དེ་ཡང་གློག་བརྙན་པིན་ད་རི་ཀ་ཟེར་མི་འདི་སྟོན་སྡོད་པའི་སྐབས་ལུ་ཕོ་སྐྱེས་ཅིག་གིས་གློག་བརྙན་འདི་དགྲ་བཟུང་སྟེ་སྡོད་ས་མཐོང་ཡོདཔ་ལས་དྲག་ཤུགས་དབང་ཆ་དང་འབྲེལ་བའི་སྟབས་མ་བདེཝ་ཐོན་ནུག། ཏེ་ཁོ་གིས་དེ་བཟུམ་འབད་ས་བདག་འཛིན་པའི་སྒང་ལས་གློག་བརྙན་འདི་ཆུ་ཚོད་1མ་ལངམ་ཅིག་དགྲ་བཟུང་ཚར་ཏེ་ཡོདཔ་ཨིན་མས། ཕོ་སྐྱེས་འདི་གིས་སླབ་མི་ནང་དེ་བཟུམ་འབད་མ་ཆོག་པའི་སྐོར་ལས་མ་ཤེས་ཟེར་ཨིནམ་ལས་བཟོད་གསོལ་འབད་ཡོདཔ་ཨིན་མས། དེ་བཟུམ་སྦེ་སྤ་རོ་ལུ་གཟའ་སྤེནམ་གི་ཚེ་ལོ་ཚད་མ་ལང་མི་མི་ངོམ་ཅིག་གིས་ཡང་གློག་བརྙན་འདི་དགྲ་བཟུང་ས་མཐོང་ནུག། ཏེ་མི་ངོམ་འདི་གིས་དེ་སྦེ་འབད་ས་བདག་འཛིན་པའི་སྒང་ལས་གློག་བརྙན་ཆུ་ཚོད་1མ་ལངམ་ཅིག་ར་དགྲ་བཟུང་ཚར་ཏེ་ཡོདཔ་ཨིན་མས། གློག་བརྙན་བཟོ་མི་ཚུ་དང་འཁྲིལཝ་ད་དེ་བཟུམ་འབད་མི་དེ་གིས་ཁོང་གི་འོང་འབབ་ལུ་ཐོ་ཕོགཔ་མ་ཚད་ཤུལ་ལས་གློག་བརྙན་བཟོ་ནི་ནང་མ་རྩ་བཙུགས་ནི་གི་སེམས་ཤུགས་ཉམས་མས་ཟེར་བཤད་ཅི། ད་ཊི་ཀེཊ་འདི་བཏོག་སྟེ་གི་སྦེ་ཤོག་འཛིན་བཏོག་སྟེ་གི་སྦེ་བྱོན་མི་འདི་རང་རྐྱངམ་ཅིག་སྤྲོ་བ་སྟོན་ནི་དོན་ལུ་འབད་དོ་བ་ལགས། ཏེ་ཨ་མི་ནང་ལས་རང་སོའི་གི་ཕོན་ནང་ལུ་བཟུང་སྟེ་གི་སྦེ་འབག་མི་འདི་ཏེ་ཨ་ནི་ཁྲིམས་འགལ་ཨིན་ལགས། གནམ་མེད་ས་མེད་ཨི་ལི་གཱལ་ཨིན་འབད་དོ་བ་ལགས། ཏེ་ཨ་ནི་ཨི་ལི་གཱལ་ལཱ་འདི་ཏེ་ཁྲིམས་འགལ་གྱི་ལཱ་འབད་གི་ལས་རང་འགྱོ་སའི་གི་ས་གོ་སོ་སོ་ནང་ཨིན་སྨོ་ལགས། ཐི་ཨེ་ཊར་ནང་འོང་སྟེ་གི་སྦེ་མ་བལྟ་བ་ཅིན་ཏེ་རི་ཕོན་ནང་རི་ཀོཌ་འབད་འབག་སྟེ་གི་སྦེ་གཅིག་གཅིག་ལུ་བཀྲམ་སྤེལ་འབད་དཔ་ད་ལུ་ཏེ་དེ་ལས་ཚོང་འབྲེལ་ལུ་ཐོ་སྦོམ་སྦེ་ཕོགཔ་མས་ཟེར་ཞུ་ནི་ཨིན་ལགས། ད་ཚོང་འབྲེལ་ལུ་ཐོ་ཕོགཔ་ད་ར་ཏེ་སྦྱིན་བདག་འདི་གློག་བརྙན་གྱི་སྦྱིན་བདག་གནམ་མེད་ས་མེད་མི་ཐོན་ལགས། གློག་བརྙན་གྱི་སྦྱིན་བདག་མ་ཐོནམ་ད་ར་ཏེ་གློག་བརྙན་བཟོ་མི་དང་རྩིག་མི་འདི་ཚུ་ལུ་ཏེ་དེ་ནང་ལུ་བཟོ་མི་དང་རྩིག་མི་རྐྱངམ་ཅིག་མེན་ལགས། རྒྱབ་ཁ་ལུ་ལཱ་འབད་མི་ཨ་ལུ་མ་ཧེ་ཟེར་ཅིག་ཡོད་ལགས། ཏེ་ཨ་ནི་འདི་ཚུ་ལཱ་གཡོག་གི་གོ་སྐབས་འདི་ཚུ་བྱང་། ཏེ་ལཱ་གཡོག་གི་གོ་སྐབས་བྱང་མ་གིས་མ་ཚད་ཏེ་ང་བཅས་ར་གི་གློག་བརྙན་བཟོ་མི་གི་སྦྱིན་བདག་འདི་ཚུ་ཡང་ཏེ་གློག་བརྙན་བཟོ་ནི་འདྲོག་པས་ཟེར་ཞུ་ནི་ཨིན་ལགས། ད་ཅི་གསར་བཟོ་ལས་འབྲེལ་དང་གློག་རིག་འབྱུང་གནས་ལས་ཁུངས་དང་འཁྲིལཝ་ད་གནང་བ་མེད་པར་གློག་བརྙན་ཚུ་དགྲ་བཟུང་ནི་འདི་འབྲུག་གི་དྲག་ཤུགས་དབང་ཆའི་བཅའ་ཁྲིམས་2001ཅན་མ་ལས་འགལ་བ་ཨིནམ་སྦེ་བཤད་ཅི། ཏེ་བཅའ་ཁྲིམས་ཀྱི་དོན་ཚན་བརྒྱད་པ་དང་འཁྲིལཝ་ད་དེ་བཟུམ་མའི་ཁྲིམས་འགལ་གྱི་ལཱ་འབད་མི་ཚུ་ལུ་ལོ་གཅིག་གི་བཙོན་ཁྲིམས་ཕོག་ནི་དང་ཉེས་བྱ་འཐུས་དངུལ་ཀྲམ་འབུམ་10 ཐམ་ཚུན་ཕོག་ནི། ཡང་ཅིན་བཙོན་ཁྲིམས་དང་གཅིག་ཁར་ཉེས་བྱ་ཡང་བཏབ་དགོ་ཟེར་བཀོད་ནུག། ད་རུང་འགོ་དཔོན་ཚུ་གིས་སླབ་མི་ནང་ཤེས་ཅི་མཐོང་ཅི་ར་དགྲ་བཟུང་ནི་དང་ཡང་ཅིན་ཁེབ་ས་བཟོ་ནིའི་དོན་ལུ་དེ་ལས་དགྲ་བཟུང་དང་འབྲེལ་བའི་ཁྲིམས་འགལ་གྱི་ལཱ་འབད་དེ་ཚར་གཅིག་ལས་ལྷགཔ་སྦེ་བདའ་ཟུན་པ་ཅིན་ཉེས་ཆད་སྦོམ་སྦེ་ར་ཕོག་ཟེར་ཨིན་མས། ཏེ་གློག་བརྙན་བཟོ་མི་ཚུ་གིས་སླབ་མི་ནང་གནད་དོན་འདི་བཀག་མ་ཚུགས་པ་ཅིན་འབྲུག་པའི་གློག་བརྙན་ཚུ་ཡར་དྲག་འགྱོ་ནི་ནང་ཐོ་སྦོམ་སྦེ་ར་ཕོག་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་བཟོ་བཟོ་ནི་གི་སྨན་དང་ཅ་ཆས་དེ་ལས་གོ་ལ་ལས་འགོ་བཙུགས་འགྲུལ་འཕྲིན་གྱི་མཐུན་རྐྱེན་ཚུ་ཁེ་ཏོག་ཏོ་སྦེ་ཚོང་འབྲེལ་འཐབ་དོ་ཡོད་རུང་དེ་དང་འབྲེལ་བའི་གི་ཉེན་ཁ་འོང་ནི་ཨིན་མས། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱི་སྙན་ཞུ་གསརཔ་ཅིག་ནང་ལུ་ཁྲོམ་ཁ་ལུ་ཅ་ཆས་རྫུན་མ་དང་སྤུས་ཚད་མེད་མི་མང་སུ་ཐོན་དོ་ཡོདཔ་ལས་དེ་གིས་ཚོང་ཉོ་མི་ཚུ་གི་ཉེན་སྲུང་དང་ཚོང་འབྲེལ་དྲང་བདེན་དེ་རྐྱབ་མི་དེ་ལས་རྒྱལ་ཁབ་ཀྱི་ཡུན་བརྟན་དཔལ་འབྱོར་ལུ་ཐོ་ཕོག་ནི་གི་ཚ་གྱང་ཡོདཔ་སྦེ་གསལ་སྟོན་འབད་ནུག། སྙན་ཞུ་དང་འཁྲིལ་བ་ཅིན་མི་ཚུ་གིས་ཟླཝ་རེ་ནང་སྤྱིར་སྙོམས་ཀྱི་འོང་འབབ་དངུལ་ཀྲམ་སྟོང་ཕྲག་25 ལྷགཔ་ཅིག་ཐོབ་དོ་ཡོད་ས་ལས་མང་ཤོས་ཅིག་བཟའ་འཐུང་གི་འགྲོ་སོང་དང་ཁྱིམ་གྱི་ཁང་གླ་སྤྲོད་དེ་དེ་གི་ལྷག་ལུས་དངུལ་ཀྲམ་སྟོང་ཕྲག་བཞི་དེ་ཅིག་ལས་བརྒལ་མི་ལུས་དོ་ཡོདཔ་སྦེ་ཨིན་མས། དེ་གིས་སྦེ་ཚོང་ཉོ་མི་མང་ཤོས་ཅིག་ར་ཐབས་ར་མེད་པར་ཚོང་གོང་ཁེ་ཏོག་ཏོ་སྤུས་ཚད་མེད་མི་ཚུ་གདམ་ཁ་རྐྱབ་སྟེ་ཉོ་དགོཔ་ཐོན་དོ་ཡོདཔ་སྦེ་ཨིན་མས། ཏེ་ཚོང་ཚུ་ཡང་ཉེན་སྲུང་གི་གནས་ཚད་དང་མ་འཁྲིལ་མི་དང་ཚོང་ཉོ་མི་ཚུ་ལེ་ཤ་འོང་བཅུག་ནི་གི་དོན་ལུ་ཡོངས་གྲགས་ཅན་གྱི་ཚོང་རྟགས་ཚུ་ལག་ལེན་འཐབ་དོ་ཡོདཔ་སྦེ་བཀོད་ནུག། ཨིན་རུང་མི་ཚུ་གིས་ཚོང་ཚུ་ཁོང་རའི་འོང་འབབ་བསྟུན་ཉོ་དོ་ཡོད་རུང་ལ་ལུ་ཅིག་གིས་ཅ་ཆས་གོང་སྦོམ་སྤྲོད་རུང་རྫུན་མ་ཚུ་ཐོནམ་མས་ཟེར་བཤད་ཅི། ཨིན་ཀམ་ཧའི་འབད་བ་ཅིན་ང་བཅས་ཀོ་ལི་ཊི་ནང་ར་འགྱོཝ་མས་པ་ལགས། དེ་འབདཝ་ད་ག་དེམ་ཅིག་ང་བཅས་མི་ཉམ་ཆུང་འདི་ཚུ་ཨིན་ཀམ་མེད་པའི་སྒང་ལས་འདི་གོང་ཚད་ཆུང་ཀུ་ནང་ར་འགྱོཝ་མས་པ་ལགས། ཨ་ནི་འབདཝ་ད་མ་པ་མ་གཞི་འདི་ཀོ་ལི་ཊི་ནང་ར་འགྱོ་བ་ཅིན་འདི་ང་བཅས་ལོང་ལཱསཊ་འབདཝ་མས་པ་ལགས། ཏེ་ཀོ་ལི་ཊི་ནང་མ་འགྱོ་ནི་ཡང་རི་ཛན་འདི་ག་ཅི་འདུག་ཟེར་བ་ཅིན་ད་ཨེ་ཕོརཌ་འབད་མ་ཚུགས་ལས་ཐབས་ར་མེད་པར་ཉོ་དགོ་པས་ཟེར་ཞུ་ནི་ཨིན་ལགས། བཙོང་མི་འདི་ཚུ་གིས་འདི་ཨོ་རི་ཇི་ནཱལ་ཨིན་ཟེར་ར་སླབ་མས། ཏེ་ཡུསི་འབད་བལྟཝ་ད་རེ་ཤེསི་འདི་ཚུ་ཐོན། ཨ་ནི་བཟུམ་ལེ་ཤ་འདྲཝ་མ་འདྲཝ་པིམ་པཱལ་འདི་ཚུ་ཐོན་ཨ་ནི་བཟུམ་འབད་ནི་འདུག་ལགས། ཏེ་རོགས་ལ་ལུ་ཤེས་མི་ཤེས་པས། ཏེ་ང་བཅས་བཟུམ་ཅིག་འབད་བ་ཅིན་འདི་ཨ་ནི་ཨོ་རི་ཇི་ནཱལ་ཌུབ་ལི་ཀེཊ་ཡང་ཨོ་རི་ཇི་ནཱལ་ཨིན་ཟེར་མནོ་སྦེ་མནོ་འབདཝ་མས་ལགས་མི་ཤེས་པས། ཏེ་འབྲུག་ལུ་ཅ་ཆས་མང་ཤོས་ཅིག་ར་ནང་འདྲེན་ལུ་བརྟེན་དོ་ཡོདཔ་ལས་དབང་འཛིན་ཚུ་གིས་ཅ་ཆས་ག་ར་དབྱེ་ཞིབ་འབད་ཚུགས་པར་ལཱ་ཁག་བཏང་དོ་ཡོདཔ་ལས་དེ་གིས་སྤུས་ཚད་ཚུ་བལྟ་ནི་གི་ཐད་ཁར་གདོང་ལེན་འབྱུང་དོ་ཡོདཔ་ཨིན་མས། ད་རུང་སྙན་ཞུ་ནང་ལུ་ཚོང་ཉོ་མི་ཚུ་དང་ཕྱདཔ་ད་ཚོང་བཙོང་མི་ཚུ་གིས་ཚོང་གི་སྤུས་ཚད་ཚུ་ག་དེ་སྦེ་ཡོདཔ་ཨིན་ན་ཧ་གོ་སྟེ་འབད་རུང་ཚོང་གི་སྒམ་དང་ངོ་རྟགས་ཚུ་མ་བཏུབ་བཏུབ་སྦེ་ཡོདཔ་ལས་ཚོང་ཉོ་མི་ཚུ་ཅ་ཆས་རྫུན་མ་དང་ངོ་མ་དབྱེ་བ་ཕྱེ་མ་ཚུགས་དོ་ཡོདཔ་སྦེ་ཨིན་མས། ཨིན་རུང་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཅ་ཆས་གོང་དམའ་སུ་སྦེ་བཙོང་མི་དེ་ཁྲིམས་འགལ་མེན་རུང་ཚོང་པ་ཚུ་གིས་ཚོང་རྫུན་མ་ཚུ་ངོ་མ་ཨིནམ་སྦེ་སླབ་མི་དང་ཚོང་ཚུ་གིས་མི་མང་གསོ་བའི་འཕྲོད་བསྟེན་ལུ་གནོད་པ་བྱུང་པ་ཅིན་ཟེར་བའི་ཚ་གྱང་ཡོད་ཟེར་བཤད་ཅི། ཏེ་ཚོང་དེ་ཚུ་གིས་ཚོང་ཉོ་མི་ཁོང་ར་ལུ་ཉེན་ཁ་གིས་མ་དོ་བར་དཔལ་འབྱོར་ལུ་ཡང་ཐོ་ཕོག་ནི་ཨིནམ་མ་ཚད་ཚོང་རྫུན་མ་བཙོང་མི་ཚུ་གིས་སྦེ་ཚོང་ངོ་མ་བཙོང་སྟེ་སྡོད་མི་ཚུ་ཡུན་བརྟན་སྦེ་གནས་ཚུགས་པར་ལཱ་ཁག་བཏང་ནི་ཨིནམ་ལས་ཚོང་འབྲེལ་འདྲ་མཉམ་མེདཔ་སྦེ་ཨིན་མས། ད་རུང་སྙན་ཞུ་ནང་ལུ་ཁྲིམས་བསྟར་སྤྱོད་འབད་ནི་ལུ་གདོང་ལེན་བྱུང་དོ་ཡོདཔ་སྦེ་ཨིནམ་ད་དེ་ཡང་ཁྲིམས་ཀྱི་དང་ལེན་ཚུ་ཉོགས་བཤད་བཀོད་པའི་སྐབས་ལུ་ཞིབ་དཔྱད་འབད་དོ་ཡོདཔ་སྦེ་ཨིན་མས། ཏེ་དབང་འཛིན་ཚུ་གི་ཁ་ཐུག་ལས་འབད་རུང་ཚོང་ཆས་ཀྱི་དོགས་པ་རེ་ཆགས་པ་ཅིན་སྙན་ཞུ་འབད་དགོཔ་སྦེ་ཞུ་བ་འབདཝ་ཨིན་མས། ད་རུང་དབང་འཛིན་གྱིས་དཀའ་ངལ་འདི་སེལ་ནི་གི་དོན་ལུ་ལས་སྡེ་ཚུ་གི་བར་ན་མཉམ་འབྲེལ་དང་ཚོང་གི་གནས་ཚད་དང་ཚོང་རྟགས་ཀྱི་ལམ་ལུགས་ཚུ་ཨིན་ཅི་མིན་ཅི་དགོཔ་སྦེ་བཟོ་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། གཞུང་གི་ལས་སྡེ་ནང་ཁྲིམས་ཀྱི་བྱ་རིམ་ཚུ་ཅོག་གཅིགཔ་སྦེ་བཟོ་ནི་གི་དོན་ལུ་རྒྱལ་ཁབ་ནང་འཁོད་ལས་ཁྲིམས་ཀྱི་ལཱ་འབད་མི་ཚུ་གིས་རྩི་རང་ལུ་ཁྲིམས་དོན་ཞལ་འཛོམས་ཅིག་ནང་ལུ་གྲལ་ཁར་གཏོགས་ནུག། ད་རུང་ཞལ་འཛོམས་དེ་གིས་ཁོང་ཁྲིམས་ཀྱི་ལཱ་འབད་མི་ཚུ་གི་ནང་འཁོད་ལུ་ཉམས་མྱོང་བརྗེ་སོར་འབད་ནི་དང་བདག་སྐྱོང་དང་འབྲེལ་བའི་གི་སྟབས་མ་བདེཝ་ཚུ་ངོས་འཛིན་འབད་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། ཏེ་ཉིནམ་གསུམ་གྱི་ཁྲིམས་དོན་ཞལ་འཛོམས་དེ་ཁ་ཉིནམ་མཇུག་བསྡུ་ཡོདཔ་ད་ཞལ་འཛོམས་དེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་སྦེ་འགོ་འདྲེན་འཐབ་ནུག། ཞལ་འཛོམས་འདི་ནང་གཞུང་གི་ལས་སྡེ་ཁག་ལས་ཁྲིམས་དོན་འགོ་དཔོན་100 ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་དེ་སྒང་ཁོང་ཆ་ཁྱབ་ལུ་འབྲེལ་བ་དང་མཉམ་འབྲེལ་ཡར་དྲག་བཏང་ནི་གི་གོ་སྐབས་ཐོབ་ཡོདཔ་ལས་མི་མང་ལུ་ཞབས་ཏོག་ཚུ་ཕན་ཐོགས་སྦེ་བྱིན་ནི་ལུ་རྒྱབ་སྐྱོར་འབད་ཚུགས་ནི་ཨིན་མས། ད་རུང་ཞལ་འཛོམས་འདི་ནང་ཁོང་ཁྲིམས་དོན་འགོ་དཔོན་ཚུ་གིས་ཁོང་རའི་ལས་སྡེ་ནང་འཁོད་ལུ་ཞབས་ཏོག་བྱིན་པའི་སྐབས་གདོང་ལེན་བྱུང་མི་ཚུ་གི་སྐོར་ལས་ཡང་གྲོས་བསྡུར་འབད་ནུག། དེ་བཟུམ་སྦེ་ཁྲིམས་ཀྱི་སྟབས་མ་བདེ་བའི་གནད་དོན་ཚུ་ངོས་འཛིན་འབད་བའི་ཁར་ ཁྲིམས་ཀྱི་ལམ་ལུགས་ཡར་དྲག་གཏང་ནི་གི་ཐབས་ལམ་ཚུ་ཡང་གྲོས་འཆར་བཀོད་ནུག། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གི་ཞལ་འཛོམས་འདི་ནང་ཅ་ཆས་དང་ཞབས་ཏོག་ཁྲལ་གྱི་བཅའ་ཁྲིམས་2025ཅན་མ་ལག་ལེན་འཐབ་ཐངས་ཚུ་གུ་ཡང་གཙོ་བོ་བཏོན་ཡོདཔ་ཨིན་མས། དེ་མ་ཚད་འབྲུག་མི་ག་ར་ལུ་དྲང་ཁྲིམས་ལམ་ལུགས་འདི་གིས་ཕན་ཐོགས་འབྱུང་ནི་གི་དོན་ལུ་ཁྲིམས་དོན་མཁས་མཆོག་ཚུ་གི་བར་ན་སྡེ་ཚན་སྦེ་ལཱ་འབད་ནི་དང་མཉམ་འབྲེལ་འབད་དགོཔ། དེ་ལས་ཤེས་ཡོན་བརྗེ་སོར་དང་གཅིག་གིས་གཅིག་ལུ་རྒྱབ་སྐྱོར་འབད་དགོཔ་ཁག་ཆེ་བའི་སྐོར་ལས་ཡང་བཤད་བྱིན་ནུག། ཏེ་དུས་བསྟུན་འབུལ་བ་ཙམ་ཅིག་གིས་མ་དོ་བར་དེ་ནང་ལུ་དུས་དང་བསྟུན་པའི་གི་ཏེ་ཐབས་ལམ་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ང་བཅས་ག་ར་ཏེ་བསྟུན་ཏེ་སྦོ་ལོགས་བཙུགས་ཏེ་གི་སྦེ་ཏེ་དམངས་ཁ་ལུ་ཏེ་མཇལ་འཛོམས་ཚོགས་ཏེ་གི་སྦེ་ཐབས་ལམ་ཚུ་སྒྲིག་སྟེ་གི་སྦེ་དེ་ནང་ལུ་དམིགས་གཏད་ཅིག་ཏེ་ཨ་ནི་བསྐྱེད་དེ་གི་སྦེ་ཏེ་ང་བཅས་ཀྱིས་ཏེ་གྲོས་འཛོམས་འདི་ཏེ་ཚོགས་ཏེ་གི་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་དེ་ནང་ལུ་ང་བཅས་ར་གི་ད་ལྟོ་གི་སྐབས་སུ་བབ་པའི་གི་ནང་ལུ་འབད་བ་ཅིན་མང་ཤོས་ཅིག་ར་ང་བཅས་ཁྲིམས་དོན་འགོ་དཔོན་ཚུ་ག་ར་ཏེ་མཁས་མཆོག་ཏེ་ནང་ལུ་བཅར་ཏེ་གི་སྦེ་ར་ཏེ་ད་ཏེ་དེ་ནང་ལུ་ཉམས་མྱོང་འདི་ཏེ་ད་གནམ་མེད་ས་མེད་མེད་ཟེར་ཞུ་ནི་ལགས། ཏེ་ང་བཅས་ག་ར་གསརཔ་འབད་ནི་དེ་གིས་ལགས། ད་ཨ་ནི་འབདཝ་ད་ལུ་ད་ཉམས་མྱོང་ཡོད་མི་ཚུ་ལས་ལགས་ཏེ་ཁོང་ར་ལས་ཏེ་ང་བཅས་ཀྱིས་ཡོན་ཏན་ལེན། ཏེ་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་འབད་རུང་སྦྱོང་བརྡར་འདི་ལས་བརྟེན་དམིགས་བསལ་གྱིས་ཁོང་ཁྲིམས་ཀྱི་ལཱ་འབད་མི་གཞོནམ་ཚུ་ལུ་ཤེས་ཡོན་ཡར་དྲག་གཏང་ནི་གི་གོ་སྐབས་ཐོབ་ཅི་ཟེར་ཨིན་མས། ང་བཅས་ར་ད་ལས་ཕར་ལཱ་འབད་བའི་གི་སྐབས་ལུ་ལཱ་འཇམ་ཧིང་ཅིག་དང་དེ་ལས་ང་བཅས་ར་ཚུ་གཅིག་གཅིག་ངོ་ཤེས་འདི་ཤེས་ཡོདཔ་ལས་བརྟེན་ཏེ་གི་སྦེ་མ་ཤེས་པའི་གནས་སྐབས་ལུ་འདྲི་ས་ས་གོ་ཅིག། ཏེ་ལྷག་པར་དུ་ཁྲིམས་ཀྱི་ཐད་ཁར་ལྷོདཔ་ད་ལུ་མཁས་མཆོག་སོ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 ་ཡོདཔ་ལས་བརྟེན་ཏེ་གི་སྦེ་མཁས་མཆོག་ག་ཨིན་ན་ངོས་འཛིན་འབད། ཏེ་ང་བཅས་ར་འདི་གི་སྐབས་ལུ་དཀའ་ངལ་བྱུང་བའི་སྐབས་ལུ་གནས་སྐབས་ལུ་ལགས་ད་དཀའ་ངལ་སེལ་ཐབས་འདི་ཚུ་ཡང་ཨ་ནཱ་ལས་ཕར་མཐུན་ལམ་གྱི་ཐོག་ལས་སྦེ་ལན་འདི་ཚུ་ཐོབ་ནི་གི་གོ་སྐབས་ཅིག་ད་རེས་ཞལ་འཛོམས་ཉིནམ་གསུམ་འདི་ནང་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཨ་ནི་བཟུམ་མའི་གི་གྲོས་འཛོམས་ཀྱི་ཐོག་ཁ་ལས་སྦེ་ང་བཅས་ར་གི་ལྷན་ཁག་དང་ལས་སྡེ་འདི་ཚུ་གི་ནང་ལུ་ཁྲིམས་དང་འབྲེལ་བའི་གི་དཀའ་ངལ་ལེ་ཤ་ཅིག་ར་ཡོད་ཟེར་ཞུ་ནི། ཨ་ནི་དཀའ་ངལ་དང་གདོང་ལེན་འཐབ་མི་ཚུ་ཏེ་རོགས་ད་རེས་ནཱ་རྩོད་དཔོན་ཡོངས་ཁྱབ་ཀྱི་ནང་ལས་ཏེ་ཁོང་ལྷན་ཁག་དང་ལས་སྡེ་སོ་སོ་གི་ནང་ལས་འགོ་དཔོན་ལེ་ཤ་ཅིག་ར་ནཱ་ལུ་འབོ་ནུག་པ་ལགས། ད་ཨ་ནི་ཁོང་དང་གཅིག་ཁར་ལུ་ང་བཅས་དྲི་བ་དྲིས་ལན་གྱི་ཐོག་ཁ་ལས་སྦེ་ད་ང་བཅས་མཉམ་འབྲེལ་གྱི་ཐོག་ཁ་ལས་སྦེ་ཨ་ནི་གདོང་ལེན་འདི་ཚུ་སེལ་ཐབས་ཀྱི་ཏེ་ཐབས་ལམ་འདི་ཚུ་ལེ་ཤ་ཅིག་ར་བཏོན་ཚུགས་ཅི་ཟེར་ཞུ་ནི་ལགས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ད་རེས་ཀྱི་ཞལ་འཛོམས་ནང་ལས་གྲོས་བསྡུར་དང་གནད་དོན་ཚུ་ལུ་གཞི་བཞག་སྟེ་དང་ལེན་འབད་བཏུབ་པའི་འཆར་གཞི་བརྩམ་ནི་དང་གྲོས་འདེབས་ཚུ་ལག་ལེན་འཐབ་ནི་གི་དོན་ལུ་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་འབྲེལ་བ་འཐབ་ནི་ཨིན་མས། དེ་བཟུམ་སྦེ་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་ཡང་དེ་བཟུམ་གྱི་ཞལ་འཛོམས་ལས་བརྟེན་འབྲུག་ལུ་དྲང་ཁྲིམས་ཀྱི་ལམ་ལུགས་འཇོན་ཐང་ཅན་བཟོ་ནི་ལུ་ཕན་ཐོགས་འབྱུང་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། བེལ་བུ་ལུ་སྦེ་འགོ་འདྲེན་འཐབ་མི་ཆུང་རིམ་གནས་ཚད་ཀྱི་ཇུ་ཌོ་འགྲན་བསྡུར་ནང་ལས་འབྲུག་པའི་གི་ལུས་རྩལཔ་ཚུ་གིས་རྟགས་མ་13ཐོབ་ཡོདཔ་ཨིན་མས། དེ་ཡང་གསེར་གྱི་རྟགས་མ་བཞི་དང་དངུལ་གྱི་རྟགས་མ་གཉིས་དེ་ལས་ཟངས་ཀྱི་རྟགས་མ་བདུན་ཐོབ་ཡོདཔ་ཨིན་མས། ཏེ་འགྲན་བསྡུར་འདི་ཁ་ཉིནམ་ལས་འགོ་བཙུགས་ཡོདཔ་ད་དེ་ནང་འབྲུག་པའི་གི་ལུས་རྩལཔ་17གྱིས་ཏེ་དོ་འགྲན་འབད་ཡོདཔ་ཨིན་མས། དེ་དང་གཅིག་ཁར་ལུ་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་སྡེ་ཚན་ཚུ་ལུ་དངུལ་ཅན་གྱི་གསོལ་རས་ཚུ་ཡང་གནང་ནུག། ད་གནས་ཚུལ་འདི་ཞུ་ཚརཝ་དང་གཅིག་ཁར་ལུ་གལ་ཆེན་ཚུ་ལོག་ཚར་ཅིག་ཞུ་གེ། གཞུང་གི་ཁ་ཐུག་ལས་ཁ་ཙ་རྒྱལ་ཡོངས་ས་སྣུམ་གོང་ཚད་ཀྱི་ཞིབ་དཔྱད་ཅིག་ཏེ་སྒོ་འབྱེད་འབད་བའི་གི་ཤུལ་ལས་ཁ་ཙ་ནུབ་ཕྱེད་ལས་རྒྱལ་ཁབ་ནང་ས་སྣུམ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་16གིས་མར་ཕབ་འབད་ནུག། སྙན་ཞུ་དང་འཁྲིལ་བ་ཅིན་ཁྲོམ་ཁ་ལུ་ཚོང་རྫུན་མ་དང་སྤུས་ཚད་མེད་མི་མང་སུ་ཐོན་དོ་ཡོདཔ་ལས་དེ་གིས་ཚོང་ཉོ་མི་ཚུ་གི་ཉེན་སྲུང་དང་ཏེ་ཚོང་འབྲེལ་འདྲ་མཉམ་དེ་ལས་དཔལ་འབྱོར་ལུ་ཐོ་ཕོག་ནི་གི་ཚ་གྱང་ཡོདཔ་ཨིན་མས། བེལ་བུ་ལུ་སྦེ་འགོ་འདྲེན་འཐབ་མི་ཆུང་རིམ་གནས་ཚད་ཀྱི་ཇུ་ཌོ་འགྲན་བསྡུར་ནང་ལས་འབྲུག་པའི་གི་ལུས་རྩལཔ་ཚུ་གིས་རྟགས་མ་13ཐོབ་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་བྱང་ཕྱོགས་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་མ་ཚད་བྱང་ཕྱོགས་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ལུ་ཏེ་ས་གནས་ཁག་ཚུ་ནང་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་ལས་གནམ་བཟང་ངན་སྐོར་ལས་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་ནངས་པ་རྫོང་ཁག་ཁལ་གཅིག་གི་གནམ་གཤིས་ཀྱི་གནས་སྟངས་དང་དེ་ལས་མི་མང་གསལ་བསྒྲགས་དེ་ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་ཞུ་ནི། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་ངོ་རྐྱང་ཚུ་གིས་རྒྱལ་ཡོངས་འོ་ཕྱེ་གོང་འཕེལ་ལྟེ་བའི་ནང་འཕྲུལ་རིག་ཞབས་ཏོག་སྤྲོད་ནི་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་3པའི་སྤྱི་ཚེས་30ཉིནམ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་sherabg@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྲལ་བཏབ་ཅི་ལགས། དུས་ཅི་གི་ལགས། དུས་ཅི་གི་མ་བཏབ་ལགས། མ་བཏབ་ཡ་ལགས། མ་བཏབ་ལགས། བཏབ་ད་བཏབ་ད། ང་ཡང་ཨོན་ལའིན་སྦེ་བཏབ་ད། བེ་ཊར་ཨེཔ་ནང་ལས་བཏབ་ད། ཁྲལ་བཏབ་འོང་ཡི་ཟེར་ལགས། ཚོང་གི་ཁྲལ་བཏབ་པ། ཁྲལ་བཏབ་མ་ཚུགས་པར་ཏེ་ལཱ་ཁག་རྐྱབ་ཅི་ལགས། ལཱ་གིས་མ་ཐོབ་ད་རུང་ཚོང་འགོ་དང་པ་སྦེ་འབད་ནི་དེ་གིས་ཏེ་ཚོང་ག་དེ་སྦེ་ཁྲལ་ག་དེ་སྦེ་བཏབ་ནི་ན་མ་ཤེས་པར་འགོ་དང་པ་འབད་ནི་དེ་གིས་ཏེ་ནཱ་ཆ་རོགས་ཅིག་གིས་སླབ་དེས་པ་ལགས། ནཱ་BCCI གི་ཡིག་ཚང་ནང་ལུ་ནཱ་ཆ་རོགས་འབད་ནི་དེ་ཟེར་སྒེར་གྱི་ཡིག་ཚང་ཅིག་བཙུགས་ནུག་པ་ལགས། ཨ་ནི་འབད་ནི་དེ་གིས་ད་རེས་ནཱ་འོང་སོང་པ་ཨིན་པས་རོགས། ག་ར་མ་ཐུབ་ཐུབ་སྦེ་ག་རོགས་ང་བཅས་བཟུམ་ཚོང་ལཱ་འབད་མི་ཚོང་ཁྲལ་བཏབ་མ་ཤེས་མི་ཚུ་གིས་དེ་ལས་གནམ་མེད་ས་མེད་ཕན་ཐོགས་པས་ཞུ་ནི་ལགས། ཨིན་ར་ནི་ཊེན་འབད་ཡི་པ་ལགས། DRC ནང་ལས་ཊེན་འབད་སྦེ་སར་ཊི་ཕའིཌ་འབད་སྦེ་ཊེགསི་ཨིན་ཊར་མི་ཌི་ཨེ་རི་ཟེར་སླབ་སྦེ། On behalf of taxpayer, VAT, small དང་ཀོ་ཊེཇ་དེ་ཚུ་གི་དོན་ལས་བེ་ཊར་ཕའི་ལིང་ཟེར་བ་ལགས། ང་བཅས་ཨེཔསི་ཅིག་ཨ་ནཱ་ནང་ལས་ཕའིལ་འབད་སྦེ་བྱིན་དོ། ང་བཅས་ཀྱི་རོགས་ཆ་རོགས་ང་བཅས་མ་ཤེས་མི་ཚུ་ཆ་རོགས་འབད་བྱིན་མི། དེ་ལས་ཁྱེད་ཨམ་ཅིག་དང་ཨམ་ཅིག་ཕོག་མི་ལོ་ཅིག་ང་ཟེར་ལགས། ཁ་གསལ་སྦེ་གསུངས་དོ། ཏེ་ནཱ་ག་དེམ་ཅིག་སེལ་འགྱོ་མས། དེ་ལས་མནཐ་ནང་ག་དེམ་ཅིག་ཨིམ་པོརཊ་འབད་འོང་ག་མེད་པས་ག་ཨ་ནི་ཚུ་ག་ར་ཨ་ནི་ཌི་ཊེལ་འབག་འགྱོ་ཡི། དེ་ལས་ཨ་ནི་ཨོན་ལའིན་འབད་སྦེ། This year གི་ཨ་ནི་མཱརཆ་མནཐ་ནང་ལུ་བཏབ་དགོ་ཟེར་ཨ་ནི་སྦེ་གོ་ཡི་པ་ལགས། ད་ཨ་ནི་འབད་ནི་དེ་གིས་ང་ད་རིས་ཕའིནཌ་ཨའུཊ་ཅིག་འབད་སྦེ་ཏེ་ནི་ཊེགསི་དེ་ག་དེམ་ཅིག་ཕོག་མས་ག་བལྟ་འོང་ཡི་ཟེར་ལགས། ཏེ་བེ་ཊར་ཌའུན་ལོཌ་འབད་སྦེ་བེ་ཊར་ནང་བཙུགས་སྦེ་དེ་ལས་ཨ་ནི་འབག་སྦེ་ཏེ་ཡར་རེ་ཝེ་ནིའུ་ནང་འགྱོཝ་ད་ཏེ་ཏིག་ཏིག་སྦེ་བཏབ་བཏུབ་པས་ལགས། བེ་ཊར་ནང་ཐོནམ་ད་ཏེ་རོགས་ཁྲལ་ཨམ་ཅིག་ཕོག་པས་ཟེར་ཨ་ནི་སྦེ་གསུངས་ཏེ་ལགས། ཏེ་ཨ་ནི་སྦེ་བཏབ། མཱརཆ་31ནང་འཁོད་ནང་བཏབ་དགོ་ཟེར་ཧེ་མ་ལས་ར་ཨ་ནི་སྦེ་ལོ་རྒྱུས་གོ་ཡི་པ་ལགས་ཨ་ནི། གལ་སྲིད་ནཱ་གིས་སྤྱི་ལོ་2025ལུ་ཚོང་ལཱ་གསརཔ་ཐོ་བཀོད་འབད་དེ་ཐོ་བཀོད་ལག་ཁྱེར་གསརཔ་ཨིན་རུང་ཡང་སྤྱི་ལོ་2025འི་འོང་འབབ་རྩིས་ཐོ་ཁྲལ་གྱི་རིམ་ལུགས་ཐོག་སྙན་ཞུ་འབད་དགོཔ་ལས་ག་ར་གིས་ཐུགས་ཁར་བསྣམས་ཏེ་སྙན་ཞུ་འབད་གནང་། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་4པའི་སྤྱི་ཚེས་15ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོག་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་44སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་འདི་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའི་ཛི་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་འདི་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ལས་རོགསཔ་གཉིས་དང་པར་སྟོན་ཞུན་དག་པ་གཉིས་པར་བཏབ་མི་གཅིག་སྒྲ་བཟུང་མི་གཅིག་དེ་ལས་པར་རིས་བཟོ་བཀོད་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གསུམ་པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་གྱི་དོན་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རྩི་རང་རྫོང་ཁག་ནང་ལུ་ལྷོད་དེ་གིས་སྦེ་རྒེད་འོག་12ཀྱི་བཀའ་བབས་ཁྲི་འཛིན་ཚུ་དང་གཅིག་ཁར་དྲི་ལན་གྱི་རིམ་པ་ཅིག་བཟོ་འབད་ཞིནམ་ད་ལས་རིམ་ཚུ་རིམ་པ་སྒྲིག་སྟེ་སྦེ་ར་ཕུལ་གང་ཡོད་ཟེར། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ནཱ་པ་ཚ་གླིང་རྒེད་འོག་ནང་ལུ་ལྷོད་དེ་གིས་སྦེ་ཡོད་ལགས། ལོ་ལྔ་གི་འཆར་གཞི་ཚུ་ལས་བརྟེན་ཏེ་གིས་སྦེ་གྲུབ་འབྲས་ག་ཅི་ར་ཐོན་ཏེ་ཡོད་ག། ད་ལྟོ་མི་སེར་གྱི་སྟབས་མ་བདེཝ་དང་སྐྱིད་སྡུག་དཀའ་ངལ་ཚུ་ག་ཅི་ར་ཡོད་ག། དེ་ཚུ་ང་བཅས་ར་མི་སྡེ་འགོ་ཁྲིདཔ་ཚུ་གིས་འགོ་འདྲེན་འཐབ་སྟེ་གིས་སྦེ་འཆར་གཞི་གོང་འཕེལ་གྱི་ལཱ་ལས་རིམ་ཐབས་ཤེས་གནས་སྐབས་ག་ཅི་བཏོན་ཏེ་གིས་སྦེ་མི་སེར་གྱི་དཀའ་ངལ་དང་སྐྱིད་སྡུག་སེལ་དོ་ག་གཞི་འདི་གུ་བཟུང་སྟེ་གིས་སྦེ་དྲི་ལན་གྱི་རིམ་པ་ཅིག་འབད་དེ་ཕུལ་ནི་གི་དོན་ལུ་ད་རིས་ང་ར་གི་སྐུ་མགྲོན་ར་འབད་རུང་ནཱ་པ་ཚ་གླིང་རྒེད་འོག་གི་བཀའ་བབས་ཆབ་སྦས་ཀུ་མཱར་རའི་ནཱ་བཞུགས་ཏེ་གིས་སྦེ་ཡོད་ཟེར། ཁྲི་འཛིན་གྱིས་དུས་ཚོད་བཏོན་ང་བཅས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ལོ་ལྔ་འཆར་གཞི་12པའི་ནང་ལུ་ལོ་གཉིས་དེ་ཅིག་རྩིས་ལོ་གཉིས་དེ་ཅིག་ཕྱག་ཞུ་ཡི་སྨོ་ལགས། ད་རེས་ལོ་ལྔ་འཆར་གཞི་གསུམ་པའི་གི་ལོ་ངོ་གསུམ་པ་ཡང་འགོ་བཙུགས་སྦེ་ད་ས་གནས་གཞུང་གསུམ་པའི་གི་གནས་ཡུན་འདི་ཡོདཔ་ཅིག་ལོ་གཅིག་མ་ལངམ་ཅིག་གི་ནང་འཁོད་ནང་མཇུག་བསྡུ་ནི་གི་གདོང་ཁ་གུ་ལྷོདཔ་ད་རྒྱབ་ལོགས་བལྟཝ་ད་ལུ་འཆར་གཞི་12པའི་ནང་ལུ་ལོ་གཉིས་ཕྱག་ཞུ། ད་རེས་འཆར་གཞི་13པའི་ལོ་གསུམ་པ་འདི་འགོ་བཙུགསཔ་ད་ང་ར་གིས་ཧེ་མ་འབད་གེ་བཅའ་གེ་སླབ་མི་ཚུ་ང་ཨ་ནེམ་ཅིག་འབད་ཚར་ཡི་ཟེར་བའི་གི་གྲུབ་འབྲས་ཅིག་ག་ཅི་ཡོད་ག་ཟེར་མི་ཅིག། ལགས་སོ་ལགས། ད་དང་པ་ར་ང་བཅས་ར་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ནི་བཟུམ་མའི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་སྤྱིར་བཏང་ང་བཅས་ར་རྒེད་འོག་གི་མི་སེར་འདི་ཚུ་ལུ་ཨ་ནི་བཟུམ་མའི་གི་ལས་རིམ་གྱི་ཤོག་ཁ་ལས་འབད་དེ་གནམ་མེད་ས་མེད་ཕན་རླབས་བྱུངམ་མས་ཟེར་ལགས། དེ་གི་དོན་དག་ལུ་ཡང་བསྐྱར་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་ར་ནཱ་ལུ་པ་ཚ་གླིང་རྒེད་འོག་ནང་ལུ་ཏེ་རྒཔོ་འབད་སྦེ་སྡོད་དོ། ཏེ་ང་ར་གི་སྐོར་ཐེངས་གཉིས་པ་ཨིན་ཟེར་ཞུ་གེ་ལགས། ཏེ་ཨ་ནི་གི་ནམ་དུས་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་འཆར་གཞི་12པ་གི་ལོ་ངོ་གཉིས་པམ་དང་ད་ད་ལྟོ་འཆར་གཞི་13པ་གི་ཡར་ལམ་ལོ་ངོ་གསུམ་པམ་འདི་ཏེ་ང་བཅས་འགོ་བཙུགས་ནི་འབད་དོ། ཨ་ནི་གི་ནམ་དུས་ལུ་ང་བཅས་ར་ནཱ་རྒེད་འོག་གི་གནས་ཚད་ཁར་ལུ་ཏེ་ང་བཅས་ཀྱིས་ཧེ་མ་ང་ར་གི་ཁ་ཐུག་ལས་ཏེ་དེ་སྦེ་འབད་གེ་དེ་སྦེ་འབད་ནི་ཨིན་ཟེར་མི་འདི་ཚུ་གི་གྲས་ལས་དང་པ་དང་པ་འདི་ར་ཏེ་ང་བཅས་ར་རྒེད་འོག་གི་ཏེ་སྤྱི་འོག་ལྔ་ཡོད་པའི་གི་ནང་དོན་གཉིས་ལས་ང་བཅས་ར་གཡུས་སྒོ་དགུ་དེ་ཅིག་ཡོད་པས་ལགས། ཏེ་དེ་ཁར་ལུ་སོ་ནམ་ཞིང་ལམ་འདི་གཙོ་བོ་ཨིན་ཟེར་ཞུ་ནི་ཨིན་ལགས། ཏེ་སོ་ནམ་ཞིང་ལམ་གཙོ་བོ་ངོ་མ་འདི་ཏེ་ང་བཅས་ཀྱི་ནཱ་གི་རྒེད་འོག་འདི་ཨ་ཙི་ཙི་ཞན་མི་དང་གཅིག་ཁར་ཏེ་ཆ་འདྲ་སོ་ཅིག་མེད་ཟེར་ཞུ་ནི་ཨིན་ལགས། དེ་ཡང་ཏེ་ང་བཅས་ཀྱི་གཡུས་སྒོ་འདི་ཐེམ་ཐད་ཁ་ལས་ཕར་ཆགས། དེ་ལས་ཨ་ནི་སྦེ་འབདཝ་ད་ལུ་ཧེ་མ་སོ་ནམ་ཞིང་ལམ་འདི་ཚུ་གི་མཐུད་འབྲེལ་མེདཔ་སྦེ་འབདཝ་ད་ལུ་ཏེ་མི་སེར་ལུ་དཀའ་ངལ་དང་གདོང་ལེན་བྱ་ཆོག་སྦེ་ར་སྡོད་ཡི་ལགས། ད་ཨ་ནི་གི་དོན་དག་ལུ་སྦེ་ད་ལྟོ་ཏེ་ང་བཅས་ར་ཏེ་གཡུས་སྒོ་ཡོད་རིགས་ཡོད་ཚད་ཅིག་དང་དེ་ལས་ང་བཅས་སྤྱི་འོག་ལྔ་ཆ་ར་ནང་ལུ་དེ་གིས་མ་ཚད་པར་ཧ་ལམ་བརྒྱ་ཆ་ལས་ཅིག་85དེ་ཅིག་ཏེ་ང་བཅས་ཀྱི་ཁྱིམ་གྱི་སྒོ་ཁར་ར་ཏེ་སོ་ནམ་ཞིང་ལམ་འདི་ཚུ་བཏོན་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་གྲུབ་འབྲས་སྦོམ་ཤོས་འདི་ར་ང་ར་གི་སེམས་ཁར་སྡོད་མི་འདི་དང་ཏེ་ང་བཅས་ཀྱི་ནཱ་ས་གནས་ཁར་འོང་ཞིནམ་ལས་སྦེ་ལྷོད་ཞིནམ་ལས་སྦེ་ཏེ་ལཱ་འབད་སྦེ་ཏེ་གྲུབ་འབྲས་བྱ་ཆོག་སྦེ་ཐོན་མི་འདི་ཏེ་སོ་ནམ་ཞིང་ལམ་འདི་ཨིན་ཟེར་ཞུ་ནི་ཨིན་ལགས། ད་གྲུབ་འབྲས་སྦོམ་ཤོས་ཅིག་སོ་ནམ་ཞིང་ལམ་འདི་ཨིན་པས་ཟེར། ད་ཨིན་རུང་ད་རྒེད་འོག་ལ་ལུ་ཅིག་ནང་ལུ་ཏེ་སོ་ནམ་ཞིང་ལམ་ལས་བརྟེན་ཏེ་གིས་སྦེ་ཕན་ཐོགས་པའི་ལེ་ཤ་འདུག་ཟེར། ད་ལ་ལུ་ཅིག་ནང་འབད་བ་ཅིན་སོ་ནམ་ཞིང་ལམ་སྦེ་ཟེར་ཡོད་པའི་ལག་ལེན་ནི་འཐབ་མ་ཚུགས། ལག་ལེན་འཐབ་སྟེ་འབད་རུང་ཏེ་སྤུས་ཚད་སྨོ་ལགས་མི་སེར་ལུ་སྟབས་བདེ་ཏོག་ཏོ་ག་རི་ཐལ་ཚུགས་མི་ཚུགས་ཅིག་གི་གནས་སྟངས་དང་གདོང་ཁ་གུ་ཡང་ཤར་ཏེ་གིས་སྦེ་འདུག་ཟེར། ནཱ་བཟུམ་ཅིག་འབད་བ་ཅིན་ནཱ་གི་སོ་ནམ་ཞིང་ལམ་ཨ་ནི་སྦེ་གཙོ་བོ་བཏོན་མི་ལས་བརྟེན་ཏེ་གིས་སྦེ་མི་སེར་ལུ་ཁེ་ཕན་ཕན་ཐོགས་ཅིག་ག་ཅི་བྱུང་ཡི་ག་ཟེར། མ་པ་ང་བཅས་སྤྱིར་བཏང་ག་ར་གིས་ཏེ་མཁྱེན་དོ་བཟུམ་ཅིག་ཨིན་ལགས། གནམ་བྱཱར་གནམ་མེད་ས་མེད་ཆརཔ་རྐྱབ། དེ་ལས་ཏེ་ས་རུད་ཆུ་རུད་ཐོན་སྦེ་འབདཝ་ད་ལུ་ཏེ་ང་བཅས་སོ་ནམ་ཞིང་ལམ་འདི་ཕར་བཞག་ལགས། ང་བཅས་ཀྱི་གཞུང་ལམ་བཟུམ་ཅིག་འབད་དེ་འབད་རུང་མེདཔ་ཐལ་ས་ལུ་ཐལ། དེ་ལས་ཉམས་བཅོས་འབད་དགོཔ་འདི་དོན་དོན་ཐོན་མས་ལགས། དེ་དང་ཆ་འདྲཝ་ཅིག་སྦེ་ང་བཅས་ནཱ་རྒེད་འོག་ནང་འབད་དེ་འབད་རུང་ད་ལྟོ་ཚུན་ཚོད་ཀྱི་བར་ན་ལུ་བཏོན་ཚར་མི་སོ་ནམ་ཞིང་ལམ་འདི་ག་ར་ཏེ་ང་བཅས་ཀྱིས་སྣུམ་འཁོར་འདི་ཚུ་འགྲོ་འགྲུལ་འབད་ཚུགསཔ་སྦེ་ར་ཡོད་པས། གནམ་བྱཱར་འབད་ཟེར་ཏེ་ས་གོ་ཡར་ལུ་ནཱ་ལུ་ཏེ་མི་ཐལ་ལགས། ཏེ་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་གཞུང་ལམ་འདི་ཚུ་ཨ་ནི་བཟུམ་མའི་སྟབས་མ་བདེཝ་ཐོན་མས་ཟེར་གྱི་ང་བཅས་སོ་ནམ་ཞིང་ལམ་ནང་ལུ་ཏེ་ལོ་རྒྱུས་ཞུ་དགོཔ་ར་མེད་ལགས། ཏེ་ཨིན་ས་ཅི་རུང་ཏེ་ང་བཅས་གཞུང་གི་ཁ་ཐུག་ལས་འབད་དེ་འབད་རུང་འདི་ཁར་ལུ་ཏེ་མ་དངུལ་བགོ་བཀྲམ་འདི་ཚུ་རྐྱེན་ངན་འཛིན་སྐྱོང་གི་མ་དངུལ་འདི་ཚུ་བཞག། ཏེ་བཞག་ནི་གི་ཁོང་ང་བཅས་ཀྱི་ལམ་ལུགས་དང་ལམ་སྟོན་འདི་ཚུ་ཏེ་དེ་སྦེ་ར་གནངམ་མས། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་ཕན་ཐོགས་པས་ལགས། ཏེ་ཨ་ནི་འདི་ཚུ་ལག་ལེན་འཐབ་སྦེ་དེ་ལས་ཏེ་ཟླ་ངོ་དག་པ་ཅིག་ག་རི་མ་ཐལ་ཏེ་འབད་ས་ཅི་རུང་ག་ར་ནཱ་ཞུ་ནི་མེད། ཡར་ལུ་ནཱ་ལུ་ཏེ་དོ་རུང་ཏེ་གནམ་དགུན་རིམ་ཅིག་ར་ཨ་ནི་སྦེ་ང་བཅས་ཀྱིས་འདི་ཚུ་ལེགས་ཤོམ་སྦེ་བཟོ། ཏེ་ཨ་ནི་སྦེ་འབདཝ་ད་ལུ་མི་སེར་འདི་ཚུ་ལུ་ཏེ་གནམ་མེད་ས་མེད་ཕན་ཐོགས་པས་ལགས། དེ་ནང་དོན་ནི་ལས་ཏེ་མ་པ་ང་བཅས་ཀྱི་གཞན་མི་ཕྱི་རྒྱལ་ཁབ་ཀྱི་ཏེ་གནས་སྟངས་འདི་ཚུ་བལྟ་སྦེ་འབདཝ་ད་ལུ་ང་བཅས་གཡུས་ཁ་ལས་ཕར་འབྲུག་རྒྱལ་ཁབ་ནང་ལུ་སོ་ནམ་ཞིང་ལམ་བཏོན་དགོཔ་འདི་ཏེ་གལ་ཆེཝ་ཅིག་འདུག་ག་ཟེར་ཨ་ནི་བཟུམ་མའི་གི་ཁྲེ་ཁྲེ་དྲི་བ་འདི་ཚུ་ཐོན་འོང་མས། དེ་འབདཝ་ད་ལུ་ང་བཅས་ས་གོ་ནང་སྡོད་པའི་གནས་སྟངས་ཅིག་བལྟ་སྦེ་འབདཝ་ད་ལུ་འདི་ངེས་པར་དུ་དགོཔ་དང་དེ་ལས་འདི་དང་འཁྲིལ་ཞིནམ་ལས་གཙོ་རིམ་སྒྲིག་སྦེ་ཏེ་ང་བཅས་ཀྱི་གོང་འཕེལ་གྱི་ལས་སྣ་འདི་ཚུ་གཙོ་བོ་ར་མི་སྡེ་ལུ་ཞི་བདེ་དང་ཏེ་དགའ་སྐྱིད་དེ་ལས་ཁོང་ར་ལུ་རྒྱལ་ཐོག་ཁ་ལུ་ཁུར་ཆ་བཀལ་སྦེ་འགྱོ་མ་དགོཔ་ཅིག་ཏེ་ང་བཅས་ཀྱིས་བཟོ་ཚུགས་པ་ཅིན་འདི་ར་རབ་འོང་ནི་མས་ཟེར་ཨ་ནི་བཟུམ་མའི་གི་ལས་སྣ་དང་ཏེ་འཆར་གཞི་འདི་ཚུ་དེ་སྦེ་ར་ཐོན་མས་ཟེར་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ནཱ་ལུ་འདི་ཏེ་ཨ་ནི་བཟུམ་མའི་གི་སྟབས་མ་བདེཝ་གནམ་མེད་ས་མེད་བྱ་ཆོག་པའི་ག་ནི་ཡང་མ་ཐོན་ལགས། ཨ་ཙི་རེ་ཐོན་མི་འདི་ཚུ་ང་བཅས་ར་གིས་ཐབས་ཤེས་ཏེ་གནས་སྐབས་བསྟུན་སྦེ་ཏེ་འདི་ཚུ་ཏེ་བདེ་སྒྲིག་བཟོ་སྦེ་ཏེ་ཨ་ནི་སྦེ་ར་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ད་རྒེད་འོག་ཐེམ་ཐེ་ཁ་ལས་ཕར་རྒཔོ་ཚུ་དང་གཅིག་ཁར་བསྟུན་གྲོས་རྐྱབ་འབདཝ་ད་ལུ་ད་ད་རེས་འཆར་གཞི་གི་རིམ་པ་ལས་འབད་རུང་དམིགས་ཡུལ་སྦོམ་སྦེ་འོང་མས། ཏེ་འཆར་དངུལ་ལས་འབད་རུང་ཧེ་མ་ལས་བྱས་པ་ཅིན་ད་རེས་མང་སུ་མང་སུ་སྨོ་ལགས། དེ་བཟུམ་སྦེ་གཞུང་སོ་ཡི་སོ་ཡི་འོངམ་ད་གཞུང་གི་འཆར་གཞི་དང་ལས་རིམ་ཚུ་ཡང་ཐེབས་སྦེ་ཨ་ནི་སྦེ་འོངམ་ད་ཕན་ཐོགས་པས་ཟེར། ཨིནམ་ད་ལུ་ནཱ་ས་གོ་ནང་ལུ་རྒེད་འོག་ནང་བཟུམ་ཅིག་འབད་བ་ཅིན་འཆར་དངུལ་འདི་ཚུ་གནང་སྦྱིན་སྦེ་གནང་། ནཱ་ས་གོ་ནང་ལུ་འཆར་གཞི་བརྩམ་མི་དང་འཁྲིལ་ཏེ་གིས་སྦེ་ས་གོ་གི་གནས་སྟངས་ཟེར་མི་འདི་ནཱ་བུ་ཨིན་པས། རང་གི་འཆར་གཞི་དང་གཙོ་རིམ་སྒྲིག་བཞག་མི་འདི་དང་འཁྲིལ་ཏེ་གིས་སྦེ་ཡར་ལས་ལམ་ལུགས་བཟོ་བཏང་མི་འདི་གིས་སྟབས་མི་བདེ་ཁག་ཁ་ཐོན་འོང་མས་ཟེར་ས་ཆ་ཤེས་མི་ལེ་ཤ་འདུག་ལགས། ཏེ་ནཱ་ལུ་བཟུམ་ཅིག་འབད་བ་ཅིན་ཨ་ནི་བཟུམ་མའི་གི་གནས་སྟངས་ཧེ་མ་ཡང་བྱུང་སྟེ་གིས་སྦེ་འདུག། ད་ལྟོ་འབད་རུང་ཡང་ཨ་ནི་བཟུམ་མའི་གི་གནས་སྟངས་འདི་དེ་སྦེ་ར་ཡོད་ག་ལགས། བཏང་དགོ་ས་ལུ་བརྒྱ་ཆ་ཧམ་ཅིག་བ་གིས་བཏང་འབད་ཆོག་ཟེར་བའི་སྒང་ལས་ཕན་མ་ཐོགསཔ་ཅིག་མ་འབད་ག་ཟེར་བ་ཅིན་འབད་འབད་ག་ཟེར་བ་ཅིན་ཤུལ་ཡང་འདི་དང་འདི་ཟེརཝ་ཅིག་མེད་པའི་གི་གནས་སྟངས་རེ་ཤར་ནི་འདུག་ག་ཟེར། ལགས་སོ་བཀའ་དྲིན་ཆེ་ལགས། མ་པ་ཨ་ནི་འདི་དྲི་བ་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ་སྦེ་བརྩི་བས་ལགས། ང་རའི་ཁ་ཐུག་ལས་འདི་ཨ་ནི་ནང་ལུ་མ་པ་ང་བཅས་གཞུང་སྐྱོང་ནང་ལུ་ལཱ་འབད་མི་འདི་ཚུ་གིས་མ་པ་མཁྱེན་ལགས། སྟབས་མ་བདེཝ་ཆུང་ཀུ་ཅིག་འདི་ཐོན་མས་ལགས། དེ་ག་ཅི་སྦེ་ཟེར་བ་ཅིན་དཔེ་འབད་བ་ཅིན་རང་རང་སོ་གི་ས་གོ་གི་གནས་སྟངས་འདི་དཔེ་འབད་བ་ཅིན་ས་གནས་གཞུང་ནང་འབད་བ་ཅིན་ས་གནས་གཞུང་གི་ནང་ཕྱག་ལཱ་གནང་མི་འདི་ཚུ་གིས་མཁྱེན་མས་པོ་ལགས། དེ་འབདཝ་ད་ལུ་ང་བཅས་ཀྱིས་མ་དངུལ་ད་ལཱ་འབད་ནི་གི་དོན་དུ་ལུ་མ་དངུལ་དགོ་པས། ཏེ་མ་དངུལ་གྱི་ལམ་ལུགས་དང་ཁྲིམས་ལུགས་འདི་ཚུ་ཏེ་ལམ་སྟོན་འདི་ཚུ་ག་ར་རོགས་ཡར་དངུལ་རྩིས་ལྷན་ཁག་གིས་བཟོ་སྦེ་ཏེ་ཕུལ་བཏངམ་མས་པ་ལགས། ཨ་ནི་ནང་ལུ་ཨ་ཙི་རེ་ཏེ་སྟབས་མ་བདེཝ་ཁག་ཁ་འདི་ཡོད་ཟེར་ཞུ་ནི་ཨིན་ལགས། དཔེ་འབད་བ་ཅིན་ང་གིས་ནཱ་ས་གོ་ཅིག་ནང་ལུ་སྤྱི་འོག་ཞལ་འཛོམས་ཁང་འདི་མེདཔ་མེདཔ་སྦེ་ཨིན་ཅི་མིན་ཅི་དགོཔ་སྦེ་ཏེ་ཨ་ནི་བཟུམ་མའི་གི་གནས་སྟངས་ཅིག་ཡོད་ལགས། དུས་ཅི་གི་ང་བཅས་ལམ་སྟོན་ཅིག་བལྟ་སྦེ་འབད་བ་ཅིན་ད་ནཱ་ལས་ཕར་བལྟབ་འདི་ཨ་ནི་བཟུམ་མའི་གི་ཞལ་འཛོམས་ཁང་ལུ་དེ་ལས་སི་ཊབ་ཀོ་ཊར་ལ་སོགས་པ་འདི་མ་པ་ལས་ར་རྐྱབ་ནི་མེད་ཟེརཝ་ད་ལུ་ཨ་ནི་བཟུམ་མའི་གི་ཏེ་ང་བཅས་ལུ་གདོང་ལེན་འདི་ཐོན་མས་ལགས། ང་ཁ་ཙ་སྦེ་འབདཝ་ད་ལུ་མར་སྤྱི་འོག་ཅིག་ནང་ལུ་སྤྱི་འོག་འཛོམས་འདུ་ཅིག་ཏེ་འགོ་འདྲེན་འཐབ་ཅི་ལགས། ཏེ་དེ་ཁར་ལུ་ཧེ་མ་བཟུམ་སྦེ་ར་གཞན་མི་སྤྱི་འོག་ནང་ལུ་ང་གིས་ཧེ་མ་གི་འཆར་གཞི་དང་བསྟུན་ཞིནམ་ལས་སྦེ་ཞལ་འཛོམས་ཁང་འདི་ཚུ་སྤྱི་འོག་གི་ཞལ་འཛོམས་ཁང་འདི་ཚུ་ག་ར་གྲུབ་ཚར་ཡི། ད་དཔེ་འབད་བ་ཅིན་དུས་ཅི་གི་ལམ་ལུགས་ཀྱི་ཨ་ནི་རྐྱབ་ད་མི་ཆོག་ཟེརཝ་ད་ལུ་ང་བཅས་ལུ་ཏེ་ཨ་ནི་འབད་ཐབས་ནི་མེད་ལགས། ཏེ་ཨ་ནི་ང་བཅས་ཀྱིས་བསྟར་སྤྱོད་འབད་དགོ་པས། མར་ལུ་ཁ་ཙ་སྤྱི་འོག་འཛོམས་འདུ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་མི་འདི་ཚུ་ཧེ་མ་བཟུམ་སྦེ་ར་སྤང་ནང་ལུ་ཨ་ནི་སྦེ་བཞག། དེ་ལས་ཉིནམ་གི་ཚེ་གལ་སྲིད་ཆརཔ་མ་ཟེར་མ་རྐྱབ་པ་ར་འདྲ་ཅིག་ལགས། དེ་མེན་ཏེ་ཆརཔ་གིས་བརྡུང་སྦེ་ཨ་ནི་བཟུམ་སྦེ་གི་ཏེ་གནས་སྟངས་འདི་ཚུ་ཤར་ནི་མས་པ་ལགས། ཏེ་ཨ་ནི་འདི་ཚུ་ལམ་ལུགས་དང་ལམ་སྟོན་འདི་ཚུ་ཡར་ལས་གནངམ་ད་ལུ་མ་པ་གྲོས་བསྟུན་དང་མ་པ་ཁྱད་ཆོས་འདི་ཚུ་ཡར་ལུ་ཚང་མས་ཚང་ནི་འདི། ཨིན་ས་ཅི་རུང་ང་བཅས་ས་གནས་ཁར་ལཱ་འབདཝ་ད་ལུ་ཨ་ནི་བཟུམ་མའི་གི་བྱ་སྟབས་མ་བདེཝ་འདི་ཧེ་མ་ལས་ར་ཡོད་ཟེར་ལགས། ཅོག་ར་གཅིག་སྦེ་ང་བཅས་ཀྱིས་ལྷ་ཁང་ནང་ལས་ཕར་ཉམས་བཅོས་འབད་ནི་གི་དོན་དག་ལུ་འདི་ཚུ་ཨ་ཙི་རེ་ང་བཅས་ཀྱིས་ལེགས་བཅོས་འབད་ནི་གི་དོན་དག་ལུ་དེ་སྦེ་ལེགས་ཤོམ་སྦེ་བཏང་གེ་ཟེར་མི་ཡར་ལུ་ཏེ་སེམས་ལེགས་ཤོམ་མེད་མི་འདི་ཚུ་གིས་ཅིག་ལེགས་ཤོམ་མེད་འདི་ཚུ་གིས་ཏེ་འདི་ཚུ་ ལེགས་ཤོམ་སྦེ་འབད་གེ་ལེགས་བཅོས་འབད་གེ་ཟེར་མཐོང་སྟེ་འབད་རུང་ར་དེ་ཚུ་འདི་འཇམ་ཏོང་ཏོ་ཨིན་མས། ང་བཅས་ལུ་རྒེད་འོག་ཚོགས་སྡེ་ནང་ཐག་བཏོན་ནི་གི་དོན་དག་ལུ་འབད་དེ་འབད་ས་ཅིག་རུང་ཡར་ལམ་ལུགས་ཀྱི་ད་མི་བཏུབ་པས་མས། ཇ་ཆས་ལས་འབདན་ཏེ་ཇ་ཆས་10་ཙམ་ཅིག་ཨིན་པས། ཕར་ལུ་ཏེ་བཏང་ཆོག་པའི་གི་ཏེ་ཨ་ནི་ལམ་སྟོན་འདུག། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་འབད་ཐབས་ག་ནི་ཡང་མིན་འདུག་ཟེར་ཨ་ནི་བཟུམ་མའི་གི་ཏེ་ང་བཅས་ཀྱིས་ཐད་ཀར་དུ་ཏེ་ཞུ་དགོཔ་ཐོནམ་ཨིན་པས་ལགས། ཏེ་ཕར་ལུ་རྩོད་བསྡུར་འབད་ས་གི་ས་ཁོངས་ཅིག་ཡང་མི་འོང་ནི་མས། ཏེ་གཅིག་ལས་ལྟ་ཟེར་ཏེ་ད་རིས་ནངས་པ་མང་གཙོའི་གཞུང་ནང་ལུ་མི་མང་གི་ཁ་ཐུག་ལས་སྦེ་ཐུགས་ཐག་བཅད་དགོ་མི་གི་ཕར་གནས་སྐབས་ཅིག་གོ་སྐབས་ཅིག་མི་ཐོབ་ནི་མས། ཏེ་ཨ་ནི་ལམ་ལུགས་དང་ལམ་སྟོན་འདི་ཚུ་གིས་ད་ཨ་ནི་བཟུམ་མའི་གི་བཀག་ཆ་འདི་ཡོད་ཟེར་ཞུ་ནི་ཨིན་ལགས། ཨ་ནི་བཀག་ཆ་འབདཝ་ད་དང་པ་ར་ཟེར་ལམ་ལུགས་དང་ལམ་སྟོན་ཚུ་ག་ཅི་ར་བཟོ་རུང་བསྟུན་གྲོས་ཅིག་རྐྱབ་དགོ་ནི་མས་པ་ལགས། ས་གནས་གཞུང་ནང་ལུ་འཆར་དངུལ་འབད་ས་དབང་ཚད་ཕྱིར་སྤེལ་ཨིན་ཟེར་གནང་བཞག་པས། ཏེ་མཇུག་མཐའ་འདི་ཡར་ལས་སྦེ་ར་རྩིས་བདའ་འདི་ཡར་ལས་ར་བཏངམ་མས། ལམ་སྟོན་དང་ལམ་ལུགས་ཚུ་སྟབས་བདེ་ཏོག་ཏོ་ནཱ་ས་གོ་ནང་ཕན་ཐོགས་ཏེ་ཅིག་ཡང་མི་འོང་པས། ང་བཅས་ལས་བསྟུན་གྲོས་མི་ཚུགས་པས་ཟེར། ཏེ་ཨ་ནི་འབདཝ་ད་གཞུང་གི་འགོ་དཔོན་ཚུ་བློན་པོ་ལྷན་རྒྱས་ཟེར་འབད་ནི་མིན་འདུག། གཞུང་སྐྱོང་གི་དབུ་ཁྲིདཔ་ཚུ་བྱོན་འབདཝ་ད་ཞུ་ནི་ཡོད་ག་ལགས། ཨ་ནི་སྦེ་ང་བཅས་ལུ་སྟབས་མ་བདེཝ་ཨ་ནི་སྦེ་ཡོད། ཁྱེད་ཀྱིས་ཨ་ནི་སྦེ་བཅོ་ཁ་རྐྱབ་གནང་ཟེར། གཞན་དེ་ཤེས་ཏེ་རབ་བྱུང་པ་ཅིན་བསྟུན་གྲོས་ཅིག་ནཱ་ལས་ར་འགོ་བཙུགས་ཏེ་གིས་སྦེ་བརྩམ་ཚུགས་པ་ཅིན་འདི་ཏེ་མི་སེར་ལུ་འདི་དེ་གིས་ཕན་ཐོགས་ནི་མས་པ་སྨོ་ལགས། ཨ་ནི་འབདཝ་ད་ཨ་ནི་བཟུམ་མའི་གི་བསྟུན་གྲོས་རེ་རང་གིས་ཞུ་དོ་ག་ལགས། དུས་ཚོད་ནང་ང་བཅས་ཀྱི་རྒེད་འོག་རྒཔོ་གི་ཞལ་འཛོམས་ཁང་ནང་ལས་ཕར་ཡང་ཨ་ནི་བཟུམ་སྦེ་ཞུ་ཡི་ལགས། ཞལ་འཛོམས་ཀྱི་ཨ་ནི་གྲོས་ཆོད་ནང་ལས་ཕར་ཡོད་དོ་ལགས། ཡ་མ་ཨ་ནི་བཟུམ་མའི་གི་ལོ་རྒྱུས་འདི་ཚུ་ཐོན་ཡི། དེ་འབདཝ་ད་ལུ་མཇུག་མཐའ་མཇུག་ལུ་གོང་ལུ་ཞུ་དོ་བཟུམ་སྦེ་ཏེ་ཡར་ལུ་ཏེ་ངོ་མ་ར་ཏེ་ཡར་གྱི་ལམ་ལུགས་དང་ལམ་སྟོན་འདི་ཚུ་ཏེ་བཟོ་སྦེ་བསྐྱལ་གནང་མི་འདི་ཏེ་ཕར་ལུ་ལྷན་ཁག་ཅིག་འབད་འབདཝ་ད་ལུ་ཏེ་འདི་ཁར་ལུ་ང་བཅས་ཀྱི་ནཱ་ལུ་བློན་པོ་ལྷན་རྒྱས་དང་དེ་ལས་ཆོས་དད་ཅན་གྱི་འཐུས་མི་བུ་ལུ་ཞུ་སྟེ་འབད་རུང་ལམ་ལུགས་དང་ལམ་སྟོན་འདི་ཚུ་འདི་ཧ་ལམ་ཅིག་རང་རང་སོ་གི་ལྷན་ཁག་གི་འོག་ལུ་ཡོད་མི་འདི་ཚུ་གིས་བརྩམ་ད་རུང་བཏུབ་པས་ཟེར་བའི་གི་ཨ་ནི་བཟུམ་ཅིག་ཡོདཔ་འདྲས་ལགས། ལྟཝ་ད་ལུ་ཏེ་ཨ་ནི་གི་ཤོག་ཁ་ལས་སྦེ་ཏེ་གཞན་མི་ཡར་ལུ་སྤྱི་ཚོགས་ནང་ར་བཙུགས་སྦེ་ཐུགས་ཐག་བཅད་དགོཔ་ཅིག་འདུག་ག། ཨ་ནི་བཟུམ་མའི་གི་གནས་ཚུལ་འདི་ཚུ་ཨ་ནི་བཟུམ་མའི་གི་གནད་དོན་འདི་ཚུ་ཟེར་མི་ཅིག་འོངམ་འདྲས་ལགས། ཏེ་ཨ་ནི་འབདཝ་ད་ལུ་འདི་གི་ཞུ་ནི་འདི་ཞུ་དོ། དེ་འབདཝ་ད་ལུ་ང་རའི་གིས་བལྟ་སྦེ་འབདཝ་ད་ལུ་འདི་སྲིད་བྱུས་དང་ཏེ་ང་བཅས་ཀྱི་ཁྲིམས་ལུགས་མེད་ནི་འདི་གིས་ཏེ་མར་ལུ་ཏེ་རང་རང་སོ་གི་ལྷན་ཁག་དང་གཙུག་སྡེ་འདི་ཚུ་གིས་ཡང་ཏེ་ཕར་ལུ་ལམ་ལུགས་འདི་ཚུ་བཟོ་ཞིནམ་ལས་སྦེ་བསྟར་སྤྱོད་འབད་ནི་གི་དབང་ཚད་ཅིག་ཡོདཔ་འདྲས་ལགས། ཨ་ནི་སྦེ་འབདཝ་ད་ལུ་ཞུ་སྟེ་འབད་རུང་གནམ་མེད་ས་མེད་ཁྱད་པར་ཅིག་ཏེ་འོང་དོ་བཟུམ་ཅིག་འདི་མ་ཚོར་ཟེར་ཞུ་གེ་ལགས། ངོས་ལེན་ཅིག་འབད་དེ་གིས་སྦེ་འགྱུར་བ་སྦོམ་ཅིག་མི་འོང་པས་ཟེར། ཨ་ནི་བཟུམ་ཅིག་ཨིན་ཟེར་ཞུ་གེ་ལགས། ལགས། དེ་ལས་བརྟེན་ཏེ་གིས་སྦེ་ནཱ་ས་གོ་ནང་ལུ་འཆར་གཞི་གོང་འཕེལ་གྱི་ལས་རིམ་ཚུ་འགོ་འདྲེན་འཐབ་འབདཝ་ད་ཐབས་ཆག་དོ་འོང་ནི་མས་ཟེར། བཀའ་དྲིན་ཆེ་ཟེར། ད་རྒེད་འོག་ཐེམ་ཐེ་ཁ་ལས་ཕར་འགྱོཝ་ད་རྒེད་འོག་རང་རང་སོ་སོ་གི་ལྕོགས་གྲུབ་ཁྱད་ཆོས་མ་འདྲཝ་རེ་འདུག་ཟེར། ནཱ་པ་ཚ་གླིང་བཟུམ་ཅིག་འབད་བ་ཅིན་ག་ཅི་ཡོད་ག་ཟེར་མི་ཅིག་ཞུ་དགོ་ནི་མས་ལགས། དཔེ་ཕར་གསེར་གྱི་ཐང་བཟུམ་ཅིག་འབད་བ་ཅིན་ཨེ་མ་འདི་ཨིན་ཟེར་ང་བཅས་ཀྱིས་ངོམ་སྟོན་ཚུགས། དེ་ལས་འདི་དང་འདྲཝ་སྦེ་ཡར་གདུང་ལ་སྒང་བཟུམ་ཅིག་འབད་བ་ཅིན་ཨེལ་ཨེན་ཇི་འདི་ང་བཅས་གཙོ་བོ་བཏོན་དོ་ཟེར། ད་རེས་ཨ་ནི་འགྱོ་བཏུབ་པས་ཟེར། ནཱ་པ་ཚ་གླིང་ནང་བཟུམ་ཅིག་འབད་བ་ཅིན་མིང་འདི་པ་ཚ་ཟེར་སླབ་མས། འགྱོ་བཏུབ་འདི་ག་ཅི་ཡོད་ག་ཟེར་མི་ཅིག་མནོ་བསམ་ཨ་ནི་བཏང་སྦེ་ས་ཅིག་ལང་ཡི་ཟེར་ང་ར་འདི། མ་པ་ནཱ་ལུ་ང་བཅས་རྒེད་འོག་ནང་ལུ་འདི་གཙོ་བོ་གཙོ་འདི་ང་བཅས་ཀྱི་ཏེ་རང་བཞིན་གྱི་ཆུ་ཚོད་ཟེར་ཏེ་ཨོར་གེ་ནིག་ཝེ་ཇི་ཊེ་བཱལ་འདི་ཨིན་ལགས། ཧེ་མ་ང་བཅས་ནཱ་རྩི་རང་རྫོང་ཁག་ནང་ལུ་རྒེད་འོག་12་ཡོད་ས་ལས་ཡར་ལུ་ཐིམ་ཕུ་ཁྲོམ་ཁར་བྱོན་སྦེ་ཏེ་ཡར་གྱི་འགོ་དཔོན་འདི་ཚུ་གིས་དེ་སྦེ་ར་གསུངམ་མས་མ་པ། ཏེ་ཕར་ལུ་ཚོང་དཔོན་ཅིག་ལུ་དྲིས་ཏེ་འབད་རུང་ག་ཏེ་གོ་མ་ཟེར་རྩི་རང་རྩི་རང་རྩི་རང་། ཏེ་རྩི་རང་གི་ནང་འཁོད་ལས་ང་བཅས་རྒེད་འོག་12་ཀྱི་གྲས་ལས་བདམས་ཏེ་ང་བཅས་ནཱ་པ་ཚ་གླིང་རྒེད་འོག་ནང་ལས་ར་ཨ་ནི་བཟུམ་མའི་གི་མིང་གཏམ་འདི་ཐོན་ཡི་ཟེར་ཞུ་གེ་ལགས། དེ་ལས་ད་ལྟོ་འབད་དེ་འབད་རུང་ང་བཅས་ར་གཞུང་གི་ཁ་ཐུག་ལས་སོ་ནམ་ལྷན་ཁག་གི་ཁ་ཐུག་ལས་འབད་རུང་ཁོང་ར་གིས་ཏེ་ཕར་མ་དངུལ་གྱི་རྒྱབ་སྐྱོར་ཟེར་མི་ལེ་ཤ་འདུག། ཏེ་ཁོང་འདི་ཚུ་གི་ཁ་ཐུག་ལས་འབད་རུང་གྲོགས་རམ་འདི་ཚུ་གནང་། དེ་ལས་འདི་ཚུ་ཡར་རྒྱས་བཏང་སྟེ་གིས་སྦེ་ཡར་ཕར་བཏང་སྟེ་གིས་སྦེ་ད་ལྟོ་ཡང་ལེགས་ཤོམ་སྦེ་འགྱོ་དོ་ཟེར་ལགས། འདི་གི་གྲས་ལས་ད་རུང་གཞན་མི་ཅིག་འདི་ང་བཅས་ར་ཨ་ནི་ཨ་ལན་ཅི་ད་རིས་ནངས་པ་མི་སེར་ལུ་ཏེ་ཐད་ཀར་དུ་ལཱ་ཨ་ཙི་ཉུང་སུ་ཅིག་སྦེ་འབད། དེ་ལས་ཏེ་འོང་འབབ་འདི་ཨ་ཙི་མང་སུ་ཅིག་སྦེ་ཏེ་བཟོ་ཐབས་འདི་འདི་ཨ་ལན་ཅི་ར་ཨིན་པས་ལགས། ཏེ་ཨ་ལན་ཅི་གི་ལཱ་འདི་ཡང་ད་ལྟོ་ང་བཅས་ནཱ་ལུ་སྤྱི་འོག་ལྔ་ཡོད་ས་ལས་སྤྱི་འོག་གཉིས་དེ་ཅིག་ཁར་འདི་ཤུགས་སྦེ་ར་འབད་དོ་ལགས། ཏེ་ཁོང་འདི་ཚུ་ལུ་འོང་འབབ་འདི་ལེགས་ཤོམ་སྦེ་འབོར་ཆེ་ཏོག་ཏོ་སྦེ་བཟོ་ཡི་གི་ཏེ་ཨ་ནི་སྙན་ཞུ་འདི་ཚུ་ཡོད་ཟེར་ཞུ་གེ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ནཱ་ལུ་ད་ལྟོ་མ་འདྲཝ་ཅིག་ཟེར་རུང་ར་ཆུ་ཚོད་ཀྱི་རིགས་བཏབ་དང་དེ་ལས་ཨ་ལན་ཅི་གིས་སྦེ་ཏེ་མི་སེར་གྱི་འཚོ་བའི་གནས་སྟངས་འདི་ཚུ་ཨ་ཙི་རེ་ཧེ་མ་ཕྱདཔ་ད་གནམ་མེད་ས་མེད་ཏེ་ཨ་ནི་ཡར་དྲག་འགྱོ་སྟེ་ཡོད་ཟེར་ཞུ་གེ་ལགས། ལགས། ད་ཅི་རྩི་རང་རྫོང་ཁག་ཟེར་བའི་སྒང་ལས་མ་འོངས་པའི་གི་གོ་སྐབས་ལུ་བལྟ་བ་ཅིན་དགེ་ལེགས་ཕུག་ཁྲོམ་འདི་ཨིན་པས་ཟེར་དྲན་ཤེས་ཁྲོམ་ཚུ་འདི། ད་རྫོང་ཁག་གི་གནས་ཚད་ཁར་ལུ་རྩི་རང་རྫོང་ཁག་འདི་དགེ་ལེགས་ཕུག་ཁྲོམ་གྱི་དོན་ལུ་འཛུལ་སྒོ་དང་པ་སྦེ་སྡོད་ནི་ཨིན་པས། ཨ་ནི་འབདཝ་ད་མ་འོངས་པའི་དགེ་ལེགས་ཕུག་ལས་བརྟེན་ཏེ་གིས་སྦེ་འོས་འབབ་གོ་སྐབས་ཡང་ལེ་ཤ་འོང་ནི་མས་པ་ལགས། ཏེ་རང་གི་ཁ་ཐུག་ལས་བཅའ་སྒྲིག་རྐྱབ་དགོཔ་ལེ་ཤ་འདུག་ཟེར། ཨ་ནི་འབདཝ་ད་ལྟ་བཤལ་གྱི་གོ་སྐབས། ན་གཞོན་ཚུ་ལུ་ལཱ་གཡོག་གི་གོ་སྐབས། སོ་ནམ་པ་ཚུ་ལུ་འོང་འབབ་ཀྱི་གོ་སྐབས་བཟོ་དགོ་པ་ཅིན་ མ་འོངས་པའི་ནང་ལུ་ང་བཅས་པ་ཚ་གླིང་རྒེད་འོག་གི་ཁ་ཐུག་ལས་སོ་ནམ་གྱི་ཐོན་སྐྱེད་སྒོ་ནོར་གྱི་ཐོན་སྐྱེད་ཨ་ནི་བཟུམ་ཅིག་བཏོན་ཏེ་གི་སྦེ་ང་བཅས་མི་སེར་གྱི་འོང་འབབ་ཡར་སེང་བཏང་ནི་ཨིན་ཟེར། དགེ་ལེགས་ཕུག་དྲན་ཤེས་ཁྲོམ་སྡེ་བརྒྱུད་དེ་གི་སྦེ་ང་བཅས་ནཱ་ལྟ་བཤལ་པ་འོང་པ་ཅིན་ལྟ་བཤལ་འོང་ས་གི་ས་གོ་ཨ་ནི་བཟུམ་ཅིག་བཟོ་ནི་ཨིན་ཟེར། ཨ་ནི་བཟུམ་མའི་གི་གྲ་སྒྲིག་རྐྱབ་དགོ་པ་ཅིན་བཅའ་སྒྲིག་རྐྱབ་དགོ་པ་ཅིན་ས་གནས་གཞུང་གི་འགོ་ཁྲིདཔ་ཚུ་ལུ་རག་ལསཔ་ཨིན་པས་ཟེར། ཨ་ནི་ཅིག་ཐུགས་བཞེད་ག་དེ་སྦེ་གནང་དོ་ལགས། ལགས་བཀའ་དྲིན་ཆེ་ལགས། ནི་ཡང་ཏེ་ང་རའི་གི་ཁ་ཐུག་ལས་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་བརྩིཝ་ཨིན་ལགས། ཏེ་ཨ་ནི་གི་དོན་དག་ལུ་སྦེ་ད་ལྟོ་ང་བཅས་ར་ང་རའི་གི་ནཱ་པ་ཚ་གླིང་རྒེད་འོག་འདི་མར་ང་བཅས་ཀྱི་དྲན་ཤེས་ཁྲོམ་གྱི་ཏེ་ཨ་ནི་ཉེ་འདབས་ལུ་ར་ས་མཚམས་གུ་ལུ་ར་ང་གི་རྒེད་འོག་ཨིན་ཟེར་ཞུ་གེ་ལགས། ཏེ་འདི་ནང་ལུ་ཏེ་ཧེ་མ་ཡོད་པའི་གུ་ལུ་ཏེ་ང་བཅས་ཀྱིས་ཏེ་འདི་ནང་ལུ་ལེགས་ཤོམ་སྦེ་ལེགས་བཅོས་སྦེ་ཨིམ་པུརུབ་མེནཊ་ཏེ་འདི་ནང་ལུ་ཏེ་སྒྲིང་སྒྲིང་སྦེ་བཟོ་མི་འདི་དོན་དག་ལུ་གཙོ་བོ་གཙོ་འདི་ང་བཅས་ཀྱིས་ཕར་ལུ་དཱ་རེ་ཆུ་ཟེར་སླབ་སྦེ་མ་པ་ཁ་ཙ་ཁ་ཉིནམ་ཡང་ང་BBS ནང་ཅིག་མཇལ་ཡི་ལགས། ཨ་ནི་ཧེ་མ་གི་མཚོ་ཅིག་ཡོད་པས་ལགས། ཨ་ནི་སྐམ་འགྱོ་སྦེ་དེ་ལས་ཏེ་དང་ཞག་ཁམས་ང་རའི་ཁ་ཐུག་ལས་འབད་རུང་ཞུ་དགོ་ས་ལུ་ཞུ། དེ་ལས་ང་བཅས་ནང་སྲིད་ལེགས་ས་གི་ཁ་ཐུག་ལས་སྦེ་མ་དངུལ་ཆུང་ཀུ་ཅིག་རྒྱབ་སྐྱོར་གནང་། དེ་ལས་ང་རའི་ཁ་ཐུག་ལས་ནཱ་མི་སེར་འདི་ཚུ་གིས་ཏེ་ཞབས་ཏོག་ཕུལ་སྦེ་ཏེ་ཕར་གྱི་མཚོ་འདི་ཉམས་གསོ་ཞུ་ནི་གི་དོན་དག་ལུ་ཧ་ལམ་ཅིག་ད་ལྟོ་ཏེ་འདི་ནང་ལས་སྒེར་གྱི་ཐོག་ལས་སྦེ་ཏེ་ཆུ་ཆུང་ཀུ་ཅིག་ཡང་ཕར་ལུ་ཏེ་བླུགས་སྦེ་ཏེ་ཨ་ནི་བཟུམ་མའི་གི་ད་ལྟོ་འདི་གི་གནས་སྟངས་འདི་འགོ་བཙུགས་མི་འདི་ཨ་ནི་སྦེ་འགོ་བཙུགས་དོ་ཟེར་ལགས། ཏེ་མ་འོངས་པ་ནང་ལུ་ང་བཅས་ལྟ་བཤལ་གྱི་ལས་རིམ་ནང་ལུ་ཨ་ནི་འདི་ཚུ་འདི་གནམ་མེད་ས་མེད་གལ་ཆེ་ནི་མས་ཁག་ཆེ་ནི་མས་ཟེར་མནོ་སྦེ་ཨ་ནི་བཟུམ་མའི་གི་འབྲེལ་བ་ཡོད་མི་ཡིག་ཚང་ཚུ་དང་གཅིག་ཁར་ལུ་མ་དངུལ་གྱི་རྒྱབ་སྐྱོར་འདི་ཚུ་ཞུ། མི་སྟོབས་ཀྱི་རྒྱབ་སྐྱོར་འདི་ཚུ་ང་བཅས་ནཱ་ལས་ཕུལ། ང་བཅས་ཀྱིས་འབད་ཚུགས་མི་འདི་ཨ་ནི་སྦེ་ཕྱག་ཞུ་དོ་ཟེར་ལགས། ཏེ་ད་ཅོག་ར་གཅིག་སྦེ་ང་བཅས་ར་མར་ཨ་མ་ལས་མར་གཟིགསཔ་འདྲཝ་ཅིག་འབད་བ་ཅིན་ད་ཧའི་ཝེ་ནང་ལས་ང་བཅས་ཀྱི་རྒྱུན་འདི་ཚུ་བྱོན་ཏེ་འབད་རུང་ཏེ་འགོ་ཐོག་དང་པ་འདི་ང་བཅས་ཀྱི་གཞུང་ལམ་བདའ་སྟེ་ར་འོང་ནི་མས། ཏེ་ཨ་ནཱ་ལས་ཕར་གྱི་ཆོས་སྲིད་ཀྱི་བཙོང་ས་གི་ས་ཁོངས་འདི་ཚུ་ཡང་ཏེ་ང་བཅས་ཀྱིས་ཀོན་ཀྲིཊ་སྦེ་གཏན་འཇགས་ཀྱི་ཏེ་རྒེད་འོག་གི་ཁ་ཐུག་ལས་ཏེ་ཧ་ལམ་ཅིག་ཕར་ལུ་བཟོ་སྐྲུན་འབད་དེ་ཡོད་པས། འདི་ནང་ལུ་ཏེ་ད་ལྟོ་རེ་གཅིག་རེ་གཉིས་དེ་ཅིག་ཏེ་ང་བཅས་ཀྱིས་གྲུབ་མ་ཚུགས་པར་ཡོད། ཨ་ནི་ཡང་ང་བཅས་རྫོང་ཁག་དྲག་སོང་ད་ལུ་ཞུ། ཏེ་ཨ་ནི་བཟུམ་མའི་གི་མ་དངུལ་འདི་ཚུ་ཚུད་རོགས་རྒྱབ་འདི་ཚུ་ཡར་མར་འགྲོ་འགྲུལ་འབདཝ་ད་ལུ་འཇའ་ཆི་ཆི་སྦེ་མཐོང་ནི་ཡོདཔ་ཅིག། ཨ་ནི་འདི་ཚུ་གིས་ང་བཅས་ཀྱིས་ཕར་ལུ་བཟོ་བཀོད་དང་ལེགས་ཤོམ་སྦེ་བཟོ་བཀོད་འདི་ཚུ་བཟོ། དེ་ལས་ཨིན་ཇི་ནི་ཡར་འདི་ཚུ་ལེགས་ཤོམ་སྦེ་བཟོ་བཅུག་སྦེ་ཏེ་ཨ་ནི་བཟུམ་མའི་གི་གོང་འཕེལ་གྱི་ལས་སྣ་འདི་ཚུ་གྲུབ་དོ་ཟེར་ལགས། དེ་ལས་མ་འོངས་པ་ནང་ལུ་འདི་ར་ཨིན་མས། མ་པ་ང་བཅས་ནཱ་ལུ་མར་ལུ་ཏེ་རྒྱབ་གནམ་མེད་ས་མེད་འོང་ནི་གི་ལོ་རྒྱུས་ཅིག་ཨིན་པས། ཏེ་འདི་ཁོ་ལུ་བཟའ་ནི་འཐུང་ནི་ནི་དགོ་པས། དེ་ཡང་སྤུས་ཚད་དང་ལྡན་པའི་དགོ་ནི་མས། ཨ་ནི་གི་དོན་དག་ལུ་ད་ལྟོ་ང་བཅས་ར་ནཱ་སོ་ནམ་གྱི་དུས་ཚོད་དང་དེ་ལས་སྒོ་ནོར་གྱི་དུས་ཚོད་ལུ་ང་བཅས་ཀྱིས་ན་ཧིང་གཞེས་ནིང་ལས་ར་མ་པ་ད་ལྟོ་གཞུང་གི་ཁ་ཐུག་ལས་འབད་རུང་རྒྱབ་སྐྱོར་གནང་སྟེ་འདུག། ཏེ་རྫོང་ཁག་རེ་གཉིས་གདམ་འཐུ་གནང་སྦེ་ཡང་ཨིན་པས། ཏེ་འདི་ནང་ལུ་རང་རང་སོ་གི་སྒོ་ནོར་གྱི་འབད་བ་ཅིན་སྒོ་ནོར་གྱི་མཐུན་རྐྱེན་དང་དེ་ལས་སོ་ནམ་གྱི་འབད་བ་ཅིན་ཁོང་ཁོང་ར་གི་མཐུན་རྐྱེན་འདི་ཚུ་ལེགས་ཤོམ་སྦེ་ཏེ་ཡར་རྒྱས་བཏང་ནི་གི་དོན་དག་ལུ་ལེགས་ཤོམ་སྦེ་བཏོན་ནི་གི་དོན་དག་ལུ་ཏེ་གཞུང་གི་ཁ་ཐུག་ལས་འབད་རུང་ཨེག་རོ་ཝོསི་གི་པྲོ་ཇེཀཊ་ལུ་ལ་སོགས་པ་ལུ་ཨ་ནི་བཟུམ་མའི་གི་ཏེ་རྒྱབ་སྐྱོར་འབད་དེ་ཡོད་ལགས། ཏེ་དེ་ཁར་ལུ་ཏེ་ང་རའི་གི་ཁ་ཐུག་དང་རྒེད་འོག་བདག་སྐྱོང་གི་ཁ་ཐུག་ལས་ཏེ་འབྲེལ་བ་ཡོད་མི་གཙུག་སྡེ་དང་ཡིག་ཚང་འདི་ཚུ་ལུ་ལེགས་ཤོམ་སྦེ་གྲོས་བསྟུན་ཞུ་རྒྱབ་སྐྱོར་ཞུ་སྦེ་ཏེ་ད་ལྟོ་ཨ་ནི་འདི་ཚུ་འབད་དོ་ཟེར་ལགས། དཔེ་འབདན་ཕར་ལུ་ད་ལྟོ་རྫོང་ཁག་གི་ཁ་ཐུག་ལས་རྒྱབ་སྐྱོར་གནང་། ཕར་ཁུ་ཆུ་ཁོ་ལ་ཟེར་སླབ་ཨིན་ལགས། དེ་ཁར་ལུ་ཏེ་ཡར་ལས་ཆུ་གི་ཝ་ཊར་ཕོལ་ཚུ་འོང་པ་ལགས། ཨ་ནི་འདི་ཚུ་བཟོ་ནི་གི་དེ་ལས་ད་ཕར་རི་ཀི་རི་ཨེ་ཤ་ནཱལ་ཨེ་མི་ནི་ཊིསི་འདི་ཚུ་བཙུགས་ནི་གི་དོན་དག་ལུ་མར་ང་བཅས་ཀྱི་ལུང་སི་སྒང་ནང་ལུ་ཏེ་ཨ་ནི་སྦེ་ངལ་འཚོ་ས་གི་ས་ཁོངས་ཏེ་ག་ར་འོང་སྟེ་འབད་རུང་ཨ་ནཱ་འདི་ཨ་ནི་བཟུམ་སྦེ་ར་འདི་ནང་ལུ་བཟོ་ནི་གི་སྤུས་ཚད་དང་ལྡན་པའི་གཡུས་སྒོ་འདི་ཚུ་བཟོ་ནི་གི་དོན་དག་ལུ་ཏེ་ང་བཅས་ཀྱིས་ཨ་ནི་སྦེ་བརྩོན་ཤུགས་བསྐྱེད་དོ་ཟེར་ལགས། ཏེ་འདི་ཚུ་ག་ར་མ་འོངས་པ་ནང་ལུ་མར་ལུ་དྲན་ཤེས་ཁྲོམ་ནང་ལུ་ང་བཅས་ཀྱིས་ཏེ་རྒྱབ་སྐྱོར་ཅིག་ལས་འབདན་ཏེ་རྒྱབ་སྐྱོར་གྱི་ཤོག་ཁ་ལས་སྦེ་མི་སེར་གྱི་འོང་འབབ་བཟོ་ཐབས་ལུ་འདི་ཨ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཨ་ནི་གུ་ར་ཤུགས་བཏོན་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ས་གནས་གཞུང་གི་གནས་ཚད་ཁར་ལུ་རྒེད་འོག་ཐེམ་ཐེ་ཁ་ལས་ཕར་འགྱོ་སྦེ་ཏེ་ཨ་ནི་བཟུམ་མའི་གི་བསྟུན་གྲོས་ཞུ་ནི་གི་གོ་སྐབས་ཐོབ། མི་སེར་གྱི་དཀའ་ངལ་དང་སྐྱིད་སྡུག་ཚུ་ཉན། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཡར་རྒྱས་གོང་འཕེལ་གྱི་ལཱ་འབདཝ་ད་སྟབས་མ་བདེཝ་ཅིག་ང་བཅས་ལུ་མི་སྟོབས་ཀྱི་དཀའ་ངལ་འདི་ར་ཐོནམ་མས་ཟེར། ག་ར་གིས་ཨ་ནི་ར་ཉམས་མྱོང་འདུག་མས་ཟེར། ཏེ་ནཱ་གི་རྒེད་འོག་ནང་བཟུམ་ཅིག་འབད་བ་ཅིན་མི་སྟོབས་ཀྱི་དཀའ་ངལ་ག་དེ་སྦེ་ཐོན་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ད་ང་བཅས་ར་གཞུང་ར་འབད་རུང་རང་རང་སོ་སོ་གི་དཀའ་ངལ་འདུག་སྨོ་ལགས། རང་རྒེད་འོག་ནང་ལུ་ཐོབ་ཐང་ཡོད་མི་ཁྲིམས་དང་འཁྲིལ་འཁྲིལ་བའི་གི་ཐོབ་ཐང་ཡོད་མི་མི་སྟོབས་ཚུ་མི་ཐོབ་པས་ལགས། ས་གོ་ནང་འགྱོཝ་ད་ལུ་རྒེད་འོག་ནང་ལུ་དགོཔ་ཏན་ཏན་འདི་བཟོ་རིག་པ་འདི་ཨིན་པས་ཟེར། ཁྲིམས་དང་འཁྲིལ་ཏེ་གིས་སྦེ་བཟོ་རིག་པ་ཐོབ་ཐང་ཡོད་རུང་ས་གོ་ནང་གནང་ཐབས་མིན་འདུག། མི་ར་མ་ལང་སྟེ་གིས། ཏེ་ད་ལྟོ་རྫོང་ཁག་ལས་སྦེ་བགོ་བཀྲམ་འབད་དེ་གིས་གནང་མི་ཚུ་གནམ་མེད་ས་མེད་སྟབས་མི་བདེ་ཟེར་ལ་ལུ་ཅིག་གིས་གནམ་མེད་ས་མེད་ཉམས་མྱོང་འདུག་མས་ལགས། ཏེ་ནཱ་ལམ་ཅིག་བསལ་དགོ་རུང་བཟོ་རིག་པ་དགོ་པས། ཁྱིམ་ཅིག་རྐྱབ་དགོ་རུང་བཟོ་རིག་པ་དགོ་པས་སྨོ་ལགས། ཏེ་ཨ་ནི་བཟུམ་འབདཝ་ད་མི་སྟོབས་ཀྱི་དཀའ་ངལ་འདི་ག་དེ་སྦེ་ཅིག་སྟབས་མ་བདེཝ་སེལ་ཏེ་གིས་སྦེ་ལཱ་འབད་དོ་ག་ཟེར་མི་ཅིག་གནམ་མེད་ས་མེད་ལོག་ཅི་ར་མནོ་བསམ་བཏང་དགོཔ་ཐོནམ་མས། ག་ཅི་སྨོ་ཟེར་བ་ཅིན་ཡོད་མི་ནཱ་ས་གནས་གཞུང་གི་གནས་ཚད་ནང་ཧེ་མ་ལས་སྟབས་མ་བདེཝ་འདི་མི་སྟོབས་ཀྱི་དཀའ་ངལ་ཨིན་པས་སྨོ་ལགས། ད་འཆར་གཞི་གི་དམིགས་ཡུལ་འདི་ཚར་གཅིག་བ་ཚར་གཅིག་སྦོམ་སྦོམ་སྦེ་འོངམ་མས། དམིགས་ཡུལ་དང་འཁྲིལ་འཁྲིལ་བའི་གི་འཆར་དངུལ་འདི་ཚུ་ལེ་ཤ་བཏང་འབདཝ་ད་ལུ་མི་སྟོབས་ར་དང་མ་ཟིན། ལཱ་འབད་ཐངས་ཀྱི་རིམ་པ་འདི་ རྩིས་ལོ་རྩིས་ལོ་སྦེ་འགྱོ་འབདཝ་ད་ཅོག་ར་འཐདཔ་སྦེ་སྡོད་ཡི། ཨ་ནི་འབདཝ་ད་ཨ་ནི་ཚུ་གི་ཐད་ཁར་ལྷོདཔ་ད་ག་དེ་སྦེ་བདེ་སྡུག་ཅིག་འབད་དེ་གིས་སྦེ་ཕྱག་ལཱ་གནང་དོ་ག་ཟེར། ད་ཅི་ཁམས་ཅིག་ང་ར་ནཱ་ནཱ་བུ་ཚུ་ནཱ་ཕེབས་ཏེ་འབད་ཚུགས་ནཱ་ཕེབས་ཏེ་འབད་ཚུགས་ཅི་རུང་ང་ར་ཡོད་མ་ཚུགས་པས། ཏེ་ཨ་ནི་ད་ཅི་མ་པ་དགྱེས་སྤྲོ་ཙམ་ཅིག་སྦེ་ཞུ་ཡི་ལགས། ཨ་ནི་ཐབས་ཤེས་འདི་རང་གིས་ར་སྟོན་དགོ་པས་ལགས། མི་སྟོབས་ཀྱི་དཀའ་ངལ་འདི་ཡོད་ར་ཡོད་ལགས། ད་ཅི་ང་ཨ་ནི་སྦེ་ཨ་ཙི་རེ་ཨ་ནི་ཚུད་མི་འདི་ཡང་མར་ལུ་བཟོ་རིག་འགོ་དཔོན་ཏེ་ཕར་ལུ་གི་ཕྱི་ལུ་ནཱ་ལུ་ཤོག་ཟེར་ཏེ་ཁོང་ར་གི་ལཱ་རྣམ་པ་སྣ་ཚོགས་འདུག་ལགས། མེདཔ་ཡང་མེན་པས་ལགས། ཨིན་ལགས། རྫོང་ཁག་ནང་ལུ། དེ་ལས་རྫོང་ཁག་བདག་སྐྱོང་ནང་འགྱོ་སྦེ་དེ་ལས་ང་བཅས་ར་གི་བཟོ་རིག་གི་ཕྱག་རྟགས་གནང་དགོ་མི་འདི་ཚུ་ཡར་མར་འབད་དགོ་མི་གྲོས་བསྟུན་འབད་དགོ་མི་འདི་ཚུ་རང་གིས་ར་ཨ་ནི་བཟུམ་མའི་གི་ཐབས་ཤེས་འདི་ཚུ་ཁོང་ར་ནཱ་བྱོན་མས་ཟེར། ཏེ་བཞུགས་ད་ལུ་ཏེ་མི་ཁོམ་མེད་ལོ་ཡར་མར་ལོ་སོངམ་ད་ལུ་ཏེ་ང་བཅས་ར་གིས་ཕར་འགྱོ་ཨ་ནི་སྦེ་འབད་ད་པ་ལུ་ཏེ་ཁྱད་མེད་ཟེར་མནོ་སྦེ་ཏེ་རྒྱུན་མཐོང་རྒྱུ་ལུ་མ་དངུལ་འདི་གཞུང་གི་ཨིན་པས། ཡར་ལུ་འདི་ཏེ་ཕྱི་རྒྱལ་ཁབ་ཀྱི་གྲོགས་རམ་འདི་ཚུ་འདུག། དུས་ཚོད་ཁར་བཟོ་མ་ཚུགས་ཏེ་རུང་ལོག་འགྱོ་ནི་ཨིན་པས། ཏེ་ཨ་ནི་བཟུམ་མའི་གི་ཏེ་མ་དངུལ་གྱིས་མི་སེར་ལུ་ཕན་འདི་ཏེ་ཐོགས་ཏེ་ར་ཡོད་པས། ཏེ་ཨ་ནི་ནང་ལུ་དཔེ་འབད་བ་ཅིན་མི་སྟོབས་དང་བཟོ་རིག་འགོ་དཔོན་འབད་བ་ཅིན་འདི་དང་བསྟུན་ཏེ་མི་གི་ཕྱག་ལཱ་མཛད་དགོ་པས། རྩིས་ཁྲ་འདི་ཚུ་སྟོན་དགོ་པས། དེ་ལས་ཨ་ནི་སྦེ་རྫོང་ཁག་གི་གནས་སྟངས་བལྟ་སྟེ་འབད་དེ་འབད་ཞུ་རུང་ཕར་བདག་སྐྱོང་ནང་ཡང་ལཱ་ཁག་འདུག་ལགས། ཁོང་ར་མི་སྟོབས་ཉུང་སུ་ཅིག་ཡོད་ནི་འདི་གིས་ཐེམ་ཐད་ཀར་ལས་ཕར་ཏེ་ཕར་ལུ་ཕྱག་ཞུ་དགོ་པས། ཨ་ནི་འབདཝ་ད་ལུ་སྟབས་མ་བདེཝ་འདུག་ལགས། ཏེ་ཨ་ནི་འབདཝ་ད་ལུ་ཐབས་དང་གནས་སྐབས་འདི་ཏེ་ཨ་ནི་བཟུམ་སྦེ་ལགས། དཔེ་འབད་བ་ཅིན་ད་ཅི་ང་ར་ནཱ་ཨ་ཙི་ཆུ་ཚོད་གཅིག་སྦེ་འོང་དོ་བཟུམ་སྦེ་ཏེ་རང་ར་འགྱོ་དགོ་པས་ལགས། ཏེ་རང་ར་ཕར་འགྱོ་ཨ་ནི་བཟུམ་མའི་གི་ས་ཁོངས་ཏེ་ཁོང་ར་གི་ཏེ་ཡིག་ཚང་ནང་ལས་ཕར་འགྱོ་ཨ་ནི་སྦེ་འབད་འབད་དེ་སྒྲིག་སྟེ་ཨ་ནི་སྦེ་ར་བཟོ་དོ་ཟེར་ཞུ་ནི་སྦེ་ཨིན་ལགས། དེ་མེན་ཏེ་རང་གིས་ར་ཏེ་ལམ་ལུགས་དང་འཁྲིལ་སྦེ་ཨ་ནི་སྦེ་ར་འབད་དགོ་དེ་སྦེ་ར་འབྱོན་དགོ་ཟེརཝ་ད་ལུ་ཨ་ཙི་སྟབས་མ་བདེཝ་ཁག་ཁ་ཐོན་ནི་མས། རྒྱུན་མཐོང་རྒྱུ་ལུ་རང་གི་མནོ་བའི་གི་ཏེ་ཨ་ནི་རེ་འདུན་འདི་ཚུ་འགྲུབ་མི་ཚུགས་ནི་མས། ཏེ་འཆར་གཞི་གི་ལས་སྣ་འདི་ཚུ་ཡང་འགྲུབ་མི་ཚུགས་ནི་མས། ཨ་ནི་བཟུམ་མའི་གི་གདོང་ལེན་དང་ཏེ་སྟབས་མ་བདེཝ་འདི་ཐོན་སྲིད་ནི་མས་པ་ལགས། ཏེ་ཐབས་ཤེས་ཟེར་རུང་ར་ཨ་ནི་སྦེ་ར་སྟོན་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཅིག་ནཱ་རྩྭ་དཀར་གླིང་ཟེར་མི་གི་ས་གོ་ཅིག་འདུག་པ་སྨོ་ལགས། ལགས། ད་ཅི་རྒཔོ་ཁྱོད་ར་གིས་གསུང་དོ་བཟུམ་སྦེ་འཁོར་ལམ་ལུ་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་འདི་མ་གནང་པས་ག་ཟེར་བ་ཅིན་གནང་ནུག། ཨིན་རུང་གནང་ས་ཅིག་སྟབས་བདེ་ཏོག་ཏོ་འགྱོ་སྟེ་འདུག་ག་ཟེར་བ་ཅིན་གནམ་མེད་ས་མེད་མེདཔ་བཟུམ་སྦེ་འགྱོཝ་མས། ཅིག་འདི་ནཱ་རྩྭ་དཀར་གླིང་བཟུམ་ཅིག་འབད་བ་ཅིན་ཐེངས་ཐེངས་ར་ཁོང་གི་ལམ་མ་ཐལ་ཨ་ནི་བཟུམ་མའི་གི་སྟབས་མ་བདེཝ་འདུག་ཟེར་གི་ཉམས་མྱོང་ཅིག་འདུག་མེན་པས་ཟེར། ཨ་ནི་གི་ཐད་ཁར་རྒེད་འོག་གིས་ག་དེ་སྦེ་མཛད་དོ་ག་ཟེར། ཡང་ཅིན་སེལ་ཚུགསཔ་ཅིག་འདུག་ག། ཡང་ཅིན་སེལ་ནི་གི་གྲ་སྒྲིག་རེ་ཡོད་ག། ག་དེ་སྦེ་ཅིག། མ་པ་ཉག་ཉོག་བརྡུང་སྟེ་ར་སྡོད་པ་ཅིན་ཏེ་ག་ར་གིས་ཉག་ཉོག་བརྡུང་སྟེ་ར་སྡོད་འོང་ལགས། ཨ་ནི་བཟུམ་མའི་གི་སྟབས་མ་བདེཝ་འདི་ག་ཏེ་ཐོན་ཏེ་སྡོད་འོང་། དེ་འབདཝ་ད་ལུ་ཉག་ཉོག་བརྡུང་མི་དང་མ་བརྡུང་མི་གི་ཁྱད་པར་ཅིག་ཨིན་པས། ང་གིས་བལྟ་སྦེ་འབད་བ་ཅིན་ད་ལྟོ་ང་བཅས་ག་རི་བདའ་འགྱོ་བ་ཅིན་ཕར་ལུ་ཐོན་ལགས། ལེགས་ཤོམ་སྦེ་ར་ཐོན། ང་ཁ་ཙ་ཁ་ཉིནམ་ཙམ་ཅིག་ཨ་ཕ་ཚུན་ཚོད་ར་འགྱོ་སྦེ་འོང་ཡི། ཕར་གྱི་གནས་སྟངས་འདི་ཚུ་ཧ་གོ་ཡི། ཁ་ཙ་སྤྱི་འོག་འཛོམས་འདུག་ན་གཞན་མི་དང་ཕྱདཔ་ད་ཁོང་གིས་ཏེ་ཨ་ཙི་སྐྱོ་དོ་འདྲས་མེན་ན་ལགས། ནི་སྦེ་ཡང་མེན་ལགས། ཏེ་ང་བཅས་ཕར་ལུ་ས་གོ་ནང་བྱོན་སྦེ་འབད་བ་ཅིན་ཏེ་ཧ་གོ་ལགས། ཏེ་འདི་ཉག་ཉོག་བརྡུང་མི་དང་མ་བརྡུང་མི་ཁྱད་པར་ཙམ་ཅིག་ཟེར་ཞུ་གེ་ལགས། ཏེ་ཨ་ནི་བཟུམ་མའི་གི་ཡོད་ལགས། མ་པ་འདི་ཁ་ལུ་ད་ལྟོ་གོ་སྐབས་ཆུང་ཀུ་ཅིག་ཨིན་པས། ཧེ་མ་ང་བཅས་རྒེད་འོག་གི་མ་དངུལ་གྱིས་བདའ་མ་ཟུན། དེ་ལས་སྦུག་ན་ཁམས་ཅིག་ལུ་ལུས། དེ་ལས་འདི་ནང་ལུ་འཕྲོ་མཐུད་དེ་གིས་སྦེ་ཕར་དཀྱིལ་འཁོར་ཐང་རྒེད་འོག་ནང་ལས་མ་དངུལ་ཞུ། ཏེ་ཨ་ནི་སྐབས་སུ་ལུ་ང་བཅས་ར་རྫོང་ཁག་གི་དབུ་ཁྲིདཔ་དྲག་རྫོང་བདག་ངག་དབང་དཔལམོ་ཞུ་ཡི་ལགས། ཏེ་མོ་གི་ཁ་ཐུག་ལས་འབད་རུང་རྒྱབ་སྐྱོར་གནམ་མེད་ས་མེད་གནང་ཡི་ལགས། ཏེ་ཨ་ནི་བཟུམ་མའི་གི་ཏེ་ཐབས་དང་གནས་སྐབས་རང་གིས་བཏོན་ཏེ་ག་རི་ལམ་བཏོན་ཚར། དེ་ལས་འདི་གི་ཤུལ་ལས་ཏེ་ཨ་ཙི་རེ་སྟབས་མ་བདེཝ་ཏེ་ཐོན་འོང་ལགས། མ་པ་རྒེད་འོག་གི་ལཱ་ག་དེ་སྦེ་འབད་དོ་ག་ཟེར་མི་འདི་ཚུ་ཏེ་ཁོང་ར་གི་ཁ་ཐུག་ལས་འབད་རུང་མཁྱེན་དགོཔ་ཅིག་འདུག་པ་ལགས། མ་པ་ཏེ་ཉག་ཉོག་འདི་ར་བརྡུང་སྡོད་པ་ཅིན་ཏེ་གསེར་གྱི་གཟུགས་སྐྱེས་ཅིག་ཕུལ་ཏེ་འབད་རུང་ཉག་ཉོག་ཐོན་ཏེ་ར་སྡོད་འོང་ལགས། ཏེ་འདི་རང་རང་སོ་གི་འབད་བཞག་བྱ་བཞག་ཅིག་ཨིན་པས། ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་བཟུམ་སྦེ་ར་ཏེ་ད་ལྟོ་ག་རི་མ་ཐོན་ཏེ་ཡོད་ར་མེད་ལགས། ཏེ་གཞན་མི་ག་ར་ནཱ་སྡོད་སྦེ་ར་ཨིན། ད་ཅི་གོང་ལུ་ཡང་ཞུ་ཡི། ཏེ་ཨ་ནི་འབདཝ་ད་ལུ་ཨ་ནི་བཟུམ་སྦེ་ར་ཏེ་གཞན་མི་ནཱ་ཡང་ཏེ་ཆ་འདྲཝ་ཅིག་སྦེ་ར་ཡོད་ལགས། རྩྭ་དཀར་གླིང་རྐྱངམ་ཅིག་མེན་ལགས། ད་ཏེ་གཞན་མི་ང་བཅས་མལ་བ་ཟེར་མི་ཅིག་ཡོད་པས། མལ་བ་ཟེར་ནང་ལུ་ད་ལྟོ་གཡུས་སྒོ་ནང་འདི་མི་ལྷོད་ལགས། དེ་ལས་ཕར་ས་རྡོ་སྒང་ཟེར་མི་ཡོད་པས། ཨ་ནི་བ་རནམ་ལགས། ག་རི་ལམ། དེ་འབདཝ་ད་ལུ་རང་ལུ་ཉེ་བར་མཁོ་བའི་གི་ལཱ་འདི་ཚུ་འབད་ནི་གི་དོན་དག་ལུ་ཏེ་ཕན་ཐོགས་ཏེ་ར་ཡོད་ཟེར་ཞུ་གེ་ལགས། མལ་བ་ས་དང་སྤང་ཐང་ཟེར་མི་ཅིག། ཨིན་ལགས། སྤང་ཐང་ཨ་ནི་ཚུ་གི་བར་ན་སྟབས་མ་བདེཝ་ཆུང་ཀུ་རེ་ཡོད་དོ་ནི་མས། ཉག་ཉོག་བརྡུང་མི་འདུག། ཨིན་རུང་ཡང་ང་གིས་མ་ཞུ་ལགས། རྒཔོ་ཁྱོད་ར་གིས་གཤེགས་སོང་སྟེ་ལོགས་སུ་སྦེ་ཞུ་དགོཔ་མིན་འདུག་ཟེར། ད་ལོག་ཅི་ལོག་ཅི་ང་བཅས་ར་ཨ་ནི་སྦེ་གདོང་སྐོར་རྐྱབ་དྲི་ལན་འབད་དེ་གིས་སྦེ་གོ་བ་བརྡ་སྤྲོད་ཕུལ་ནི་སྟབས་མ་བདེཝ་ཚུ་གཤེགས་ཞུ་ནི་གི་གོ་སྐབས་མི་ཐོབ་སྨོ་ལགས། ཨ་ནི་འབདཝ་ད་ང་དྲི་བ་ལོགས་སུ་སྦེ་མི་ཞུ། ངེ་གི་དྲི་བ་ནང་མ་ཚུདཔ། ད་ས་གནས་གཞུང་གི་གནས་ཡུན་གསུམ་པ་འདི་ལོ་གཅིག་གི་ནང་འཁོད་ནང་ར་མཇུག་བསྡུ་རན་དོ། ལོ་གཅིག་འབད་མིན་འདུག་ཟེར། ཨ་ནི་འབདཝ་ད་ཨ་ནེམ་ཅིག་གི་ནང་འཁོད་ལུ་ངེ་གི་ཁ་ཐུག་ལས་མི་སེར་ལུ་ཞབས་ཏོག་ཞུ་ཚུགསཔ་ཨ་ནི་ཡོད། དཀའ་ངལ་ཨ་ནི་སྟབས་མ་བདེཝ་ཚུ་ང་ཨ་ནི་སྦེ་སེལ་ཕུལ་འོང་ཟེར་མི་ཅིག་གིས་སྦེ་རྒཔོ་གིས་ཨ་ནི་གིས་མཇུག་བསྡུ་གནང་ཟེར། ལགས། མ་པ་ད་ལྟོ་ང་བཅས་ཀྱི་ས་གནས་གཞུང་གི་དེ་ལས་གནས་ཡུན་ཟེར་རུང་ར་སང་ཕོད་ཨམ་ཅིག་ཁ་ལས་ཏེ་མཇུག་བསྡུ་ནི་མས་པ་ལགས། དེ་ལས་ལོག་བཙག་འཐུ་ཅིག་འགོ་འདྲེན་ཅིག་ར་ཨིན་ནི་མས། ཏེ་ཨ་ནེམ་ཅིག་ད་ལོ་ངོ་གཅིག་དེ་ཅིག་གི་རིང་འཁོད་ལུ་ ད་མ་པ་འཆར་གཞི་འདི་ཚུ་ང་བཅས་ཀྱིས་གོང་ལུ་ཞུ་ཡི། ལམ་ལུགས་དང་ཁྲིམས་ལུགས་དང་འཁྲིལ་སྦེ་ཕྱག་ཞུ་དགོ་པས། ཨ་ནི་འབདཝ་ད་ལུ་ག་ར་གི་སེམས་ཁ་ལུ་མནོ་མནོཝ་ཅིག་འདི་ག་ནི་ཡང་ཏེ་ཚ་ཁ་ཚིག་ཅིག་འདི་གཞུང་ག་དབུ་བརྙེས་ཏེ་འབད་རུང་ས་གནས་གཞུང་ག་ཏེ་འོང་སྟེ་ར་འབད་རུང་འདི་ཚུ་ཏེ་སྒྲུབ་མི་ཚུགས་ལགས། ཏེ་ཨིན་ས་ཅི་རུང་ཏེ་གཙོ་རིམ་སྒྲིག་དེ་ལས་རང་རང་ས་གི་ཏེ་ད་རིས་ནངས་པ་ཨ་ནི་ང་བཅས་ཀྱི་སྤྱི་འོག་འཛོམས་འདུ་འདི་ཚུ་འགོ་འདྲེན་འཐབ་དོ། དེ་ཁ་ལས་ཏེ་ང་བཅས་ག་ར་གྲོས་ཆོད་འདི་ཚུ་གྲོས་གཞི་འདི་ཚུ་ལེན་དེ་ལས་ཏེ་ལམ་ལུགས་དང་འཁྲིལ་སྦེ་ར་ཏེ་ང་བཅས་ཀྱི་འཆར་གཞི་ནང་ལུ་ཚུད་མི་འདི་ཚུ་ཏེ་འདི་ནང་ལུ་ཏེ་ཡང་ཟ་བ་ཟ་ག་ནི་ཡང་མེདཔ་སྦེ་ཐེ་ཚོམ་མེདཔ་སྦེ་འདི་ཚུ་ང་བཅས་ཀྱིས་ངེས་ཏིང་ངེ་ལེགས་ཤོམ་སྦེ་བཟོ་ཕུལ་འོང་ལགས། དེ་ལས་ཏེ་མ་འོངས་པ་ནང་འབད་དེ་འབད་རུང་མ་པ་ད་ལྟོ་ང་ར་གི་སེམས་ཁར་ག་ཡོདཔ་ཟེར་བ་ཅིན་ད་ལྟོ་ག་ར་སོ་ནམ་ཞིང་ལམ་འདི་ཚུ་ཐེམ་ཐེ་ཁ་ལས་ཕར་ཐོན་འཐུང་ཆུ་གི་རིགས་བཏབ་འདི་ཚུ་དེ་ལས་ཧེ་མ་ཨ་ནི་མར་ལས་མར་ཨ་ནི་ག་ཅི་ལོ་གློག་མེ་འདི་ཚུ་མཐུད་འབྲེལ་ལས་མར་དེ་ལས་མར་ལས་ཕར་ཟེར་ལས་མར་འདི་ཚུ་ག་ར་ཡོད་མི་འདི་ཚུ་ཏེ་ལེགས་ཤོམ་སྦེ་ཏེ་རང་རང་ས་གི་ཏེ་གཞུང་གིས་རྐྱངམ་ཅིག་འབད་དེ་འོང་ཟེར་བ་ཅིན་ཏེ་ནམ་མི་མཐོང་ལགས་ཕྲང་ཞུ་དགོ། དེ་ལས་རང་རང་ས་གི་ཨ་ཙི་རེ་འདི་ཏེ་ཕར་ལུ་ཞབས་ཏོག་ཙམ་ཅིག་སྦེ་ཏེ་གཞུང་ལུ་རྒྱབ་སྐྱོར་བཟུམ་ཅིག་སྦེ་སོ་ནམ་ཞིང་ལམ་འདི་ཚུ་འབད་དེ་འབད་རུང་ཏེ་མི་སེར་ཁོང་རའི་ཁ་ཐུག་ལས་འབད་རུང་ཏེ་ཨ་ཙི་རེ་འདི་ཏེ་རྒྱབ་སྐྱོར་འབད་ཆུ་ཡུར་བ་འདི་ཚུ་བཏོག་ནི་བཅའ་ནི་འདི་ཏེ་མི་སེར་གྱིས་འབད་ཚུགས་མི་འདི་ཏེ་མི་སེར་གྱིས་ཨ་ནི་སྦེ་རྒྱབ་སྐྱོར་གནང་ད་པ་ཅིན་ཏེ་རང་གི་གཡུས་སྒོ་རང་གི་རྒེད་འོག་ཏེ་གོང་འཕེལ་འགྱོ་བ་ལུ་ཏེ་དུས་ཡུན་གནམ་མེད་ས་མེད་ཅིག་མི་འགོར་ནི་མས་ཟེར་ཨ་ནི་བཟུམ་མའི་གི་ང་ར་གི་ཉམས་མྱོང་དང་ཏེ་ཤེས་ཤེསཔ་མཐོང་མཐོངམ་ཅིག་ཨ་ནེམ་ཅིག་ཞུ་གེ་ལགས། དེ་ལས་ནཱ་ལས་ཕར་ད་འབད་དེ་འབད་རུང་ཏེ་གོང་ལུ་ཞུ་དོ་བཟུམ་སྦེ་འཆར་གཞི་ནང་ཡོད་མི་ལས་སྣ་འདི་ཚུ་ང་བཅས་ཀྱི་ཁ་ཐུག་ལས་ཞིབ་ཞིབ་སྦེ་ལེགས་ཤོམ་སྦེ་ཏེ་འབད་ཚུགསཔ་སྦེ་ཨ་ནི་སྦེ་འབད་ནི་གི་རྩིས་ཡོད་ཟེར་ཞུ་གེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཁྲི་འཛིན་ཁྱོད་ར་གི་ཁ་ཐུག་ལས་མཛད་ཚུགསཔ་མ་ཚུགསཔ་སྟབས་བདེཝ་མ་བདེཝ་ཐབས་ཤེས་གནས་སྐབས་ག་ཅི་སྟོན་ཏེ་གིས་སྦེ་གསལ་ཏོག་ག་མ་བཏུབ་བཏུབ་སྦེ་གསུང་གནང་དེས་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་ནང་ལུ་བཅའ་མར་གཏོགས་གནང་བའི་ལུ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་ཡེ་སེ་སྤང་ལུ་སེམས་ཅན་གྱི་འདྲ་པར་བཟོ་ནི་གི་འཕྲུལ་ཆས་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་3པའི་སྤྱི་ཚེས་30གི་ཉིན་མ་ཆུ་ཚོད་1གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་ཞུན་དག་པ་གཉིས་དང་ཡོངས་འབྲེལ་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་4པའི་གི་སྤྱི་ཚེས་3གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་ཡེ་སེ་སྤང་དང་དབང་འདུས་ཕོ་བྲང་བ་འཇོ་གི་ས་ཁོངས་གཉིས་ནང་ལུ་སི་ཊྲཱས་དང་ཀེ་བ་ཐོན་སྐྱེད་ལས་རིམ་གྱི་དོན་ལུ་ལག་ཆས་དང་མཁོ་ཆས་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་4པའི་སྤྱི་ཚེས་6གི་ཉིན་མ་ཆུ་ཚོད་1གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795763ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་དངུལ་རྩིས་དང་དངུལ་འབྲེལ་གྱི་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་3པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo, I'm Ishi Gyaltsen and you're watching the English news on BBS. First, the headlines. Government launches National Fuel Price Smoothening Framework. Diesel prices drop by 16 ngultrum across the country. Competition and Consumer Affairs Authority's report reveals substandard and counterfeit goods increasing in local market. And Bhutanese judokas win 17 medals at International Judo Tournament in Nepal. Now the details. Diesel prices have dropped by 16 ngultrum across the country from midnight, while petrol prices remain unchanged. The revision follows the launch of the government's new fuel price stabilization framework yesterday. Minister for Industry, Commerce and Employment Namgyal Dorji says the move is aimed at controlling rising diesel costs and preventing further pressure on the economy. The minister said high fuel prices can trigger a ripple effect across the economy, starting with transport costs and eventually pushing up the prices of goods, services, and businesses nationwide. Since the last fuel revision at the beginning of this month, diesel had been selling at 108 ngultrum per litre, while petrol was priced at 85 ngultrum per litre in Thimphu. According to the government, the recent surge in fuel prices represents one of the most significant and intense increases the country has seen in over two decades. སོ་ནམ་ལས་ཕར་པཱཝར་ཊི་ལར་ལས་འགོ་བཙུགས་ཏེ་གཡུས་སྒོ་ནང་ལས་ཕར་བོ་ལེ་རོ། From power tillers to Bolero vehicles in rural areas and in infrastructure development such as road and school construction, most equipment relies on diesel. In many ways, diesel is the backbone of the service sector. Therefore, the Finance Ministry, along with the economists and the government, has conducted thorough research over the past week to assess the situation and its impact. This decision is firmly grounded in strong research and evidence. ཏེ་ཨ་ནི་སྦེ་བ་འཛུན་གྱི་ཐབས་བྱུས་འདི་བཏོན་བཏོནམ་ཨིན་ཟེར་ལགས། He added that no interventions are currently needed for petrol as its domestic price remains below the ceiling. Meanwhile, the government also urged citizens to embrace a shared sense of national responsibility in light of the current fuel situation. རྒྱལ་ཁབ་ཀྱི་ཏེ་ད་ནཱ་ལས་ཕར་གྱི་ཡུན་བརྟན་སྲིད་བྱུས་ཀྱི་དངུལ་འབྲེལ་གྱི་ཐད་ལས་འབད་རུང་། As we rely on imported fuel, it is important, especially during challenging times, to focus on sustainability by using fuel efficiently and reducing overall consumption. ཏེ་ད་སྤྱོད་ནི་འདི་མར་ཕབ་ཚུགས་ཚུགསཔ་ཅིག་ཕབ་དགོཔ་འདི་ཏེ་ད་ཁག་ཆེ་ཟེར་ཞུ། The minister added that the subsidized reduction of 16 ngultrum per litre of diesel comes at a monthly cost of around 500 million ngultrum to the government's budget. The National Fuel Price Smoothing Framework will also promote the efficient use of reserve fuels in case of supply disruptions. Similarly, if the supply of LPG is affected, existing reserves can meet demand for up to a month. Under the framework, ceiling and floor prices for fuel will be set and reviewed every fortnight to ensure domestic fuel prices remain within the economy's absorptive capacity and aligned with the broader macroeconomic situation. This is Kinzang Lhaden, BBS News. The sixth Moenlam Chenmo in Vietnam concluded today with the Layso Lopen of the Central Monastic Body bestowing the empowerment of the Buddha Amitabha. Tens of thousands of devotees gathered for the prayer ceremony. The prayers were held to bring peace, prosperity and harmony to the world. It is also expected to strengthen cultural ties between Vietnam and Bhutan. Observing the World Water Day today, the Department of Water and UNICEF Bhutan launched a guiding tool for the development of a national integrated water master plan. This will be a tool to achieve safe, sufficient and affordable water across the country by the end of the 13th Five-Year Plan. The guiding tool provides a step-by-step approach to improving water management by assessing current conditions, strengthening policies, organizing data, building capacity, monitoring progress, and securing sustainable financing. According to the National Water and Sanitation Report 2025, nearly 69% of households in Bhutan benefit from the water supply schemes or projects. However, the Department of Water has highlighted the risk of water sources drying up due to climate change and forest degradation, among other factors, emphasizing the need for a water master plan. We bring in all the users together so that we ensure that all the interests of the multiple users are taken care. So that's why we have this guiding tool developed for Water Master Plan. So that's the first and the foremost step moving towards implementing the formulation of integrated water master plan. She added that the department has already begun work on the water master plan development for Gasa, Tsirang and Punakha districts. We'll have it done for Thimphu and Paro. Eventually, this will lead to the Punatsangchhu water master plan. So hopefully by the end of 13th Five-Year Plan, we'll have the water master plan for Punatsangchhu and Wangchu developed. Now, moving forward, we plan to cover this for the entire nation. Kindly join me in applauding this significant milestone. Besides the tool, the Bhutan Drinking Water Quality Standards 2025, National Water and Sanitation Report 2025, and National Water Resources Inventory 2026 were released during the World Water Day today. These reports will provide a clear, evidence-based guide to manage water in the country, support better planning, protect public health, and strengthen resilience to climate change. With these tools and reports, Bhutan is taking important steps to secure its water for the future. Singye Dema, BBS News. In a separate World Water Day event in Thimphu, the Prime Minister highlighted the importance of protecting rivers to ensure sustainable water resources. During the event, it was also announced that the nationwide river cleaning initiative will gradually be handed over to the local government. The initiative was started last year to restore the purity of waters through national action. བཅས་ཀྱི་ཏེ་ད་ཆུ་གི་ཐིམ་ཕུག་གི་ཏེ་ང་བཅས་ཀྱི་རོང་ཆུ་དྲུག་དེ་ཅིག། In just one year, we have made significant progress toward our goal of keeping water bodies clean across 13 districts. During this period, we collected approximately 94 metric tons of waste equivalent to about 12 to 13 truck loads. Today, in observance of World Water Day, we officially handed over six rivers and streams in Thimphu to the Thimphu Thromde. As these water bodies fall within the Thimphu Thromde's jurisdiction, their maintenance and renovation are its responsibility. However, we will continue to provide technical support whenever needed. ཏེ་ཧིང་སངས་ས་སྦེ་ག་ར་ཏེ་ང་བཅས་ར་སྡོད་སའི་ས་གོ་འདི་ཧིང་སངས་ས་སྦེ་བཟོ་ནི་གི་ལས་རིམ་ཨིན་ཟེར་ཞུ་ནི་སྦེ་ཨིན་ལགས། From cosmetics to clothing and mobile accessories, the promise of a cheap deal is hard to resist. But that bargain may come with hidden risks. A new report by the Competition and Consumer Affairs Authority has revealed that Bhutan's markets are increasingly flooded with substandard and counterfeit goods, raising concerns about consumer safety, fair trade, and long-term impact on the economy. According to the report, the average monthly income stands at around 25,100 ngultrum. But with most of it spent on essentials like food and rent, only about 4,000 ngultrum is left for other expenses. As a result, many consumers are forced to choose the cheapest options available, fueling demand for low-quality products. These include items that fail to meet safety standards or those that imitate well-known brands to attract buyers. BBS spoke to a few customers in Thimphu about their experiences. ཨིན་ཀམ་ཧའི་འབད་བ་ཅིན་ང་བཅས་ཀོ་ལི་ཊི་ནང་ར་འགྱོཝ་མས་པ་ལགས། If we go by income, those who earn higher incomes can afford quality products, but those of us with lower incomes have to choose cheaper options. Although quality products last longer, we can only buy what fits within our budget. ཨེ་ཕོརཌ་འབད་མ་ཚུགས་ལས་ཐབས་མེད་པར་ཉོ་དགོ་པས་ཟེར་ཞུ་ནི་ལགས། བཙོང་མི་འདི་ཚུ་གིས་འདི་ཨོ་རི་ཇི་ནཱལ་ཨིན་ཟེར་ར་ལགས། From my experience, sellers often claim that their products are original and authentic. But after using them on our face, we sometimes get rashes and pimples. It is very difficult to identify whether cosmetics are genuine. Some buyers can tell the difference between original and fake products, but for most people, even fake ones look real. ཌུབ་ལི་ཀེཊ་ཨོ་རི་ཇི་ནཱལ་ཨིན་ཟེར་མནོ་སྦེ་མནོ་འབདཝ་མས་ལགས་མི་ཤེས་པས། Bhutan's heavy reliance on imports adds to the challenge. Goods entering through regional supply chains often vary in quality, making it difficult for authorities to inspect every product, especially those coming through informal channels or temporary trade fairs. The report also highlights an information gap between sellers and buyers. Vendors often know more about a product's true quality, making it easier to mislead customers through attractive packaging and branding. However, the Competition and Consumer Affairs Authority clarifies that buying cheaper goods is not illegal if consumers make informed choices. The concern arises when businesses misrepresent fake products as genuine or sell items that could harm public health. Beyond individual risk, the impact extends to the wider economy. The spread of counterfeit and substandard goods creates unfair competition, making it difficult for legitimate businesses to survive. The report states that enforcement remains a challenge as action is often complaint-driven, meaning authorities rely on consumers to report issues before intervening. The authority urges consumers to report suspicious products to the office. To address this, the authority is recommending stronger coordination among agencies, the introduction of mandatory product standards, and clearer labeling systems. Ultimately, while affordability remains important, ensuring that products are safe and genuine is essential to protect consumers and the future of country's marketplace. This is Kinley Bidha for BBS News. The illegal recording of films is emerging as a serious concern in Bhutan. A Bhutanese movie recently fell victim to two separate piracy incidents within days of its release. Filmmakers say this highlights the urgent need for stronger awareness and enforcement of copyright laws. One of the incidents took place inside a theatre hall in Thimphu last week. What should have been a routine screening of the movie Pindarika turned into a case of copyright violation. A man in his 20s was caught filming the movie on his phone. By the time he was stopped, nearly an hour of the movie had already been captured. BBS found out that the man was unaware that recording a film inside a cinema hall is illegal. He expressed regret over his actions. In a similar incident in Paro on Friday, a minor was also found recording the movie during its screening in the district. She had managed to film close to an hour before being detected. Members of the Bhutanese film industry say such actions not only affect their earnings but also discourage future investment. ད་ཊི་ཀེཊ་འདི་བཏོག་སྟེ་གི་སྦེ་ཤོག། I feel that the ticket an individual pays for is solely for his or her own entertainment. Recording the movie on a mobile phone is illegal, and there should be a consequences for those who violate the rules. ཁྲིམས་འགལ་གྱི་ལཱ་འབད་ཡར་ལས་རང་འགྱོ་སའི་གི་ས་གོ་སོ་སོ་ནང་ཨིན་སྨོ་ལགས། ཐི་ཨེ་ཊར་ནང་འོང་སྟེ་གི་སྦེ་མ་བལྟ་བ་ཅིན་ཏེ་ཕོན་ནང་རི་ཀོཌ་འབད་འབད་དེ་གི་སྦེ་གཅིག་གཅིག་ལུ་བཀྲམ་སྤེལ་འབད་དཔ་ད་ལུ་ཏེ་དེ་ལས། When people engage in such acts, it heavily impacts our movie business, especially the producers. They become hesitant to invest in films, which ultimately affects the livelihoods of actors and actresses, as well as the many people working behind the scenes who contribute to the movie. ལཱ་གཡོག་གི་གོ་སྐབས་བཞག་མ་གིས་མ་ཚད་ཏེ་ང་བཅས་ར་གི་གློག་བརྙན་བཟོ་མི་གི་སྦྱིན་བདག་འདི་ཚུ་ཡང་ཏེ་གློག་བརྙན་བཟོ་ནི་འདྲོག་པས་ཟེར་ཞུ་ནི་ཨིན་ལགས། The Department of Media, Creative Industry and Intellectual Property, or DoMCIIP, says recording films without permission violates the Copyright Act of Bhutan 2001. According to Section 8 of the Act, offenders can face up to a year in prison, a fine of up to ngultrum 1 million or both. Officials added that cases involving intent, commercial gain, distribution, and repeat offences can lead to serious penalties. Filmmakers say unless such practices are curbed, piracy could threaten the growth of the Bhutanese film industry. This is Kinley Bidha for BBS News. To strengthen collaboration and promote uniformity in legal practices across government agencies, legal professionals from across the country gathered in Tsirang recently. The three-day conference also served as a platform for legal professionals to exchange experiences and identify legal and administrative challenges. The conference, titled Government Legal Professionals Conference, was organized by the Office of the Attorney General. It ended on Friday. More than 100 legal professionals from various government agencies attended the conference. It provided a valuable opportunity to connect and enhance collaboration, which will support them deliver effective service delivery to the public. The participants also discussed key challenges in delivering services within their respective agencies. In addition to identifying issues, they proposed practical solutions to improve the efficiency, inclusiveness, and responsiveness of the justice system. The conference also featured technical sessions focused on significant legal developments, including the implementation of the Goods and Services Tax Act 2025. During the training, the Attorney General emphasized the importance of teamwork, collaboration, knowledge sharing, and mutual support among legal professionals to ensure Bhutan's justice system effectively serves all citizens. This has not just been a discourse on issues la, but also a great platform for our participants to network and also share their experience through the sessions that we've curated specifically for our young legal professionals that have just joined the profession la. Participants said the training enhanced their knowledge and broadened legal perspectives, particularly for young legal professionals. ང་བཅས་ར་ད་ལས་ཕར་ལཱ་འབད་བའི་གི་སྐབས་ལུ་ལཱ་འཇམ་ཧིང་ཅིག་དང་དེ་ལས་ང་བཅས་ར་ཚུ་གཅིག་གཅིག་ངོ་ཤེས། The conference has provided us tools to make works easier. After knowing each other, we can now seek help from colleagues when we have doubts. The training also helped us connect with legal professionals from diverse backgrounds. This will help us support each other when we face problems at work. གི་ཐོག་ལས་སྦེ་ལན་འདི་ཚུ་ཐོབ་ནི་གི་གོ་སྐབས་ཅིག་ད་རེས་ཞལ་འཛོམས་ཉིནམ་གསུམ་འདི་ནང་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཨ་ནི་བཟུམ་མའི་གི་གྲོས་འཛོམས་ཀྱི་ཐོག་ཁ་ལས་སྦེ་ང་བཅས་ར་གི་ལྷན་ཁག་དང་ལས་སྡེ་འདི་ཚུ་གི་ནང་ལུ་ཁྲིམས་དང་འབྲེལ་བའི་གི་དཀའ་ངལ། We have so many legal related issues in the ministries and agencies. Through this conference, we were able to resolve most of the issues through question and answer sessions, as officials from different agencies were invited during the conference. ད་ཅི་མཉམ་འབྲེལ་གྱི་ཐོག་ཁ་ལས་སྦེ་ཨ་ནི་གདོང་ལེན་འདི་ཚུ་སེལ་ཐབས་ཀྱི་ཏེ་ཐབས་ལམ་འདི་ཚུ་ལེ་ཤ་ཅིག་ར་བཏོན་ཚུགས་ཅི་ཟེར་ཞུ་ནི་ལགས། Based on the discussions and insights from the conference, the Office of the Attorney General will work on developing actionable plans and engage with stakeholders to implement the recommendations. The participants say conferences like this will go a long way in delivering a people-centric justice toward building a more responsive and efficient justice system in Bhutan. For Pema Tshewang Tshering, this is Kinzang Lhaden, BBS News. In sports, Bhutan's judokas won 14 medals, including four gold, three silver and seven bronze medals at an international judo competition in Kathmandu, Nepal. A 17-member Bhutanese team competed in the 8th Nepal Confederation of Sports International Judo Championship 2026. The three-day tournament ended today. The championship featured 35 events across cadet and junior categories, with around 300 athletes from Nepal, Bhutan and Bangladesh. A reminder of the headlines. Government launches National Fuel Price Smoothening Framework. Diesel prices drop by 16 ngultrum across the country. Competition and Consumer Affairs Authority's report reveals substandard and counterfeit goods increasing in local market. And Bhutanese judokas win 17 medals at International Judo Tournament in Nepal. In the weather forecast from the NCHM, tomorrow will be mostly cloudy across the country with light rainfall towards the evening and night hours. Light snowfall is also expected in the northern and high altitude regions. The weather on Tuesday and Wednesday is expected to be cloudy with light to moderate rainfall across the country. Light snowfall is likely in the northern and high altitude regions. Isolated areas may experience thunderstorms accompanied by gusty winds. And that brings us to the end of the news. You can find all our stories on our website and social media. Thank you for watching. Take care. Japan and Bhutan, two countries far apart yet close at heart. In 1986, Japan and Bhutan established diplomatic relations. In 2026, we celebrate 40 years of friendship, trust, and cooperation. Over four decades, this bond has grown through people and shared values. Let us look back at the journey we have walked together. The journey began with agriculture. Tasho Keiji Nishioka believed in Bhutan's farmers and land. Through patience and partnership, farming practices improved and livelihoods grew. I do not know any word to express my true feelings. We know that this generous support originates from the hard-earned money of the Japanese people. And the grant machines benefit the Bhutanese farmers tremendously. for which they are very, very grateful to the people and the government of Japan. Cooperation soon expanded to infrastructure and architecture. Bridges connected villages and brought communities closer. Working toward a shared goal with my Bhutanese colleagues, while overcoming culture differences, has made me truly appreciate the importance of trust between people. Communication also reached new heights. With support from Japan, broadcasting entered Bhutanese homes. Light followed soon after. Villages once dark at night began to glow. གོ་མ་མི་མ་ལེ་ཆོ་ལ་ཧ་མི་ད་ཧབ་ཏ་རོ་ནང་དོང་ནི་ན་དོང་དོང་ནང་ག་ཆོ་པ་ལ་ཨོ་མ་ནེ་ལ་མི་ཤེག་ཐོན་ཅི་ན་ཨང་ཨ་ནེ་བུ་ཡ་ལོ་ཐོང་མ་ལ་ཕའི་ནང་ག་ཨ་ནེ་ལ་མི་ཤེག་ཐོན་ཅི་ན་ནེ་ཏོ་ཅུས་ནེ་བུ་རའིས་ཀུ་ཀར་ག་མོང་ཅུས་ནེ་ཀ་རི་ཀུ་ཀར་ག་ཏི་བི་ཧང་རང་ཤེག་ནི་ཀ་དྲུང་ཆེན་ཞུ་ལེ་ལ་ཇ་པཱན་གཞུང་ག། With electricity, children can now study even after sunset. These were not just projects, they were changes in people's lives. And behind every change, there were people. At the heart of Japan-Bhutan relations are human connections. Japanese volunteers worked side by side with Bhutanese people. They shared skills, learned from each other, and built trust. Working in Bhutan, I learned to value trust and relationships over just efficiency, realizing there are different paths to productivity and happiness. I am deeply grateful for the local support of our activities and hope the friendship between Japan and Bhutan continues to flourish. Bhutanese professionals were also trained in Japan. They returned with new knowledge and experience. Ever since I joined my job here at NCHM, I have worked with Japanese counterparts. I studied in Japan, so there is a deep connection with me for the people of Japan and the government of Japan. And we truly appreciate what the government and people of Japan do for us. And thank you, and tashi delek. Technical guidance continued in many fields. Digital technology supports healthcare even in remote areas. Innovation grows from drones to new solutions. When hearts connect beyond language, the future is shaped. Today, the friendship continues. Children carry forward the next chapter of this friendship. Japan and Bhutan, celebrating 40 years of friendship and trust. And as one chapter closes, another begins, together toward the future. I wish for the Japan and Bhutan is for the continue of the good relationship, and also I wish for the Japan and Bhutan also for make the big project for future. Then I like to involve this project also. ཨ་ག་འབྲུག་རྒྱལ་ཁབ་དང་ཇ་པཱན་གཞུང་ག་མཐུན་ལམ་ཁའི་ཨོ་ཐོ་ཆོ་ནི་ལ་ངོ་40ཁོང་འདི་ག་ལ་ལ་ནི་ཨོ་ཐེ་ག་ཏ་རང་གི་ནི་བོ་ཇ་པཱན་གཞུང་དང་ཨའི་འབྲུག་རྒྱལ་ཁབ་ག་མཐུན་ལམ་ཁའི་སྒྲིང་སྒྲིང་ཨིན་ན་བཞུགས་པའི་ག་སྨོན་ལམ་རྐྱབ་ཞུ་ཅེས་ལགས། for your watching Bhutan This Week, our weekly news magazine program with me, Deki Lhazom. Our top stories this week. Her Majesty the Gyaltsuen graces Salang Tendrel for construction of Kurukulle Center in GMC. Government outlining fuel-saving measures amid global energy crisis. And NDI wallet integration simplifies passport application. Her Majesty the Gyaltsuen graced the Salang Tendrel of Kurukulle Center in Gelephu Mindfulness City. The Kurukulle Center, presided over by Gonta Tulku, will be built on around five-story temple dedicated to Jetsunma Kurukulle. The campus will be designed as a living mandala and will include teaching pavilions, meditation halls, and traditional mani walls. The Kurukulle Center is among the sacred landmarks being developed in Gelephu Mindfulness City as part of its broader spiritual and cultural landscape. Phup Gyem for BBS News. Her Majesty Queen Mother Tshering Pem Wangchuck graced the Salang Tendrel ceremony of the Gelephu Maitreya Temple held at Tashiphu in Serzhong Gewog, Gelephu. The groundbreaking ceremony, conducted at 11:11 a.m., was dedicated to the 70th birthday of His Majesty the Fourth Druk Gyalpo, marking the formal commencement of the temple project. The Gelephu Maitreya Temple is envisioned as a sacred spiritual site dedicated to Maitreya Buddha, the future Buddha, symbolizing compassion, peace, and hope for the world. The temple aims to serve as a center for Buddhist learning, meditation, and pilgrimage. The project is being coordinated by Tulku Kinga Tenzin. The initiative reflects Tulku's long-held aspiration to build a sacred temple dedicated to Maitreya Buddha and contribute to the propagation of Buddha Dharma. Architecturally, the temple will feature a two-story statue of Maitreya Buddha standing about 35 to 40 feet tall, surrounded by nearly 1,000 smaller Maitreya statues, creating a unique spiritual environment. The complex will also include several sacred structures, such as a temple dedicated to the three longevity deities, another temple dedicated to prosperity deities, and a pavilion honoring Amitabha Buddha. In addition, the site will house meditation rooms, hostels for monks, guest accommodation for visitors, and a library for the study of Buddhist teachings. The project will be developed on a 20.4 acres of land, and construction is expected to be completed by 2029. For Pasang Dorji in Gelephu, Sonam Pem for BBS News. From busy cities in Australia to workplaces in the United States and Kuwait, Bhutanese living abroad are sending home increasing amounts of money. According to the central bank, inward remittances reached nearly 343 million US dollars last year, more than doubling the 164 million US dollars recorded in 2024. Thousands of Bhutanese are working, studying, and building new lives abroad. At the same time, many continue to send part of their earnings back home to support their families. The largest share of these remittances comes from Australia, where the growing Bhutanese community sent 253 million US dollars last year, followed by the United States with 23.5 million US dollars, while Kuwait accounted for 19.3 million US dollars. The report says the increase is linked not only to the rising number of Bhutanese working overseas, but also to improvements in financial services that make sending money home easier. While many families rely on remittances for daily expenses such as education, food, and housing, the impact is also being felt at the national level. Economists say the money sent home is an important source of foreign currency and helps ease pressure on Bhutan's trade deficit. Bhutan's current account deficit narrowed slightly to 17.4% in fiscal year 2024 and 2025, partly due to stronger remittance inflows from Bhutanese living abroad. As more Bhutanese explore opportunities abroad, the support they send home continues to play an important role in strengthening both family livelihoods and the country's economy. This is Kinley Bita for BBS News. As global fuel prices continue to rise amid the ongoing US-Israel conflict with Iran, Bhutan has outlined measures such as work-from-home arrangements and prioritized fuel rationing to reduce fuel consumption. The Ministry of Industry, Commerce and Employment is also working on additional fiscal interventions if the situation worsens or fuel supply is disrupted. Any short of this gasoline, but not. The Industry, Commerce and Employment Ministry said current fuel reserves can adequately cover any emergencies, including supply disruptions. The ministry added that it will roll out the measures to conserve fuel reserves if the global energy crisis worsens. Meanwhile, neighboring countries in the region have implemented measures to save fuel consumption. Sri Lanka has moved to a 4-day work week as part of emergency measures to conserve fuel reserves. The newly implemented 4-day work week will extend to educational institutions, including schools and universities. Essential services such as healthcare, ports and emergency operations, however, will continue to function as usual. Motorists in Sri Lanka are now required to register for a national fuel pass, which limits purchases to 15 liters for private cars and 5 liters for motorcycles. Similarly, government offices in the Philippines have moved to a 4-day work week. Officials in Thailand and Vietnam have been encouraged to work from home and limit travel, and Myanmar's government has imposed alternating driving days. On Monday, Pakistani Prime Minister Shehbaz Sharif announced a 4-day work week for the public sector and a 2-week national school closure to minimize the consumption of energy products. The crisis, which has disrupted global oil supply routes, is already pushing crude prices above $100 per barrel and triggering widespread economic concerns. The situation has been worsened by instability in the Strait of Hormuz, a critical route through which nearly 20% of the world's oil supply passes, raising fears of prolonged shortages and global inflation. Samten Dolker, BBS News. Illegal wildlife trade is considered one of the most profitable environmental crimes in the world. And Bhutan, despite its strong conservation record, is not immune. As a global biodiversity hotspot and home to many rare species, the country is increasingly vulnerable to poachers driven by the illegal demand for wildlife parts. Authorities say that while Bhutan continues to strengthen surveillance and enforcement, the growing value of wildlife products in illegal markets remains a serious challenge. In Bhutan, species such as musk deer, Asiatic black bears, and even tigers have been targeted by poachers despite being globally threatened animals. Forestry officials say musk deer are hunted for their musk pots, which are used in perfumes and traditional medicines. Tigers are targeted for nearly every part of their body, while Asiatic black bears are poached for their bile, skin, and meat. Wildlife experts say the high value of animal parts in illegal markets continues to attract poachers. Any country is either source, sink or conduit or transit. So similarly, Bhutan, as per our offense record, sometimes we also fall into these three categories. So we are equally concerned as other countries in the world. Forestry statistics recorded 20 poaching cases in 2024. While this is a slight decrease compared to the previous year, officials say even a single poaching incident can damage Bhutan's fragile mountain ecosystems. Likewise, in 2024, authorities recorded more than 1,600 forest offence cases, including illegal fishing, timber offences, and land violations. Such offences continue to be reported despite Bhutan's strict wildlife protection laws. The compensation for a missing musk deer pod can reach 100,000 ngultrum. Similarly, offences involving tiger parts can result in heavy fines and imprisonment under the Forest and Nature Conservation Act. To counter wildlife crimes, the Department of Forest and Park Services launched the Zero Poaching Strategy in 2023. Mostly we do a planned annual monitoring, we do planned smart patrolling, where we are basing on the past trends, hotspot area, and we try to focus on those area and do smart planned patrolling la. So these are one of the key activities that we are trying to, we are doing in the field that will address in trying to minimize the poaching la. Authorities are also exploring new technologies to monitor forests more effectively. AI-enabled surveillance cameras could soon help detect suspicious activities and alert rangers in real time. The recent one we are looking at, and we also are in dialogue with the manufacturer of Trial Guard AI-enabled camera, so which has the functionality of detecting and sending alert to our phone saying that what activities are happening. So activities patterns can be recognized by the camera and then alerts being sent to the one who is monitoring the camera. Officials say stronger patrols, smarter surveillance, and new technologies are helping improve wildlife protection across Bhutan. But despite these efforts, the illegal demand for wildlife parts continues to pose a challenge. For conservationists, protecting Bhutan's rich biodiversity will require not only vigilance inside the forests, but also stronger cooperation beyond its borders to curb the trade that drives poaching. For Karma Wangdi and Karma Samten Wangda, this is Sonam Yuden for BBS News. Starting July this year, passengers will be allowed to carry up to 30 kilograms of accompanied luggage on both long-distance and local buses, excluding city buses. This change is part of the Road Safety and Transport Rules and Regulations 2026. Until now, passengers were allowed only 20 kilograms. Traveling to other districts often meant paying extra for luggage. Several people BBS spoke to complained that they were often overcharged for carrying extra bags. Even a small carton is charged 500 to 600 ngultrum. Bigger cartons are charged higher. The sacks are not even weighed. The drivers simply decide and charge us. I recently used the bus service while traveling to college. The driver charged me 150 for each small carton box I had and 300 for a carton of Maggi, saying it was large. One of my friends was also charged 300 for a suitcase simply because of its size. ལ་ལུ་གིས་ཀེ་ཇི་20འབད་རུང་། Some charge us 100 to 150 ngultrum, even if we carry about 20 kilograms of just small items. It varies from driver to driver. They do not even have a weighing machine. They just estimate. ཨ་ནི་རང་ས་ནི་སྤོམ་ཚད་བལྟ་སྟེ་ཏེ་འགྱོཝ་མས་ལགས། ཁྱིམ་ནང་ལས་འོངམ་ད་ལུ་ག་ཅི་ལོ་ཆུམ་སྦོ་ར་སྦེ་འབག་རྡོག་མ་སྦོ་ར་སྦེ་འབག་ཏེ་དེ་ལས། When people carry sacks of rice, betel nuts, radish or potatoes, there isn't enough space inside the bus. The bags are placed on the rooftop. Then the driver says the luggage is too much and charges extra. ཅ་ལ་འདི་ཨ་ནེམ་ཅིག་མངམ་འདུག། ད་ཨ་ནི་མངམ་ཡོདཔ་ད་ལུ་ག་ཅི་ལོ་ད་ཁྱེད་ཀྱི་ཏི་རུ་མངམ་ཕོག། ཅརཇ་མངམ་ཕོག་ཟེར། Drivers, however, say the situation is not as one-sided as passengers claim. ཅིག་བཱས་ནང་འགྱོཝ་ད་ལུ་མི་གཅིག་གིས་20 kg་ཕི་རི་ཐོབ་ཟེར་མས་པ་ལགས། Passengers are allowed to carry up to 20 kilograms of luggage, but some people carry more than 30 kilograms, especially sacks of rice. I don't charge for one bag, but if they carry more than one, I charge depending on the journey, 200 ngultrum for a day trip and double for 2 days. 50 རོགས་ལ་ལུ་ཏའི་ཏའི་ལེན་ནི་འདུག་ལགས། ཏེ་ཉིནམ་གཉིས་འབད་བ་ཅིན་ཨིན་ཊུ་ཊུ་སྦེ་རྐྱབ་ནི་ཡོད་ལགས། According to the new regulations, drivers or conductors can charge additional fees only if the luggage exceeds the 30 kilogram limit. The additional fee is set at 0.1 ngultrum per kilogram per kilometer. For instance, if a passenger carries 31 kilograms of luggage from Thimphu to Phuentsholing, the luggage exceeds the limit by 1 kilogram. For about 149 kilometer journey, the passengers would pay an additional 14.9 ngultrum for the extra kilogram. For unaccompanied luggage or parcels, it will depend on the availability of luggage space after accommodating the accompanied luggage of passengers. And commercial consignments will not be permitted to be transported in passenger buses. Meanwhile, the authority plans to carry out ad hoc inspections and take action against complaints of overcharging. To make the system fairer, the authority also plans to repair existing weighing machines and install new scales at bus terminals where they are currently unavailable. So far, the authority has conducted sensitization programs in 15 districts and four dungkhags about the new regulation. This is Sonam Yuden for BBS News. From today, citizens applying for passports will no longer have to go through the hassle of filling out forms and submitting the scanned documents. It is made possible with the integration of the Bhutan National Digital Identity Wallet and eKYC with the National Passport System. The eKYC, or Electronic Know Your Customer Service, was launched in Thimphu recently. With this, cross-sectorial verification of citizen credentials would be replaced by the integration of Bhutan NDI with the passport system. There is not much change in the process. You visit the G2C website and apply. You can choose to log in with NDI, after which you will have to scan a QR code. Within a few seconds, your details will appear along with photographs and e-signature. Security clearance is also linked to the system. Then choose the passport category and just click submit. With the Bhutan NDI, it ensures that the credentials that you present are issued by the trusted authority, which means the service delivery agency doesn't have to verify those credentials again. This improves the efficiency of service delivery. Today, the passport office issues more than 250 passports every day. Until today, people had to print forms, fill it out, and upload the scanned copies. However, some applications get rejected. In the present system, the number of passport rejection is very high because the photographs and the signatures are not as per the specifications. So, and when we have to reject several times. Now, with this eKYC system, passport valid through NDI འབད་ནི་དེ་གིས, people can now upload their authorized photographs and signature as per the standard, and then now they can upload directly to the passport application, whereby we are expecting the number of rejection of the applications would be reduced drastically. With features to share pre-verified signatures and photographs while applying for passports, the eKYC service aims to facilitate secure, instant, and paperless identity verification. People can still apply without using the NDI. Furthermore, an e-passport initiative worth 400 million ngultrum is also in the pipeline. In the past 2 years, more than 64,000 passports were issued. As of March this year, nearly 8,000 passports were issued. With increasing number of people applying for passports, this initiative marks another step in expanding digital identity services, making the process faster and more efficient. Kezang Chopel for BBS News. Pasaphu village in Trashigang's Kangpor Gewog is quietly edging towards becoming a Etong or an empty village. Each year, one or two households leave to stay with their children or relatives, leaving behind fewer younger faces to carry on village life. Out of 57 households, 20 are already empty and most of the remaining residents are elderly. Pasaphu village is home to just 70 residents, most of them aged between 60 and 80. Many houses in the village now sit empty. Farmlands have turned fallow as there are not enough young people to work on the land. And Pasaphu Primary School was closed in 2022 due to low student enrollment. Residents say people started moving out about a decade ago in search of better opportunities after completing their education. With a few young and active residents left, life is becoming increasingly challenging. Most of the people here are elderly. I am the youngest one and there are only two or three others like me. In 2 or 3 years, I don't think many people will be left. I'm not even sure if I can stay here myself. I've thought about leaving the village, but I don't have a proper place to go. There used to be more people, but they left for small jobs as cooks or caretakers and moved to other places. Earlier, the village had more people and it was easy to find helpers for the farm. Now, most residents are elderly and it's hard to get anyone to lend a hand. With a few people around, even wild animals come in and damage our crop. I'm worried as the number of households in the village keeps shrinking every year. I'm staying for now to look after my cattle, but I'm also thinking of moving in with my children since I need regular medical checkups. In a few years, I fear the village will be empty. Even those who become civil servants rarely return, they usually settle in towns after buying land. Kangpor Gewog has been working to curb migration by providing farm road connectivity and other basic facilities. Pasaphu Pedong Chiwog now has a bamboo production and weaving center to support local livelihoods. Looking ahead, the Gewog plans to improve the farm road in the next financial year to make life and work in the village easier. ཡང་ཅིན་གཞུང་གི་ཧོང་ཐོག་ལས་སྲིད་བྱུས་ར། Unless the government comes up with new policies to keep people in the villages, I don't think the Gewog can solve migration on its own. A few years ago, members of parliament visited and held discussions with the public, but our Gewog has yet to see any results from those talks. སྤྱི་ཚོགས་ཀྱི་འཐུས་མི་ཚུ་ཡང་བྱོན་ཏེ་གི་སྦེ་ཏེ་མ་ཐུབ་ཐུབ་སྦེ་རོགས་གྲོས་བསྟུན་ཡང་འབད་དེ་སླབ་མས། Pasaphu Pedong Chiwog has the highest number of Gungtang in Kangpor Gewog. Out of 110 households, 37 are already empty. Residents say that if nothing is done, the growing number of locked houses could one day leave the entire village deserted. For Sonam Dargay in Trashigang, Sonam Wangdi, BBS News. That is all we have for you this week. Thank you for watching. Until next time, this is Deki Lhazom saying goodbye. The R&R Jobs Project under the Ministry of Agriculture and Livestock invites sealed bids from eligible bidders for the re-tender of procurement of animal recording instruments or devices for NDDN DOL at Yoselpang in Thimphu. A complete set of bidding documents may be downloaded from www.moal.gov.bt and it must be delivered to the address Project Director, R&R Jobs, MOAL, Changchenlam, Thimphu, Bhutan, within 30th of March 2026 before 1 p.m., and it shall be publicly opened in the presence of the bidder's designated representatives and anyone who chooses to attend on the same day at 2:30 p.m. For details, please call 17795736 during office hours. The Bhutan Broadcasting Service is pleased to announce the vacancy for the post of Internal Audit Manager. Interested candidates holding a bachelor's degree in accounting, finance, or an equivalent related field and fulfilling the criteria specified in the terms of reference are invited to apply. Detailed terms of reference can be viewed on our website www.bbs.bt. Applications should be submitted to the HR section latest by 31st March 2026. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The R&R Jobs Project under the Ministry of Agriculture and Livestock invites the sealed bids from eligible bidders for the procurement of tools and equipment for citrus and potato production program at Yoselpang in Thimphu and Bajo in Wangdue Phodrang. A complete set of bidding documents may be downloaded from www.moal.gov.bt and it must be delivered to the address Project Director, R&R Jobs, MOAL, Changchenlam, Thimphu, Bhutan, within 6th of April 2026 before 1 p.m., and it shall be publicly opened in the presence of the bidder's designated representatives and anyone who chooses to attend on the same day at 2:30 p.m. For details, please call 17795736 during office hours. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. The R&R Jobs Office under the Ministry of Agriculture and Livestock invites EOI from eligible national individual consultant to provide technical service to National Dairy Development Center, MOAL. Applicants are required to submit their EOI comprising of a CV, portfolio of past experiences and a cover letter describing briefly the reasons that the applicant consider him or her best suited to perform the assignment. EOI must be submitted to the following address by 30th of March 2026 before 1 p.m. Please clearly mention as expression of interest for selection of audio-visual consultant in the email's subject line or on the tip of the envelope. For detailed terms of reference, please log on to www.moal.gov.bt, and for any other clarifications, please email at sherabg@moal.gov.bt or kelzangwangmo@moal.gov.bt. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website www.bbs.bt. For further clarification, please contact the HR section at 322-600. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, I'm Yeshi Gyaltshen and you're watching the English news on BBS. First, the headlines. Government launches National Fuel Price Smoothening Framework. Diesel prices drop by 16 ngultrum across the country. Competition and Consumer Affairs Authority's report reveals substandard and counterfeit goods increasing in local market. And the Bhutanese judokas win 17 medals at International Judo Tournament in Nepal. Now the details. Diesel prices have dropped by 16 ngultrum across the country from midnight, while petrol prices remain unchanged. The revision follows the launch of the government's new fuel price stabilization framework yesterday. Minister for Industry, Commerce and Employment Namgyal Dorji says the move is aimed at controlling rising diesel costs and preventing further pressure on the economy. The minister said high fuel prices can trigger a ripple effect across the economy, starting with transport costs and eventually pushing up the prices of goods, services, and businesses nationwide. Since the last fuel revision at the beginning of this month, diesel had been selling at 108 ngultrum per litre, while petrol was priced at 85 ngultrum per litre in Thimphu. According to the government, the recent surge in fuel prices represents one of the most significant and intense increases the country has seen in over two decades. སོ་ནམ་ལས་ཕར་པ་ཝར་ཊི་ལར་ལས་འགོ་བཙུགས་ཏེ་གཡུས་སྒོ་ནང་ལས་ཕར་བོ་ལེ་རོ། From power tillers to Bolero vehicles in rural areas and in infrastructure development such as road and school construction, most equipment relies on diesel. In many ways, diesel is the backbone of the service sector. Therefore, the Finance Ministry, along with the economists and the government, has conducted thorough research over the past week to assess the situation and its impact. This decision is firmly grounded in strong research and evidence. ཏེ་ཨ་ནི་སྦེ་བ་འཛུན་གྱི་ཐབས་བྱུས་འདི་བཏོན་བཏོནམ་ཨིན་ཟེར་ལགས། He added that no interventions are currently needed for petrol as its domestic price remains below the ceiling. Meanwhile, the government also urged citizens to embrace a shared sense of national responsibility in light of the current fuel situation. རྒྱལ་ཁབ་ཀྱི་ཏེ་ད་ནཱ་ལས་ཕར་གྱི་ཡུན་བརྟན་སྲིད་བྱུས་ཀྱི་དངུལ་འབྲེལ་གྱི་ཐད་ལས་འབད་རུང་། As we rely on imported fuel, it is important, especially during challenging times, to focus on sustainability by using fuel efficiently and reducing overall consumption. ཏེ་ད་སྤྱོད་ནི་འདི་མར་ཕབ་ཚུགས་ཚུགསཔ་ཅིག་ཕབ་དགོཔ་འདི་ཏེ་ད་ཁག་ཆེ་ཟེར་ཞུ། The minister added that the subsidized reduction of 16 ngultrum per litre of diesel comes at a monthly cost of around 500 million ngultrum to the government's budget. The National Fuel Price Smoothening Framework will also promote the efficient use of reserve fuels in case of supply disruptions. Similarly, if the supply of LPG is affected, existing reserves can meet demand for up to a month. Under the framework, ceiling and floor prices for fuel will be set and reviewed every fortnight to ensure domestic fuel prices remain within the economy's absorptive capacity and aligned with the broader macroeconomic situation. This is Kinzang Lhaden, BBS News. The sixth Moenlam Chenmo in Vietnam concluded today with the Leshog Lopen of the Central Monastic Body bestowing the empowerment of the Buddha Amitabha. Tens of thousands of devotees gathered for the prayer ceremony. The prayers were held to bring peace, prosperity and harmony to the world. It is also expected to strengthen cultural ties between Vietnam and Bhutan. Observing the World Water Day today, the Department of Water and UNICEF Bhutan launched a guiding tool for the development of a national integrated water master plan. This will be a tool to achieve safe, sufficient and affordable water across the country by the end of the 13th five-year plan. The guiding tool provides a step-by-step approach to improving water management by assessing current conditions, strengthening policies, organizing data, building capacity, monitoring progress, and securing sustainable financing. According to the National Water and Sanitation Report 2025, nearly 69% of households in Bhutan benefit from the water supply schemes or projects. However, the Department of Water has highlighted the risk of water sources drying up due to climate change and forest degradation, among other factors, emphasizing the need for a water master plan. We bring in all the users together so that we ensure that all the interests of the multiple users are taken care. So that's why we have this guiding tool developed for Water Master Plan. So that's the first and the foremost step moving towards implementing the formulation of integrated water master plan. She added that the department has already begun work on the water master plan development for Gasa, Tsirang and Punakha districts. We'll have it done for Thimphu and Paro. Eventually, this will lead to the Punatsangchhu water master plan. So hopefully by the end of 13th five-year plan, we'll have the water master plan for Punatsangchhu and Wangchu developed. Now, moving forward, we plan to cover this for the entire nation. Kindly join me in applauding this significant milestone. Besides the tool, the Bhutan Drinking Water Quality Standards 2025, National Water and Sanitation Report 2025, and National Water Resources Inventory 2026 were released during the World Water Day today. These reports will provide a clear, evidence-based guide to manage water in the country, support better planning, protect public health, and strengthen resilience to climate change. With these tools and reports, Bhutan is taking important steps to secure its water for the future. Singye Dema, BBS News. In a separate World Water Day event in Thimphu, the Prime Minister highlighted the importance of protecting rivers to ensure sustainable water resources. During the event, it was also announced that the nationwide river cleaning initiative will gradually be handed over to the local government. The initiative was started last year to restore the purity of waters through national action. ང་བཅས་ཀྱི་ཏེ་ད་ཆུ་གི་ཐིམ་ཕུག་གི་ཏེ་ང་བཅས་ཀྱི་རོང་ཆུ་དྲུག་དེ་ཅིག། In just one year, we have made significant progress toward our goal of keeping water bodies clean across 13 districts. During this period, we collected approximately 94 metric tons of waste equivalent to about 12 to 13 truckloads. Today, in observance of World Water Day, we officially handed over six rivers and streams in Thimphu to the Thimphu Thromde. As these water bodies fall within the Thimphu Thromde's jurisdiction, their maintenance and renovation are its responsibility. However, we will continue to provide technical support whenever needed. ཏེ་ཧིང་སངས་ས་སྦེ་ག་ཡོད་རུང་ཏེ་ང་བཅས་ར་སྡོད་སའི་ས་གོ་འདི་ཧིང་སངས་ས་སྦེ་བཟོ་ནི་གི་ལས་རིམ་ཨིན་ཟེར་ཞུ་ནི་སྦེ་ཨིན་ལགས། From cosmetics to clothing and mobile accessories, the promise of a cheap deal is hard to resist. But that bargain may come with hidden risks. A new report by the Competition and Consumer Affairs Authority has revealed that Bhutan's markets are increasingly flooded with substandard and counterfeit goods, raising concerns about consumer safety, fair trade, and long-term impact on the economy. According to the report, the average monthly income stands at around 25,100 ngultrum. But with most of it spent on essentials like food and rent, only about 4,000 ngultrum is left for other expenses. As a result, many consumers are forced to choose the cheapest options available, fueling demand for low-quality products. These include items that fail to meet safety standards or those that imitate well-known brands to attract buyers. BBS spoke to a few customers in Thimphu about their experiences. ཨིན་ཀམ་ཧའི་འབད་བ་ཅིན་ང་བཅས་ཀོ་ལི་ཊི་ནང་ར་འགྱོཝ་མས་པ་ལགས། If we go by income, those who earn higher incomes can afford quality products, but those of us with lower incomes have to choose cheaper options. Although quality products last longer, we can only buy what fits within our budget. ཨེ་ཕོརཌ་འབད་མ་ཚུགས་ལས་ཐབས་མེད་པར་ཉོ་དགོ་པས་ཟེར་ཞུ་ནི་ལགས། བཙོང་མི་འདི་ཚུ་གིས་འདི་ཨོ་རི་ཇི་ནཱལ་ཨིན་ཟེར་ར་སླབ། From my experience, sellers often claim that their products are original and authentic. But after using them on our face, we sometimes get rashes and pimples. It is very difficult to identify whether cosmetics are genuine. Some buyers can tell the difference between original and fake products, but for most people, even fake ones look real. ཌུབ་ལི་ཀེཊ་ཨོ་རི་ཇི་ནཱལ་ཨིན་ཟེར་མནོ་སྦེ་མནོ་འབདཝ་མས་ལགས་མི་ཤེས་པས། Bhutan's heavy reliance on imports adds to the challenge. Goods entering through regional supply chains often vary in quality, making it difficult for authorities to inspect every product, especially those coming through informal channels or temporary trade fairs. The report also highlights an information gap between sellers and buyers. Vendors often know more about a product's true quality, making it easier to mislead customers through attractive packaging and branding. However, the Competition and Consumer Affairs Authority clarifies that buying cheaper goods is not illegal if consumers make informed choices. The concern arises when businesses misrepresent fake products as genuine or sell items that could harm public health. Beyond individual risk, the impact extends to the wider economy. The spread of counterfeit and substandard goods creates unfair competition, making it difficult for legitimate businesses to survive. The report states that enforcement remains a challenge as action is often complaint-driven, meaning authorities rely on consumers to report issues before intervening. The authority urges consumers to report suspicious products to the office. To address this, the authority is recommending stronger coordination among agencies, the introduction of mandatory product standards, and clearer labeling systems. Ultimately, while affordability remains important, ensuring that products are safe and genuine is essential to protect consumers and the future of country's marketplace. This is Kinley Bidha for BBS News. The illegal recording of films is emerging as a serious concern in Bhutan. A Bhutanese movie recently fell victim to two separate piracy incidents within days of its release. Filmmakers say this highlights the urgent need for stronger awareness and enforcement of copyright laws. One of the incidents took place inside a theatre hall in Thimphu last week. What should have been a routine screening of the movie Pindarika turned into a case of copyright violation. A man in his 20s was caught filming the movie on his phone. By the time he was stopped, nearly an hour of the movie had already been captured. BBS found out that the man was unaware that recording a film inside a cinema hall is illegal. He expressed regret over his actions. In a similar incident in Paro on Friday, a minor was also found recording the movie during its screening in the district. She had managed to film close to an hour before being detected. Members of the Bhutanese film industry say such actions not only affect their earnings but also discourage future investment. ད་ཊི་ཀེཊ་འདི་བཏོག་སྟེ་གི་སྦེ་ཤོག། I feel that the ticket an individual pays for is solely for his or her own entertainment. Recording the movie on a mobile phone is illegal, and there should be a consequences for those who violate the rules. ཁྲིམས་འགལ་གྱི་ལཱ་འབད་ཡོད་ལས་རང་འགྱོ་སའི་གི་ས་གོ་སོ་སོ་ནང་ཨིན་སྨོ་ལགས། ཐི་ཨེ་ཊར་ནང་འོང་སྟེ་གི་སྦེ་མ་བལྟ་བ་ཅིན་ཏེ་ཕོན་ནང་རི་ཀོཌ་འབད་འབད་དེ་གི་སྦེ་གཅིག་གཅིག་ལུ་བཀྲམ་སྤེལ་འབད་དཔ་ད་ལུ་ཏེ་དེ་ལས། When people engage in such acts, it heavily impacts our movie business, especially the producers. They become hesitant to invest in films, which ultimately affects the livelihoods of actors and actresses, as well as the many people working behind the scenes who contribute to the movie. ལཱ་གཡོག་གི་གོ་སྐབས་བཞག་མ་གིས་མ་ཚད་ཏེ་ང་བཅས་ར་གི་གློག་བརྙན་བཟོ་མི་གི་སྦྱིན་བདག་འདི་ཚུ་ཡང་ཏེ་གློག་བརྙན་བཟོ་ནི་འདྲོག་པས་ཟེར་ཞུ་ནི་ལགས། The Department of Media, Creative Industry and Intellectual Property, or DoMCIIP, says recording films without permission violates the Copyright Act of Bhutan 2001. According to Section 8 of the Act, offenders can face up to a year in prison, a fine of up to ngultrum 1 million or both. Officials added that cases involving intent, commercial gain, distribution, and repeat offences can lead to serious penalties. Filmmakers say unless such practices are curbed, piracy could threaten the growth of the Bhutanese film industry. This is Kinley Bidha for BBS News. To strengthen collaboration and promote uniformity in legal practices across government agencies, legal professionals from across the country gathered in Tsirang recently. The three-day conference also served as a platform for legal professionals to exchange experiences and identify legal and administrative challenges. The conference, titled Government Legal Professionals Conference, was organized by the Office of the Attorney General. It ended on Friday. More than 100 legal professionals from various government agencies attended the conference. It provided a valuable opportunity to connect and enhance collaboration, which will support them deliver effective service delivery to the public. The participants also discussed key challenges in delivering services within their respective agencies. In addition to identifying issues, they proposed practical solutions to improve the efficiency, inclusiveness, and responsiveness of the justice system. The conference also featured technical sessions focused on significant legal developments, including the implementation of the Goods and Services Tax Act 2025. During the training, the Attorney General emphasized the importance of teamwork, collaboration, knowledge sharing, and mutual support among legal professionals to ensure Bhutan's justice system effectively serves all citizens. This has not just been a discourse on issues la, but also a great platform for our participants to network and also share their experience through the sessions that we've curated specifically for our young legal professionals that have just joined the profession la. Participants said the training enhanced their knowledge and broadened legal perspectives, particularly for young legal professionals. ང་བཅས་ར་ད་ལས་ཕར་ལཱ་འབད་བའི་གི་སྐབས་ལུ་ལཱ་འཇམ་ཧིང་ཅིག་དང་དེ་ལས་ང་བཅས་ར་ཚུ་གཅིག་གཅིག་ངོ་ཤེས། The conference has provided us tools to make works easier. After knowing each other, we can now seek help from colleagues when we have doubts. The training also helped us connect with legal professionals from diverse backgrounds. This will help us support each other when we face problems at work. ཐོག་ལས་སྦེ་ལན་འདི་ཚུ་ཐོབ་ནི་གི་གོ་སྐབས་ཅིག་ད་རེས་ཞལ་འཛོམས་ཉིནམ་གསུམ་འདི་ནང་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཨ་ནི་བཟུམ་མའི་གི་གྲོས་འཛོམས་ཀྱི་ཐོག་ཁ་ལས་སྦེ་ང་བཅས་ར་གི་ལྷན་ཁག་དང་ལས་སྡེ་འདི་ཚུ་གི་ནང་ལུ་ཁྲིམས་དང་འབྲེལ་བའི་གི་དཀའ་ངལ། We have so many legal related issues in the ministries and agencies. Through this conference, we were able to resolve most of the issues through question and answer sessions, as officials from different agencies were invited during the conference. ད་ཅི་མཉམ་འབྲེལ་གྱི་ཐོག་ཁ་ལས་སྦེ་ཨ་ནི་གདོང་ལེན་འདི་ཚུ་སེལ་ཐབས་ཀྱི་ཏེ་ཐབས་ལམ་འདི་ཚུ་ལེ་ཤ་ཅིག་ར་བཏོན་ཚུགས་ཅི་ཟེར་ཞུ་ནི་ལགས། Based on the discussions and insights from the conference, the Office of the Attorney General will work on developing actionable plans and engage with stakeholders to implement the recommendations. The participants say conferences like this will go a long way in delivering a people-centric justice toward building a more responsive and efficient justice system in Bhutan. For Pema Tshewang Tshering, this is Kinzang Lhaden, BBS News. In sports, Bhutan's judokas won 14 medals, including four gold, three silver and seven bronze medals at an international judo competition in Kathmandu, Nepal. A 17-member Bhutanese team competed in the 8th Nepal Confederation of Sports International Judo Championship 2026. The three-day tournament ended today. The championship featured 35 events across cadet and junior categories, with around 300 athletes from Nepal, Bhutan and Bangladesh. A reminder of the headlines. Government launches National Fuel Price Smoothening Framework. Diesel prices drop by 16 ngultrum across the country. Competition and Consumer Affairs Authority's report reveals substandard and counterfeit goods increasing in local market. And Bhutanese judokas win 17 medals at International Judo Tournament in Nepal. In the weather forecast from the NCHM, tomorrow will be mostly cloudy across the country with light rainfall towards the evening and night hours. Light snowfall is also expected in the northern and high altitude regions. The weather on Tuesday and Wednesday is expected to be cloudy with light to moderate rainfall across the country. Light snowfall is likely in the northern and high altitude regions. Isolated areas may experience thunderstorms accompanied by gusty winds. And that brings us to the end of the news. You can find all our stories on our website and social media. Thank you for watching. Take care. The R&R Jobs Project under the Ministry of Agriculture and Livestock invites sealed bids from eligible bidders for the re-tender of procurement of animal recording instruments or devices for NDDN DOL at Yosselpang in Thimphu. A complete set of bidding documents may be downloaded from www.moal.gov.bt and it must be delivered to the address Project Director, R&R Jobs, MOAL, Changchen Lam, Thimphu, Bhutan, within 30th of March 2026 before 1 p.m., and it shall be publicly opened in the presence of the bidder's designated representatives and anyone who chooses to attend on the same day at 2:30 p.m. For details, please call 17795736 during office hours. The Bhutan Broadcasting Service is pleased to announce the vacancy for the post of Internal Audit Manager. Interested candidates holding a bachelor's degree in accounting, finance, or an equivalent related field and fulfilling the criteria specified in the terms of reference are invited to apply. Detailed terms of reference can be viewed on our website, www.bbs.bt. Applications should be submitted to the HR section latest by 31st March 2026. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The R&R Jobs Project under the Ministry of Agriculture and Livestock invites the sealed bids from eligible bidders for the procurement of tools and equipment for citrus and potato production program at Yoselpang in Thimphu and Bajo in Wangdue Phodrang. A complete set of bidding documents may be downloaded from www.moal.gov.bt and it must be delivered to the address Project Director, R&R Jobs, MOAL, Changchen Lam, Thimphu, Bhutan, within 6th of April 2026 before 1 p.m., and it shall be publicly opened in the presence of the bidder's designated representatives and anyone who chooses to attend on the same day at 2:30 p.m. For details, please call 17795736 during office hours. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. The R&R Jobs Office under the Ministry of Agriculture and Livestock invites EOI from eligible national individual consultant to provide technical service to National Dairy Development Center, MOAL. Applicants are required to submit their EOI comprising of a CV, portfolio of past experiences and a cover letter describing briefly the reasons that the applicant consider him or her best suited to perform the assignment. EOI must be submitted to the following address by 30th of March 2026 before 1 p.m. Please clearly mention as expression of interest for selection of audio-visual consultant in the email's subject line or on the tip of the envelope. For detailed terms of reference, please log on to www.moal.gov.bt, and for any other clarifications, please email at sherabg@moal.gov.bt or kelzangwangmo@moal.gov.bt. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website www.bbs.bt. For further clarification, please contact the HR section at 322600. སྐུ་གཟུགས་བཟང་པོ། You're watching Bhutan This Week, our weekly news magazine program with me, Deki Lhazom. Our top stories this week. Her Majesty the Gyaltsuen graces Salang Tendrel for construction of Kurukulle Center in GMC. Government outlining fuel-saving measures amid global energy crisis. And NDI wallet integration simplifies passport application. Her Majesty the Gyaltsuen graced the Salang Tendrel of Kurukulle Center in Gelephu Mindfulness City. The Kurukulle Center, presided over by Gonta Tulku, will be built on around five-story temple dedicated to Jetsunma Kurukulle. The campus will be designed as a living mandala and will include teaching pavilions, meditation halls, and traditional mani walls. The Kurukulle Center is among the sacred landmarks being developed in Gelephu Mindfulness City as part of its broader spiritual and cultural landscape. Phub Kem for BBS News. Her Majesty Queen Mother Tshering Pem Wangchuck graced the Salang Tendrel ceremony of the Gelephu Maitreya Temple held at Tashiphu in Serjung Gewog, Gelephu. The groundbreaking ceremony, conducted at 11:11 a.m., was dedicated to the 70th birthday of His Majesty the Fourth Druk Gyalpo, marking the formal commencement of the temple project. The Gelephu Maitreya Temple is envisioned as a sacred spiritual site dedicated to Maitreya Buddha, the future Buddha, symbolizing compassion, peace, and hope for the world. The temple aims to serve as a center for Buddhist learning, meditation, and pilgrimage. The project is being coordinated by Tulku Kinga Tenzin. The initiative reflects Tulku's long-held aspiration to build a sacred temple dedicated to Maitreya Buddha and contribute to the propagation of Buddha Dharma. Architecturally, the temple will feature a two-story statue of Maitreya Buddha standing about 35 to 40 feet tall, surrounded by nearly 1,000 smaller Maitreya statues, creating a unique spiritual environment. The complex will also include several sacred structures, such as a temple dedicated to the three longevity deities, another temple dedicated to prosperity deities, and a pavilion honoring Amitabha Buddha. In addition, the site will house meditation rooms, hostels for monks, guest accommodation for visitors, and a library for the study of Buddhist teachings. The project will be developed on a 20.4 acres of land, and construction is expected to be completed by 2029. For Pasang Dorji in Gelephu, Sonam Pem for BBS News. From busy cities in Australia to workplaces in the United States and Kuwait, Bhutanese living abroad are sending home increasing amounts of money. According to the central bank, inward remittances reached nearly 343 million US dollars last year, more than doubling the 164 million US dollars recorded in 2024. Thousands of Bhutanese are working, studying, and building new lives abroad. At the same time, many continue to send part of their earnings back home to support their families. The largest share of these remittances comes from Australia, where the growing Bhutanese community sent 253 million US dollars last year, followed by the United States with 23.5 million US dollars, while Kuwait accounted for 19.3 million US dollars. The report says the increase is linked not only to the rising number of Bhutanese working overseas, but also to improvements in financial services that make sending money home easier. While many families rely on remittances for daily expenses such as education, food, and housing, the impact is also being felt at the national level. Economists say the money sent home is an important source of foreign currency and helps ease pressure on Bhutan's trade deficit. Bhutan's current account deficit narrowed slightly to 17.4% in fiscal year 2024 and 2025, partly due to stronger remittance inflows from Bhutanese living abroad. As more Bhutanese explore opportunities abroad, the support they send home continues to play an important role in strengthening both family livelihoods and the country's economy. This is Kinley Bita for BBS News. As global fuel prices continue to rise amid the ongoing US-Israel conflict with Iran, Bhutan has outlined measures such as work from home arrangements and prioritized fuel rationing to reduce fuel consumption. The Ministry of Industry, Commerce and Employment is also working on additional fiscal interventions if the situation worsens or fuel supply is disrupted. Any short of this gasoline, but not. The Industry, Commerce and Employment Ministry said current fuel reserves can adequately cover any emergencies, including supply disruptions. The ministry added that it will roll out the measures to conserve fuel reserves if the global energy crisis worsens. Meanwhile, neighboring countries in the region have implemented measures to save fuel consumption. Sri Lanka has moved to a 4-day work week as part of emergency measures to conserve fuel reserves. The newly implemented 4-day work week will extend to educational institutions, including schools and universities. Essential services such as healthcare, ports and emergency operations, however, will continue to function as usual. Motorists in Sri Lanka are now required to register for a national fuel pass, which limits purchases to 15 liters for private cars and 5 liters for motorcycles. Similarly, government offices in the Philippines have moved to a 4-day work week. Officials in Thailand and Vietnam have been encouraged to work from home and limit travel, and Myanmar's government has imposed alternating driving days. On Monday, Pakistani Prime Minister Shehbaz Sharif announced a 4-day work week for the public sector and a 2-week national school closure to minimize the consumption of energy products. The crisis, which has disrupted global oil supply routes, is already pushing crude prices above $100 per barrel and triggering widespread economic concerns. The situation has been worsened by instability in the Strait of Hormuz, a critical route through which nearly 20% of the world's oil supply passes, raising fears of prolonged shortages and global inflation. Samten Dolker, BBS News. Illegal wildlife trade is considered one of the most profitable environmental crimes in the world. And Bhutan, despite its strong conservation record, is not immune. As a global biodiversity hotspot and home to many rare species, the country is increasingly vulnerable to poachers driven by the illegal demand for wildlife parts. Authorities say that while Bhutan continues to strengthen surveillance and enforcement, the growing value of wildlife products in illegal markets remains a serious challenge. In Bhutan, species such as musk deer, Asiatic black bears, and even tigers have been targeted by poachers despite being globally threatened animals. Forestry officials say musk deer are hunted for their musk pots, which are used in perfumes and traditional medicines. Tigers are targeted for nearly every part of their body, while Asiatic black bears are poached for their bile, skin, and meat. Wildlife experts say the high value of animal parts in illegal markets continues to attract poachers. Any country is either source, sink or conduit or transit. So similarly, Bhutan, as per our offense record, sometimes we also fall into these three categories. So we are equally concerned as other countries in the world. Forestry statistics recorded 20 poaching cases in 2024. While this is a slight decrease compared to the previous year, officials say even a single poaching incident can damage Bhutan's fragile mountain ecosystems. Likewise, in 2024, authorities recorded more than 1,600 forest offense cases, including illegal fishing, timber offenses, and land violations. Such offenses continue to be reported despite Bhutan's strict wildlife protection laws. The compensation for a missing musk deer pot can reach 100,000 ngultrum. Similarly, offenses involving tiger parts can result in heavy fines and imprisonment under the Forest and Nature Conservation Act. To counter wildlife crimes, the Department of Forest and Park Services launched the Zero Poaching Strategy in 2023. Mostly we do a planned annual monitoring, we do planned smart patrolling, where we are basing on the past trends, hotspot area, and we try to focus on those area and do smart planned patrolling la. So these are one of the key activities that we are trying to add, we are doing in the field that will address in trying to minimize the poaching la. Authorities are also exploring new technologies to monitor forests more effectively. AI-enabled surveillance cameras could soon help detect suspicious activities and alert rangers in real time. The recent one we are looking at, and we also are in dialogue with the manufacturer of Trial Guard AI-enabled camera, so which has the functionality of detecting and sending alert to our phone saying that what activities are happening. So activities patterns can be recognized by the camera and then alerts being sent to the one who is monitoring the camera. Officials say stronger patrols, smarter surveillance, and new technologies are helping improve wildlife protection across Bhutan. But despite these efforts, the illegal demand for wildlife parts continues to pose a challenge. For conservationists, protecting Bhutan's rich biodiversity will require not only vigilance inside the forests, but also stronger cooperation beyond its borders to curb the trade that drives poaching. For Karma Wangdi and Karma Samten Wangda, this is Sonam Yuden for BBS News. Starting July this year, passengers will be allowed to carry up to 30 kilograms of accompanied luggage on both long-distance and local buses, excluding city buses. This change is part of the Road Safety and Transport Rules and Regulations 2026. Until now, passengers were allowed only 20 kilograms. Traveling to other districts often meant paying extra for luggage. Several people BBS spoke to complained that they were often overcharged for carrying extra bags. Even a small carton is charged 500 to 600 ngultrum. Bigger cartons are charged higher. The sacks are not even weighed. The drivers simply decide and charge us. I recently used the bus service while traveling to college. The driver charged me 150 for each small carton box I had and 300 for a carton of Maggi, saying it was large. One of my friend was also charged 300 for a suitcase simply because of its size. ལ་ལུ་གིས་ཀེ་ཇི་ཁལ་གཅིག་འབད་རུང་ Some charge us 100 to 150 ngultrum, even if we carry about 20 kilograms of just small items. It varies from driver to driver. They do not even have a weighing machine. They just estimate. ཨ་ནི་རང་ས་ནི་སྤོམ་རྩེ་བལྟ་སྟེ་ཏེ་འགྱོ་འོང་བ་ལགས། ཁྱིམ་ནང་ལས་འོངམ་ད་ལུ་ག་ཅི་ལོ་ཆུམ་སྦོ་ར་སྦེ་འབག། རྡོག་མ་སྦོ་ར་སྦེ་འབག། ཏེ་དེ་ལས་ When people carry sacks of rice, betel nuts, radish or potatoes, there isn't enough space inside the bus. The bags are placed on the rooftop. Then the driver says the luggage is too much and charges extra. ཅ་ལ་འདི་ཨ་ནེམ་ཅིག་མངམ་འདུག། ད་མངམ་ཡོདཔ་ད་ལུ་ག་ཅི་ལོ་ད་ཁྱེད་ཀྱི་ཏི་རུ་མངམ་ཕོག། ཅ་ཆས་མངམ་ཕོག་ཟེར། Drivers, however, say the situation is not as one-sided as passengers claim. ཅིག་བཱས་ནང་འགྱོཝ་ད་ལུ་མི་གཅིག་གིས་20kg ཕི་རི་ཐོབ་ཟེར་མས་པ་ལགས། Passengers are allowed to carry up to 20 kilograms of luggage, but some people carry more than 30 kilograms, especially sacks of rice. I don't charge for one bag, but if they carry more than one, I charge depending on the journey, 200 ngultrum for a day trip and double for 2 days. 50 རོ་ལ་ལུ་ཏའི་ཏའི་ལེན་ནི་འདུག་ལགས། ཏེ་ཉིནམ་གཉིས་འབད་བ་ཅིན་ཨིན་ཊུ་ཊུ་སྦེ་རྐྱབ་ནི་ཨིན་ལགས། According to the new regulations, drivers or conductors can charge additional fees only if the luggage exceeds the 30 kilogram limit. The additional fee is set at 0.1 ngultrum per kilogram per kilometer. For instance, if a passenger carries 31 kilograms of luggage from Thimphu to Phuentsholing, the luggage exceeds the limit by 1 kilogram. For about 149 kilometer journey, the passengers would pay an additional 14.9 ngultrum for the extra kilogram. For unaccompanied luggage or parcels, it will depend on the availability of luggage space after accommodating the accompanied luggage of passengers. And commercial consignments will not be permitted to be transported in passenger buses. Meanwhile, the authority plans to carry out ad hoc inspections and take action against complaints of overcharging. To make the system fairer, the authority also plans to repair existing weighing machines and install new scales at bus terminals where they are currently unavailable. So far, the authority has conducted sensitization programs in 15 districts and four dungkhags about the new regulation. This is Sonam Yuden for BBS News. From today, citizens applying for passports will no longer have to go through the hassle of filling out forms and submitting the scanned documents. It is made possible with the integration of the Bhutan National Digital Identity Wallet and eKYC with the National Passport System. The eKYC, or Electronic Know Your Customer Service, was launched in Thimphu recently. With this, cross-sectorial verification of citizen credentials would be replaced by the integration of Bhutan NDI with the passport system. There is not much change in the process. You visit the G2C website and apply. You can choose to log in with NDI, after which you will have to scan a QR code. Within a few seconds, your details will appear along with photographs and e-signature. Security clearance is also linked to the system. Then choose the passport category and just click Submit. With the Bhutan NDI, it ensures that the credentials that you present are issued by the trusted authority, which means the service delivery agency doesn't have to verify those credentials again. This improves the efficiency of service delivery. Today, the passport office issues more than 250 passports every day. Until today, people had to print forms, fill it out, and upload the scanned copies. However, some applications get rejected. In the present system, the number of passport rejection is very high because the photographs and the signatures are not as per the specifications. So, and when we have to reject several times. Now, with this eKYC system, passport valid through NDI འབད་ནི་དེ་གིས, people can now upload their authorized photographs and signature as per the standard, and then now they can upload directly to the passport application, whereby we are expecting the number of rejection of the applications would be reduced drastically. With features to share pre-verified signatures and photographs while applying for passports, the eKYC service aims to facilitate secure, instant, and paperless identity verification. People can still apply without using the NDI. Furthermore, an e-passport initiative worth 400 million ngultrum is also in the pipeline. In the past 2 years, more than 64,000 passports were issued. As of March this year, nearly 8,000 passports were issued. With increasing number of people applying for passports, this initiative marks another step in expanding digital identity services, making the process faster and more efficient. Kezang Chopel for BBS News. Pasaphu village in Trashigang's Kangpar Gewog is quietly edging toward becoming a Itong or an empty village. Each year, one or two households leave to stay with their children or relatives, leaving behind fewer younger faces to carry on village life. Out of 57 households, 20 are already empty and most of the remaining residents are elderly. Pasaphu village is home to just 70 residents, most of them aged between 60 and 80. Many houses in the village now sit empty. Farmlands have turned fallow as there are not enough young people to work on the land. And Pasaphu Primary School was closed in 2022 due to low student enrollment. Residents say people started moving out about a decade ago in search of better opportunities after completing their education. With a few young and active residents left, life is becoming increasingly challenging. Most of the people here are elderly. I am the youngest one, and there are only two or three others like me. In 2 or 3 years, I don't think many people will be left. I'm not even sure if I can stay here myself. I've thought about leaving the village, but I don't have a proper place to go. There used to be more people, but they left for small jobs as cooks or caretakers and moved to other places. Earlier, the village had more people and it was easy to find helpers for the farm. Now, most residents are elderly and it's hard to get anyone to lend a hand. With a few people around, even wild animals come in and damage our crop. I'm worried as the number of households in the village keeps shrinking every year. I'm staying for now to look after my cattle, but I'm also thinking of moving in with my children since I need regular medical checkups. In a few years, I fear the village will be empty. Even those who become civil servants rarely return, they usually settle in towns after buying land. Kangpar Gewog has been working to curb migration by providing farm road connectivity and other basic facilities. Pasaphu Pedong Chiwog now has a bamboo production and weaving center to support local livelihoods. Looking ahead, the Gewog plans to improve the farm road in the next financial year to make life and work in the village easier. ཡང་ཅིན་གཞུང་གི་ཧོངས་ལས་སྲིད་བྱུས་ར། Unless the government comes up with new policies to keep people in the villages, I don't think the Gewog can solve migration on its own. A few years ago, members of parliament visited and held discussions with the public, but our Gewog has yet to see any results from those talks. སྤྱི་ཚོགས་ཀྱི་འཐུས་མི་ཚུ་ཡང་བྱིན་ཏེ་གི་སྦེ་ཏེ་མ་བཏུབ་བཏུབ་སྦེ་རོགས་གྲོས་བསྟུན་ཡང་འབད་དེ་སླབ་མས། Pasaphu Pedong Chiwog has the highest number of Gungtong in Kangpar Gewog. Out of 110 households, 37 are already empty. Residents say that if nothing is done, the growing number of locked houses could one day leave the entire village deserted. For Sonam Dargay in Trashigang, Sonam Wangdi, BBS News. That is all we have for you this week. Thank you for watching. Until next time, this is Deki Lhazom saying goodbye. R&R Jobs Project under the Ministry of Agriculture and Livestock invites sealed bids from eligible bidders for the re-tender of procurement of animal recording instruments or devices for NDDN DOL at Yoselsapang in Thimphu. A complete set of bidding documents may be downloaded from www.moal.gov.bt and it must be delivered to the address Project Director, R&R Jobs, MOAL, Changchenlam, Thimphu, Bhutan, within 30th of March 2026 before 1 p.m., and it shall be publicly opened in the presence of the bidder's designated representatives and anyone who chooses to attend on the same day at 2:30 p.m. For details, please call 17795736 during office hours. The Bhutan Broadcasting Service is pleased to announce the vacancy for the post of Internal Audit Manager. Interested candidates holding a bachelor's degree in accounting, finance, or an equivalent related field and fulfilling the criteria specified in the terms of reference are invited to apply. Detailed terms of reference can be viewed on our website www.bbs.bt. Applications should be submitted to the HR section latest by 31st March 2026. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The R&R Jobs Project under the Ministry of Agriculture and Livestock invites the sealed bids from eligible bidders for the procurement of tools and equipment for citrus and potato production program at Yoselsapang in Thimphu and Bajo in Wangdue Phodrang. A complete set of bidding documents may be downloaded from www.moal.gov.bt and it must be delivered to the address Project Director, R&R Jobs, MOAL, Changchenlam, Thimphu, Bhutan, within 6th of April 2026 before 1 p.m., and it shall be publicly opened in the presence of the bidder's designated representatives and anyone who chooses to attend on the same day at 2:30 p.m. For details, please call 17795736 during office hours. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. The R&R Jobs Office under the Ministry of Agriculture and Livestock invites EOI from eligible national individual consultant to provide technical service to National Dairy Development Center, MOAL. Applicants are required to submit their EOI comprising of a CV, portfolio of past experiences, and a cover letter describing briefly the reasons that the applicant consider him or her best suited to perform the assignment. EOI must be submitted to the following address by 30th of March 2026 before 1 p.m. Please clearly mention as expression of interest for selection of audio-visual consultant in the email's subject line or on the tip of the envelope. For detailed terms of reference, please log on to www.moal.gov.bt, and for any other clarifications, please email at sherabg@moal.gov.bt or kelzangwangmo@moal.gov.bt. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. འདུལ་བ་གཞུང་བླ་མ་བམ་པོ་23པ། མདོར་ན་ཁྱེའུ་གཉིས་དགེ་བ། ཁྱེའུ་གཉིས་དགེ་བ་གསུམ་པ་དང་སྦྱིན་པ་དག་དང་དགེ་འདུན་ཞིང་ཡོ་བྱད་རྣམས་ལ་ཕུལ་བ་བཞིན་དུ་བྱ།